ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཐེམ་ཐེ་ཁ་ལས་ཕར་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ཐིམ་ཕུག་གི་རྒྱལ་ཡོངས་སྒོ་ནོར་སྨན་ཁང་ནང་ལུ་ཉིནམ་ཨ་རྟག་ར་ཕི་ལའིན་ཟེར་མི་བྱི་ལི་གི་ནད་གཞི་ཐོབ་མི་སྙན་ཞུ་ཁག་10ལས་15གི་བར་ན་འོང་དོ་ཡོདཔ་ཨིན་མས། ཨིན་རུང་ནད་གཞི་འདི་འགོ་དང་པ་ཐོན་པའི་སྐབས་ལུ་བྱི་ལི་ཤི་མི་གི་ཚད་གཞི་འདི་བརྒྱ་ཆ་99འབད་ས་ལས་ད་རེས་བརྒྱ་ཆ་80དེ་ཅིག་ལུ་མར་ཕབ་སོང་སྟེ་ཡོདཔ་ཨིན་མས། ད་རེས་ཐིམ་ཕུག་ལུ་བྱི་ལི་གི་ནད་གཞི་ཐོན་མི་འདི་ཐེངས་གསུམ་པ་ཨིནམ་ད་ནད་གཞི་འདི་འགོ་དང་པ་ར་ནད་གཞི་ཀོ་བིཌ་ཀྱི་དུས་ཚོད་ཁར་ལུ་སྙན་ཞུ་འབད་དེ་འདུག། ཕི་ལའིན་ཟེར་མི་བྱི་ལི་གི་ནད་གཞི་འདི་ཡང་ཕི་ལའིན་པེན་ལི་ཀོ་པེ་ནི་ཡ་ཟེར་མི་ནད་འབུཔ་ལས་བརྟེན་ཐོབ་དོ་ཡོདཔ་ད་སྒོ་ནོར་དྲུང་འཚོ་ཚུ་གིས་སླབ་མིའི་ནང་ནད་གཞི་འདི་བྱི་ལི་ཚུ་གི་ནང་དུ་མགྱོགས་སུ་སྦེ་སྤེལཝ་ཨིན་ཟེར་བཤད་ཅི། དེ་ཡང་མང་ཤོས་ཅིག་བྱི་ལི་ཕྱུ་གུ་དང་སྨན་ཁབ་མ་རྐྱབ་མི་བྱི་ལི་ཚུ་ལུ་ཐོབ་དོ་ཡོདཔ་ཨིན་མས། ཏེ་ནད་གཞི་འདི་གི་གནས་སྟངས་ཚུ་ཡང་ཐང་ཆད་ནི་དང་བཅུག་ནི་དེ་ལས་ཆབ་གསང་བཤལ་ནི་དང་ཟ་ཁམས་བཀག་ནི་དེ་བཟུམ་སྦེ་དྲོད་འབར་རྐྱབ་ནི་དང་གཟུགས་ཀྱི་ལྗིད་ཚད་ཚུ་མར་ཕབ་འགྱོ་ནི་ཚུ་སྟོན་དོ་ཡོདཔ་ཨིན་མས། From the first outbreak till to the third outbreak, the ནད་གཞི་འདི་འགོ་དང་པ་ཐོན་མི་ལས་ཚུར་ཐེངས་གསུམ་པ་ཚུན་ཚོད་ར་བྱི་ལི་ལུ་ཤི་རྐྱེན་འབྱུང་མི་གི་ཚད་གཞི་འདི་མར་ཕབ་སོང་སྟེ་ཡོད། དེ་ཡང་དམིགས་བསལ་གྱིས་ར་ཇོ་བདག་ཚུ་གིས་ཁོང་རའི་བྱི་ལི་ཚུ་སྨན་ཁབ་རྐྱབ་པར་འབག་འོང་མི་དང་ཉེན་སྲུང་གི་ཐབས་ལམ་ཚུ་བསྟེན་ནི་འདི་ཨིན་མས། དེ་བཟུམ་སྦེ་མི་ཚུ་གིས་ནད་གཞི་འདི་གི་སྐོར་ལས་ཧ་གོ་མི་འདི་གིས་ཡང་འབདཝ་ལས་ང་བཅས་ལུ་ནད་གཞི་འདི་བཀག་ནི་ནང་ཕན་ཐོགས་ཏེ་ཡོད། ཨིན་རུང་ད་རེས་ནད་གཞི་འདི་མ་པ་ལས་ར་མེདཔ་སྦེ་བཀག་མ་ཚུགས་པར་ཡོད། Control, but we have not been able to control it totally. ད་རུང་མོ་གིས་སླབ་མིའི་ནང་བྱི་ལི་སྦོམ་ཚུ་དང་ཕྱདཔ་ད་ལོ་གཅིག་མ་ལང་མི་བྱི་ལི་ཕྱུ་གུ་ཚུ་ལུ་ནད་གཞི་ཐོབ་ནི་གི་ཉེན་ཁ་འདི་མཐོ་སུ་ཅིག་ཡོདཔ་སྦེ་ཨིན་མས། We don't know whether it's an imported disease or ནད་གཞི་འདི་ཕྱི་ལས་སྦེ་ཐོབ་ཐོབ་ཨིན་ན་མེན་ན་འདི་མི་ཤེས་པས། ནད་གཞི་འདི་ཧེ་མ་ལས་ར་སྡོད་ཡོད་རུང་བརྟག་དཔྱད་མ་འབདཝ་བཟུམ་ཅིག་འདུག། ནད་གཞི་འདི་མགྱོགས་སུ་ཅིག་སྦེ་སྤེལ་དོ་ཡོདཔ་ལས་ང་བཅས་ཀྱིས་ཚོད་འཛིན་འབད་མ་ཚུགས་པར་ཡོད། མ་གཞི་ནད་གཞི་འདི་བཀག་ཚུགས་རུང་ཐོབ་པའི་ཤུལ་མ་སྨན་བཅོས་འབད་ནི་འདི་ལཱ་ཁག་ཡོད། ཏེ་ནད་གཞི་འདི་བཀག་ནི་གི་དོན་ལས་བྱི་ལི་ཚུ་སྨན་ཁབ་བཙུགས་དགོཔ་ཨིན། This disease, we need to vaccinate the cats. ད་རུང་མོ་གིས་བཤད་མིའི་ནང་ནད་གཞི་འདི་མི་ལུ་འབུ་ནི་གི་ཉེན་ཁ་མེད་རུང་ནད་འབུཔ་ལས་བརྟེན་ཐོབ་ནི་གི་ཉེན་ཁ་ཡོདཔ་ལས་མི་ཚུ་གིས་གཙང་སྦྲ་བསྟེན་དགོཔ་ཁག་ཆེ་ཟེར་ཨིན་མས། ཏེ་ནད་གཞི་འདི་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་གྲོང་གསེབ་གོང་འཕེལ་གྱི་དོན་ལས་སོ་ནམ་ཞིང་ལམ་འདི་ཁག་ཆེ་ཤོས་ཅིག་ཨིན་མས། ཏེ་པདྨ་དགའ་ཚལ་བདེ་ཆེན་གླིང་རྒེད་འོག་ནང་ལུ་སོ་ནམ་ཞིང་ལམ་ཅིག་རྩི་ནག་བཏང་ནི་གི་ལཱ་འདི་ཞག་དུས་ཁ་ལས་ཟླཝ་གཉིས་ཀྱི་ཧེ་མ་མཇུག་བསྡུ་སྟེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། རྫོང་ཁག་འདི་ནང་ལུ་ཞིང་ལམ་འགོ་དང་པ་རྩི་ནག་བཏང་མི་འདི་མ་ཚ་ལ་ཤིང་ཅོང་རི་གི་ཞིང་ལམ་འདི་ཨིནམ་ད་ ལམ་འདི་ཡང་ལོ་10དེ་ཅིག་གི་ཧེ་མ་སེལ་བའི་གི་ཤུལ་མ་ཉམས་བཅོས་ཀྱི་ལཱ་ཚུ་མ་འབདཝ་ཨིན་མས། ཀི་ལོ་མི་ཊར་4འབད་མི་སོ་ནམ་ཞིང་ལམ་དེ་གིས་པད་གླིང་གཡུས་ཚན་དང་སློབ་གྲྭ་དེ་ལས་གསོ་བའི་གཞི་རྟེན་ལྟེ་བ་ཅིག་རྒེད་འོག་ལྟེ་བ་དང་འཐདཔ་ཨིན་མས། ད་རེས་ལམ་འདི་རྩི་ནག་བཏང་སྟེ་ཡོདཔ་ལས་ནདཔ་ཚུ་གསོ་བའི་ལྟེ་བ་ནང་འགྱོ་ཚུགས་པས། བསྐྱལ་ཚུགས་པའི་ཁར་སློབ་ཕྲུག་ཚུ་གིས་ཡང་གཙང་སྦྲ་དང་ལྡན་པའི་མཐའ་འཁོར་ནང་སྡོད་ཚུགས་དོ་ཡོདཔ་ཨིན་མས། ཏེ་ལམ་འདི་རྩི་ནག་བཏང་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་22ལྷགཔ་ཅིག་བཏང་ནུག། ང་བཅས་ནཱ་ལུ་སྡོད་དེ་ལོ་ཧ་ལམ་ལང་དོ། ད་རེས་ལམ་གྱི་གནས་སྟངས་འདི་ལེགས་ཤོམ་འགྱོ་སྟེ་ཡོདཔ་ལས་སེམས་དགའ་བས། ཏེ་མ་འོངས་པའི་ནང་ལམ་འདི་མེདཔ་ཐལ་བ་ཅིན་གཞུང་གིས་ཉམས་བཅོས་འབད་བའི་རེ་བ་ཡོད། སློབ་ཁང་ནང་ལས་འབད་རུང་ག་ཅི་ལོ་ད་ཐེའུ་གི་སྦེ་ག་ནི་ཡང་ཉེས་སྐྱོན་མ་རྐྱབ་ཅིག་ཕྱི་ཁར་ཁོང་ར་ཏེ་ཁམས་སངས་ཏོག་ཏོ་སྦེ་དེ་ལས་ཁོང་ར་སེམས་ཙི་ཙི་ཅིག་འབད་རུང་ཐེའུ་འདི་ཚུ་ག་ནི་ཡང་ཟེར་མ་དགོ་པར་དྲོ་པ་དང་ཕྱི་རུ་ཁོང་ཨ་ནི་གཟུགས་ཁམས་ཀྱི་དོན་ལུ་ད་ཨིང་སྐད་ནང་འབད་བ་ཅིན་PT ཟེར་སླབ་མི་སྨོ་ལགས། ཨ་ནི་གི་དོན་ལུ་འབད་རུང་ཁོང་ད་ལྟོ་སྟབས་བདེ་ཏོག་ཏོ་སྦེ་འདུག་ལགས། ད་རེས་ལམ་འདི་རྩི་ནག་བཏང་སྟེ་ཡོདཔ་ལས་ཐེའུ་དང་འབྲེལ་བའི་དཀའ་ངལ་ཚུ་མེད། མི་ཚུ་དང་འཁྲིལཝ་ད་ཧེ་མ་ལམ་འདི་རྩི་ནག་མ་བཏང་པར་ཡོད་པའི་སྐབས་སྟབས་མ་བདེཝ་ཚུ་ཐོན་ནི་ཡོད་ཟེར་བཤད་ཅི། ལམ་འདི་ཆརཔ་རྐྱབ་པའི་སྐབས་འདམ་ཁོག་ཁོག་དང་ཉིམ་ཤར་བའི་སྐབས་ཐེའུ་ཁོག་ཁོག་སྦེ་ཨིན། ཏེ་ངེའི་ཁྱིམ་གྱི་རྩ་བར་ར་སྣུམ་འཁོར་ཚུ་གྱེས་ཐང་རྐྱབ་འགྱོ་ནི་ཡོད། དེ་ལས་ག་རི་ང་བཅས་ཆུང་ཀུ་སྦེ་ཏེ་ད་དེ་ལས་ཏེ་སྡུག་བསྔལ་ཡོད་པ་ལུ་དེ་ལས་ང་བཅས་ག་རི་བཏང་དགོ་མ་བདེ་ཁག་ཁ་དེ་ལས་འགྲུལ་འཕྲིན་འཐབ་མ་བདེ་ཁག་གི་གནས་སྟངས་ཅིག་དེ་ཨིན་ཟེར་ཞུ་ནི། ཐེའུ་ཚུ་གློག་མེ་ལུ་བརྟེན་ཁྱིམ་ནང་སྡོད་ནི་འདི་ལཱ་ཁག་བཏང་ནི་ཡོད། དེ་བཟུམ་སྦེ་ལམ་ཚུ་འདམ་ཁོག་ཁོག་འབདཝ་ལས་གསོ་བའི་ལྟེ་བ་ཚུ་འགྱོ་ནི་ནང་ཡང་ལཱ་ཁག་བཏང་སྟེ་འདུག། དེ་བཟུམ་སྦེ་ནོར་བུ་སྒང་དང་ཆོས་འཁོར་གླིང་རྒེད་འོག་ནང་ཡང་ཞིང་ལམ་རྩི་ནག་བཏང་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་སོ་ནམ་ཞིང་ལམ་ཚུ་རྩི་ནག་བཏང་ནི་གི་དོན་ལས་དངུལ་ཀྲམ་ས་ཡ་90ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ཕང་ཡུལ་རྒེད་འོག་ནང་ལུ་ཞིང་ཆུ་གི་གཡུར་བ་གསརཔ་ཅིག་བཏོན་པའི་བསྒང་ཡོད་མི་འདི་ཧ་ལམ་མཇུག་བསྡུ་དོ་ཡོདཔ་ལས་མི་ཚུ་གིས་སོ་ནམ་གྱི་ལཱ་རྒྱ་སྦོམ་སྦེ་འབད་ནི་གི་ལཱ་འགོ་ཚུ་སྒྲིག་པའི་བསྒང་ར་ཡོདཔ་ཨིན་མས། ཏེ་རྒེད་འོག་འདི་ནང་ལུ་ཞིང་ཆུ་གི་དཀའ་ངལ་ཐོན་ཏེ་ལོ་ལས་བཅད་དེ་སོང་ཡོདཔ་ལས་གཡུས་ཁ་གི་མི་མང་ཤོས་ཅིག་གིས་ར་ཁོང་ར་གི་ས་གཞི་ཚུ་ས་སྤྱོད་འབད་མ་ཚུགས་པར་བཞག་དགོཔ་ཐོན་ནུག། ཨིན་རུང་ད་རེས་ཞིང་ཆུ་གསརཔ་བཏོན་པའི་བསྒང་ཡོདཔ་ལས་ས་སྤྱོད་མ་འབད་བར་ཡོད་མི་ས་གཞི་ཚུ་ལོག་སྟེ་ར་ལཱ་འབད་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག། བྱང་ས་ནག་གཡུས་ཚན་ནང་ལས་སྐྱེས་ལོ་22ལང་མི་རྟ་མགྲིན་དཔལ་འབྱོར་འདི་ད་རེས་ཤ་མུའི་ལཱ་འབད་ནི་གི་དོན་ལས་ཤ་མུའི་ཁྱིམ་རྐྱབ་པའི་བསྒང་ར་འདུག། དེ་འབདཝ་ལས་ད་ལས་ཕར་གཡུས་ཁ་ལུ་ཞིང་ཆུ་ལྷོདཔ་ཅིག་ར་ཁོ་གིས་ཤ་མུའི་ལཱ་འདི་འགོ་བཙུགས་ནི་ཟེར་ཨིན་མས། ད་རུང་ཁོ་གིས་ད་ལྟོ་ཚུན་ཚོད་ཞིང་ཆུ་ལངམ་སྦེ་མེདཔ་ལས་ལས་འགུལ་འདི་འགོ་བཙུགས་མ་ཚུགས་ཟེར་བཤད་ཅི། ནི་ལས་འགུལ་འདི་ཧེ་མ་འཆར་གཞི་ཅིག་འདི་འདུག་ལགས། འདི་ནི་འདི་དེ་འབདཝ་ད་ཆུ་མེད་པའི་དཀའ་ངལ་ལས་བརྟེན་འབད་མ་ཚུགས་ལགས། ད་དེ་རེ་བཟུམ་ཅིག་འབད་བ་ཅིན་ད་ཆུ་འོང་ནི་ཟེར་ད་ག་ཡང་ཅ་ལ་ཚུ་ག་ཡང་འབད་འབད་ད་འགྱོ་བ་ར་ལྷོད་ནི་ཟེར་སླབ་ལས་བརྟེན་ང་བཅས་ཨ་ནི་ཤ་མུའི་ལས་འགུལ་འདི་འགོ་བཙུགས་དོ་ལགས། ད་ལྟོ་ང་རའི་འཆར་གཞི་ལས་འབད་བ་ཅིན་སོག་མ་ལས་བཏོན་མི་ཤ་མུ་འདི་དང་ཤིང་ལས་བཙུགས་མི་འདི་ལགས། དེ་དང་གཅིག་ཁར་ཞིང་ཆུའི་ལས་འགུལ་གསརཔ་དེ་གིས་སྦེ་གཡུས་ཁ་ལུ་ས་ཞིང་བཟའ་སྤྱོད་མ་འབད་བར་ལུས་མི་ཚུ་ཡང་ལོག་སྟེ་ར་ལཱ་འབད་ནི་གི་སེམས་ཤུགས་ཐོབ་སྟེ་འདུག། ཏེ་ད་རེས་མི་ལ་ལུ་ཅིག་གིས་ས་ཞིང་ལཱ་མ་འབད་བར་ཡོད་མི་ཚུ་ལོག་སྟེ་ར་ལཱ་འབད་ནི་གི་དོན་ལས་འཕྲུལ་གླང་ཚུ་ཉོ་སྟེ་ཡོདཔ་མ་ཚད་ལ་ལུ་ཅིག་གིས་ཞིང་ནང་ཚལ་མ་གིས་གང་ཡོད་མི་ཚུ་བསལ་དོ་ཡོདཔ་སྦེ་བཤད་ཅི། ཏེ་ལཱ་འབད་དགོ་མནོ་རུང་ད་ཨ་ནི་ཆུ་འདི་མེད་པར་ཏེ་ལཱ་འདི་འབད་མ་ཚུགས། ཏེ་ད་ད་རེས་ནངས་པ་བེ་ཆུ་འདི་འོང་མི་ག་ལས་ང་བཅས་ལཱ་འདི་འབད་ནི་གི་གནམ་མེད་ས་མེད་སྤྲོ་བ་ཡོད་ཡོད་ཟེར་ཞུ་ནི་ལགས། ཏེ་ང་བཅས་སྤོ་ཏོ་ནང་ང་མཁོ་སྒྲུབ་འབད་དེ་སྟོང་ཕྲག་འདི་འབད་བ་ཅིན་86མས་ཟེར་ཞུ་ནི་ལགས། ཏེ་ད་བེ་ཆུ་ལྷོདཔ་ཅིག་ལཱ་འདི་འབད་ཤོར་ཤོར་སྦེ་གྲ་སྒྲིག་སྦེ་ཀྲིག་ཀྲི་སྦེ་ལཱ་འབད་ས་ཨིན་ལགས། ཧེ་མ་ར་ང་བཅས་ཀྱི་ཞིང་འདི་ཚུ་བ་སི་བརྫམ། དེ་ལས་བ་སི་འདི་ཚུ་ར་སྤོ། ད་དེ་རེ་བཟུམ་ཅིག་འབད་བ་ཅིན་ག་ཅི་འབད་དོ་ཟེར་བ་ཅིན་བ་སི་ར་སྤོ་ཚར་སྦེ་ཏེ་རོགས་རྐྱབ་ནི་འགོ་བཙུགས་དོ་ཟེར་ཞུ་དོ་ལགས། ད་ནཱ་ལཱ་འདི་འགོ་བཙུགས་ཏེ་ཆུ་འདི་ནཱ་ཐོན་ནི་གི་གདོང་ཁར་ད་ཧབ་ཏ་གཅིག་ད་ར་ཨིན་ལོ་གཉིས་ར་ཨིན་ལོ་ཟེར་ང་ལས་འདི། ཆུ་འདི་མེད་པ་ལུ་ལོ་ངོ་ཏེ་12་13ཅིག་ཡར་སོངམ་ལས་བརྟེན་ཏེ་གིས་སྦེ་ད་ང་བཅས་མི་སེར་འདི་ཚུ་ཏེ་ཡི་དྭགས་བཀྲེས་སྐོམ་གྱི་སྡུག་བསྔལ་ནང་བཟུམ་སྦེ་ར་སྡོད་ཡི་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་འདི་གིས་བེ་ཆུ་འདི་ཨིནམ་ནངས་པ་ཐོན་པ་ཅིན་ཏེ་ད་རིས་ལས་ར་ང་བཅས་ཞིང་འདི་ཚུ་གཡོག་བཀོལ་ལཱ་འབད་ནི་གི་གྲ་སྒྲིག་ཡོད་ཟེར་ཞུ་ནི། ནཱ་ཞིང་ཡོད་མི་འདི་ཚུ་བ་སི་བརྡུང་སྟེ་ཏེ་ད་ལྕང་ལཱ་རྐྱབ་ཆོག་ཆོག་སྦེ་བཟོ་སྟེ་གིས་སྦེ་ ཏེ་ད་བཟོ་སྟེ་བཞག་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཏེ་ད་ཡུདཔ་ཅིག་ཟླ་ངོ་དྲུག་དེ་ཅིག་གི་ཧེ་མ་ལས་འཕྲུལ་ཆས་ཏེ་དེ་གི་ཚོང་ལམ་འཐབ་མི་ཚུ་ག་ར་དང་གཅིག་ཁར་འབྲེལ་བ་འཐབ་སྟེ་སྦེ་འབད་འབདཝ་ད་ཏེ་ང་བཅས་ཀྱི་འཕྲུལ་ཆས་ཚུ་ཡང་ཏེ་ད་གོང་ཚད་ཆུང་ཀུ་སྦེ་དེ་ལས་མི་སེར་གྱི་ཁ་ཐུག་ལས་ལག་ལེན་འཐབ་ད་ལུ་ཉེན་ཁ་ཡང་ཆུང་དྲགས། དེ་ལས་ཨམ་སྲུ་གིས་འབད་རུང་འབད་བཏུབ། མི་རྒན་ཤོས་ཀྱིས་འབད་རུང་འབད་བཏུབ། ཏེ་ད་ན་གཞོན་ཚུ་གིས་དེ་ལས་ནི་ར་མས་ལགས། ཏེ་ཨ་ནི་བཟུམ་གྱི་འཕྲུལ་ཆས་ནང་ང་ཡང་མཁོ་མངགས་འབད་དེ་སྦེ་ཏེ་ད་རེས་མི་སེར་ཚུ་གི་ཁ་ཐུག་ལས་གཅིག་ཤུལ་གཉིས་ཤུལ་སྦེ་ཏེ་ཁོང་རའི་ཁ་ཐུག་ལས་ད་བེད་སྤྱོད་འདི་གི་དོན་ལུ་གྲ་སྒྲིག་རྐྱབ་སྟེ་སྦེ་ཉོ་སྒྲུབ་འབད་དེ་སྦེ་ཏེ་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། ཏེ་དམངས་མི་གིས་སླབ་མིའི་ནང་རྩིས་ལོ་2024དང་2025གི་རྒེད་འོག་གི་མ་དངུལ་80%དེ་ཅིག་ནང་འཁོད་ལུ་ཆུ་བཀྲམ་ནི་གི་ལཱ་གི་དོན་ལས་བགོ་བཀྲམ་འབད་ཡི་ཟེར་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མིའི་ནང་ཞིང་ཆུའི་ལས་འགུལ་འདི་ཤུལ་མའི་བདུན་ཕྲག་ནང་བརྟག་དཔྱད་འབད་ནི་གི་དོན་ལས་ཆུ་བཏང་ནི་ཟེར་ཨིན་མས། ཏེ་ཀི་ལོ་མི་ཊར་38ཡོད་མི་བེད་ཆུ་ཞིང་ཆུའི་ལས་འགུལ་འདི་གནམ་གཤིས་མཐུན་འགྱུར་གྱི་འཆར་གཞི་ལས་རིམ་ཅིག་ཨིནམ་ད་ལས་འགུལ་འདི་གི་དོན་ལས་སྔོ་ལྗང་གནམ་གཤིས་མ་དངུལ་གྱིས་དངུལ་ཀྲམ་ས་ཡ་550ལྷགཔ་ཅིག་རྒྱབ་སྐྱོར་འབད་ནུག། ད་རུང་ལས་འགུལ་འདི་གིས་ཕང་ཡུལ་དང་ཀ་གཞི་རྒེད་འོག་གི་ཁྱིམ་གུང་པ་285དེ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། ཨ་ནི་ཞིང་ཚུ་ནང་མ་གཞི་ལོ་ངོ་བཅུ་ཕྲག་གཅིག་གི་ཧེ་མ་ཏེ་ཁོང་ར་ཅ་ལ་ཚུ་མ་བཏུབ་བཏུབ་སྦེ་ར་འབད་དེ་སྡོད་ཡོདཔ་ཨིན་རུང་ཏེ་བར་སྐབས་ཅིག་ལས་ཏེ་ད་ཞིང་ཆུ་མ་ལང་མི་ལས་བརྟེན་ཏེ་གིས་སྦེ་ཏེ་ད་ལཱ་འབད་མ་ཚུགས་པར་ཏེ་ལུས་ཡོད་པའི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཏེ་ད་རེས་འབད་བའི་སྒང་ལས་ཏེ་འདི་ནང་ལཱ་མ་འབད་བར་ལོ་ངོ་ལེ་ཤ་ལུས་མི་ལས་བརྟེན་ཏེ་གིས་སྦེ་ཏེ་ཡུདཔ་ཅིག་འཕྲུལ་གླང་ཆུང་ཀུ་ཚུ་གིས་ཏེ་ད་ཞིང་རྨོ་བ་ལུ་ཡང་ལཱ་ཁག་རྐྱབ་ནི་མས་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཏེ་ནཱ་གཡུས་ཁ་གི་མི་ཚུ་གིས་སླབ་དོ་བཟུམ་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་གནམ་བྱཱར་ཏེ་ཁོང་ར་གི་ཁྱིམ་ཚང་ཏེ་ད་གཡུས་གཞན་ནང་ལས་ཕར་ཏེ་ད་རྒྱ་གཞིས་ཚུ་ནང་ལས་ཕར་ལཱ་འབད་བའི་གནས་སྐབས་འདི་ནང་ལུ་ཁོང་ར་གི་ཞིང་ཁ་ལུ་ཆུ་མེད་མི་ལས་བརྟེན་ཏེ་གིས་སྦེ་ཏེ་གཞན་ལཱ་འབད་ས་ལྟདམོ་བལྟ་ནི་ཅིག་ལས་བརྒལ་གཞན་གནས་སྐབས་ག་ནི་ཡང་མ་མཐོང་པར་སྡོད་ཅི་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཨིན་རུང་དུས་ཅི་གནམ་བྱཱར་འབད་བའི་སྒང་ལས་བེད་ཆུ་གི་ལས་འགུལ་འདི་འོང་དོ་ཡོདཔ་ལས་བརྟེན་ཏེ་གིས་སྦེ་ཁོང་རའི་མི་སྡེ་ནང་ལས་ཕར་སོ་ནམ་གྱི་ལཱ་འབད་ནི་གི་གནས་སྟངས་འདི་འགྱུར་བ་སྦོམ་སྦེ་ར་འགྱོ་ཚུགས་པའི་གི་རེ་བ་ཡོད་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། སྤྱི་ལོ་2024ལོའི་ Boxing First World Qualification Tournament ཟེར་མི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་མཛོ་ཁལཔ་བཀྲ་ཤིས་དབང་འདུས་འདི་དུས་ཅི་ཧྥ་རན་སི་གི་ས་གནས་པེ་རིས་ལུ་སྦེ་འགོ་འདྲེན་འཐབ་ནི་ཨིན་མི་སམ་མར་ཨོ་ལིམ་པིགསི་གི་དོན་ལུ་གོ་སྐབས་ཐོབ་མ་ཚུགས་པས། དེ་ཡང་མཛོ་ཁལཔ་བཀྲ་ཤིས་དབང་འདུས་འདི་ད་ས་དྲོ་པ་ཨི་ཊ་ལི་ལུ་སྦེ་གྷ་ན་གི་མཛོ་ཁལཔ་དང་གཅིག་ཁར་དོ་འགྲན་འབད་བའི་སྐབས་ལུ་ཕམ་སོཔ་ཨིན་མས། ཏེ་བཀྲ་ཤིས་དབང་འདུས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་51གི་དབྱེ་ཁག་གི་འགྲན་བསྡུར་ནང་ལུ་སྐོར་ཐེངས་གསུམ་ཆ་ར་ནང་ཕམ་ཡོདཔ་ཨིན་མས། དེ་བཟུམ་སྦེ་གཟའ་ལྷགཔ་གི་ཚེ་བཀྲ་ཤིས་འོད་ཟེར་གྱིས་གཟུགས་ཀྱི་ལྗིད་ཚད་ཀེ་ཇི་57གི་དབྱེ་ཁག་ནང་ལུ་ནིའུ་ཛི་ལེནཌ་གི་མཛོ་ཁལ་ཅིག་ཨིན་མི་ལས་ཕམ་སོཔ་ལས་དུས་ཅི་ཧྥ་རན་སི་ལུ་སམ་མར་ཨོ་ལིམ་པིགསི་གི་འགྲན་བསྡུར་ནང་ལུ་འབྲུག་གི་ཧོངས་ལས་མཛོ་ཁལ་ཅིག་ཨིན་མི་མི་འོང་ནི་ཨིན་མས། ཏེ་པེ་རིས་ལུ་ཨོ་ལིམ་པིགསི་གི་མཛོ་ཁལ་འགྲན་བསྡུར་ནང་ལུ་རྒྱལ་སྤྱི་ནང་ལས་མཛོ་ཁལ་ཅིག་ཨིན་མི་49གིས་དོ་འགྲན་འབད་ནི་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་འགོ་བཙུགས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་ཨིན་རུང་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་དང་པའི་28གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི། གོ་གནས་གསརཔ་བཀོད་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། སྡོད་གནས་སྤོ་ནི། རིག་གནས་ཡིག་རྩིས་ལྷབ་ནི། བང་མཛོད་བཙུགས་ནི་དང་ཚོང་ལཱ་གསརཔ་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི། སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་ཁྲོད་གསརཔ་བཅག་ནི། དེ་ལས་ཀླུ་མཆོད་ནི་དང་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུའི་ཆུ་ཚོད་4དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་29གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི་དང་ཀླུ་མཆོད་ནི། བུམ་གཏེར་བཙུགས་ནི། གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། ཏེ་ཕྱི་རུའི་ཆུ་ཚོད་2དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། འདི་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་དང་ལྷག་པར་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་ལུ་དམིགས་ཏེ་རང་ཟླ་དང་པའི་28སྤྱི་ཟླ་3པའི་སྤྱི་ཚེས་8ལུ་སྒོ་གླིང་དམངས་སྦྱིན་བདག་འབད་དེ་ཁེངས་སྒོ་གླིང་ལྷ་ཁང་ནང་ལུ་གསེར་གཞོང་མདོ་སྔགས་ཀུན་བཟང་ཆོས་གླིང་གྲྭ་ཚང་དམངས་བྱོན་ཏེ་རྒྱལ་བའི་བཀའ་འགྱུར་ཆེནམོ་དེ་ལྷག་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་རིན་ཆེན་དབང་འདུས་དང་གཅིག་ཁར་17649078ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊས་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། རང་ཟླ་དང་པའི་གནམ་གང་ལས་རང་ཟླ་གཉིས་པའི་ཚེས་4བཅས་ཚེས་5སྤྱི་ཟླ་3པའི་སྤྱི་ཚེས་10ལས་14ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་ཁ་གླིང་བསམ་གྲུབ་དགོན་སྤུངས་ལྷ་ཁང་ནང་སྦེ་ལོ་ལྟར་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་དད་ལྡན་གྱི་མི་སེར་ཚུ་གོང་འཁོད་ཚེས་གྲངས་ལུ་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བདེ་ཆེན་ཞིང་སྒྲུབ་སྦྱིན་བདག་ཚུ་གིས་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་ཡོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་ sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt ནང་ལུ་སྤྱི་ཟླ་3པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཡང་ན་ཐད་ཀར་ཨང་4ཀླད་ཀོར་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཟེར་ཁུངས་གསལ་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་དུས་ཚོད་ཅིག་ཁ་ལས་སྤྱི་ཚོགས་བཞི་པའི་གི་མི་རྗེ་བློན་ཆེན་ལས་འགོ་བཙུགས་བློན་པོ་ལྷན་རྒྱས་དེ་བཟུམ་སྦེ་ལྡོག་ཕྱོགས་འགོ་ཁྲིདཔ་ཚུ་ལུ་གོ་སྐབས་ཕུལ་ཏེ་གིས་སྦེ་རྒྱལ་ཁབ་ནང་སྟབས་མ་བདེཝ་ག་ཅི་ཡོད་ག་སྟབས་མ་བདེཝ་ཚུ་སེལ་དགོ་པ་ཅིན་ལྷན་རྒྱས་ཚུ་གི་འཆར་སྣང་ཚུ་གུ་གཞི་བཟུང་དེ་གུ་འཆར་གཞི་13པའི་གི་དམིགས་གཏད་དེ་ལས་སྲིད་ཚོགས་ཀྱི་ཁས་བླངས་ཚུ་གུ་གཞི་བཟུང་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་རིས་འབད་རུང་ལས་རིམ་འདི་དེ་སྦེ་ར་འགོ་འདྲེན་འཐབ་སྟེ་གིས་སྦེ་ཕུལ་དོ། ད་རིས་བཟུམ་ཅིག་འབད་བ་ཅིན་ང་ར་གི་སྐུ་མགྲོན་འདི་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་རྣམ་རྒྱལ་རྡོ་རྗེ་ནཱ་བཞུགས་ཏེ་གིས་སྦེ་ཡོད་ལགས། མི་རྗེ་གིས་དུས་ཚོད་བཏོན་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་ད་རིས་ང་བཅས་ལྷན་རྒྱས་ཀྱི་གོ་གནས་བཞེས་ཏེ་གིས་སྦེ་རྒྱང་བསྒྲགས་ཀྱི་ལས་རིམ་ནང་འགོ་ཐོག་དང་པ་བྱོན་མི་ར་སེ་ཁུངས་གསལ་གྱི་ལས་རིམ་ནང་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་དང་པ་ར་སྤྱིར་བཏང་གི་དྲི་བ་ཅིག་སྦེ་ཞུ་དགོ་ནི་མས་ཟེར་ལགས། བཙག་འཐུ་གི་རིམ་པ་ནང་བཅའ་མར་གཏོགས་དང་པ་ཅིག་འཐུས་མི་སྦེ་བཙག་འཐུ་གྲུབ། དེ་གི་ནང་དོན་ནི་ལས་ལྷན་རྒྱས་ཀྱི་བདག་རྐྱེན་ཅིག་ཞུ། ད་རེས་ལྷན་ཁག་ཅིག་གི་བློན་པོ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ལུ་ཐུགས་ཁ་ལུ་དགའ་ཚོར་ཅིག་ག་དེ་སྦེ་ར་བྱུང་ཡི་ག་ཟེར་ལགས། ལགས། བཀའ་དྲིན་ཆེ། སློབ་དཔོན་ཕུན་ཚོགས། དང་པ་ར་ཏེ་རྒྱང་བསྒྲགས་ལུ་དེ་བཟུམ་མའི་གི་ད་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རིས་ང་ར་གིས་ད་ནཱ་གིས་གསུང་དོ་བཟུམ་སྦེ་ལགས། འདས་པའི་གི་ཏེ་ད་དང་བཙག་འཐུ་གི་ཏེ་ད་སྤྱི་ཚོགས་བཞི་པའི་གི་བཙག་འཐུ་ནང་ལུ་ཏེ་ད་འདེམས་ངོ་སྦེ་བཅའ་མར་གཏོགས། དེ་ནང་ལུ་ཏེ་ང་ར་གི་འདེམས་ཁོངས་ནང་ལས་ཏེ་ད་ངོས་ལེན་དང་རྒྱབ་སྐྱོར་མ་ཏོག་ཏོ་སྦེ་གནང་། ཏེ་དེ་ལས་བཙག་འཐུ་གྲུབ། ཏེ་ནཱ་ལྷོད། དེ་ལས་ད་ང་བཅས་ར་གི་ཚོགས་པ་འདི་གཞུང་སྐྱོང་གི་ཏེ་ད་འགན་ཁུར་ཅིག་འབག། དེ་ནང་ལས་ཏེ་ད་ང་ར་ལུ་ཡང་ཏེ་ད་ལྷན་ཁག་ཅིག་གི་ཏེ་ད་ལྷན་རྒྱས་ཀྱི་ཏེ་ད་གོ་གནས་ཅིག་གནང་འབདཝ་ད་ལུ་ང་ར་གིས་ཏེ་ད་ཐད་ཀར་དུ་དང་པ་ར་ང་ར་གི་འདེམས་ཁོངས་ཀྱི་ཏེ་ད་རྒྱབ་སྐྱོར་པ་ཡོངས་ལུ་ཏེ་ད་བཀའ་དྲིན་དགའ་ཚོར་ཧིང་ལས་ར་ཡོད། དེ་ནང་ལས་ད་ང་བཅས་ར་གི་ད་རེས་ཀྱི་གཞུང་སྐྱོང་ལུ་ཏེ་ད་གནམ་མེད་ས་མེད་ཀྱི་ད་འགན་ཁུར་ཏེ་ད་ཁག་ཆེ་ཤོས་དཔལ་འབྱོར་གྱི་ཏེ་ད་གནས་སྟངས་འདི་ཏེ་ད་ལེགས་བཅོས་ལེགས་བཅོས་འབད་དགོ་པའི་གི་ཏེ་ད་གཞི་རྩ་གུ་ལུ་སྦེ་ང་བཅས་ཀྱིས་བསྐུལ་བསྒྲགས་འདི་དེ་སྦེ་འབད་དེ་ལགས། ཏེ་དེ་འབདཝ་ད་རེས་ང་བཅས་ར་ལུ་འགན་ཁུར་སྦོམ་སྦེ་ཕོག་སྡོདཔ་ད་ལུ་ང་ར་གིས་ཏེ་ད་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ཏེ་ད་གནམ་མེད་ས་མེད་ཏེ་ད་དེ་ནང་ལུ་ཡང་འགན་ཁུར་མ་ཧེ་དེ་ཅིག་ཡོད་ལགས། ཏེ་དེ་ལུ་ཏེ་ད་ཐུགས་གཏད་དེ་གིས་སྦེ་ཏེ་གཞུང་གི་དབུ་ཁྲིདཔ་གིས་ཐུགས་གཏད་དེ་གིས་སྦེ་ང་ར་ལུ་ཏེ་དེ་སྦེ་གོ་སྐབས་ཏེ་ད་འགན་ཁུར་ཏེ་གནང་མི་འདི་ལུ་ཡང་ཏེ་ང་ར་གིས་ནཱ་ལས་ཕར་ཅི་ལྕོགས་གང་ལྕོགས་སྦེ་ར་ཏེ་ད་ཕྱག་ཞུ་ནི་གི་དོན་ལས་ཏེ་ད་གྲ་སྒྲིག་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས་མི་རྗེ། ད་གཅིག་འདི་ང་བཅས་ར་མི་གཅིག་གིས་མི་ངོམ་གཅིག་གིས་འགོ་འདྲེན་འཐབ་སྟེ་གིས་སྦེ་སྟབས་མ་བདེཝ་ཚུ་སེལ་དགོ། དཀའ་ངལ་དང་འགན་ཁུར་དེ་ལས་རང་གི་ལྕོགས་གྲུབ་འདི་ཚུ་རྟགས་ཐོན་དགོ་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ད་རེས་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་ལེ་ཤ་ཡོད་ལགས། སྟབས་མ་བདེཝ་ཚུ་གི་གཅིག་དེ་ལས་ལྷན་ཁག་གི་འགན་ཁུར་ནི་མི་རྗེ་ཁྱོད་ར་གི་འཆར་སྣང་ཚུ་མཐུན་འགྲིག་འབད་ཚུགསཔ་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ལགས། ད་ད་རེས་ནཱ་གིས་གསུང་དོ་བཟུམ་སྦེ་ལགས། ད་རེས་རྒྱལ་ཁབ་ཀྱི་སྟབས་མ་བདེཝ་ཟེར་རུང་ཏེ་ད་དཔལ་འབྱོར་འདི་ར་ཨིན་པས་ལགས། དཔལ་འབྱོར་མར་ཉམས་ཏེ་ད་དེ་སྦེ་ཉམས་དགོ་མི་འདི་ཏེ་ད་ཕྲང་ཞུ་དགོ་རུང་འདས་པའི་གི་ལོ་ནང་ལུ་ཏེ་ད་ནད་ཡམས་ལས་བརྟེན་ཏེ་གིས་ཏེ་ད་གདོང་ལེན་ང་བཅས་ར་གི་རྒྱལ་ཁབ་ནང་རྐྱངམ་ཅིག་མེན་མས་ལགས། འཛམ་བུ་གླིང་གི་གནས་ཚད་ནང་ར་ཏེ་ད་རྒྱལ་ཁབ་ག་ར་ཏེ་ད་ཨ་རྟག་འབད་བའི་གི་ཏེ་ད་ལཱ་འདི་གུ་འགྱོ་མ་བཏུབ། ཏེ་ད་སྒྲིག་གཞི་དང་ལམ་ལུགས་ག་ཅི་འབད་རུང་བསྒྱུར་བཅོས་འབད་ཞིནམ་ལས་ཏེ་ད་དེ་སྦེ་གནས་སྟངས་དང་འཁྲིལ་ཏེ་གིས་མཐུན་འགྲིག་འབད་དགོ་པའི་གི་གནས་སྟངས་གུ་ལུ་ཤར་འབདཝ་ད་ལུ་ང་བཅས་ར་གི་ནང་ལུ་ཡང་ཏེ་ད་ཚར་གཅིག་ནད་ཡམས་ལས་བརྟེན་ཏེ་གིས་ག་ར་སྒོ་བསྡམ་དགོཔ་ཐོན། ཚོང་ལས་ཚོང་དང་བཟོ་གྲྭ་ག་ཅི་གི་ཐད་ལས་འབད་རུང་ཏེ་ཚར་གཅིག་སྒོ་བསྡམ། རྒྱལ་ཁབ་ནང་ལུ་འོང་འབབ་འོང་སོ་གི་གཞི་ལྟ་བཤལ་ཨིན་མས། དེ་ཚུ་ཡང་ཏེ་ད་ག་ར་ཚར་གཅིག་སྒོ་བསྡམ་དགོཔ་ཐོན་འབདཝ་ད་ལུ་གནམ་མེད་ས་མེད་ཀྱི་ཏེ་ད་སྟབས་མ་བདེཝ་ཐོན་ཡི་ལགས། དེ་རེ་ང་བཅས་ར་གི་ཏེ་གཞུང་འདི་གིས་ད་ཨ་ནི་ཚུ་ཏེ་ད་ལོག་སྟེ་ར་ཏེ་ད་ང་བཅས་ཀྱི་དཔལ་འབྱོར་འདི་ཏེ་གནས་སྟངས་ཡར་དྲག་བཟོ་དགོ་པས་ཟེར། རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གིས་དབུ་ཁྲིདཔ་བཟང་མི་གི་འོག་ལུ་ཏེ་ད་ལེགས་བསྒྱུར་གྱི་གཞི་བསྒྱུར་གྱི་ཕྱག་ལཱ་མ་ཧེ་དེ་ཅིག་གནང་སྟེ་གིས་ཡོད་ལགས། ད་ཨ་ནི་ཚུ་ང་བཅས་ར་གི་དེ་ལས་ད་དེ་བཟུམ་སྦེ་འཆར་གཞི་13པའི་གི་གནས་ཡུན་ནང་ལུ་ང་བཅས་ར་གི་གཞུང་འདི་ཕོགཔ་ཨིན་ལགས། འཆར་གཞི་13པའི་གི་ཏེ་ད་དམིགས་གཏད་གཙོ་བོ་ར་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་ད་ནཱ་ལས་ཕར་ལོ་ངོ་ལྔ་དེ་ཅིག་གི་རྒྱབ་ལས་2029དེ་ཅིག་ལས་ལགས་འོང་འབབ་ཆེ་བའི་གི་ཏེ་ད་ཡར་རྒྱས་འགྱོ་ས་ཟེར་བའི་གི་རྒྱལ་ཁབ་ཅིག་ལུ་ཟེར་ལགས། ཨ་ནི་བཟུམ་སྦེ་དེ་ལས་དེ་ནང་ལུ་ད་ང་བཅས་ར་གི་གཙོ་བོ་ར་ག་ཅི་འབད་རུང་གོང་འཕེལ་གྱི་ཏེ་གཞི་རྩ་གུ་ལུ་སྦེ་ལགས། དེ་ལས་མི་སེར་གྱི་སྟབས་བདེ་ཏོག་ཏོ་དཀའ་ངལ་འདི་ཚུ་སེལ་ཞིནམ་ལས་ཏེ་ད་ག་ཅི་འབད་རུང་ནཱ་ལས་ཕར་ཏེ་ད་ཡར་དྲག་སྦེ་ཡར་འཕེལ་འགྱོ་དགོ་པའི་གི་ཏེ་ད་ལྟ་བ་གུ་ལུ་Prosperity People Progress ཟེར་ད་ཨ་ནི་སྦེ་ཏེ་ད་ཨིང་སྐད་ནང་ཞུ་བ་ཅིན་ཨ་ནི་བཟུམ་གུ་ལྟ་སྟངས། དེ་ནང་ལས་ནང་གསེས་ཀྱི་དབྱེ་བ་ནང་ལུ་ཏེ་ད་དཔལ་འབྱོར་གོང་འཕེལ་འདི་ཁག་ཆེཝ་སྦེ་གཙོ་རིམ་དང་པ་འདི་གཅིག། དབྱེ་ཁག་དང་པ་འདི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་མི་སྡེ་གོང་འཕེལ་གཏང་དགོཔ་འདི་Social Development། དེ་ལས་གསུམ་པ་ལྷོདཔ་ད་ལུ་དེ་ལས་ང་བཅས་རའི་རྒྱལ་ཁབ་ནང་ལུ་ཉེན་སྲུང་རང་གི་རང་བཙན་ག་ཅི་གི་ཐད་ལས་འབད་རུང་ཨ་ནི་ཏེ་ད་གཞི་རྩ་གསུམ། དེ་ལས་ད་ག་ར་ནང་ལུ་དགའ་བའི་གི་ཏེ་ད་སྤྱིར་བཏང་གི་དགའ་བསུ་བའི་གི་ཏེ་ད་གཞུང་སྐྱོང་ལེགས་ལྡན་གུ་ལུ་གཙོ་བོ་བཏོན་དགོ་ཟེར། དེ་ལས་ང་ར་ད་ སྲིད་ཚོགས་ནང་ལུ་བཅའ་མར་གཏོགས། དེ་ལས་ང་བཅས་ར་གི་ཚོགས་པ་གི་ཁ་ཐུག་ལས་བསྐུལ་བསྒྲགས་འབད་འབདཝ་ད་ལུ་ང་བཅས་ར་གི་དམིགས་པ་དང་གཞི་རྩ་ཟེར་རུང་དེ་ར་ཨིན་ལགས། ག་ཅི་ར་འབད་རུང་རྒྱལ་ཁབ་ནང་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ་དགོ་ཟེར་ལགས། མི་སེར་གྱི་རེ་བ་སྐོང་ནི་གི་དོན་ལུ་ང་བཅས་ཀྱིས་གྲ་སྒྲིག་ཡོད་ཟེར་ལགས། སྔར་ལས་ལྷག་པའི་གི་འགྲོ་ཡོད་ཟེར། ད་ག་ཅི་འབད་རུང་སྟབས་བདེ་ཏོག་ཏོ་སྦེ་ལགས། ཁ་ཙ་བ་ད་རིས་ད་རིས་བ་ནངས་པ་རྒྱལ་ཁབ་ནང་ལུ་སྒྲིག་གཞི་ལམ་ལུགས་འཆར་གཞི་ག་ཅི་གི་ཐད་ལས་འབད་རུང་སྟབས་བདེ་ཏོག་ཏོ་སྦེ་བཟོ་ནི་གི་གོ་སྐབས་ཅིག་གནང་པ་ཅིན་ཟེར་ཨ་ནི་གི་དམིགས་གཏད་འདི་གུ་ཏེ་བསྐྱེད་དེ་འོང་འབདཝ་ད་ལུ་ད་རེས་ང་ར་གིས་ཨ་ནི་གསུམ་ཏེ་མཇལ་བལྟ་འབདཝ་ད་ལུ་ག་ར་མཐུན་འགྲིག་འབད་ཚུགས་པས། ང་བཅས་ར་གིས་ཁས་བླངས་འབད་མི་འདི་ད་ང་རའི་གི་བཟོ་གྲྭ་ཚོང་ལས་དང་ལཱ་གཡོག་གི་ནང་ལུ་ཐད་ཀར་དུ་བཟོ་གྲྭ་གི་ནང་ལུ་ཚོང་འབྲེལ་གྱི་ནང་ལུ་ད་ལྟ་བཤལ་གྱི་ང་རའི་གི་ཏེ་ད་ལྷན་ཁག་གི་འོག་ལུ་ཏེ་ད་ལྷན་ཁག་གི་འོག་ལུ་ལས་ཁུངས་10དེ་ཅིག་མས། ལུང་ཕྱོགས་ཡིག་ཚང་དྲུག་དེ་ཅིག་མས། དེ་ཚུ་ག་ར་ནང་ལུ་གཙོ་བོ་ར་ད་བཟོ་གྲྭ་གི་ཅིག་མས་ལགས། ཚོང་ལས་ཀྱི་ཅིག་མས། དེ་ལས་དེ་བཟུམ་སྦེ་ལྟ་བཤལ་གྱི་མས། དེ་བཟུམ་སྦེ་ད་ལཱ་གཡོག་གི་མས། ལས་མི་གི་འདུག། དེ་བཟུམ་སྦེ་དེ་ལས་ཏེ་ད་རུང་ང་བཅས་ར་གི་ཏེ་ད་གཞུང་གི་ཏེ་ད་ལྟ་ཞིབ་དང་ཏེ་ད་འཛིན་སྐྱོང་ད་ང་བཅས་ར་གི་བརྡ་བརྒྱུད་ཀྱི་ཁ་ཐུག་ལུ་འབད་ན་ཏེ་ད་འབྲུག་བརྡ་དོན་དང་བརྒྱུད་འཕྲིན་དབང་འཛིན་བཟུམ་འདུག། དེ་ལས་ང་བཅས་ར་གི་ཏེ་ད་སྤུས་ཚད་དང་དཔལ་འབྱོར་གྱི་ནང་ལུ་ལགས། བཟོ་གྲྭ་ག་ཅི་གི་ཐད་ལས་འབད་རུང་ཐོན་ཁུངས་ག་ཅི་སྤུས་ཚད་དང་ལྡན་པའི་བཞག་ནིའི་དོན་ལུ་ཏེ་ད་རུང་བྷུ་ཊཱན་སི་ཊེན་ཌརཌསི་བིའུ་རོ་ལོ་ཨ་ནི་བཟུམ་མའི་གི་དེ་ལས་ང་བཅས་ར་གི་མ་མི་མང་གི་དོན་ལས་ཏེ་ད་དེ་བཟུམ་སྦེ་དོ་རུང་ང་བཅས་ར་གི་ཁག་ཆེ་བའི་གི་ཏེ་ད་ཡིག་ཚང་ལེ་ཤ་ཡོད་ལགས། དེ་ཚུ་ཏེ་གནམ་མེད་ས་མེད་ད་ནཱ་ལུ་ང་ར་གིས་ཁ་གསལ་སྦེ་ཞུ་དགོཔ་སྦེ་མིན་ནུག། དེ་ཚུ་ག་ར་ཏེ་ད་མཇལ་འབདཝ་ད་ལུ་ནཱ་ལས་ཕར་ལུ་ང་བཅས་ར་གི་དམིགས་པ་གཙོ་བོ་ར་ད་ང་བཅས་ར་གི་ནཱ་ལས་ཕར་ལུ་སྤུས་ཚད་དང་ལྡན་པའི་གི་ཏེ་ད་དཔལ་འབྱོར་གྱི་གོང་འཕེལ་ཅིག་ཡུན་བརྟན་གྱི་དཔལ་འབྱོར་གྱི་གོང་འཕེལ་ཅིག་ང་བཅས་ཀྱི་ནཱ་ལས་ཕར་ཏེ་ད་དེ་གུ་ལུ་ཏེ་ད་སྒྲུབ་ནི་གི་དོན་ལས་ད་དཔལ་འབྱོར་གོང་འཕེལ་ཡུན་བརྟན་གྱི་སྒྲུབ་དགོ་པས་ཟེརཝ་ད་གཙོ་བོ་ར་དམིགས་པ་ཅིག་འདི་ང་བཅས་ར་གི་ནང་ལུ་ལཱ་གཡོག་གི་གོ་སྐབས་འདི་དེ་ལས་ད་རེས་ནངས་པ་ཏེ་ད་གནས་སྟངས་དང་འཁྲིལ་ཏེ་གིས་ང་བཅས་ར་གི་རིག་རྩལ་གྱི་ཐོག་ལས་སྦེ་ལགས། དེ་ལས་དེ་ཚུ་ནང་ལུ་བརྡ་དོན་བརྒྱུད་འབྲེལ་དང་རིག་རྩལ་གྱི་ནང་ལུ་ཏེ་ལཱ་གཡོག་གི་གོང་འཕེལ་དེ་ཚུ་ག་ར་འབད་ཞིན་ན་ཏེ་ད་སྒེར་སྡེ་འདི་གོང་འཕེལ་གཏང་དགོ་པས་ལགས། ཏེ་ཨ་ནི་བཟུམ་སྦེ་ཏེ་ད་ལྟ་བ་འདི་ཨ་ནི་གུ་ལུ་སྦེ་ལགས། ཏེ་ད་ག་ར་མཐུན་འགྲིག་འབད་དེ་གིས་ཡོད། ཏེ་ད་ནཱ་ལས་ཕར་ལུ་དེ་གུ་ལུ་ཕར་ཏེ་ད་དམིགས་པ་འདི་ཚུ་ག་དེ་སྦེ་སྒྲུབ་ནི་གི་དོན་ལུ་ཡོདཔ་ཨིན་ན་དེ་ཚུ་ང་ད་མ་གོ་སྐབས་ལེན་ཞིན་ན་ཞུ་གེ་ལགས། དམིགས་དོན་ཚུ་རྒྱ་ཆེཝ་སྦེ་ར་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་མི་རྗེ་གིས་ནང་གསེས་ཀྱི་དབྱེ་བ་ལེ་ཤ་གསུངས་གནང་སྟེ་ལགས། ང་ར་གིས་ཁག་ཆེཝ་ཅིག་ལཱ་གཡོག་གུ་གཞི་བཞག་སྟེ་གིས་སྦེ་དྲི་བ་ཞུ་དགོ་ནི་མས་ཟེར་ལགས། ད་རིས་ང་བཅས་ར་གི་རྒྱལ་ཁབ་ནང་ལུ་ཡིག་ཚང་ག་ཏེ་ར་འགྱོ་རུང་ཡང་མི་གླ་མེད་པའི་གི་དཀའ་ངལ་ལས་བརྟེན་ཏེ་གིས་སྦེ་མི་མང་ཞབས་ཏོག་ཕུལ་ནི་ནང་ལུ་ཐོ་ཕོགཔ་ཨིན་པས་ཟེར་ཞུ་ནི་ལགས། ལོགས་གཅིག་ཁ་ལས་ལཱ་གཡོག་འཚོལ་མི་ཚུ་ལཱ་མི་ཐོབ་པས་ཟེར་བྱ་སྐྱེལ་ཤོརཝ་ཨིན་པས་ཟེར། དེ་ཚུ་སྟབས་མ་བདེཝ་ཅིག་ལཱ་བྱིན་མི་ཚུ་གི་དགོས་མཁོ་དང་ལཱ་འཚོལ་མི་ཚུ་གི་རིག་རྩལ་ནི་རྟགས་མ་མཐུནམ་ལས་བརྟེན་ཏེ་གིས་སྦེ་ཐོནམ་ཨིན་པས་ཟེར། ད་ལས་ཕར་དུས་ཚོད་དང་འཁྲིལ་ཏེ་གིས་སྦེ་སྟབས་མ་བདེཝ་དེ་ཚུ་སེལ་དགོ། རིག་པ་གསརཔ་གནས་སྐབས་གསརཔ་ཐབས་ལམ་གསརཔ་རེ་བཏོན་ཏེ་གིས་སྦེ་ཕྱག་ལཱ་གནང་དགོ་ནི་མས་ཟེར། དེ་ཚུ་གུ་ཡང་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ལགས་ལགས། ཐུགས་བདེན་ལགས། ད་ནཱ་གིས་གསུངས་མི་འདི་ཐད་རི་བ་རི་ལགས། ང་བཅས་ར་གི་ལྷན་ཁག་གཞུང་གི་ཡིག་ཚང་ཟེར་ནི་མེད། དེ་ལས་ཏེ་གཞུང་དབང་ལས་འཛིན་དེ་བཟུམ་སྦེ་སྒེར་སྡེ་ག་ཅི་ནང་འབད་རུང་ཏེ་ད་ལཱ་གཡོག་གི་གོ་སྐབས་མེདཔ་ཨིན་ན་ཟེར་བ་ཅིན་ཕར་ལུ་ཁོང་ར་དགོ་པའི་གི་མི་སྟོབས་འདི་མ་ལང་མ་འདུག་ལགས། དེ་ལས་ནཱ་ལུ་ལཱ་གཡོག་འཚོལ་མི་ཏེ་ད་གྱངས་ཁ་དེ་རེ་གི་ཏེ་ད་ཚད་ཅིག་ཕོགཔ་འདི་འདུག། ང་བཅས་ཀྱི་ནང་ལུ་ལཱ་གཡོག་མ་ཐོབ་པའི་གི་ཏེ་ད་ཚད་འདི་བརྒྱ་ཆ་ལས་འབད་བ་ཅིན་3.5ཨིན་མས། དེ་ནང་ལས་བརྒྱ་ཆ་3.5ཟེར་བ་འདི་ཨན་ཨེམ་པོལོའི་མེནཊ་རེཊ་འདི་བཏུབ་པས་ལགས། རྒྱལ་སྤྱི་གི་གནས་ཚད་ནང་འབད་རུང་དེ་འོས་འབབ་ད་འདུག། གནམ་མེད་ས་མེད་ཚ་གྱང་ལང་མི་གི་འདི་མེན་པས་ལགས། ཨིན་རུང་ན་གཞོན་གྱི་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་གནམ་མེད་ས་མེད་བརྒྱ་ཆ་ལས་ད་15.99ཨིན་པས་ལགས། ཏེ་མ་པ་དེ་འདི་ཏེ་ད་2022ལུ་བརྒྱ་ཆ་ལས་28གུ་ཚར་གཅིག་ལྷོད་སོང་ལགས། ཨ་ནི་ང་འདི་གནམ་མེད་ས་མེད་ཚ་གྱང་ཏེ་ད་འཚུབ་ཅན་གྱི་གནས་སྟངས་གུ་ར་ལྷོད་སོ་ཡི། ཨིན་རུང་ད་རེས་ནངས་པ་ད་ག་ར་ལེགས་ཤོམ་འགྱོ་དོ་ལགས། ད་ཨ་ནི་སྦེ་བལྟ་འབདཝ་ད་ལུ་ནཱ་གིས་གསུངས་མི་འདི་ང་བཅས་ར་གི་ཕར་ལུ་དགོ་པའི་གི་ཏེ་ད་ཁྱད་རིག་དང་ནཱ་ལས་ཁོང་ཏེ་ད་ལཱ་གཡོག་འཚོལ་མི་ཚུ་གི་བར་ན་གི་མཐུན་འགྲིག་འབད་མ་ཚུགས་པའི་མིས་མེཆ་འདི་ཏེ་ཐད་རི་བ་རི་ཨིན་ལགས། དེ་ལས་ད་ང་བཅས་ཀྱི་ནཱ་དུས་རྒྱུན་གྱི་ཏེ་ད་ཕར་འཛིན་སྐྱོང་ནང་ལུ་ཕར་ལཱ་གཡོག་ཕར་ཕྱག་ཞུ་མི་དང་དེ་གི་དབང་འཛིན་གྱི་བར་ན་ལུ་ཏེ་སྟབས་བདེཝ་མ་བདེཝ་ཐོན་མི་སྐབས་ཀྱི་ཏེ་ད་གནས་སྟངས་བཟུམ་ཅིག་ནང་གི་སླབ་མས། ང་བཅས་ཀྱིས་མ་གཞི་ཏེ་ད་ལཱ་གཡོག་གི་ཏེ་ད་བཅའ་ཁྲིམས་རུང་2007ཅན་མ་འདི་འདུག། དེ་ནང་ལུ་ཏེ་དེ་ཚུ་ནང་ལུ་ཡང་མ་པ་ལེ་ཤ་ཅིག་ར་འདུག་ལགས། རུང་ཁེ་དབང་རུང་རང་གི་ཏེ་ད་དབང་ཆ་གུ་ལུ་གི་སྦེ་ཏེ་རུང་དེ་ནང་ལུ་ང་བཅས་ར་གི་ཞི་གཡོགཔ་ཟེར་ནི་མེད། ལས་བྱེདཔ་ག་ར་གིས་རང་གི་ཏེ་ད་རུང་མི་དབང་ཆ་བཟུམ་ཅིག་གུ་ལུ་ཕར་འབད་ཞིནམ་ལས་ཏེ་དེ་ཚུ་ད་བཏུབ་མ་བཏུབ་ཏེ་གནས་སྟངས་འདྲ་མི་འདྲ་བྱུང་མི་སྐབས་ལུ་ཏེ་ད་ལས་མི་གི་བཅའ་ཁྲིམས་འདི་དང་ཏེ་འཁྲིལ་ཏེ་གིས་བརྟག་དཔྱད་འབད་དགོ་པའི་གི་འདུག། ཨིན་རུང་ད་རེས་ང་བཅས་ཀྱི་ལཱ་གཡོག་ལྷན་ཁག་གི་འོག་ལུ་བཟུམ་ཅིག་འབད་བ་ཅིན་བརྟག་དཔྱད་འབད་ནི་ནང་ལུ་དཀའ་ངལ་འདུག་ལགས། ཕྱི་ནང་ལུ་ཡོད་པའི་གི་ཏེ་གནམ་མེད་ས་མེད་ཀྱི་ད་འགན་ཁུར་དང་དེ་ཚུ་ལེ་ཤ་སྤྲོད་བཞག། ད་ཨིན་རུང་ཕར་བརྟག་དཔྱད་འབད་བའི་སྐབས་ལུ་མི་སྟོབས་མ་ལང་མི་གི་དེ་ལས་ཁྲིམས་སྲིད་བྱུས་ཀྱི་ལམ་ལུགས་ནང་ལུ་ཏེ་ད་ སྟབས་མ་བདེཝ་ལེ་ཤ་འདུག། ཨིན་རུང་ད་རེས་ང་བཅས་ར་གི་ཅིག་ཨ་ནི་ལགས་བཅའ་ཁྲིམས་འདི་ཚུ་ག་ར་གཞི་བསྒྱུར་གྱི་ཕྱག་ལཱ་མ་ཧེ་དེམ་ཅིག་མཛད་ཟེརཝ་ད་ལུ་ང་བཅས་ར་གི་ནང་ལུ་བཅའ་ཁྲིམས་འདྲ་མི་འདྲ་ཡོདཔ་ཅིག་ཡོངས་བསྡོམས་43དེ་ཅིག་འདུག་ལགས། བསྟར་སྤྱོད་འབད་དགོ་པའི་གི་ལོ་འཕྲི་སྣོན་འབད་དགོ་པའི་གི་ལགས། ཨ་ནི་ནང་ལུ་ང་བཅས་ར་གི་བཟོ་གྲྭ་ཚོང་ལས་དང་ལག་གཡས་ལྷན་ཁག་ནང་ལུ་ཏེ་ད་ལྔ་དེ་ཅིག་ཡོད་པའི་ནང་ལས་ཏེ་ད་ལས་མི་གི་ཨ་ནི་ལགས་ད་ལྟ་ལེ་བར་ཨེཀཊ་འདི་ལགས། ཨ་ནི་ཏེ་ཅིག་འདི་ནང་ཚུད་དེ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཅིག་འདི་མི་རྗེ་གིས་ད་ཅི་བཟོ་གྲྭ་འདི་གཙོ་བོ་སྟོན་དགོ་པས་གསུངས་གནང་སྟེ་ང་ར་གིས་གཞི་འདི་གུ་བཞག་སྟེ་གིས་སྦེ་ཞུ་དགོ་པས་ལགས། ང་བཅས་ར་གི་རྒྱལ་ཁབ་ནང་ས་གོ་གི་ཆགས་ཐངས་ལས་བཅད་ཟེར་རུང་དེ་བཟུམ་སྦེ་ཚོང་ལམ་དང་མི་སྟོབས་མཁས་མཆོག་དང་ཁྱད་རིག་ག་ཅི་ཐད་ལས་བཅད་ཟེར་རུང་རྒྱལ་ཁབ་གཞན་ཚུ་བཟུམ་སྦེ་བཟོ་གྲྭ་འཕྲུལ་ཁང་སྦོམ་ཚུ་གཞི་བཙུགས་འབད་ཚུགས་པར་གནམ་མེད་ས་མེད་ལཱ་ཁག་འདུག་ཟེར་དཔེ་ལེ་ཤ་ཐོན་ཡི་ལགས་དེ་ཚུ། ཨིན་རུང་ང་བཅས་ར་གི་རྒྱལ་ཁབ་ནང་འདི་དཔལ་འབྱོར་གྱི་གནས་སྟངས་ཅིག་ལེགས་བཅོས་འབད་དགོ་རུང་ལཱ་གཡོག་གི་གོ་སྐབས་ཅིག་བཟོ་དགོ་རུང་ནང་བཟོ་དང་བཟོ་གྲྭ་ཆུང་བ་ལགས་CSI འདི་གནམ་མེད་ས་མེད་གོ་སྐབས་སྦོམ་ཡོདཔ་སྦེ་ག་ར་གིས་དེ་སྦེ་ར་གསུངམ་ཨིན་པས། ད་རེས་ཚོང་ལཱ་འཐབ་མི་རྒྱ་ཆེཝ་སྦེ་འདི་ནང་ར་འདུག་ལགས། ཨིན་དེ་གིས་སྦེ་འབད་རུང་དེ་སྦེ་གི་སྙན་ཞུ་འདི་ཚུ་བལྟཝ་ད་གཞུང་གི་ཁ་ཐུག་ལས་གཙོ་རིམ་སྒྲིག་སྟེ་ཕྱག་ལཱ་ག་དེ་སྦེ་ར་གནང་དོ་རུང་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་ཨིན་པ་ཅིན་མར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 ་བུད་སོ་འདུག་ཟེར་དཔྱེ་ཅིག་སྦེ་ཞུ་དགོ་ནི་མས་ལགས། དཔྱེ་འབདན་2012ལུ་ལྷན་ཐབས་བརྒྱ་ཆ་9ལྷགཔ་ཅིག་འདུག་ལགས། 2017ལུ་ལྷན་ཐབས་འདི་བརྒྱ་ཆ་8ཀྱི་འོག་ཅུ་བབས་སོ་འདུག་ཟེར་ལགས། དེ་བཟུམ་སྦེ་2021ནང་ཨིན་པ་ཅིན་འདི་བརྒྱ་ཆ་6གི་འོག་ཅུ་བབས་འབདཝ་ད་ལུ་འདི་ཚུ་གནམ་མེད་ས་མེད་འཚུབ་ཆེ་བའི་གི་གནས་སྟངས་ཅིག་བཟོ་གྲྭ་ལས་སྡེ་ནང་ལུ་ཐོན་ཐོན་པའི་གི་གནས་སྟངས་ཤརཝ་ཨིན་པས་ཟེར་ལགས། ཨ་ནི་འབདཝ་ད་ད་ལས་ཕར་འདི་ང་བཅས་ར་གི་དམིགས་གཏད་སྦོམ་བསྐྱེདཔ་ཨིན་པས་ལགས། ད་རེས་ལྷན་ཐབས་བརྒྱ་ཆ་6ལས་བརྒྱ་ཆ་15གུ་ཡར་སེང་རྐྱབ་ནི་གི་དམིགས་གཏད་བསྐྱེད་འབདཝ་ད་ལུ་དམིགས་གཏད་འདི་ཚུ་འགྲུབ་དགོ་པ་ཅིན་ཕྱག་ལཱ་གནང་ཐངས་ལུ་རག་ལས་དགོ་ནི་ཨིན་པས་པ་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ག་ལགས། ཐུགས་བདེན་ལགས། ད་རེས་ང་བཅས་ར་དེ་ནང་ལས་ཚོང་དང་བཟོ་གྲྭ་འབདཝ་ད་ལུ་ཆུང་བ་ནཱ་གིས་གསུང་དོ་བཟུམ་སྦེ་ད་CSI ཨ་ནི་ཚུ་ལུ་ད་ཁོང་གིས་ང་བཅས་ར་གི་ནང་འཁོད་ཏེ་ད་ཐོན་སྐྱེད་ཡོངས་འབོར་གྱི་ནང་ལུ་སྨོ་ལགས། ད་དེ་ནང་ལུ་ཁོང་ར་གི་ཁ་ཐུག་ལས་ད་ལྟོ་བརྒྱ་ཆ་6དེ་ཅིག་མས། ད་15དེ་ཅིག་ཏེ་ཁོང་ར་གིས་དེ་ནང་ལུ་ག་དེ་སྦེ་དེ་གི་ཚད་གཞི་ཁ་ལུ་བཀལ་ཚུགས་ག་ཟེར་བ་ཅིན་ད་ལྟོ་དཀའ་ངལ་ལེ་ཤ་ཡོད་ལགས་མ་པ། ང་བཅས་ཀྱི་ཨ་ནི་ད་བཟོ་གྲྭ་ཆུང་བ་ཡོདཔ་ཅིག་ཆོག་ཐམ་ཆ་མི་ར་སྟོང་ཕྲག་26ལྷགཔ་ཅིག་ཡོད་པའི་གི་ལོ་མས་ལགས། སྟོང་ཕྲག་26ཡོད་པ་ཅིན་དེ་གི་ནང་ལུ་ལཱ་གཡོག་གི་གོ་སྐབས་ག་དེ་ཅིག་སྤེལ་ཚུགས་པས་ལགས། དེ་ཚུ་འཛིན་སྐྱོང་འཐབ་སྟེ་དེ་ཚུ་འགོ་འདྲེན་འཐབ་སྡོད་མི་ག་དེ་ཅིག་འདུག་ལགས། ང་བཅས་དེ་ཚུ་གནམ་མེད་ས་མེད་ཁག་ཆེ་ལགས། འདས་པའི་གི་བདུན་ཕྲག་ནང་ལུ་བློན་ཆེན་ཁོ་ར་གིས་ཏེ་ད་དབུ་གཙོས་ཏེ་གིས་ང་བཅས་མར་ཁོང་དང་ཕྱད་སྦེ་ཁོང་ར་གི་ཚོགས་པ་ཡོད། དེ་ཚུ་འབདཝ་ད་ལུ་ད་ཁོང་ལུ་དཀའ་ངལ་ཅིག་ག་ཅི་ཡོད་ཟེར་བ་ཅིན་ད་རེས་ནངས་པ་ང་བཅས་ར་གི་མ་པ་ཏེ་ད་བཟོ་གྲྭ་ཚོང་ལས་དང་ལག་གཡས་ལྷན་ཁག་གིས་ཏེ་ད་ད་ཅི་གི་དམིགས་པ་འདི་གུ་ལུ་ཏེ་ད་དེ་སྒྲུབ་ཐབས་ལུ་ཐབས་ཇུས་ཅིག་ག་དེ་སྦེ་སྒྲིག་སྟེ་ཡོད་ཟེར་བ་ཅིན་ད་ང་བཅས་ར་གི་ཨ་ནི་ཚོང་ལམ་འཇམ་ཏོང་ཏོ་བཟོ་ནི་འདི་ལགས་གཅིག་ལགས། ཚོང་ལམ་ག་ཅི་གི་ཐད་ལས་འབད་རུང་རུང་ད་རྒྱལ་སྤྱི་གི་གནས་ཚད་ཁ་ལུ་ཚད་གཞི་ཅིག་ཡོད་པ་ལགས། Ease of Doing Business ཟེར་ལགས། ད་ཨ་ནི་ཚོང་ལམ་འཇམ་ཏོང་ཏོ་བཟོ་ནི་འདི་ང་བཅས་ཀྱིས་དེ་གུ་དམིགས་གཏད་བསྐྱེད་དེ་ལགས། དེ་ལས་ད་ང་བཅས་ར་གི་ནང་ལུ་ངོས་ལེན་དང་དེ་ལས་ཁྲིམས་ལུགས་ག་ཅི་གི་ཐད་ལས་འབད་རུང་ད་ཨ་ཙི་ཙི་ཕར་ཨ་ནི་ལགས་འོས་འབབ་ཡོདཔ་ཅིག་སྦེ་ལགས། དེ་བཟུམ་སྦེ་ཏེ་ད་བསྟར་སྤྱོད་འབད་ནི་གི་ཅིག། དེ་ལས་ཆོག་ཐམ་ད་ཁོང་ལུ་གནང་བ་བྱིན་ནི་དང་ཨ་ནི་ཚུ་ཏེ་ད་ག་དེ་དྲག་དྲག་མགྱོགས་དྲགས་སྦེ་སྟབས་བདེ་ཏོག་ཏོ་བཟོ་ནི་གི་ལགས། དེ་ལས་གཙུག་སྡེ་གི་ནང་འཁོད་ནང་ལུ་ཡོད་པ་ལགས། ད་གནང་བ་རང་རང་སོ་གི་གཙུག་སྡེ་གི་ད་ཁོང་ར་གི་མར་ལས་ཕྱི་མི་གི་ཏེ་ད་ཁོང་ར་གི་ནང་ལུ་ཁྱད་ཆོས་ཅིག་འབག་འོང་དགོ་པས་ཟེར་བ་ཅིན་ཕྱི་མི་ནང་བཅུག་གི་ཏེ་ད་ལས་ཁུངས་ལས་འགྱོ་དགོ་པའི་གི། དེ་ལས་ཕར་དང་ཚུར་ད་རེས་ནངས་པ་ད་འཛམ་གླིང་གཅིག་གྱུར་གྱི་དུས་འདི་ནང་ལུ་ང་བཅས་ར་གི་ཚོང་ལམ་ཆུང་བ་འབད་མི་ཚུ་ཡང་རུང་ཕྱི་ལས་མ་དངུལ་ནང་ལུ་འབག་འོང་དགོ་པས། ནང་ན་ལས་ཁྲིད་སྐབས་ཕྱི་ཁ་ཐུག་མ་དངུལ་ཌོ་ལར་ནང་ལུ་བཏང་དགོ་པས། ཨ་ནི་འབདཝ་ད་ལུ་མ་དངུལ་པེ་མེནཊ་གེཊ་ཝེ་འདི་ཚུ་ཡང་ད་རུང་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལུ་ང་བཅས་མཐུན་སྒྲིག་འབད་དགོཔ་ལེ་ཤ་འདུག་ལགས། ཨ་ནི་ཚུ་ག་ར་འབད་ང་ཡི། དེ་ལས་ད་ཁོང་ཚོང་ལཱ་ཆུང་བ་འདི་ཚུ་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ཆུང་བ་སྦེ་ར་སྡོད་ནུག་ལགས། ད་ང་བཅས་ཀྱིས་ད་རེས་གཞུང་གིས་ད་དཔལ་འབྱོར་ལྷན་ཐབས་མ་དངུལ་ཐེར་འབུམ་15འདི་ནང་ལས་ང་བཅས་ཚོང་ལམ་ཆུང་བ་འབད་མི་ཚུ་ལུ་CSI ཚུ་ལུ་ཁོང་ར་ལུ་ཏེ་ད་ལོགས་སུ་སྦེ་ར་ཏེ་ད་བཅའ་སྒོ་རྐྱབ་སྟེ་གིས་བཞག་སྟེ་གིས་དམིགས་པ་དེ་སྦེ་ཡོད་ལགས། ད་ཁོང་ད་ལྟོ་ཆུང་བ་འདི་ཆུང་བ་སྦེ་མེན། མ་གཞི་ནཱ་ཆུང་བ་ལས་བར་མ་བར་མ་ལས་ཆེ་བ་སྦེ་ཁོང་ར་གི་ནང་ན་ལུ་ཏེ་ད་ཨ་ནི་སྦེ་ད་འདི་ཚུ་བཟོ་དགོ་པས། དེ་ལས་དེ་ཚེ་ང་བཅས་ར་ཁོང་དང་ཕྱདཔ་ད་སླབ་ཨིན་ལགས། ད་ལྟོ་ཚུན་ཚོད་ག་ཅི་འབད་རུང་གཞུང་གིས་འདི་འགན་ཁུར་འབག་དོ། གཞུང་གིས་དཀའ་ངལ་སེལ་ཚུགསཔ་ཅིག་སེལ་གེ། ད་ཁོང་ར་ཆ་ཁྱབ་ཀྱིས་ཁོང་ར་གི་མཁས་རྩལ་རིག་རྩལ་ག་ཅི་གི་ཐད་ལས་འབད་རུང་ཡར་དྲག་གཏང་དགོ་པའི་གི་འགན་ཁུར་ཡང་འབག་དགོ་ཟེར་ལགས། ཁོང་ར་གིས་འབད་རུང་ནཱ་ལས་ཕར་དམིགས་པ་བསྐྱེད་དགོ་ཟེར་ལགས། ད་རེས་ང་བཅས་ཀྱིས་ཨ་ནེམ་ཅིག་ཁར་ཡོད་མི་འདི་སང་ཕོད་ང་ར་གི་ཚོང་ལམ་འདི་ཨ་ནེམ་ཅིག་ཁར་བསྐྱལ་ནི་ཟེར། ཨ་ནི་འབད་ནི་གི་དོན་ལུ་གཞུང་གིས་ཐད་ཀར་དུ་འབད་དགོཔ་ཨ་ནི་འདུག་ཨ་ནི་འདུག་ཟེར་གཙོ་རིམ་ད་སྔོན་མ་བཟུམ་སྦེ་ཞལ་འཛོམས་རྐྱབ་རུང་ཡང་ཏེ་ད་ཚར་གཅིག་སྟབས་བདེཝ་མ་བདེཝ་ཨ་ནི་སྦེ་འདུག་ཨ་ནི་སྦེ་འདུག་ཟེར་ཞུཝ་མེན། མ་གཞི་ནཱ་བཅུད་བསྡུ་སྟེ་དམིགས་པ་ཐད་རི་བ་རི་ཉིད་དེ་ག་དེ་སྦེ་ཨིན་ན་ཡིག་ཐོག་ལུ་འབག་ཤོག་ཟེར་ལགས། ང་བཅས་ཀྱིས་ཨ་ནི་སྦེ་ཁོང་ར་ལུ་ཞུ་སྟེ་གིས་སྦེ་ཡོད་ལགས། ཏེ་ཡིག་ཐོག་ལུ་འབག་ཐོན་པ་ཅིན་སྟབས་བདེཝ་མ་བདེཝ་ཚུ་སེལ་མ་ཚུགསཔ་མེད་ཟེར་ལགས། ང་བཅས་ཀྱི་དམིགས་པ་ག་ར་གཞུང་གི་གཙོ་རིམ་ར་དེ་གུ་བཟུང་ཡོད་པའི་ངང་ལས་ཏེ་ད་གཙུག་སྡེ་རང་རང་སོ་སོ་གི་ཏེ་ད་མགུ་རྙོག་དྲགས་ཀྱི་ལམ་ལུགས་ཨ་ནི་ཚུ་འདི་ང་བཅས་ཀྱིས་ད་སེལ་ར་སེལ་ཚུགས་ལགས། ལགས། ཨ་ནི་སེལ་ནི་གི་ཏེ་ད་ཁས་བླངས་ཡང་ཕུལ་ས་ཡོད་ལགས་ཁོང་ར་ལུ། གནས་ཚུལ་གནམ་མེད་ས་མེད་བཟངམ་ཅིག་ཨིན་པས་ཟེར་ལགས། ད་ལྟོ་ཚུན་ཚོད་སྒེར་སྡེ་ནང་ལུ་ཁྲིམས་དང་སྲིད་བྱུས་ལམ་ལུགས་ཚུ་བདེ་སྒྲིག་འབད་མ་ཚུགས་པའི་གི་དཀའ་ངལ་ལས་ཏེ་ཚོང་ལཱ་འཐབ་མི་ཚུ་གནམ་མེད་ས་མེད་རྒྱ་སྐྱེད་ཤོར་ནི་ཡོད་ལགས། ཨིན་རུང་ད་རེས་གཞུང་གིས་གནམ་མེད་ས་མེད་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་དོ་ཟེར་གསུངས་གནངམ་སྦེ་བཀའ་དྲིན་ཆེ་ཟེར་ཞུ་ནི། གཅིག་འདི་ལྷན་ཁག་གི་འགན་ཁུར་རྩ་ཆེ་ཏོག་ཏོ་ཅིག་ལྟ་བཤལ་འདི་ཨིན་པས་ཟེར་ལགས། ད་ལྟ་བཤལ་འདི་ལྟ་བཤལ་གྱི་དཀའ་ངལ་འདི་ནཱ་མི་ཞུ་ཟེར་ལགས། ག་ཅི་སྨོ་ཟེར་བ་ཅིན་འདས་པའི་ལོ་གཉིས་དེ་ཅིག་གི་ནང་འཁོད་ནང་ལུ་ལྟ་བཤལ་ནང་ཕྱག་ལཱ་གནང་མི་ཚུ་ཁ་ངན་ངན་སོ་ཆག་ཆག་ར་ལོ་རྒྱུས་འདི་སླབ་སྡོདཔ་ལས་བརྟེན་ལས་རིམ་གཟིགས་མི་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ལས་བརྟེན་ང་ར་གི་དྲི་བ་འདི་ལྟ་བཤལ་གུ་ད་རེས་ང་བཅས་ར་གི་རྒྱལ་ཁབ་ནང་བུ་ལོན་གྱི་གནས་ཚད་ཡར་ལྟ་འགྱོ། ཕྱི་དངུལ་གསོག་འཇོག་མར་འབབ་སྟེ་འགྱོ། དེ་ལས་ཐོན་ཁུངས་མ་ལང་འབབ་ཁུངས་འདི་ཚུ་གིས་བདག་མ་ཟུན་པའི་གི་དཀའ་ངལ་ཅིག་ཐོན་འབདཝ་ད་ད་རེས་དུས་ཚོད་ལས་ལྟ་བཤལ་ལས་བརྟེན་ཏེ་གིས་སྦེ་གོ་སྐབས་ཅིག་བཟུང་སྦེ་ཞིནམ་དཀའ་ངལ་འདི་ཚུ་སེལ་ཚུགསཔ་ཅིག་འོང་ག་ཟེར་མི་ཅིག་ཐུགས་རྗེ་དོགས་པ་ཅིག་འདི་ཆགས་པས་ལགས། དེ་ཅིག་མི་ཅིག་གིས། ལགས། ད་འདི་ང་བཅས་ར་གི་མདང་ཕྱི་རུ་བློན་ཆེན་ནཱ་བྱོནམ་ད་ཡང་གསུངས་ཡི་ལགས། ང་བཅས་ར་གི་ད་རེས་རྒྱལ་ཁབ་ནང་ལུ་དཔལ་འབྱོར་མར་ཉམས་དུམ་གྲ་ཅིག་ད་ག་དེ་སྦེ་ཟེར་མི་འདི་ཡར་འོང་ཚུགས་ག་ཟེར་ལགས། མི་སེར་ལུ་ཚོང་ལཱ་འབད་མི་འདི་ཚུ་ལུ་སྤྱིར་བཏང་གི་མི་སེར་ལུ་རེ་བ་ཅིག་ག་དེ་སྦེ་བྱིན་ཚུགས་ག་ཟེར། ད་ལྟོ་ག་ར་འུ་སྡུག་ཉག་ཕྲ་བཟུམ་མའི་གི་དཀའ་ངལ་ནང་ལུ་ཡོདཔ་ད་ལུ་གནས་སྟངས་ནང་ལུ་ཡོདཔ་ད་ལུ་ག་ཅི་གིས་འོང་ཚུགས་པས་ཟེར་བ་ཅིན་དཔལ་འབྱོར་ལྷན་ཐབས་མ་དངུལ་འདི་ག་ར་གིས་རེ་བ་བསྐྱེད་དེ་སྦེ་ལགས། དཔལ་འབྱོར་ལྷན་ཐབས་མ་དངུལ་འདི་ཁྲལ་ཅིག་གི་མ་དངུལ་བཙུགས་པས་ལགས། དེ་བཟུམ་སྦེ་ར་ནུས་ཤུགས་ཡོད་མི་གི་ཏེ་ད་ང་བཅས་ར་གི་དཔལ་འབྱོར་ནང་གི་ཨམ་ཅིག་ག་ཅི་སྨོ་ཟེར་བ་ཅིན་ལྟ་བཤལ་འདི་ཨིན་ལགས། སྔོན་མ་བཟུམ་སྦེ་ང་བཅས་ཀྱི་ད་ནད་ཡམས་འདི་གིས་སྟབས་མ་བདེཝ་ཅིག་ཐོན་སྒོ་བསྡམ་དགོཔ་ཐོན། ཨིན་རུང་ད་ལོ་འགོ་ཕྱེ་ཞིནམ་ལས་ང་བཅས་ཀྱིས་དུམ་གྲ་ཅིག་ཏེ་ད་སྲིད་བྱུས་ལམ་ལུགས་ནང་ལུ་བསྐྱར་ཞིབ་འབད་དགོ་པའི་ཡོད་ལགས། དེ་ཚུ་ཡང་ག་ར་འབད་ང་བཅས་ཀྱི་དང་ལེན་འཆར་གཞི་ཅིག་ད་ཅི་རུང་གནས་ཚུལ་ནང་ལུ་ཡང་ཐོན་ཏེ་ལགས། ད་ཨ་ནི་དང་ལེན་འཆར་གཞི་འདི་ད་རེས་ཚོང་དང་བཟོ་གྲྭ་དང་ལག་གཡོག་ལྷན་ཁག་ལུ་ཟླ་ངོ་གཅིག་གི་ནང་ལུ་དང་ལེན་གྱི་ཏེ་ད་འཆར་གཞི་ཅིག་ཕར་སྙན་ཞུ་ཅིག་ལྷན་རྒྱས་གཞུང་ཚོགས་ལུ་བསྐྱལ་དགོ་པའི་གི་ཏེ་ད་ཡིག་ཚང་བཀའ་རྒྱ་དེ་འཛིན་སྐྱོང་གི་བཀའ་རྒྱ་དེ་ང་བཅས་ཀྱི་ལྷན་ཁག་ལུ་ཡོད་ལགས། ད་ལྟོ་ཨ་ནི་ང་བཅས་ག་ར་ཞིབ་དཔྱད་མ་བཏུབ་བཏུབ་སྦེ་འབད་དོ་ལགས། ཨ་ནི་དང་ལེན་འཆར་གཞི་འདི་ནང་ལུ་ག་ཅི་ཡོད་ཟེར་བ་ཅིན་ད་གྱངས་ཁ་འདི་འབུམ་གསུམ་འདི་ལོ་ལྟར་བཞིན་དུ་བསྐྱལ་ནི་ཟེར་ལགས། ང་བཅས་ཀྱི་ཧེ་མ་བསྐུལ་བསྒྲགས་ང་བཅས་ར་གི་ཁས་བླངས་ནང་ལུ་འབུམ་གསུམ་གྱི་ཚད་གཞི་འདི་ལོ་ངོ་གཉིས་པ་དང་གསུམ་པ་ནང་ལས་འགྲུབ་རུང་བཏུབ་པའི་གི་སྣང་བ་ལུ་སྦེ་འོང་ཡི་ལགས། ཨིན་རུང་ད་རེས་ནཱ་གཞུང་སྐྱོང་གི་ས་གོ་ནང་ལུ་ལྷོད་དུམ་གྲ་རེ་ཕར་དང་ཚུར་བསྟུན་གྲོས་རྐྱབ་ད་མར་ད་ལྟ་བཤལ་གྱི་ཏེ་ད་ལས་ཁུངས་འདི་ནང་གི་ལཱ་འབད་མི་ཚུ་གིས་བལྟ་འབདཝ་ད་ལུ་ང་བཅས་ར་ལུ་ག་ཅི་ཐོབ་ཅི་ཟེར་བ་ཅིན་བློ་སྟོབས་ཅིག་ཐོབ་ཅི་ལགས། ལགས། འབུམ་གསུམ་གྱི་ཚད་གཞི་འདི་ལོ་ངོ་དང་པ་ནང་ར་འགྲུབ་ཚུགས་ནི་མས། འགྲུབ་ནི་གི་རང་གིས་བརྩོན་ཤུགས་བསྐྱེད། ད་ཕྱི་ལས་ཕར་ལུ་རང་གི་འཆར་གཞི་འདི་ཚུ་ཐབས་ཇུས་འདི་ཚུ་སྒྲིག་ཞིནམ་ལས་ཏེ་ད་ཚོང་ལམ་ཚུ་སེལ། ཨ་རོགས་མི་རྗེ་བློན་ཆེན་ཁོ་ར་གིས་དབུ་ཁྲིདཔ་མཛད་དེ་གིས་ར་མ་འདྲཝ་ཅིག་སྦེ་མཛད་ནི་ཟེར་བའི་གི་ཏེ་ད་རུང་ག་ར་ལྕོགས་གྲུབ་ཉམས་མྱོང་ག་ར་ཡོད། ང་བཅས་ར་ལུ་བློ་སྟོབས་ཅིག་ཐོབ་སྟེ་གིས་ད་ལོ་ངོ་དང་པའི་ནང་ལུ་འགྲུབ་ནི་སྦེ་ལགས། དེ་བཟུམ་སྦེ་མར་ས་མཚམས་དང་གི་ཏེ་ལོ་རྒྱུས་ཅིག་ཡོད། ང་བཅས་རའི་ས་མཚམས་དང་ད་མར་ཕུན་ཚོགས་གླིང་བསམ་རྩེ་ཏེ་མར་བསམ་གྲུབ་ལྗོངས་མཁར་ལས་ཕར་གྱི་ས་མཚམས་དང་གི་ཚུ་ཁོང་ཏེ་ད་ཁོང་མར་གྱི་ཟ་ཁང་འདི་ཚུ་དེ་ལས་ལྟ་བཤལ་གྱི་ནང་ལུ་ལཱ་འབད་མི་འདི་ཚུ་ད་ཨེསི་ཊི་ཨེཕ་ང་བཅས་ཀྱི་ཨ་ནི་ལགས་ཉིན་ལྟར་གྱི་ཏེ་ད་ཡུན་བརྟན་གྱི་འཐུས་འདི་མ་ཕོགཔ་ཅིག་སྦེ་ཡོད་པ་ཅིན་ཟེར་ས་མཚམས་དང་བཟོ་ཚུགས་པ་ཅིན་ཟེར་ཨ་ནི་བཟུམ་སྦེ་ཡོད་ནི་འདི་གིས་ང་བཅས་ཀྱི་ད་རེས་ཀྱི་དང་ལེན་གྱི་འཆར་གཞི་ནང་ལུ་ཡང་ཅིག་ས་མཚམས་དང་གི་ཏེ་ད་ལྟ་བཤལ་ཚུ་ང་བཅས་ཀྱིས་འཐུས་འདི་སྤྲོད་མ་དགོ་པར་ཏེ་ད་འོང་ནི་གི་ཏེ་ཐབས་ཇུས་ཅིག་སྒྲིག་སྦེ་ང་ཡོད་ཟེར་ལགས། ཨ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ལུ་ལྟ་བཤལ་ལས་ཁོང་ར་མར་ལུ་འགོ་དཔོན་ཚུ་མར་བཏང་ག་ར་གྲོས་བསྟུན་གྱི་འདི་ཚུ་ཏེ་ཟེར་ཕུན་ཚོགས་གླིང་ལུ་མཇུག་བསྡུ་ད་ཡི། བསམ་གྲུབ་ལྗོངས་མཁར་ལུ་མཇུག་བསྡུ་ད་ཡི། ཏེ་བསམ་རྩེ་ལུ་ཡང་མཇུག་བསྡུ་ད་ཡི་ཟེར་ལགས། ཏེ་ད་དགེ་ལེགས་ཕུག་འདི་ད་རེས་མར་ལུ་ཁྲོམ་ཚོགས་ཀྱི་ཏེ་ད་ས་གོ་འཆར་གཞི་ཅིག་ཡོད་འདི་ང་བཅས་ད་ལྟོ་འདི་གུ་གནམ་མེད་ས་མེད་ཅིག་ཏེ་ད་ལྟོ་ཨ་ཙི་དུམ་གྲ་ཅིག་ཏེ་འདི་ལུ་ལེགས་ཤོམ་མ་སླབ་པར་བཞག་ཡི་ལགས། འདི་གིས་ད་ཁ་གསལ་ཧིང་སངས་ས་ཅིག་འབད་རུང་ཕྲན་ཅིག་ར་ཐོན་འོང་ཟེར་མནོ་སྟེ་གིས་ལགས། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལྟ་བཤལ་གྱི་འདི་ཅིག་དང་མ་འདྲ་བའི་གི་ད་གོ་སྐབས་ལགས། འདི་ནང་ལུ་ལྟ་བཤལ་དང་འབྲེལ་བའི་གི་ཐད་ཀར་དུ་ཕི་ནང་ལུ་མགྱོནམ་འབག་འོང་མི་གི་ཏེ་ད་རུང་ལས་སྡེ་ཚུ་ཨིན་མས། དེ་དང་འདྲ་ཚོང་ལཱ་ཟ་ཁང་དང་དེ་ལས་ག་ར་ལགས། མགྲོན་སྐྱོང་པ་ག་ར། བཀའ་དྲིན་ཆེ་ལགས་མི་རྗེ། ད་འདི་གུ་འཕྲོ་ནེམ་འདི་གིས་སྦེ་ར་ཞུ་དགོ་ནི་མས་ལགས། ད་རེས་གཞུང་གི་ཡིག་ཚང་ནང་ཉིནམ་དང་པ་ཕྱག་ལཱ་གནངམ་ལས་འགོ་བཙུགས་ཏེ་གིས་སྦེ་དཔལ་འབྱོར་གོང་འཕེལ་བཀོད་ཚོགས་ཟེར་གཞི་བཙུགས་གནང་དགོ་པའི་གི་བཀའ་རྒྱ་གནང་ཡི། དེ་བཟུམ་སྦེ་ཚོང་ལཱ་འཐབ་མི་ཚུ་གི་དོན་ལུ་བྱ་སྒོའི་རིམ་པ་འདི་ཚུ་ཡོངས་སུ་རྫོགས་སྦེ་བསྐྱར་ཞིབ་འབད་ཞིནམ་ལས་འདི་ཚུ་གི་རྒྱབ་སྣོན་དགོཔ་སྦེ་བཀོད་རྒྱ་གནང་ཡི་ཟེར། ད་རེས་ཕྱག་ལཱ་འདི་ཚུ་ཐེམ་ཐད་ཁ་ལས་ཕར་སྒེར་སྡེ་དང་མཉམ་འབྲེལ་འབད་དེ་གིས་སྦེ་གནང་དོ་ཡོད་པའི་གི་ལོ་རྒྱུས་མས་ལགས། སྒེར་སྡེ་དང་ཐད་ཀར་དུ་མཉམ་འབྲེལ་འབད་དགོ་པའི་གི་ལྷན་ཁག་འདི་ལག་གཡོག་ལྷན་ཁག་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་འདི་ཨིན་པས་ཟེར། ཨ་ནི་འབདཝ་ད་འདི་ཚུ་ཡང་ད་རེས་ག་དེ་སྦེ་ར་འགྱོ་དོ་ལགས། འདི་ཚུ་ལས་བརྟེན་ཏེ་གིས་སྦེ་ང་བཅས་ར་གིས་བསྐྱེད་མི་གི་རེ་བ་རེ་ཆེ་ཅིག་འགྲུབ་ཚུགས་པའི་ཕོ་ཚོད་ཅིག་གཟིགས་ཅི་ག་ཟེར། ལགས་ལགས། ད་ནཱ་གིས་གསུངས་མི་ད་ང་བཅས་ར་གི་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་བོཌ་དཔལ་འབྱོར་གོང་འཕེལ་གྱི་ཏེ་ད་བཀོད་ཚོགས་འདི་དེ་རུ་མི་རྗེ་བློན་ཆེན་ཁོ་ར་གི་དབུ་ཁྲིདཔ་གི་འོག་ལུ་ཏེ་ད་ང་བཅས་ལག་གཡོག་ ང་བཅས་ར་གི་ཚོང་དང་ཏེ་ད་བཟོ་གྲྭ་ཚོང་ལས་དང་ལཱ་གཡོག་གི་བློན་པོ་དེ་ལས་ཏེ་དངུལ་རྩིས་བློན་པོ་དེ་བཟུམ་སྦེ་དྲུང་ཆེན་ཡར་མར་འབད་བ་ཅིན་ཏེ་ད་མི་ངོམ་11འབད་མི་གི་གྲོས་ཚོགས་ཅིག་ལགས། ཨ་ནཱ་ལུ་རུང་མི་རྗེ་བློན་ཆེན་ཁོ་རའི་དབུ་ཁྲིདཔ་ལུ་ཐད་ཀར་དུ་ཨ་ནི་དཔལ་འབྱོར་གོང་འཕེལ་གྲོས་ཚོགས་འདི་ཕྱིའི་མ་དངུལ་གཞི་རྩ་འདི་ང་བཅས་ནང་ལུ་རྩོད་ཤུགས་བསྐྱེད་ནི་སྦེ་ལགས། ཕྱིའི་མ་དངུལ་གཞི་རྩ་འདི་ད་ལྟོ་ང་བཅས་ར་གི་དངུལ་ཀྲམ་ཏེ་ད་ཐེར་འབུམ་43ལས་500གུ་དམིགས་ཏེ་བསྐྱེད་དེ་གི་ཡོད་མི་འདི་སྒྲུབ་ཐབས་ཀྱི་དོན་ལས་འདི་ཚུ་ང་བཅས་ར་གི་ཕྱིའི་མ་དངུལ་གཞི་བཙུགས་ཀྱི་སྲིད་བྱུས་ལམ་ལུགས་འདི་བསྐྱར་ཞིབ་འབད་དེ་ད་ཏེ་ཟླ་ངོ་གཅིག་གི་ཞག་དུས་ཡོད་ལགས། ང་བཅས་རའི་ལྷན་ཁག་གིས་ད་ཏེ་ལྷན་རྒྱས་གཞུང་ཚོགས་ལུ་ད་ཟླ་ངོ་གཅིག་དབྱིན་ཟླ་ད་གསུམ་པ་མེན་སྨོ་ལགས། གསུམ་པའི་གི་དབྱིན་ཚེས་1ལུ་ཕུལ་དགོ་པའི་གི་དེ་ནང་ལུ་ཡང་ཡོད། དེ་ལས་དོ་རུང་སོ་སོ་ཅིག་ནཱ་གིས་གསུངས་མི་སྒེར་སྡེ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་དགོ་པའི་ཏེ་ད་ལྷན་ཁག་ཅིག་ཏེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ཨིན། དེ་ནང་ལུ་སྒེར་སྡེ་ང་བཅས་ར་གི་ནང་ལུ་སྤྱིར་བཏང་གི་ཚོང་འབྲེལ་འབད་བའི་སྐབས་ལུ་ལགས། དེ་ནང་ལུ་སྒྲིག་གཞི་ལམ་ལུགས་ཚུ་ཏེ་ད་ག་ར་ད་ཡོངས་རྫོགས་སྦེ་བསྐྱར་ཞིབ་འབད་དགོ་པའི་གི་ཏེ་ད་ཡིག་ཚང་བཀའ་རྒྱ་ཅིག་ཏེ་ང་བཅས་རའི་ལྷན་ཁག་ལུ་ཡོད། ཏེ་ད་ཟླ་ངོ་གཅིག་གི་ཞག་དུས་ཡོད་ལགས། དེ་གི་དོན་ལས་ང་བཅས་ཀྱིས་ཧ་ལམ་ཅིག་ད་ཞལ་འཛོམས་ཁག་ཆེ་ཏོག་ཏོ་ཚུ་ག་ར་རྐྱབ། ཁ་ཙ་དང་ད་རིས་ད་མཇུག་ར་ད་རིས་ལགས་ཞལ་འཛོམས་འདི། ཁ་ཙ་དང་ད་རིས་ཀྱི་བར་ན་ལུ་ཞལ་འཛོམས་རྐྱབ་པའི་སྐབས་ལུ་ཏེ་ད་འབྲུག་ང་བཅས་ར་གི་བཟོ་གྲྭ་ཚོང་ལས་BCCI ཟེར་ཡོད་ལགས། མ་གཞི་ད་རེས་ཚུན་ཚོད་སྒེར་སྡེ་གིས་ཏེ་ད་ཁོང་ར་གི་ག་ཅི་གི་ཐད་ལས་འབད་རུང་ཏེ་བརྒྱུད་ས་འདི་ཁོང་ཨིན་ལགས། ཨིན་རུང་BCCI ཁོང་གིས་མ་ཚད་ང་བཅས་ཀྱིས་ཐད་ཀར་དུ་ད་རེས་ཀྱི་ཞལ་འཛོམས་ནང་ལུ་ག་ར་ལུ་ཡིག་ཐོག་ལུ་བཏང་སྟེ་གི་ཡོད་ལགས། དེ་ནང་ལུ་ལག་བཟོ་གི་ནང་ལུ་འབད་མི་ལྟ་བཤལ་གྱི་ནང་ལུ་འབད་མི་བཟོ་གྲྭ་ཆེ་བ་ཆེ་བ་ལགས་སྦོམ་འབད་མི་དེ་ལས་རྣམ་པ་སྣ་ཚོགས་ག་ར་དེ་ནང་ཡོད་ལགས། ང་བཅས་ར་གི་ཡོདཔ་ཅིག་མི་ངོམ་50ལྷགཔ་ཅིག་མས་ལགས། ཁ་ཙ་དང་ད་རིས་དང་དེ་ལས་དབྱེ་ཁག་ད་རུང་ཁོང་ར་གི་ཚོང་ལས་ཀྱི་དབྱེ་ཁག་འབད་བ་ཅིན་ཡོདཔ་ཅིག་15 16དེ་ཅིག་འདུག་ལགས། དེ་ཚུ་ག་ར་ཁོང་ར་གིས་ག་ཅི་གི་ད་ང་བཅས་ར་གིས་ད་རེས་སེམས་དགའ་དགོ་པའི་གཞི་ཅིག་ག་ཅི་བྱུང་ཡི་ཟེར་བ་ཅིན་ཁོང་ར་གིས་བསམ་འཆར་བཀོདཔ་མས་ལགས། ད་ལྟོ་ཚུན་ཚོད་ཁོང་ར་ལུ་སྟབས་བདེཝ་མ་བདེཝ་ཚུ་ཐད་ཀར་དུ་བཙུགས་ཏེ་ཅིག་དཔེར་ན་ཏེ་ད་ཁག་འབག་གི་སྡེ་ཚན་ཅིག་ལུ་སྟབས་མ་བདེཝ་ཐོན་པ་ཅིན་དེ་གི་ཡི་གུ་ཅིག་བཟོ་འབག་སྟེ་ཡར་གཞུང་གི་ལྷན་ཁག་ལས་ཁུངས་ཅིག་ནང་འགྱོ། ལྟ་བཤལ་གྱི་འབདན་དེ་འགྱོ། ཐད་ཀར་དུ་ག་ར་ཡོངས་རྫོགས་སྦེ་ག་ར་ཏེ་ད་གཅིག་ཁར་ལུ་སྡོད་དེ་གི་སྦེ་ཏེ་མཐུན་སྒྲིག་འབད་དེ་བཟུམ་མའི་གི་གོ་སྐབས་ད་ལྟོ་ཚུན་ཚོད་མ་ཐོབ་ཟེར་ལགས། ད་རེས་ང་བཅས་གཞུང་གིས་ཨ་ནེམ་ཅིག་གནངམ་ད་ལུ་ད་རེས་ཟླ་ངོ་གཅིག་མ་ལངམ་ལས་ཁོང་ར་ལུ་གོ་སྐབས་ཨ་ནེམ་བཟུམ་ཅིག་ཐོབ་ད་ལུ་གཅིག་དང་མ་འདྲཝ་གི་བློ་སྟོབས་ཐོབ་ཅི། ནཱ་ལས་ཕར་ཁོང་གིས་ད་རུང་དང་ལེན་དང་ཏེ་ད་རྒྱབ་སྐྱོར་འབད་ནི་ལུ་གྲ་སྒྲིག་ཡོད་ཟེར་རུང་སྒེར་སྡེ་གི་ཁ་ཐུག་ལས་ཨ་ནེ་སྦེ་དགོངས་ཡི་ལགས། ད་ང་བཅས་ཀྱི་གཞུང་གི་ཁ་ཐུག་ལས་དེ་ཚུ་སྟབས་བདེཝ་མ་བདེཝ་ཚུ་ག་ར་མཐུན་སྒྲིག་འབད་དེ་ང་བཅས་ཀྱི་སྙན་ཞུ་འདི་ཏེ་ད་ཟླ་ངོ་གཅིག་ད་ཨ་ནི་གི་འཇམ་ལགས་ད་བདུན་ཕྲག་གཅིག་དེ་ཅིག་རེ་ཨ་ནི་ནང་ལུ་ཁ་གསལ་སྦེ་ཕར་ཕུལ་ནི་ལས་ཏེ་དེ་ནང་ལས་ག་ར་ལེ་ཤ་ཐོན་འོང་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཚུན་ཚོད་དཔལ་འབྱོར་གྱི་གཞི་རྟེན་ས་ཅིག་སྒེར་སྡེ་ཨིན་ཏེ་གི་སྦེ་འབད་རུང་སྒེར་སྡེ་གི་ཁ་ཐུག་ལས་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འདི་བརྒྱ་ཆ་40མན་ཆད་སྦེ་སྡོད་ཡི་ལགས། ད་རེས་དམིགས་གཏད་བརྒྱ་ཆ་60 70གུ་བཀལ། ད་རེས་གཞུང་གི་ཁ་ཐུག་ལས་ཨ་ནེ་སྦེ་འུ་བརྒྱལ་འཐབ་སྟེ་གནམ་མེད་ས་མེད་ཚ་གྱང་བསྣམས་ཏེ་གི་སྦེ་རྩ་འགེངས་ཏེ་ཕྱག་ལཱ་གནང་མི་འདི་རྗེས་སུ་ཡི་རང་ཕུལ་དོ། ནཱ་ལས་ཕར་དམིགས་གཏད་བཀལ་མི་འདི་གྲུབ་འབྲས་ཐོན་ཚུགས་པའི་གི་རེ་བ་རེ་ཆེ་བསྐྱེད་དེ་གི་སྦེ་སྡོད་འོང་ཟེར་ཞུ་ནི་ལགས། ད་ཅི་འདི་ད་ཅི་གོང་ལས་མི་རྗེ་ཁྱོད་ར་གིས་ངོ་སྤྲོད་ནང་སྦེ་གསུངས་གནང་མི་སྦེ་ང་བཅས་ར་གི་ཁྲིམས་དང་ལམ་ལུགས་སྲིད་བྱུས་འདི་ཚུ་ལེ་ཤ་ཅིག་ར་འཕྲི་སྣོན་འབད་དགོཔ་བསྐྱར་ཞིབ་འབད་དགོཔ་འདི་ཚུ་མཐུན་སྒྲིག་འབད་དགོཔ་ཟེར་གཞི་འདི་གུ་བཟུང་སྟེ་གི་སྦེ་ཞུ་དགོ་ནི་མས་ལགས། ད་རེས་ག་ཏེ་ར་ད་རུང་མི་མ་ལང་པའི་གི་དཀའ་ངལ་གྱི་ལོ་རྒྱུས་དང་བཅས་ཐོན་ཡི་ལགས། མི་མ་ལང་མི་ཅིག་འདི་ནཱ་ལས་དགོངས་ཞུ་འབད་འགྱོ་བ་ཅིན་ཨོསི་ཊྲེ་ལི་ཡ་ལུ་ལཱ་ཅིག་འབད་བར་འགྱོ་དོ་འདྲས་ཟེར། དཔེ་ཆ་ཅིག་ལྟ་བར་འགྱོ་དོ་འདྲས་ཟེར། འདི་ཚུ་གུ་དབྱེ་ཞིབ་དང་ལྟ་རྟོག་གནང་མི་འདུག་ཟེར། ཨིན་ཏེ་གི་སྦེ་འབད་རུང་ཡིག་ཚང་གི་ས་གོ་ལ་ལུ་ཅིག་ནང་ལས་ཕར་གནས་སྟངས་འདི་ཚུ་ང་བཅས་ར་གིས་མཇལ་སྦེ་བལྟཝ་ད་ལུ་ལཱ་གཡོག་དང་ལས་མི་གི་བཅའ་ཁྲིམས་ནང་ཡོད་མི་གི་ཐོབ་ལམ་ཁོང་གི་ཉེན་སྲུང་འཕྲོད་བསྟེན་གྱི་ཉེན་སྲུང་དེ་ལས་ཐོབ་དབང་གི་ཉེན་སྲུང་འདི་ཚུ་ལེགས་ཤོམ་སྦེ་བདག་འཛིན་མ་འབདཝ་ལས་བརྟེན་ཏེ་གི་སྦེ་འགོ་བདག་རེ་རེ་གཉིས་གཉིས་དང་དེ་གི་འོག་ལས་སྤྲོ་ཁ་རྐྱབ་མི་རེ་རེ་གཉིས་གཉིས་ལས་བརྟེན་ཏེ་གི་སྦེ་འཇམ་ཕོག་སྟེ་གི་སྦེ་དགོངས་ཞུ་འབད་མི་ང་བཅས་ར་གིས་ཆེ་ཅི་ཟེར་ལགས། འདི་ཚུ་ཆེ་འབདཝ་ད་ལུ་འདི་ཚུ་ད་ལས་ཕར་འདི་དུར་ཁྲོད་ལས་དབྱུག་པ་ཅིག་བཤེད་དེ་གི་སྦེ་མི་བདག་འཛིན་འབད་དགོ། ལཱ་གཡོག་དང་ལས་མི་བཅའ་ཁྲིམས་འདི་རྩིས་བདའ་བཏང་སྟེ་གི་སྦེ་ལག་ལེན་འཐབ་སྟེ་གི་སྦེ་འདི་ཚུ་ཉེན་སྲུང་གི་ཐབས་ཤེས་ཅིག་སྒྲིག་དགོ་པས་མ་མཇལ་ག་ཟེར། ལགས། དེ་མ་པ་ད་ཅི་ཞུ་དོ་བཟུམ་སྦེ་ལགས། འདི་ཚུ་རུང་ཕར་ལཱ་གཡོག་དང་ལས་མི་གི་བཅའ་ཁྲིམས་ནང་ལུ་མཇལ་བ་ཅིན་ནི་གནམ་མེད་ས་མེད་ད་ཕར་རྒྱ་ཆེ་ས་སྦེ་འདུག་ལགས། ཨིན་རུང་དེ་ད་བསྟར་སྤྱོད་ཡོདཔ་ཅིག་ད་ལོ་ངོ་17དེ་ཅིག་ཡར་སོང་ལགས། དེ་བཅའ་ཁྲིམས་དེ་ཆ་འཇོག་གྲུབ་སྟེ་གི་ལགས། ཨིན་རུང་མ་པ་ད་འཕྲི་སྣོན་མཛད་ནི་གི་དོན་ལས་རུང་དེ་ཚུ་ག་ར་གྲོས་འབུལ་དེ་ཚུ་བཟོ་ཡི་ང་འདུག་ལགས། ལྷན་ཁག་གིས་ཨ་ནི་ཚུ་བཟོ་དགོཔ་འདུག། ད་དེ་ནང་ལུ་ད་ལྟོ་ཡར་ལུ་དེ་བསྟར་སྤྱོད་འབད་འབད་བའི་གི་ད་ཡར་ལུ་ལས་མི་གི་ཏེ་ད་ལྷན་ཁག་མེན་པར་ཏེ་ད་ལས་ཁུངས་འདི་ལུ་བཟུམ་ཅིག་འབད་བ་ཅིན་ཏེ་ད་དུམ་གྲ་ཅིག་བསྟར་སྤྱོད་འབད་ནི་མ་གཏོགས་ཅིག་པོ་སྟབས་བདེཝ་མ་བདེཝ་ཐོན་པ་ཅིན་དེ་ནང་ལུ་ཏེ་ད་བར་འཛིན་འབད་ཞིནམ་ལས་ནང་ཁ་ནང་འགྲིག་བཟུམ་ཅིག་རྐྱབ་ནི་གི་དབང་ཚད་མ་གཏོགས་ཅིག་པོ་ལུ་ཐད་ཀར་དུ་དེ་ལུ་ཉེས་བྱ་བཀལ། དེ་ལས་དེ་བཟུམ་སྦེ་འབད་ནི་གི་ཁོང་ལུ་དབང་ཚད་མིན་འདུག་ལགས། དེ་ལས་ད་ རབ་བྱུང་པ་ཅིན་ཏེ་ད་འབད་ར་མ་ཚུགས་པ་ཅིན་ནང་ཁ་ནང་འགྲིག་སྦེ་འགྱོ་མ་བཏུབ་པ་ཅིན་ཏེ་ད་ཁྲིམས་ཁང་ལུ་བསྐྱལ་ཏེ་གིས་འབད་ནི་མ་གཏོགས་ཅིག་ལུ་གཞན་མི་ཐབས་ཅིག་མིན་ནུག། ཨིན་རུང་ད་རེས་ནངས་པ་རུང་དེ་ཚུ་ད་གནས་སྐབས་གུ་བཀལ་ཞིནམ་སྦེ་ཏེ་ད་ཐབས་ཇུས་རྣམ་པ་སྣ་ཚོགས་སྒྲིག་སྟེ་འདུག་ལགས། ཏེ་ད་ཨ་ནི་ཚུ་ད་ནངས་པ་གནངས་ཚེ་ཡང་འཕྲི་སྣོན་གྱི་དོན་ལས་ཏེ་ད་ཕུལ་བའི་སྒང་ལས་ཏེ་ཁ་གསལ་ལས་ཏེ་ད་ཐོན་ཚུགས། དེ་ལས་ཅིག་ད་ནཱ་གིས་གསུངས་མི་རུང་ད་ག་ཅི་ནང་ལུ་གཞུང་ཟེར་ནི་མེད་སྒེར་སྡེ་ཟེར་ནི་མེད་ག་ཏེ་འབད་རུང་རུང་ད་དེ་ནང་ལུ་ལཱ་འབད་མི་ཚུ་གིས་ཏེ་ད་ཉུང་མཐའ་གི་རུང་ཏེ་ད་རང་གི་ཐོབ་ལམ་བཟུམ་ཅིག་མས་ལགས། ད་ཟུར་ཕོགས་ཀྱི་དེ་ལས་རུང་ཏེ་ད་ཟླ་རིམ་བཞིན་དུ་གི་འཐུས་ག་ཅི་འབད་རུང་ཏེ་ད་འོས་འབབ་དང་ལྡན་ཏོག་ཏོ་སྦེ་ཏེ་ད་བྱིན་དགོ་པའི་གི་དེ་ཚུ་ཡང་རུང་ཏེ་ད་ཐོབ་དབང་བཟུམ་སྦེ་ཏེ་ག་ར་འདུག་ལགས། ང་བཅས་ར་གི་ཡང་ལས་མི་ཏེ་ལས་ཁུངས་ཀྱི་ང་བཅས་རའི་བརྡ་བརྒྱུད་ཚུ་ནང་ལས་ཕར་རྒྱང་བསྒྲགས་ནང་ལུ་ཡང་རང་གི་ཁེ་དབང་འདི་ངོ་ཤེས་དགོ་ཟེར། ཁྱེད་ལུ་ཨ་ནི་ཐོབ་དོ་ག་ཨ་ནི་མ་ཐོབ་པ་ཅིན་ཨ་ནི་འབད་དགོ་ཟེར་གོ་བ་བརྡ་སྤྲོད་མ་པ་མཛད་དེ་འདུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ག་ར་གི་ཁ་ཐུག་ལས་དང་ལེན་འདི་ཅིག་ད་དམ་ཅིག་རང་རུང་ལས་བྱེདཔ་རང་རང་སོ་སོ་གིས་དེ་ཚུ་ཁྲིམས་དེ་སྦེ་འདུག་རང་གི་ཐོབ་དབང་དེ་སྦེ་འདུག་ཟེར་མི་འདི་དམ་ཅིག་ཤེས་དགོ་པས་ལགས། དེ་ལས་གཉིས་པ་དེ་ལས་དེ་ཚུ་ཕར་ཚོང་ལས་ཟེར་ནི་མེད་གཞུང་གི་ལས་སྡེ་ཟེར་ནི་མེད་དེ་ནང་ལུ་བཙུགས་ཏེ་གིས་ཕར་ལས་མི་དེ་ཕར་བཙུགསཔ་ད་ལུ་རུང་ཁོང་གི་ཐོབ་དབང་འདི་དེ་སྦེ་མས། གནས་སྟངས་ཨ་ནི་བཟུམ་ཅིག་བཟོ་དགོ་ཟེར་ཨ་ནི་འབད་དགོ་ཟེར་མི་ཚུ་ད་ང་བཅས་ར་རྒྱང་བསྒྲགས་ནང་ཟེར་ནི་མེད་ག་ར་གིས་རང་རང་སོ་གི་འགན་ཁུར་འདི་ད་ལེགས་ཤོམ་སྦེ་འབག་དགོཔ་འདུག་ལགས། ལགས། བཀའ་དྲིན་ཆེ་ལགས་མི་རྗེ། ད་དྲི་བ་མཇུག་སྦེ་བཞག་དགོ་ནི་མས་ལགས། ངེའི་ཁ་ཐུག་ལས་གཞུང་གི་ཁས་བླངས་གུ་གཞི་བཞག་སྟེ་གིས་སྦེ་ཞུ་དགོ་པས་ཟེར་ལགས། ད་རེས་ཁག་འབག་ནང་ལཱ་འབད་མི་འདི་ཚུ་གཏན་འཇགས་ཀྱི་ལཱ་གཡོག་ཐོབ་པའི་བཟོ་ནི་ཟེར་ཁས་བླངས་ཅིག་ཡོད་ན་ཨིན། དེ་ཚུ་ད་ལྟོ་གནས་ཚད་ཅིག་ག་དེ་སྦེ་ཡོད་ག་ཟེར་ག་ར་གསལ་ལང་མི་ལེ་ཤ་འདུག་ལགས། སློབ་དཔོན་ནང་ཟེརཝ་འབད་ནི་མིན་འདུག། སྨན་ཁང་ནང་ཟེརཝ་འབད་ནི་མིན་འདུག། སློབ་དཔོན་དང་སྨན་ཁང་གི་ཐད་ཁར་འདི་ང་བཅས་གསོ་བའི་བློན་པོ་དང་དེ་ལས་ཤེས་རིག་བློན་པོ་ནང་ཞུ་ནི་གི་ལས་རིམ་ཡོད་ལགས། ལགས། ལགས། འདི་ད་རེས་སྤྱིར་བཏང་གི་ཅིག་ཕྱག་ལཱ་ག་དེ་སྦེ་གནང་དོ་ག་ཟེར། ལགས། ད་མ་པ་ང་བཅས་ཀྱིས་ཏེ་ད་ལཱ་གཡོག་ཉེན་སྲུང་གི་འོག་ལུ་སྦེ་ང་བཅས་ཀྱིས་ཁས་བླངས་འབད་འབདཝ་ཨིན་ལགས། ཇོབ་པྲོ་ཊེག་ཤཱན། ད་ཨ་ནཱ་ལུ་ག་ཅི་འབད་ཟེར་བ་ཅིན་ད་འདས་པའི་གི་བདུན་ཕྲག་ནང་ལུ་ཨ་ནི་བརྡ་བརྒྱུད་ནང་ལས་ཕར་ཐོན་ཏེ་ལགས། ང་ཨ་ནི་གུ་གནས་ཚུལ་ཏེ་དུམ་གྲ་ཅིག་ཨ་ཙི་གོ་བ་འཛོལ་སོང་ནུག་མེན་ན་ཅིག་མནོ་ཡི་ལགས། ང་བཅས་གཞུང་གིས་ང་བཅས་ར་གིས་ཁས་བླངས་འབདཝ་ད་ལུ་ཁག་འབག་ནང་ཡོད་མི་ཚུ་ག་ར་གཏན་འཇགས་སྦེ་བཟོ་ནི་ཟེར་མེན་པས་ལགས། ནཱ་ལེགས་ཤོམ་སྦེ་གཟིགས་པ་ཅིན་ང་བཅས་ཨ་ནི་ཀོན་ཊེཀཊ་ཨེམ་པོ་ལོ་ཡིས་ཁོང་གི་ཇོབ་ནེ་ཅར་འདི་ from contract to para regular བཟོ་ནི་ཟེར་ལགས། ད་ཐད་ཀར་དུ་གཏན་འཇགས་ཀྱི་འདི་མེད་རུང་ད་འདི་དང་ཆ་འདྲ་སུ་ཅིག་གིས་ད་པེ་ར་རེ་གུ་ལར་ཟེར་ད་ཨ་ནི་ཚིག་འདི་ཐད་ཀར་དུ་ཞུ་བ་ཅིན་ད་ཨ་ནཱ་ལུ་མ་པ་དོ་རུང་བཅུད་ག་ཅི་སྨོ་ཟེར་བ་ཅིན་ཉེན་སྲུང་ཨིན་ལགས། ཉེན་སྲུང་དེ་ལས་ཐོབ་རིམ་པ་གུ་འགྱོ་ཡི་ལགས། ད་ཉུང་མཐའ་གི་ཐོབ་ཁོངས་ཟུར་ཕོགས་ཀྱི་འཐུས་དེ་ལས་ལཱ་གཡོག་ནང་ལས་དགོངས་ཞུ་འབདཝ་ད་ལུ་དེ་རུང་གྲེ་ཅུ་ཊི་ཟེར་འདུག་སྨོ་ལགས། དེ་ཚུ་གི་དེ་ལས་དབྱེ་བ་འདུག་པ་ལགས་ཐོབ། ད་ཨ་ནི་ཚུ་ང་བཅས་ར་གི་ཁས་བླངས་དང་འཁྲིལ་ཏེ་གིས་རུང་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཚོགས་ཆུང་ཅིག་ཏེ་ད་ཞི་གཡོག་ལྷན་ཚོགས་དང་གཅིག་ཁར་སྡོད་དེ་གིས་སྦེ་ང་བཅས་ལཱ་འབད་དགོ་པས། ཏེ་ཟླ་ངོ་གཅིག་གི་རྒྱབ་ལས་སྙན་ཞུ་འབད་དགོ་ལགས། དེ་ནང་ལུ་ཡང་ཏེ་ད་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་དེ་ལས་གསོ་བའི་བློན་པོ་དེ་རུང་ཤེས་རིག་བློན་པོ་འབད་བ་ཅིན་ནཱ་གིས་གསུངས་མི་བདེན་ལགས། ཤེས་རིག་དང་གསོ་བའི་གི་ཐད་ཁར་ལྷོདཔ་ད་ལུ་ཨ་ཙི་དམིགས་བསལ་གྱི་ཐབས་ཇུས་ཅིག་སྒྲིག་དགོཔ་སྦེ་ཡོད་ལགས། ཏེ་ད་ང་བཅས་ཀྱི་སྤྱིར་བཏང་གི་འདི་ཏེ་ད་ཁག་འབག་ནང་ཡོད་མི་ཚུ་ཏེ་ད་གཏན་འཇགས་སྦེ་བཟོ་ནི་མེན། མ་གཞི་ནཱ་ད་ལྟོ་གི་ཐོབ་རིམ་པ་གི་གནས་ཚད་འདི་བ་འཁྲིལ་བ་ཅིན་འདི་ང་བཅས་ཀྱིས་ཏེ་ད་ག་ར་ཕར་གཏན་འཇགས་ཀྱི་ལཱ་གཡོག་འབད་མི་ཚུ་དང་གཅིག་ཁར་གནས་ཚད་གུ་ལུ་འདྲན་འདྲ་སྦེ་བཀལ་ཞིནམ་ལས་ཏེ་ད་ཐོབ་རིམ་པ་ཚུ་ཏེ་ཨ་ནི་སྦེ་བདེ་སྒྲིག་འབད་དེ་ཡོད་ལགས། ང་བཅས་ཞི་གཡོག་ལྷན་ཚོགས་དང་གཅིག་ཁར་ལུ་ལཱ་འབད་ཞིནམ་ལས་ཁོང་གི་ལམ་ལུགས་ལས་ཐད་ཀར་དུ་མ་འགལཝ་ཅིག་སྦེ་ང་བཅས་ར་གི་དམིགས་གཏད་འདི་འགྲུབ་ཚུགསཔ་ཅིག་སྦེ་ཏེ་ག་ར་མཐུན་སྒྲིག་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། མི་རྗེ་ད་རེས་དྲི་བ་མཇུག་འདི་འདི་བཞག་སྦེ་ཞུ་ནི། མི་རྗེ་ལུ་མཇུག་གི་གོ་སྐབས་ཅིག་སྐར་མ་གཅིག་དེ་ཅིག་ཕུལ་གེ་ལགས། ག་ཅི་གསུང་ནི་ཡོད་རུང་། ལགས། ད་མཇུག་ད་མ་པ་ང་ར་གིས་ཞུ་དགོཔ་ཟེར་རུང་ནཱ་ལས་ཕར་ལུ་ཏེ་ད་ད་རེས་སྤྱིར་བཏང་གི་ད་རེས་ངོ་སྤྲོད་ཀྱི་ཏེ་ད་ལས་རིམ་བཟུམ་ཅིག་ཨིན་མས་ལགས། གསལ་བཤད་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་འོག་ལུ་ཏེ་ད་གནས་སྟངས་ཚུ་ཨ་ནི་སྦེ་ཡོད་ཟེར་ལགས། ང་བཅས་རའི་རྒྱལ་ཁབ་ནང་གི་དཔལ་འབྱོར་གྱི་གནས་སྟངས་ཨ་ནི་སྦེ་ཡོད། ནཱ་ལས་ཕར་ལུ་ཐབས་ཇུས་ཚུ་ཨ་ནི་སྦེ་སྒྲིག་དོ་ཟེར་མི་འདི་གིས་ཏེ་དེ་གུ་ལུ་སྦེ་ཨིན། དེ་སྦེ་འབདཝ་ད་ལུ་ང་ར་གིས་གནམ་མེད་ས་མེད་ནང་སྲིད་ཀྱི་དབྱེ་བ་རྩིས་ཁྲ་ཕབ་སྟེ་གིས་ཏེ་ད་ཞུ་དགོཔ་ཅིག་མ་མཇལ་ཟེར་མནོ་སྦེ་སྦེ་ང་སྤྱིར་བཏང་སྦེ་ཏེ་བཞག་ཡི་ལགས། ཏེ་ད་རེས་ང་ར་ནཱ་ཏེ་ད་འབྲུག་མི་ཡོངས་ཀྱི་སྐུ་མདུན་ལུ་ཏེ་ད་དེ་སྦེ་གོ་སྐབས་ཐོབ་སྦེ་འབདཝ་ད་ལུ་ཁག་ཆེ་ཤོས་ཅིག་ང་བཅས་ར་ཏེ་ད་ནངས་པ་གི་ཉིནམ་འདི་ད་མི་དབང་མངའ་བདག་རིན་པོ་ཆེ་གི་ཏེ་ད་འཁྲུངས་སྐར་གྱི་དུས་ཆེན་ཨིན་ལགས། ཨ་ནི་སྦེ་འབདཝ་ད་ལུ་ད་རེས་ང་བཅས་ར་གི་གཞུང་གི་ཁ་ཐུག་ལས་ནཱ་དཔལ་འབྱོར་གྱི་ཏེ་ད་གནས་སྟངས་ལེགས་བསྒྱུར་འབད་ནི་ག་ཅི་ར་འབད་རུང་གཞི་བསྒྱུར་གྱི་ལྟ་བ་འདི་ལུ་གཞི་བཞག་སྟེ་གིས་སྦེ་ལྟ་དྲངས་ཏེ་གིས་ང་བཅས་ར་གི་རྒྱལ་ཁམས་ཀྱི་གནས་སྟངས་ནང་ལུ་ཏེ་ད་སྲིད་བྱུས་ཏེ་ད་འཆར་སྣང་ཚུ་མ་བཏུབ་བཏུབ་སྦེ་ཏེ་ད་ཡར་ལས་མར་ལུ་གནང་སྟེ་གིས་སྦེ་འདུག། དེ་གུ་ལུ་ལྟ་དྲངས་ཏེ་གིས་སྦེ་ཏེ་ད་ང་བཅས་ཀྱིས་དེ་ལས་དེ་སྦེ་ཕྱག་ཞུ་ང་ཡོད་ཟེར་ལགས། ང་བཅས་ར་གི་ཁ་ཐུག་ལས་འབད་རུང་ཏེ་ད་དེ་ནང་ལུ་གྲུབ་འབྲས་འདི་ཏེ་ད་འཕྲལ་དང་འཕྲལ་ར་ ཏེ་ཐོན་ཞིནམ་ལས་ད་རེས་ང་བཅས་ར་གི་མ་གཞི་ག་ར་གི་ཁ་ཐུག་ལས་རེ་བ་ཡང་འདུག་ལགས། ང་བཅས་ར་གི་ད་རེས་གྲུབ་འབྲས་ཐོན་དོ་ཟེར་སྦེ་ད་ཅི་ང་ར་གིས་ཏེ་ཁ་གསལ་སྦེ་དུམ་གྲ་ཅིག་ཞུ་ཡི། ཨ་ནི་བཟུམ་སྦེ་ར་ལགས། ག་ར་ང་བཅས་ར་གིས་ད་རེས་སྟབས་བདེ་ཏོག་ཏོ་སྦེ་ཉིནམ་གཅིག་བ་ཉིནམ་གཅིག་ང་བཅས་ར་གི་མནོ་མི་འདི་གུ་ལུ་ཏེ་ད་གྲུབ་འབྲས་ཐོན་ཏེ་གི་སྦེ་ར་འགྱོ་དོ་ཟེར་ལགས། ད་ང་བཅས་ར་གི་ནཱ་ལས་ཕར་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འགྲུབ། ཏེ་ད་མི་སེར་གྱི་རེ་བ་སྐོང་ཞིནམ་ལས་ང་བཅས་ར་གི་ག་ར་དམིགས་གཏད་འདི་ཚུ་ཏེ་འཆར་གཞི་འདི་ཚུ་ག་ར་འགྲུབ་ར་འགྲུབ་ཚུགས་ཟེར་ལགས། ད་ཅི་ད་ལོ་ཐུང་ཀུ་ཅིག་དུས་ཚོད་ལེན་ཏེ་གི་སྦེ་ཞུ་བ་ཅིན་ང་བཅས་ར་གི་དཔལ་འབྱོར་ཏེ་ད་གོང་འཕེལ་གྱི་བཀོད་ཚོགས་ཟེར་ཞུ་ཡོད་པ་ལགས། ཨ་ནི་ང་བཅས་ར་གིས་ཟླ་རིམ་བཞིན་དུ་ཏེ་ཚར་རེ་ནཱ་ལས་ཕར་ཚོགས་དགོཔ་ཨིན་ལགས། མི་རྗེ་བློན་ཆེན་ཁོ་ར་གི་ཏེ་ད་ཐུགས་ཀྱི་མཁྱེན་རྒྱ་ཆེ་བ་ལུ་བརྟེན་ཏེ་གིས་ང་བཅས་ཀྱིས་ད་རིས་འགོ་དང་པ་གི་ཏེ་ད་ཞལ་འཛོམས་འདི་ད་རིས་ཚོགས་ཅི་ལགས། ད་རིས་ཚོགསཔ་ད་ལུ་ད་ནཱ་ལས་ཕར་ཟླ་རིམ་བཞིན་དུ་ང་བཅས་ཀྱིས་ཏེ་ད་ཟླ་རིམ་བཞིན་དུ་ཨ་རྟག་ར་ཨིན་ཚེ་ཁལ་གཅིག་གཅིག་གི་ཚེ་ཚོགས་ནི་ཟེར་ལགས། ཁལ་གཅིག་གཅིག་གི་ཚེ་བཞག་དགོ་མི་འདི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་གྱི་དུས་ཆེན་ཨིན། ནཱ་ལས་ཕར་ང་བཅས་ཀྱི་དཔལ་འབྱོར་གྱི་གནས་སྟངས་ག་ཅི་ལོག་ག་ཅི་བསྒྱུར་བཅོས་ལེགས་བཅོས་འབད་རུང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ཏེ་ད་རང་གིས་སྒྲུབ་དགོ་པའི་ཁར་ལུ་དེ་གི་དེ་ཚུ་ང་བཅས་ར་གི་སེམས་ཁ་ལུ་ཏེ་ད་དྲན་དགོ་ཟེར་བའི་གི་ཏེ་ད་རུང་དེ་བཟུམ་མའི་གི་ཏེ་ནཱ་ལས་ཕར་འཆར་གཞི་དང་ཏེ་ང་བཅས་ར་གི་ཏེ་ད་རེ་བ་དེ་སྦེ་བསྐྱེད་དེ་གི་ཡོད་ཟེར་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་དུས་ཚོད་ཏེ་མ་བཏུབ་བཏུབ་སྦེ་གསུང་གནང་ཡི་ལགས། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ཚུ་ལུ་ཡང་བཀའ་དྲིན་ཆེ་ལགས། ནཱ་ལས་ཕར་ཡང་བློན་པོ་ལྷན་རྒྱས་ཚུ་ང་བཅས་ཀྱིས་གོ་རིམ་སྒྲིག་སྟེ་གི་སྦེ་དེ་བཟུམ་མའི་གི་ལས་རིམ་ཚུ་གཟིགས་འབུལ་ཕུལ་འོང་ཟེར་ཞུ་ནི་ལགས། རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་དང་ལྷག་པར་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་ལུ་དམིགས་ཏེ་རང་ཟླ་དང་པའི་28སྤྱི་ཟླ་3པའི་སྤྱི་ཚེས་8ལུ་སྒོ་གླིང་དམངས་སྦྱིན་བདག་འབད་དེ་ཁེངས་སྒོ་གླིང་ལྷ་ཁང་ནང་ལུ་གསེར་གཞོང་མདོ་སྔགས་ཀུན་བཟང་ཆོས་གླིང་གྲྭ་ཚང་དམངས་བྱོན་ཏེ་རྒྱལ་བའི་བཀའ་འགྱུར་ཆེནམོ་དེ་ལྷག་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་འབདཝ་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་རིན་ཆེན་དབང་འདུས་དང་གཅིག་ཁར་27649078ནང་ལུ་འབྲེལ་བ་མཛད་གནང་ཟེར་ཨིན་མས། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་2པའི་ཚེས་15ལས་19སྤྱི་ཟླ་3པའི་སྤྱི་ཚེས་25ལས་29ཚུན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་2པའི་ཚེས་20སྤྱི་ཚེས་30ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བཙས་མ་བཏོག་པར་བྱོན་གནང་ཟེར་ཨིན་མས། དེ་བཟུམ་སྦེ་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དེ་ལས་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་ཚུ་གིས་16288104དང་17767781ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་དང་དར་དཀར་ན་དེ་ལས་གྲམ་ཕུག་ལུ་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་3པའི་སྤྱི་ཚེས་25ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་ཟེར་མི་འདི་དཔལ་ལྷ་ས་ལུ་གནས་སྐོར་འཁྱིད་མི་དྲག་ཤོས་ཅིག་ཨིན། དེ་ཡང་རྒན་གཞོན་དབྱེ་བ་ག་ནི་ཡང་མེད་པར་བྱམས་པ་དང་བརྩེ་བ་འདྲ་མཉམ་སྦེ་སྐྱོང་སྟེ་རང་གི་སྤུན་ཆ་བ་ལྷགཔ་བརྩེ་གདུང་གི་ཐོག་ལས་དཔལ་ལྷ་ས་ལས་འགོ་བཙུགས་བྱ་ནག་རི་བོ་རྩེ་ལྔ་ཚུན་བྱིན་ཅན་གྱི་གནས་ཆེན་མང་རབས་ཅིག་ནང་ལས་ཕར་དང་གནས་ཆེན་ཡོད་རིགས་རྣམས་ལུ་གནས་སྐོར་འཁྱིདཔ་ཨིན། ཁྱོད་ཀྱིས་གླ་འཐུས་སྤྲོད་དེ་ང་བཅས་དང་གཅིག་ཁར་འགྱོ་མི་འདི་བློ་ཕམ་ག་ནི་ཡང་སྐྱེ་མ་དགོ་པར་འགྲོ་འགྲུལ་གྱི་བཱས་ཚུ་ཡང་གཙང་སྦྲ་དང་ལྡན་པའི་ཁར་ལུ་སྡོད་ནི་གི་ས་གོ་ཚུ་ཡང་ཕོར་སི་ཊར་ཟ་ཁང་ནང་ལུ་ཕུལཝ་ཨིན། ད་ལྟོ་ཚུན་ཚོད་ལན་ཐེངས་20ལྷགཔ་ཅིག་ལྷ་ས་ལུ་གནས་སྐོར་འཁྱིད་པའི་ནང་ལས་སྟབས་མ་བདེཝ་དང་བར་རྐྱེན་ཚུ་ག་ནི་ཡང་མ་བྱུང་པར་ལམ་འགྲུལ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད། དེ་འབད་ནི་འདི་གིས་ང་བཅས་དང་གཅིག་ཁར་གནས་སྐོར་འགྱོ་ནི་གི་ཐུགས་འདོད་ཡོད་མི་མི་ངོམ་ཚུ་གིས་པདྨ་བསྟན་འཛིན་དང་གཅིག་ཁར་འབྲེལ་བ་འཐབ་གནང་། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་མི་སའི་ཇོ་བདག་ཚུ་དང་གཅིག་ཁར་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ཨིན་པའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཅིག་སྤྱི་ཟླ་3པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལས་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་གིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་མ་ཚུགས་པ་ཅིན་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ལུ་ངོས་ལེན་ཡོདཔ་སྦེ་ཆ་བཞག་ནི་ཟེར་ཨིནམ་མ་ཚད་ཤུལ་ལས་འདི་དང་འབྲེལ་བའི་ཉོགས་བཤད་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ངོས་ལེན་མི་འབད་ཟེར་ཨིན་མས། ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ་ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ་ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ་དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་པ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ་ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ་འདི་ག་ཅི་ཨིན་ན། ཨ་ཙི་ཁུ་ཤི། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་ལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ་ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་འགྲུལ་འཕྲིན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་བདག་ཏེ་རུང་རྗེས་སུ་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་རྩོད་དཔོན་ཡོངས་ཁྱབ་བསྐོ་བཞག་གནང་ཡོདཔ་མ་ཚད་ཧཱ་ས་མ་རྒཔོ་གསརཔ་ལུ་ཡང་བདའ་གནང་ཡོདཔ་ཨིན། ད་ལས་ཕར་རྒྱལ་ཁབ་ནང་འཁོད་ལུ་ཕར་ཚུར་འགྲོ་འགྲུལ་འབད་མི་ཚུ་གིས་རྒྱལ་སྲུང་འཛིན་སྐྱོང་གི་ལམ་ལུགས་ནང་ལུ་ཐོ་བཀོད་འབད་མི་དགོ་ནི་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྩོད་དཔོན་ཡོངས་ཁྱབ་བསྐོ་བཞག་གནང་ཡོད་པའི་ཁར་བཙག་འཐུ་གྲུབ་སྟེ་ཡོད་མི་ཧཱ་ས་མ་རྒཔོ་ལུ་ཡང་བདའ་གནང་ཡོདཔ་ཨིན། ཏེ་རྩོད་དཔོན་ཡོངས་ཁྱབ་གསརཔ་འདི་བསོད་ནམས་བཀྲ་ཤིས་ཨིནམ་ད་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་རྩོད་དཔོན་ཡོངས་ཁྱབ་ངོ་ཚབ་སྦེ་ཕྱག་ཞུ་ནུག། དེ་ལས་ས་མ་རྒཔོ་གསརཔ་འདི་སངས་རྒྱས་རྡོ་རྗེ་ཨིནམ་ད་ཁོ་ར་དུས་ཅི་སྤྱི་ཟླ་གཉིས་པའི་ནང་ལུ་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་རྒཔོ་སྦེ་བཙག་འཐུ་གྲུབ་ཡོདཔ་ཨིན་མས། ཏེ་ཧེ་མ་གི་རྒཔོ་འདི་ཡིག་ཚང་ནང་ལས་དགོངསམ་ཞུ་སྟེ་ཡོདཔ་ཨིན་མས། ཐིམ་ཕུག་གི་རྒྱལ་ཡོངས་སྒོ་ནོར་སྨན་ཁང་ནང་ལུ་ཉིནམ་ཨ་རྟག་ར་ཕི་ལའིན་ཟེར་མི་བྱི་ལི་གི་ནད་གཞི་ཐོབ་མི་སྙན་ཞུ་ཁག་10་ལས་15་གི་བར་ན་འོང་དོ་ཡོདཔ་ཨིན་མས། ཨིན་རུང་ནད་གཞི་འདི་འགོ་དང་པ་ཐོན་པའི་སྐབས་ལུ་བྱི་ལི་ཤི་མི་གི་ཚད་གཞི་འདི་བརྒྱ་ཆ་99་འབད་ས་ལས་ད་རེས་བརྒྱ་ཆ་80་དེ་ཅིག་ལུ་མར་ཕབ་སོང་སྟེ་ཡོདཔ་ཨིན་མས། ད་རེས་ཐིམ་ཕུག་ལུ་བྱི་ལི་གི་ནད་གཞི་ཐོན་མི་འདི་ཐེངས་གསུམ་པ་ཨིནམ་ད་ནད་གཞི་འདི་འགོ་དང་པ་ར་ནད་གཞི་ཀོ་བིཌ་ཀྱི་དུས་ཚོད་ཁར་ལུ་སྙན་ཞུ་འབད་དེ་འདུག། ཕི་ལའིན་ཟེར་མི་བྱི་ལི་གི་ནད་གཞི་འདི་ཡང་ཕི་ལའིན་པེན་ལི་ཀོ་པེ་ནི་ཡ་ཟེར་མི་ནད་འབུཔ་ལས་བརྟེན་ཐོབ་དོ་ཡོདཔ་ད་སྒོ་ནོར་དྲུང་འཚོ་ཚུ་གིས་སླབ་མིའི་ནང་ནད་གཞི་འདི་བྱི་ལི་ཚུ་གི་ནང་དུ་མགྱོགས་སུ་སྦེ་འཕེལཝ་ཨིན་ཟེར་བཤད་ཅི། དེ་ཡང་མང་ཤོས་ཅིག་བྱི་ལི་ཆུང་ཀུ་དང་སྨན་ཁབ་མ་རྐྱབ་མི་བྱི་ལི་ཚུ་ལུ་ཐོབ་དོ་ཡོདཔ་ཨིན་མས། ཏེ་ནད་གཞི་འདི་གི་གནས་སྟངས་ཚུ་ཡང་ཐང་ཆད་ནི་དང་བཅུག་ནི་དེ་ལས་ཆབ་གསང་བཤལ་ནི་དང་ཟ་ཁམས་བཀག་ནི་དེ་བཟུམ་སྦེ་དྲོད་འབར་རྐྱབ་ནི་དང་གཟུགས་ཀྱི་ལྗིད་ཚད་ཚུ་མར་ཕབ་འགྱོ་ནི་ཚུ་སྟོན་དོ་ཡོདཔ་ཨིན་མས། From the first outbreak to the third outbreak, the ནད་གཞི་འདི་འགོ་དང་པ་ཐོན་མི་ལས་ཚུར་ཐེངས་གསུམ་པ་ཚུན་ཚོད་ར་བྱི་ལི་ལུ་ཤི་རྐྱེན་འབྱུང་མི་གི་ཚད་གཞི་འདི་མར་ཕབ་སོང་སྟེ་ཡོད། དེ་ཡང་དམིགས་བསལ་གྱིས་ར་ཇོ་བདག་ཚུ་གིས་ཁོང་རའི་བྱི་ལི་ཚུ་སྨན་ཁབ་རྐྱབ་པར་འབག་འོང་མི་དང་ཉེན་སྲུང་གི་ཐབས་ལམ་ཚུ་བསྟེན་ནི་འདི་ཨིན་མས། དེ་བཟུམ་སྦེ་མི་ཚུ་གིས་ནད་གཞི་འདི་གི་སྐོར་ལས་ཧ་གོ་མི་འདི་གིས་ཡང་འབདཝ་ལས་ང་བཅས་ལུ་ནད་གཞི་འདི་བཀག་ནི་ནང་ཕན་ཐོགས་ཏེ་ཡོད། ཨིན་རུང་ད་རེས་ནད་གཞི་འདི་མ་པ་ལས་ར་མེདཔ་སྦེ་བཀག་མ་ཚུགས་པར་ཡོད། Control, but we have not been able to control it totally. ད་རུང་མོ་གིས་སླབ་མིའི་ནང་བྱི་ལི་སྦོམ་ཚུ་དང་ཕྱདཔ་ད་ལོ་གཅིག་མ་ལང་མི་བྱི་ལི་ཆུང་ཀུ་ཚུ་ལུ་ནད་གཞི་ཐོབ་ནི་གི་ཉེན་ཁ་འདི་མཐོ་སུ་ཅིག་ཡོདཔ་སྦེ་ཨིན་མས། We don't know whether it's an imported disease or ནད་གཞི་འདི་ཕྱི་ལས་སྦེ་ཐོབ་ཐོབ་ཨིན་ན་མེན་ན་འདི་མི་ཤེས་པས། ནད་གཞི་འདི་ཧེ་མ་ལས་ར་སྡོད་ཡོད་རུང་བརྟག་དཔྱད་མ་འབདཝ་བཟུམ་ཅིག་འདུག། ནད་གཞི་འདི་མགྱོགས་སུ་ཅིག་སྦེ་འཕེལ་དོ་ཡོདཔ་ལས་ང་བཅས་ཀྱིས་ཚོད་འཛིན་འབད་མ་ཚུགས་པར་ཡོད། མ་གཞི་ནད་གཞི་འདི་བཀག་ཚུགས་རུང་ཐོབ་པའི་ཤུལ་མ་སྨན་བཅོས་འབད་ནི་འདི་ལཱ་ཁག་ཡོད། ཏེ་ནད་གཞི་འདི་བཀག་ནི་གི་དོན་ལས་བྱི་ལི་ཚུ་སྨན་ཁབ་བཙུགས་དགོཔ་ཨིན། This disease, we need to vaccinate the cats. ད་རུང་མོ་གིས་བཤད་མིའི་ནང་ནད་གཞི་འདི་མི་ལུ་འབུ་ནི་གི་ཉེན་ཁ་མེད་རུང་ནད་འབུཔ་ལས་བརྟེན་ཐོབ་ནི་གི་ཉེན་ཁ་ཡོདཔ་ལས་མི་ཚུ་གིས་གཙང་སྦྲ་བསྟེན་དགོཔ་ཁག་ཆེ་ཟེར་ཨིན་མས། ཏེ་ནད་གཞི་འདི་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ཕར་ཚུར་འགྲོ་འགྲུལ་འབད་མི་ཚུ་གིས་ད་ལས་ཕར་རྒྱལ་སྲུང་འཛིན་སྐྱོང་གི་ལམ་ལུགས་ནང་ལུ་ཐོ་བཀོད་འབད་མི་དགོ་ནི་ཨིན་མས། དེ་ཡང་ནང་སྲིད་ལྷན་ཁག་གིས་བཀོད་རྒྱ་ཅིག་གནང་མི་གི་ཤུལ་མ་ཁྲིམས་སྲུང་འགག་པ་གིས་ཧེ་མ་གི་གཟའ་མིག་དམར་གྱི་ཚེ་རྒྱལ་སྲུང་ལེ་ཤ་ཅིག་ནང་ར་ལམ་ལུགས་འདི་མེདཔ་སྦེ་བཟོ་ནི་ཟེར་བའི་གསལ་བསྒྲགས་འབད་དེ་འདུག། དེ་གིས་སྦེ་མི་ཚུ་གིས་སླབ་མིའི་ནང་ལུ་ད་ལས་ཕར་རྒྱལ་ཁབ་ནང་འཁོད་ལུ་སྟབས་བདེ་ཏོག་ཏོ་སྦེ་འགྲོ་འགྲུལ་འབད་ཚུགས་ནི་མས་ཟེར་བཤད་ཅི། རྒྱལ་སྲུང་འཛིན་སྐྱོང་གི་ལམ་ལུགས་མེདཔ་སྦེ་བཟོ་མི་རྒྱལ་སྲུང་གཅིགཔོ་འདི་རིན་ཆེན་སྡིངས་རྒྱལ་སྲུང་འདི་ཨིན་མས། ཏེ་རྒྱལ་སྲུང་འདི་ཁ་ལས་ཉིན་ལྟར་བཞིན་དུ་ར་ལྷོ་ཕྱོགས་ཁ་ཐུག་ལས་ཐིམ་ཕུག་དང་སྤ་རོ་དེ་ལས་གཞན་མི་རྫོང་ཁག་ཚུ་ནང་འགྱོ་མི་སྣུམ་འཁོར་བརྒྱ་ལས་བཅད་དེ་འགྲོ་འགྲུལ་འབད་དོ་ཡོདཔ་ཨིན་མས། མ་གཞི་རྒྱལ་སྲུང་འཛིན་སྐྱོང་གི་ལམ་ལུགས་འདི་གིས་ཁེ་ཕན་ལེ་ཤ་ཅིག་ར་ཡོད་རུང་ནང་འཁོད་ལུ་འགྲོ་འགྲུལ་འབད་མི་དང་དེ་གི་ནང་ལས་ཡང་ཤེས་ཡོན་དེ་ཅིག་ར་མེད་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཨ་ནི་ལོ་ཀལ་འགྱོ་མི་འདི་ཚུ་འདི་ལོག་ལོག་སི་པི་ཨེམ་ཟེརཝ་ད་ཅིག་ཨ་ཙི་ཅིག་ནམ་ཆེ་མས། དེ་འབདཝ་ད་ལུ་འདི་མ་པ་ང་བཅས་ཀྱི་གཞུང་གི་རུལ་དང་འཁྲིལ་བ་ཅིན་འདི་མ་པ་གཞུང་གི་ཡར་ལས་བཀའ་ག་དེ་སྦེ་གནང་ག་ཨ་ནི་དང་འཁྲིལ་ད་འབད་འཁྲིལ་སྦེ་འབད་དགོ། དེ་འབདཝ་ད་ལུ་མ་པ་ད་རིས་ནངས་པ་ཨ་ནི་སི་པི་ཨེམ་ཨ་ཙི་ཅིག་ལོ་ཀལ་འགྱོཝ་ད་ལུ་འབད་མི་དགོཔ་བཟོ་གནང་མི་འདི་མ་པ་ཨ་ནི་ང་བཅས་ད་ཨ་ཙི་ཅིག་སྟབས་བདེ་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ཡར་མར་འགྱོཝ་ད་ལུ་ལཱ་རེ་འཐོན། དེ་ལས་ཨ་ནི་ལོ་ཀལ་འགྱོཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟུམ་སྦེ་ཚོར་མས་ལགས། ད་ཨ་ནི་གནམ་མེད་ས་མེད་ལེགས་ཤོམ་ཨིན་ལགས། ཨ་ནི་བཟུམ་བཟོ་མི་འདི་ལུ་ང་བཅས་ག་ར་ལུ་ང་བཅས་ནང་ཕན་ཚུན་འདི་མི་ཚུ་ག་ར་ཕན་ཐོགས་པས་ཟེར་སླབ་ནི་ཨིན་ལགས། དེ་བཟུམ་སྦེ་གསལ་བསྒྲགས་དང་འཁྲིལཝ་ད་སྒེག་སྲུང་འཛིན་སྐྱོང་གི་ལམ་ལུགས་འདི་དར་དཀར་ན་རའི་བྲག་སྒེག་སྲུང་དང་གསར་སྤང་ཤེལ་ལྕམ་ཐང་དང་གསེར་གཞོང་སྒེག་སྲུང་དེ་ལས་བསམ་གྲུབ་ལྗོངས་མཁར་པིན་ཅི་ན་སྒེག་སྲུང་དང་བསམ་རྩེ་ཨ་མོ་ཆུ་སྒེག་སྲུང་རྩི་རང་ཝག་ལི་ཊར་དང་བཀྲ་ཤིས་སྒང་ལྕགས་ཟམ་དེ་བཟུམ་སྦེ་གཞལམ་སྒང་ཏིང་ཏི་བེ་དང་ཀྲོང་གསར་བྱི་ཟམ་ཚུ་ནང་ལག་ལེན་མི་འཐབ་ཟེར་ཨིན་མས། ཨིན་རུང་དེད་གཡོགཔ་ལ་ལུ་ཅིག་དང་འཁྲིལ་བ་ཅིན་ལམ་ལུགས་འདི་མེདཔ་སྦེ་བཟོ་མི་དེ་གིས་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་འདུག་ཟེར་བཤད་ཅི། ག་བཟུམ་སྦེ་ཊེ་རེ་ཝལ་འབདཝ་མས་པ་ལགས། ཊེག་སི་ནང་འབད་བ་ཅིན་བཱས་ནང་འབད་བ་ཏེ་ད་མི་ག་བཟུམ་སྦེ་ཊེ་རེ་ཝལ་འབདཝ་ད་ལུ་ལ་ལུ་ཨའི་ཌི་ཀཱཌ་མེད་མི་མར་ཨིན་ཌི་ཡ་ལས་ར་འོང་ཚུགས་པས་པ་ལགས། ཨ་ནི་འབདཝ་ད་སི་པི་ཨེམ་ཨེསི་ལྷོདཔ་སྦེ་ར་དགའ་ཡི་ཟེར་ཞུ་དོ་ལགས། ང་བཅས་ལའིཀ་ཊེག་སི་བཏང་མི་འདི་ཚུ་ཏེ་ང་བཅས་འདི་ལའིཀ་སི་པི་ཨེམ་ཨེསི་ང་ཡང་ད་ལྟོ་སི་པི་ཨེམ་ཨེསི་ཨ་ནི་འབད་འབད་ར་འོང་ཡི་པ་ལགས། ཕར་ལས་དེ་འབདཝ་ད་ཅེ་ཀིང་མིན་འདུག། ཕར་ག་ཡང་མིན་འདུག། ཏེ from my opinion ད་སི་པི་ཨེམ་ཨེསི་འདི་ལྷོདཔ་སྦེ་ར་དགའ་ཡི་ཟེར་ཞུ་དོ་ལགས། ཨིན་རུང་ཆུ་ཁ་བུམ་པ་སྒང་གི་སྒེག་སྲུང་དང་ས་མཚམས་ཚུ་ནང་ཡོད་པའི་སྒེག་སྲུང་ཚུ་ནང་ལས་ཕར་སྒེག་སྲུང་འཛིན་སྐྱོང་གི་ལམ་ལུགས་འདི་ལག་ལེན་འཐབ་ནི་ཨིན་མས། སྒེག་སྲུང་འཛིན་སྐྱོང་གི་ལམ་ལུགས་འདི་ཡང་ནད་གཞི་ཀོ་ཝིཌ་19གི་དུས་ཚོད་ཁར་མི་དང་སྣུམ་འཁོར་ཚུ་ཕར་ཚུར་རྒྱུན་འགྲུལ་འཐབ་མི་འདི་འཚོལ་ཞིབ་འབད་ནི་གི་དོན་ལས་འགོ་བཙུགས་ཡོདཔ་ཨིན། ཏེ་ལམ་ལུགས་འདི་ལས་བརྟེན་བྱ་ངན་འབད་མི་དང་རྩིས་ཞིབ་འབད་ནི་དེ་ལས་སྣུམ་འཁོར་ཐུག་རྐྱེན་བྱུང་མི་ཚུ་བདའ་ཟུན་ནི་ནང་ཕན་ཐོགས་ཡོདཔ་སྦེ་མཐོང་མི་དང་བསྟུན་ལམ་ལུགས་འདི་ནད་ཡམས་ཀྱི་ཤུལ་ལས་ཡང་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་གྲོང་གསེབ་གོང་འཕེལ་གྱི་དོན་ལས་སོ་ནམ་ཞིང་ལམ་འདི་ཁག་ཆེ་ཤོས་ཅིག་ཨིན་མས། ཏེ་པདྨ་དགའ་ཚལ་བདེ་ཆེན་གླིང་རྒེད་འོག་ནང་ལུ་སོ་ནམ་ཞིང་ལམ་ཅིག་རྩི་ནག་བཏང་ནི་གི་ལཱ་འདི་ཞག་དུས་ཁ་ལས་ཟླཝ་གཉིས་ཀྱི་ཧེ་མ་མཇུག་བསྡུ་སྟེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། རྫོང་ཁག་འདི་ནང་ལུ་ཞིང་ལམ་འགོ་དང་པ་རྩི་ནག་བཏང་མི་འདི་མ་ཚ་ལ་ཤིང་ཅོང་རིང་གི་ཞིང་ལམ་འདི་ཨིནམ་ད་ལམ་འདི་ཡང་ལོ་10དེ་ཅིག་གི་ཧེ་མ་ལས་སེལ་བའི་གི་ཤུལ་མ་ཉམས་བཅོས་ཀྱི་ལཱ་ཚུ་མ་འབདཝ་ཨིན་མས། ཀི་ལོ་མི་ཊར་4འབད་མི་སོ་ནམ་ཞིང་ལམ་འདི་གིས་པད་གླིང་གཡུས་ཚན་དང་སློབ་གྲྭ་དེ་ལས་གསོ་བའི་གཞི་རྟེན་ལྟེ་བ་ཅིག་རྒེད་འོག་ལྟེ་བ་དང་མཐུདཔ་ཨིན་མས། ད་རེས་ལམ་འདི་རྩི་ནག་བཏང་སྟེ་ཡོདཔ་ལས་ནདཔ་ཚུ་གསོ་བའི་ལྟེ་བ་ནང་འགྱོ་ཚུགས་པས། སྐྱེལ་ཚུགས་པའི་ཁར་སློབ་ཕྲུག་ཚུ་གིས་ཡང་གཙང་སྦྲ་དང་ལྡན་པའི་མཐའ་འཁོར་ནང་སྡོད་ཚུགས་དོ་ཡོདཔ་ཨིན་མས། ཏེ་ལམ་འདི་རྩི་ནག་བཏང་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་22ལྷགཔ་ཅིག་བཏང་ནུག། ང་བཅས་ནཱ་ལུ་སྡོད་དེ་ལོ་ཧ་ལམ་ལང་དོ། ད་རེས་ལམ་གྱི་གནས་སྟངས་འདི་ལེགས་ཤོམ་འགྱོ་སྟེ་ཡོདཔ་ལས་སེམས་དགའ་བས། ཏེ་མ་འོངས་པའི་ནང་ལམ་འདི་མེདཔ་ཐལ་བ་ཅིན་གཞུང་གིས་ཉམས་བཅོས་འབད་བའི་རེ་བ་ཡོད། སློབ་ཁང་ནང་ལས་འབད་རུང་ག་ཅི་ལོ་ད་ཐེའུ་གིས་སྦེ་ག་ནི་ཡང་གནོད་སྐྱོན་མ་རྐྱབ་པར་ཕྱི་ཁར་ཁོང་ར་ཏེ་ཁམས་སངས་ཏོག་ཏོ་སྦེ་དེ་ལས་ཁོང་ར་སེམས་ཙི་ཙི་ཅིག་འབད་རུང་ཐེའུ་འདི་ཚུ་ག་ནི་ཡང་ཟེར་མ་དགོ་པར་དྲོ་པ་དང་ཕྱི་རུ་ཁོང་ཨ་ནི་གཟུགས་ཁམས་ཀྱི་དོན་ལུ་ད་ཨིང་སྐད་ནང་འབད་བ་ཅིན་པི་ཊི་ཟེར་སླབ་མི་སྨོ་ལགས། ཨ་ནི་གི་དོན་ལུ་འབད་རུང་ཁོང་ད་ལྟོ་སྟབས་བདེ་ཏོག་ཏོ་སྦེ་འདུག་ལགས། ད་རེས་ལམ་འདི་རྩི་ནག་བཏང་སྟེ་ཡོདཔ་ལས་ཐེའུ་དང་འབྲེལ་བའི་དཀའ་ངལ་ཚུ་མེད། མི་ཚུ་དང་འཁྲིལཝ་ད་ཧེ་མ་ལམ་འདི་རྩི་ནག་མ་བཏང་པར་ཡོད་པའི་སྐབས་སྟབས་མ་བདེཝ་ཚུ་ཐོན་ནི་ཡོད་ཟེར་བཤད་ཅི། ལམ་འདི་ཆརཔ་རྐྱབ་པའི་སྐབས་འདམ་ཁོག་ཁོག་དང་ཉིམ་ཤར་བའི་སྐབས་ཐེའུ་ཁོག་ཁོག་སྦེ་ཨིན། ཏེ་ངེའི་ཁྱིམ་གྱི་རྩ་བར་ར་སྣུམ་འཁོར་ཚུ་གྱེས་ད་རྐྱབ་འགྱོ་ནི་ཡོད། དེ་ལས་ག་རི་ང་བཅས་ཆུང་ཀུ་སྦེ་ཏེ་ད་དེ་ལས་ཏེ་སྡུག་ནི་ཡོད་པ་ལུ་དེ་ལས་ང་བཅས་ག་རི་བཏང་དགོ་མ་བདེ་ཁག་ཁ་དེ་ལས་འགྲུལ་འཕྲིན་འཐབ་མ་བདེ་ཁག་གི་གནས་སྟངས་ཅིག་དེ་ཨིན་ཟེར་ཞུ་ནི། ཐེའུ་ཚུ་ལོག་མི་ལུ་བརྟེན་ཁྱིམ་ནང་སྡོད་ནི་འདི་ལཱ་ཁག་བཏང་ནི་ཡོད། དེ་བཟུམ་སྦེ་ལམ་ཚུ་འདམ་ཁོག་ཁོག་འབདཝ་ལས་གསོ་བའི་ལྟེ་བ་ཚུ་འགྱོ་ནི་ནང་ཡང་ལཱ་ཁག་བཏང་སྟེ་འདུག། དེ་བཟུམ་སྦེ་ནོར་བུ་སྒང་དང་ཆོས་འཁོར་གླིང་རྒེད་འོག་ནང་ཡང་ཞིང་ལམ་རྩི་ནག་བཏང་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་སོ་ནམ་ཞིང་ལམ་ཚུ་རྩི་ནག་བཏང་ནི་གི་དོན་ལས་དངུལ་ཀྲམ་ས་ཡ་90ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ཕངས་ཡུལ་རྒེད་འོག་ནང་ལུ་ཞིང་ཆུ་གི་གཡུར་བ་གསརཔ་ཅིག་བཏོན་པའི་བསྒང་ཡོད་མི་འདི་ཧ་ལམ་མཇུག་བསྡུ་དོ་ཡོདཔ་ལས་མི་ཚུ་གིས་སོ་ནམ་གྱི་ལཱ་རྒྱ་སྦོམ་སྦེ་འབད་ནི་གི་ལཱ་འགོ་ཚུ་སྒྲིག་པའི་བསྒང་ར་ཡོདཔ་ཨིན་མས། ཏེ་རྒེད་འོག་འདི་ནང་ལུ་ཞིང་ཆུ་གི་དཀའ་ངལ་ཐོན་ཏེ་ལོ་ལས་བཅད་དེ་སོང་ཡོདཔ་ལས་གཡུས་ཁ་གི་མི་མང་ཤོས་ཅིག་གིས་ར་ཁོང་ར་གི་ས་གཞི་ཚུ་བཟའ་སྤྱོད་འབད་མ་ཚུགས་པར་བཞག་དགོཔ་ཐོན་ནུག། ཨིན་རུང་ད་རེས་ཞིང་ཆུ་གསརཔ་བཏོན་པའི་བསྒང་ཡོདཔ་ལས་བཟའ་སྤྱོད་མ་འབད་བར་ཡོད་མི་ས་གཞི་ཚུ་ལོག་སྟེ་ར་ལཱ་འབད་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག། བྱང་ས་ནག་གཡུས་ཚན་ནང་ལས་སྐྱེས་ལོ་22ལང་མི་རྟ་མགྲིན་དཔལ་འབྱོར་འདི་ད་རེས་ཤ་མུའི་ལཱ་འབད་ནི་གི་དོན་ལས་ཤ་མུའི་ཁྱིམ་རྐྱབ་པའི་བསྒང་ར་འདུག། དེ་འབདཝ་ལས་ད་ལས་ཕར་གཡུས་ཁ་ལུ་ཞིང་ཆུ་ལྷོདཔ་ཅིག་ར་ཁོ་གིས་ཤ་མུའི་ལཱ་འདི་འགོ་བཙུགས་ནི་ཟེར་ཨིན་མས། ད་རུང་ཁོ་གིས་ད་ལྟོ་ཚུན་ཚོད་ཞིང་ཆུ་ལངམ་སྦེ་མེདཔ་ལས་ལས་འགུལ་འདི་འགོ་བཙུགས་མ་ཚུགས་ཟེར་བཤད་ཅི། ནི་ལས་འགུལ་འདི་ཧེ་མ་འཆར་གཞི་ཅིག་འདི་སྡོད་ཡི་ལགས། འདི་ནི་འདི་དེ་འབདཝ་ད་ཆུ་མེད་པའི་དཀའ་ངལ་ལས་བརྟེན་འབད་མ་ཚུགས་ལགས། ད་དེ་རེ་བཟུམ་ཅིག་འབད་བ་ཅིན་ད་ཆུ་འོང་ནི་ཟེར་ད་ག་ཡང་ཅ་ལ་ཚུ་ག་ཡང་འབད་འབད་ད་མགྱོགས་པ་ར་ལྷོད་ནི་ཟེར་སླབ་ལས་བརྟེན་ང་བཅས་ཨ་ནི་ཤ་མུའི་ལས་འགུལ་འདི་འགོ་བཙུགས་དོ་ལགས། ད་ལྟོ་ང་རའི་འཆར་གཞི་ལས་འབད་བ་ཅིན་སོག་མ་ལས་བཏོན་མི་ཤ་མུ་འདི་དང་ཤིང་ལས་བཙུགས་མི་འདི་ལགས། དེ་དང་གཅིག་ཁར་ཞིང་ཆུའི་ལས་འགུལ་གསརཔ་དེ་གིས་སྦེ་གཡུས་ཁ་ལུ་ས་ཞིང་བཟའ་སྤྱོད་མ་འབད་བར་ལུས་མི་ཚུ་ཡང་ལོག་སྟེ་ར་ལཱ་འབད་ནི་གི་སེམས་ཤུགས་ཐོབ་སྟེ་འདུག། ཏེ་ད་རེས་མི་ལ་ལུ་ཅིག་གིས་ས་ཞིང་ལཱ་མ་འབད་བར་ཡོད་མི་ཚུ་ལོག་སྟེ་ར་ལཱ་འབད་ནི་གི་དོན་ལས་འཕྲུལ་གླང་ཚུ་ཉོ་སྟེ་ཡོདཔ་མ་ཚད་ལ་ལུ་ཅིག་གིས་ཞིང་ནང་ཚལ་མ་གིས་གང་ཡོད་མི་ཚུ་བསལ་དོ་ཡོདཔ་སྦེ་བཤད་ཅི། ད་ལཱ་འབད་དགོ་མནོ་རུང་ད་ཨ་ནི་ཆུ་འདི་མེད་པར་ཏེ་ལཱ་འདི་འབད་མ་ཚུགས། ཏེ་ད་རེས་ནངས་པ་བེ་ཆུ་འདི་འོང་མི་ག་ལས་ང་བཅས་ལཱ་འདི་འབད་ནི་གི་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་ལགས། ཏེ་ང་བཅས་པོ་ཊ་ནང་ང་མཁོ་སྒྲུབ་འབད་དེ་སྟོང་ཕྲག་འདི་འབད་བ་ཅིན་86མས་ཟེར་ཞུ་ནི་ལགས། ཏེ་ད་བེ་ཆུ་ལྷོདཔ་ཅིག་ལཱ་འདི་འབད་ཤོར་ཤོར་སྦེ་གྲ་སྒྲིག་སྦེ་ཀྲིག་ཀྲི་སྦེ་ལཱ་འབད་ས་ཨིན་ལགས། ཧེ་མ་ར་ང་བཅས་ཀྱི་ཤིང་འདི་ཚུ་བ་སི་ཙམ་དེ་ལས་བ་སི་འདི་ཚུ་ར་སྤོ། ད་དེ་རེ་བཟུམ་ཅིག་འབད་བ་ཅིན་ག་ཅི་འབད་དོ་ཟེར་བ་ཅིན་བ་སི་ར་སྤོ་ཚར་སྦེ་ཏེ་རོགས་རྐྱབ་ནི་འགོ་བཙུགས་དོ་ཟེར་ཞུ་དོ་ལགས། ད་ནཱ་ལཱ་འདི་འགོ་བཙུགས་ཏེ་ཆུ་འདི་ནཱ་ཐོན་ནི་གི་གདོང་ཁར་ད་ཧབ་ཏ་གཅིག་ད་ར་ཨིན་ལོ་གཉིས་ར་ཨིན་ལོ་ཟེར་ཡང་ལས་ཏེ། ཆུ་འདི་མེད་པ་ལུ་ལོ་ངོ་ཏེ་12 13ཅིག་ཡར་སོངམ་ལས་བརྟེན་ཏེ་གིས་སྦེ་ད་ང་བཅས་མི་སེར་འདི་ཚུ་ཏེ་ཡི་དྭགས་བཀྲེས་སྐོམ་གྱི་སྡུག་བསྔལ་ནང་བཟུམ་སྦེ་ར་སྡོད་ཡི་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་འདི་གིས་བེ་ཆུ་འདི་ཨིནམ་ནངས་པ་ཐོན་པ་ཅིན་ཏེ་ད་རིས་ལས་ར་ང་བཅས་ཤིང་འདི་ཚུ་གཡོག་བཀོལ་ལཱ་འབད་ནི་གི་གྲ་སྒྲིག་ཡོད་ཟེར་ཞུ་ནི། ནཱ་ཤིང་ཡོད་མི་འདི་ཚུ་བ་སི་བརྡུངས་ཏེ་ཏེ་ད་ལྕང་ལཱ་རྐྱབ་ཆོག་ཆོག་སྦེ་བཟོ་སྟེ་གིས་སྦེ་ཏེ་ད་བཟོ་སྟེ་བཞག་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཏེ་ད་ཡུདཔ་ཅིག་ཟླ་ངོ་དྲུག་དེ་ཅིག་གི་ཧེ་མ་ལས་འཕྲུལ་ཆས་ཏེ་དེ་གི་ཚོང་ལམ་འཐབ་མི་ཚུ་ག་ར་དང་གཅིག་ཁར་འབྲེལ་བ་འཐབ་སྟེ་སྦེ་འབད་འབདཝ་ད་ཏེ་ང་བཅས་ཀྱི་འཕྲུལ་ཆས་ཚུ་ཡང་ཏེ་ད་གོང་ཚད་ཆུང་ཀུ་སྦེ་དེ་ལས་མི་སེར་གྱི་ཁ་ཐུག་ལས་ལག་ལེན་འཐབ་ད་ལུ་ཉེན་ཁ་ཡང་ཆུང་དྲགས། དེ་ལས་ཨམ་སྲུ་གིས་འབད་རུང་འབད་བཏུབ། མི་རྒན་ཤོས་ཀྱིས་འབད་རུང་འབད་བཏུབ། ཏེ་ད་ན་གཞོན་ཚུ་གིས་དེ་ལས་ནི་རམ་ལགས། ཏེ་ཨ་ནི་བཟུམ་གྱི་འཕྲུལ་ཆས་ནང་ང་ཡང་མཁོ་མངགས་འབད་དེ་སྦེ་ཏེ་ད་རེས་མི་སེར་ཚུ་གི་ཁ་ཐུག་ལས་གཅིག་ཤུལ་གཉིས་ཤུལ་སྦེ་ཏེ་ཁོང་རའི་ཁ་ཐུག་ལས་ད་བེ་ཆུ་འདི་གི་དོན་ལུ་གྲ་སྒྲིག་རྐྱབ་སྟེ་སྦེ་ཉོ་སྒྲུབ་འབད་དེ་སྦེ་ཏེ་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། ཏེ་དམངས་མི་གིས་སླབ་མིའི་ནང་རྩིས་ལོ་2024དང་2025གི་རྒེད་འོག་གི་མ་དངུལ་80%དེ་ཅིག་ནང་འཁོད་ལུ་ཆུ་བཀྲམ་ནི་གི་ལཱ་གི་དོན་ལས་བགོ་བཀྲམ་འབད་ཡི་ཟེར་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མིའི་ནང་ཞིང་ཆུའི་ལས་འགུལ་འདི་ཤུལ་མའི་བདུན་ཕྲག་ནང་བརྟག་དཔྱད་འབད་ནི་གི་དོན་ལས་ཆུ་བཏང་ནི་ཟེར་ཨིན་མས། ཏེ་ཀི་ལོ་མི་ཊར་38ཡོད་མི་བེ་ཆུ་ཞིང་ཆུའི་ལས་འགུལ་འདི་གནམ་གཤིས་མཐུན་འགྱུར་གྱི་འཆར་གཞི་ལས་རིམ་ཅིག་ཨིནམ་ད་ལས་འགུལ་འདི་གི་དོན་ལས་སྔོ་ལྗང་གནམ་གཤིས་མ་དངུལ་གྱིས་དངུལ་ཀྲམ་ས་ཡ་550ལྷགཔ་ཅིག་རྒྱབ་སྐྱོར་འབད་ནུག། ད་རུང་ལས་འགུལ་འདི་གིས་ཕང་ཡུལ་དང་ཀ་གཞི་རྒེད་འོག་གི་ཁྱིམ་གུང་པ་285དེ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། ཨ་ནི་ཞིང་ཚུ་ནང་མ་གཞི་ལོ་ངོ་བཅུ་ཕྲག་གཅིག་གི་ཧེ་མ་ཏེ་ཁོང་ར་ཅ་ལ་ཚུ་མ་བཏུབ་བཏུབ་སྦེ་ར་འབད་དེ་སྡོད་ཡོདཔ་ཨིན་རུང་ཏེ་བར་སྐབས་ཅིག་ལས་ཏེ་ད་ཞིང་ཆུ་མ་ལང་མི་ལས་བརྟེན་ཏེ་གིས་སྦེ་ཏེ་ད་ལཱ་འབད་མ་ཚུགས་པར་ཏེ་ལུས་ཡོད་པའི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཏེ་ད་རེས་འབད་བའི་སྒང་ལས་ཏེ་འདི་ནང་ལཱ་མ་འབད་བར་ལོ་ངོ་ལེ་ཤ་ལུས་མི་ལས་བརྟེན་ཏེ་གིས་སྦེ་ཏེ་ཡུདཔ་ཅིག་འཕྲུལ་གླང་ཆུང་ཀུ་ཚུ་གིས་ཏེ་ད་ཞིང་རྨོ་བ་ལུ་ཡང་ལཱ་ཁག་རྐྱབ་ནི་མས་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཏེ་ནཱ་གཡུས་ཁ་གི་མི་ཚུ་གིས་སླབ་དོ་བཟུམ་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་གནམ་བྱཱར་ཏེ་ཁོང་ར་གི་ཁྱིམ་ཚང་ཏེ་ད་གཡུས་གཞན་ནང་ལས་ཕར་ཏེ་ད་བྱ་གཞི་ཚུ་ནང་ལས་ཕར་ལཱ་འབད་བའི་གནས་སྐབས་འདི་ནང་ལུ་ཁོང་ར་གི་ཞིང་ཁ་ལུ་ཆུ་མེད་མི་ལས་བརྟེན་ཏེ་གིས་སྦེ་ཏེ་གཞན་ལཱ་འབད་ས་ལྟདམོ་བལྟ་ནི་ཅིག་ལས་བརྒལ་གཞན་གནས་སྐབས་ག་ནི་ཡང་མ་མཐོང་པར་སྡོད་ཅི་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཨིན་རུང་དུས་ཅི་གནམ་བྱཱར་འབད་བའི་སྒང་ལས་བེ་ཆུ་གི་ལས་འགུལ་འདི་འོང་དོ་ཡོདཔ་ལས་བརྟེན་ཏེ་གིས་སྦེ་ཁོང་རའི་མི་སྡེ་ནང་ལས་ཕར་སོ་ནམ་གྱི་ལཱ་འབད་ནི་གི་གནས་སྟངས་འདི་འགྱུར་བ་སྦོམ་སྦེ་ར་འགྱོ་ཚུགས་པའི་གི་རེ་བ་ཡོད་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མི་ཡར་ལིག་འདི་ཡོངས་གྲགས་འགྱོ་དོ་ཡོད་རུང་རྐང་རྩེད་སྡེ་ཚན་ཚུ་ཡུན་བརྟན་སྦེ་གནས་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་ད་རེས་རྐང་རྩེད་སྡེ་ཚན་མང་ཤོས་ཅིག་ར་སྡེ་ཚན་གྱི་ཇོ་བདག་གིས་ཁོང་ར་གི་མ་དངུལ་ནང་ལས་ཟད་འགྲོ་བཏང་སྟེ་འཛིན་སྐྱོང་འཐབ་དོ་ཡོདཔ་ཨིན་མས། ཏེ་ཧེ་མ་གི་ལོ་དག་པ་ཅིག་ནང་ལུ་རྒྱལ་ཁབ་ནང་གི་རྐང་རྩེད་སྡེ་ཚན་ལ་ལུ་ཅིག་མ་དངུལ་གྱི་དཀའ་ངལ་ལུ་བརྟེན་ཏེ་ཆ་མེད་བཏང་དགོཔ་ཐོན་ནུག། ད་ལྟོ་ཚུན་ཚོད་རྒྱལ་ཁབ་ནང་འབྲུག་རྐང་རྩེད་ཚོགས་པ་དང་གཅིག་ཁར་རྐང་རྩེད་སྡེ་ཚན་21དེ་ཅིག་གིས་ཐོ་བཀོད་འབད་ནུག། ཏེ་རྐང་རྩེད་སྡེ་ཚན་གྱི་ཇོ་བདག་ཚུ་གིས་སླབ་མི་ནང་སྡེ་ཚན་གྱི་དོན་ལས་མ་དངུལ་ཚུ་རྐང་རྩེད་ཀྱི་སློབ་སྟོན་འབད་མི་དང་ལས་སྡེ་ཁག་ཚུ་ལས་རྒྱབ་སྐྱོར་ལེན་དོ་ཡོད་རུང་དེ་བ་ལྷགཔ་ཟད་འགྲོ་གནས་དོ་ཡོདཔ་སྦེ་ཨིན་མས། དེ་གིས་སྦེ་ད་རེས་ནངས་པ་རྐང་རྩེད་སྡེ་ཚན་འཛིན་སྐྱོང་འཐབ་ནི་གི་དོན་ལུ་ཟད་འགྲོ་དང་མ་འཛོམས་པར་ལཱ་ཁག་བཏངམ་མས་ཟེར་བཤད་ཅི། ཏེ་ན་ཧིང་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་སྤ་རོ་ཨེཕ་སི་གིས་ཟླཝ་རེ་ནང་རྐང་རྩེདཔ་ཚུ་གི་བཟའ་འཐུང་དང་གོ་ལ་དེ་ལས་འཐུས་ཀྱི་དོན་ལས་དངུལ་ཀྲམ་ས་ཡ་གཅིག་ལྷགཔ་རེ་གནསཔ་མས་ཟེར་ཨིན་མས། དེ་དང་གཅིག་ཁར་རྐང་རྩེད་ཀྱི་སློབ་སྟོན་པ་དང་འཛིན་སྐྱོང་པ་མ་བརྩི་བར་རྐང་རྩེདཔ་20ལུ་ཟླ་རིམ་གྱི་དངུལ་ཕོགས་དངུལ་ཀྲམ་སྟོང་ཕྲག་20ལས་25གི་བར་ན་སྤྲོད་དགོ་ཟེར་བཤད་ཅི། ཟད་འགྲོ་འདི་ཚུ་ཡང་རྐང་རྩེད་ཐང་གླ་ཁར་བྱིན་མི་དང་མ་དངུལ་གྱི་རྒྱབ་སྐྱོར་ཐོབ་མི་ཚུ་ལས་བཏང་དོ་ཡོད་རུང་རྐང་རྩེད་ཐང་ལས་བརྟེན་འོང་འབབ་ཐོབ་མི་འདི་གིས་རྐང་རྩེདཔ་དང་སློབ་སྟོན་པ་ཚུ་གི་དངུལ་ཕོགས་ར་འདང་མི་བཟུམ་སྦེ་ཟེར་ཨིན་མས། དེ་བཟུམ་སྦེ་ན་ཧིང་ཨང་གཉིས་པ་ཐོན་མི་ཐིམ་ཕུག་སི་ཊི་ཨེཕ་སི་གིས་ཡང་རྐང་རྩེད་ཕུཊ་སཱལ་གྱི་རྩེད་ཐང་ནང་ལས་མ་དངུལ་ཐོབ་མི་དང་རྐང་རྩེད་ཀྱི་སློབ་སྟོན་འབད་བར་འོང་མི་ཚུ་ལས་འཐུས་བསྡུ་མི་དེ་ལས་རྐང་རྩེད་སྡེ་ཚན་གྱི་ཇར་སི་བཙོང་མི་དང་མ་དངུལ་བསྡུ་ནི་གི་ལས་རིམ་ཚུ་འགོ་འདྲེན་འཐབ་སྟེ་ཟད་འགྲོ་བཏང་དོ་ཡོདཔ་ཨིན་མས། All the senior players are on a monthly payroll. རྐང་རྩེད་ཀྱི་ཉམས་མྱོང་ཡོད་མི་ག་ར་དང་སློབ་སྟོན་པ་དེ་ལས་འཛིན་སྐྱོང་པ་ཚུ་ལུ་ཟླ་རིམ་གྱི་དངུལ་ཕོགས་སྤྲོད་དགོཔ་ལས་རྐང་རྩེད་སྡེ་ཚན་འཛིན་སྐྱོང་འབད་ནི་འདི་ལཱ་ཁག་འདུག། ཏེ་ང་གིས་བལྟ་བ་ཅིན་སྤྱིར་བཏང་གི་རྐང་རྩེད་སྡེ་ཚན་དྲག་ཤོས་ཚུ་འཛིན་སྐྱོང་འབད་ནི་གི་དོན་ལས་ལོ་རེ་ནང་དངུལ་ཀྲམ་ས་ཡ་དགུ་དེ་ཅིག་ཟད་འགྲོ་བཏངམ་མས། About 90 lakhs a year ལགས, to just run the club. དེ་ལས་ཊཱནསི་སྤོརཊ་ཡུ་ནའི་ཊེཌ་ཨེཕ་སི་གིས་ཡང་རྐང་རྩེད་སྡེ་ཚན་འཛིན་སྐྱོང་འཐབ་ནི་གི་དོན་ལས་ལས་སྡེ་ཚུ་གིས་རྒྱབ་སྐྱོར་འབད་མི་དང་རྐང་རྩེད་ཀྱི་སློབ་སྟོན་འབད་མི་ནང་ལས་ཐོབ་མི་མ་དངུལ་འདི་ཚུ་ལུ་བཏོན་དོ་ཡོདཔ་ཨིན་མས། ད་རུང་རྐང་རྩེད་སྡེ་ཚན་འདི་གིས་རྐང་རྩེད་སྡེ་ཚན་འཛིན་སྐྱོང་འཐབ་ནི་གི་དོན་ལུ་ལོ་གཅིག་ནང་ལུ་ཟད་འགྲོ་དངུལ་ཀྲམ་ས་ཡ་13ལྷགཔ་ཅིག་ཟད་འགྲོ་བཏང་དོ་ཟེར་བཤད་ཅི། ཊཱནསི་སྤོརཊ་ཀྱི་ཨ་ནི་གརཱསི་རུཊ་ཨེ་ཀེ་ཌེ་མི་ཅིག་ཡོད་པས་ལགས། ཏེ་ཨ་ནཱ་ལས་ང་བཅས་ཀྱིས་ཨ་ལུ་འདི་ཚུ་ལས་ཕིསི་ཀོ་ལེཀཊ་འབད་སྦེ་མཱནཐ་ལི་ཨ་ནི་སྦེ་ཨ་ཙི་རེ་ཨིན་ཀམ་ཨ་ནཱ་ལས་འོང་དོ་ལགས། ཏེ་རྐང་རྩེད་འགྲན་བསྡུར་ནང་ལུ་སྡེ་ཚན་གསརཔ་ཅིག་ཨིན་མི་གནམ་ལྷ་ཨེཕ་སི་ཡང་རྒྱབ་སྐྱོར་འབད་མི་ཚུ་མ་ཐོན་པའི་སྐབས་མ་དངུལ་མ་ལང་པའི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་མ་དངུལ་ཁ་སྐོང་ཚུ་རྐང་རྩེད་སྡེ་ཚན་གྱི་འཛིན་སྐྱོང་ཁོ་ར་གིས་རང་དབང་གི་མ་དངུལ་ནང་ལས་ཟད་འགྲོ་བཏང་དགོཔ་ཐོན་དོ་ཡོདཔ་སྦེ་བཤད་ཅི། ང་བཅས་ཀྱི་ཅེ་ལེན་ཇེསི་ཅིག་འདི་ང་བཅས་ཀྱི་གྲའུནཌ་གི་ཡང་ཅེ་ལེན་ཇེསི་འདུག། བི་ཀོསི་ང་བཅས་ཀྱི་ཧོམ་གྲའུནཌ་མེན་འདི་གིས། So we have to depend on ཨ་ནི་ནང་ལས་བྷུ་ཊཱན་ཕུཊ་བོལ་ཕེ་ཌེ་རེ་ཤཱན་གྱི་ཏེ་ཨ་ནི་ནང་ལས་སྦེ། Then ད་ཨེགསི་པེན་ཌི་ཅར་གྱི་ཐད་ཁར་ཐེབས་ད་ལུ་འདི་we almost like 20 to 30,000 ཨ་ནི་འོང་ལགས་ལེཀ་གི་ནང་ལུ། བི་ཀོསི་ང་བཅས་ཀྱི་ད་སི་ཊཱཕ་དང་ཏེ་མཱནཐ་ལི་ང་བཅས་ཀྱི་ཨ་ནི་པླེ་ཡརསི་གི་ཨ་ནི་སེ་ལ་རི་འབདཝ་ད་ལུ། ཏེ་ཧེ་མའི་ལོ་རྒྱུས་ཚུ་ནང་ཧའི་ཀོ་ལི་ཊི་ཡུ་ནའི་ཊེཌ་དང་འབྲུག་ལྷ་ཡུལ་ཨེཕ་སི་དེ་ལས་ཧེ་མའི་འགྲན་བསྡུར་ཚུ་ནང་རྒྱལ་ཁ་ཐོབ་མི་ཡིད་འཛིན་ཨེཕ་སི་ཚུ་མ་དངུལ་གྱི་དཀའ་ངལ་ལས་བརྟེན་ཆ་མེད་བཏང་དགོཔ་ཐོན་ནུག། དེ་དང་གཅིག་ཁར་འབྲུག་རྐང་རྩེད་ཚོགས་པ་གིས་སླབ་མི་ནང་རྐང་རྩེད་སྡེ་ཚན་ཚུ་ཡུན་བརྟན་སྦེ་བཞག་ནི་གི་དོན་ལས་ཁོང་གིས་ག་དེམ་ཅིག་འབད་ཚུགས་ཚུགས་འབད་དོ་ཟེར་ཨིན་མས། ད་རུང་འབྲུག་རྐང་རྩེད་ཚོགས་པ་གིས་འཛམ་གླིང་ནང་ལུ་རྐང་རྩེད་སྡེ་ཚན་ཚུ་ལུ་མ་དངུལ་གྱི་རྒྱབ་སྐྱོར་འབད་མི་ཚོགས་པ་དག་པ་ཅིག་ར་ཨིན་ཟེར་བཤད་ཅི། ཨིན་རུང་རྐང་རྩེད་སྡེ་ཚན་ལུ་ལོ་ལྟར་མ་དངུལ་གྱི་གྲོགས་རམ་དང་རྐང་རྩེདཔ་ཚུ་འགྲོ་འགྲུལ་གྱི་འཐུས་དེ་བཟུམ་སྦེ་འོང་འབབ་བཟོ་ནི་གི་དོན་ལས་རྐང་རྩེད་ཐང་རྐྱབ་ནི་གི་དོན་ལས་སྐྱེད་མེད་པའི་སྐྱིན་འགྲུལ་བྱིན་དོ་ཟེར་ཨིན་མས། ཏེ་འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་རྐང་རྩེད་འགྲན་བསྡུར་འགོ་འདྲེན་འཐབ་ནི་དང་རྐང་རྩེད་སྡེ་ཚན་ཚུ་ལུ་མ་དངུལ་གྱི་རྒྱབ་སྐྱོར་འབད་ནི་གི་དོན་ལས་ཕི་ཕ་དང་ཨེ་ཨེཕ་སི་ལས་མ་དངུལ་ལངམ་སྦེ་ཐོབ་མ་ཚུགས་རུང་རྐང་རྩེད་སྡེ་ཚན་ཚུ་ལུ་རྒྱབ་སྐྱོར་འབད་ཚུགས་ཚུགསཔ་ཅིག་འབད་དོ་ཟེར་ཨིན་པས། ཨིན་རུང་རྐང་རྩེད་སྡེ་ཚན་ཚུ་ལུ་མ་དངུལ་གྱི་དཀའ་ངལ་ཐོན་མི་འདི་ཡང་རྒྱལ་ཁབ་ནང་སྡེ་ཚན་གྱིས་རྒྱབ་སྐྱོར་འབད་མི་དང་འོང་འབབ་བཟོ་ནི་གི་གོ་སྐབས་མེད་ནི་འདི་གིས་ཨིན་མས་ཟེར་བཤད་ཅི། ཏེ་ན་ཧིང་རྐང་རྩེད་འགྲན་བསྡུར་འགོ་འདྲེན་འཐབ་པའི་སྐབས་ཨང་དང་པ་ཐོན་མི་སྤ་རོ་ཨེཕ་སི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་ས་ཡ་2་འབུམ་4། ཨང་གཉིས་པ་ཐོན་མི་ཐིམ་ཕུག་སི་ཊི་ཨེཕ་སི་ལུ་གསོལ་རས་དངུལ་ཀྲམ་ས་ཡ་1ཐོབ་ཡོདཔ་ཨིན་མས། ཚེ་དབྱངས་མཚོ་རྒྱལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2024ལོའི་ Boxing First World Qualification Tournament ཟེར་མི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་མཛོ་ཁལ་བཀྲ་ཤིས་དབང་འདུས་འདི་དུས་ཅི་ཧྥ་རན་སི་གི་ས་གནས་པེ་རིས་ལུ་སྦེ་འགོ་འདྲེན་འཐབ་ནི་ཨིན་མི་སམ་མར་ཨོ་ལིམ་པིགསི་གི་དོན་ལུ་གོ་སྐབས་ཐོབ་མ་ཚུགས་པས། དེ་ཡང་མཛོ་ཁལ་བཀྲ་ཤིས་དབང་འདུས་ཀྱིས་ད་ས་དྲོ་པ་ཨི་ཊ་ལི་ལུ་སྦེ་གྷ་ན་གི་མཛོ་ཁལ་དང་གཅིག་ཁར་དོ་འགྲན་འབད་བའི་སྐབས་ལུ་ཕམ་སོཔ་ཨིན་མས། ཏེ་བཀྲ་ཤིས་དབང་འདུས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་51གི་དབྱེ་ཁག་གི་འགྲན་བསྡུར་ནང་ལུ་སྐོར་ཐེངས་གསུམ་ཆ་ར་ནང་ཕམ་ཡོདཔ་ཨིན་མས། དེ་བཟུམ་སྦེ་གཟའ་ལྷགཔ་གི་ཚེ་བཀྲ་ཤིས་འོད་ཟེར་གྱིས་གཟུགས་ཀྱི་ལྗིད་ཚད་ཀེ་ཇི་57གི་དབྱེ་ཁག་ནང་ལུ་ནིའུ་ཛི་ལེནཌ་གི་མཛོ་ཁལ་འཇལ་མི་ལས་ཕམ་སོཔ་ལས་དུས་ཅི་ཧྥ་རན་སི་ལུ་སམ་མར་ཨོ་ལིམ་པིགསི་གི་འགྲན་བསྡུར་ནང་ལུ་འབྲུག་གི་ཧོངས་ལས་མཛོ་ཁལ་འཇལ་མི་མི་འོང་ནི་ཨིན་མས། ཏེ་པེ་རིས་ལུ་ཨོ་ལིམ་པིགསི་གི་མཛོ་ཁལ་འགྲན་བསྡུར་ནང་ལུ་རྒྱལ་སྤྱི་ནང་ལས་མཛོ་ཁལ་འཇལ་མི་49གིས་དོ་འགྲན་འབད་ནི་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་རྩོད་དཔོན་ཡོངས་ཁྱབ་བསྐོ་བཞག་གནང་ཡོདཔ་མ་ཚད་ཧཱ་ས་མ་རྒཔོ་གསརཔ་ལུ་ཡང་བདའ་གནང་ཡོདཔ་ཨིན། ད་ལས་ཕར་རྒྱལ་ཁབ་ནང་འཁོད་ལུ་ཏེ་ཕར་དང་ཚུར་འགྲོ་འགྲུལ་འབད་མི་ཚུ་གིས་རྒྱལ་སྲུང་འཛིན་སྐྱོང་གི་ལམ་ལུགས་ནང་ལུ་ཐོ་བཀོད་འབད་མི་དགོ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་ནི་བཟུམ་ཅིག་ཨིན་རུང་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། དེ་ལས་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། ཝའི། ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེ་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། འདི་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་དང་ལྷག་པར་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་ལུ་དམིགས་ཏེ་རང་ཟླ་དང་པའི་28སྤྱི་ཟླ་3པའི་སྤྱི་ཚེས་8ལུ་སྒོ་གླིང་དམངས་སྦྱིན་བདག་འབད་དེ་ཁེངས་སྒོ་གླིང་ལྷ་ཁང་ནང་ལུ་གསེར་གཞོང་མདོ་སྔགས་ཀུན་བཟང་ཆོས་གླིང་གྲྭ་ཚང་དམངས་བྱོན་ཏེ་རྒྱལ་བའི་བཀའ་འགྱུར་ཆེནམོ་དེ་ལྷག་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་འབདཝ་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་རིན་ཆེན་དབང་འདུས་དང་གཅིག་ཁར་17649078ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། རང་ཟླ་དང་པའི་གནམ་གང་ལས་རང་ཟླ་གཉིས་པའི་ཚེས་4ཚེས་5སྤྱི་ཟླ་3པའི་སྤྱི་ཚེས་10ལས་14ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་ཁ་གླིང་བསམ་གྲུབ་དགོན་སྤུངས་ལྷ་ཁང་ནང་སྦེ་ལོ་ལྟར་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་དད་ལྡན་གྱི་མི་སེར་ཚུ་གོང་འཁོད་ཚེས་གྲངས་ལུ་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བདེ་ཆེན་ཞིང་སྒྲུབ་སྦྱིན་བདག་ཚུ་གིས་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་ཡོན་ཕུ་ལ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt ནང་ལུ་སྤྱི་ཟླ་3པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཡང་ན་ཐད་ཀར་ཨང་403་3ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མི་ཐོ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་223226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ལྷན་ཁག་གི་བློན་པོ་ཚུ་དང་གཅིག་ཁར་ལུ་ཏེ་ངོ་སྤྲོད་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་ད་ནཱ་ལས་ཕར་ང་བཅས་ར་ཏེ་ལྷན་ཁག་གི་ཁ་ཐུག་ལས་འབད་རུང་ད་འདི་ནང་ལུ་སྲིད་བྱུས་དང་ལམ་ལུགས་དེ་ལས་ཏེ་འཆར་གཞི་དང་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ད་འདི་ནང་ལུ་ཁས་བླངས་གསལ་བསྒྲགས་འབད་མི་གུ་ཏེ་ང་བཅས་ཀྱིས་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་ད་རིས་ང་བཅས་ར་ཏེ་དངུལ་རྩིས་ལྷན་ཁག་ནང་ལས་ཏེ་མི་རྗེ་དངུལ་རྩིས་བློན་པོ་ཏེ་ལེགས་སྐྱིད་རྡོ་རྗེ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་ཏེ་དང་པ་ར་ཏེ་དྲི་བ་སྦེ་མེན་པར་འབད་ཞིནམ་ལས་ད་འདི་ནང་ལུ་བསམ་འཆར་ཅིག་བཀོད་ནིའི་གོ་སྐབས་ཅིག་ཕུལ་གེ་ལགས། ཏེ་ད་རིས་ང་བཅས་ར་དམངས་གཙོ་གི་ཏེ་རིམ་ལུགས་ཀྱི་ནང་ལུ་ཏེ་འདི་ནང་ལུ་བཙག་འཐུ་ལས་གྲུབ་པའི་གི་ད་རིས་གཞུང་ཅིག་སྦེ་ཏེ་ནང་དོན་ནི་ལས་ཏེ་ད་རིས་མི་རྗེ་བློན་པོ་ཁྱོད་ར་འདི་ནང་ལུ་ཏེ་ལྷན་རྒྱས་ཀྱི་གོ་གནས་ཅིག་ཏེ་བཞེས་སྦེ་འབདཝ་ད་ལུ་ཏེ་འདི་ནང་དོན་ནི་ལས་དོ་རུང་ར་ད་རིས་ང་བཅས་ར་ཏེ་གཞུང་དབུ་བརྙེས་ཏེ་གིས་སྦེ་ད་རིས་འགོ་དང་པ་སྦེ་ཏེ་ད་རིས་ནཱ་ལས་རིམ་ནང་ལུ་ཏེ་བཅའ་མར་གཏོགསཔ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དང་པ་ར་བཀའ་དྲིན་དགའ་ཚོར་བསམ་ནི་གི་ཏེ་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། སློབ་དཔོན་སྐལ་བཟང་བཀའ་དྲིན་ཆེ་ལགས། ཏེ་དང་པ་ར་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་སློབ་དཔོན་སྐལ་བཟང་ལུ་བཀའ་དྲིན་ཆེ་ཞུ་ནི་ལགས། ང་གོ་སྐབས་གནང་མི་འདི་ལུ། དེ་ལས་ཏེ་ང་བཅས་ར་འབྲུག་མི་ག་ར་གིས་ཏེ་ང་བཅས་མི་སེར་དམངས་ཚོགས་པ་ལུ་བློ་གཏད་དེ་གིས་སྦེ་ཏེ་ང་བཅས་གཞུང་སྐྱོང་གི་ནང་གོ་སྐབས་གནང་ཡི། ཏེ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ལགས་སོ། ཏེ་འདི་ནང་དོན་ཉིད་ལས་ཡང་ཏེ་ང་ར་གཞལམ་སྒང་རྫོང་ཁག་བར་དོ་ཀྲོང་འདེམས་ཁོངས་ཀྱི་མི་སེར་ང་བཅས་ཤིང་མཁར་རྒེད་འོག་དང་བར་དོ་རྒེད་འོག་ནང་སྐོར་རྒེད་འོག་ཀྲོང་རྒེད་འོག་གི་མི་སེར་ག་ར་གིས་ང་ར་ལུ་ཐུགས་གཏད་དེ་གིས་སྦེ་ཏེ་ང་ར་ལུ་ཏེ་གཉིས་པ་སྔོན་མ་ཡང་ང་ལོ་ལྔ་ཕྱག་ཞུ་ཡི་ལགས། ད་ད་རུང་གཉིས་པ་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ང་ར་མི་སེར་ལུ་ག་ར་ལུ་ཞུ་ནི་ཨིན་ལགས། ཏེ་འདི་མ་ཚད་ཏེ་ང་ར་ཁོང་གིས་གོ་སྐབས་གནང་བཞིན་དུ་ཏེ་ང་ར་ད་རུང་ཏེ་ལྷན་རྒྱས་ཀྱི་གོ་གནས་ཅིག་ཏེ་ཐོབ་སྦེ་ཏེ་མི་སེར་གྱི་ཏེ་འབྲུག་རྒྱལ་ཁབ་ཀྱི་ཏེ་འབྲུག་གི་རྩ་བ་གསུམ་ལུ་ཕྱག་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཏེ་ང་ར་གནམ་མེད་ས་མེད་སྐལ་བ་བཟང་ནུག་ཞུ་ནི་ལགས། འགན་འཁྲི་འདི་གནམ་མེད་ས་མེད་ང་ར་གིས་འབད་བ་ཅིན་ཏེ་ང་བཅས་ར་འབྲུག་གི་རྩ་བ་གསུམ་ལུ་ཏེ་ང་ར་གི་ལུས་ངག་ཡིད་གསུམ་གྱི་སྒོ་ལས་ཕྱག་ཞུ་ནི་གི་ཁས་བླངས་དམ་བཅའ་ཡོད་ཞུ་ནི་ལགས། བཀའ་དྲིན་ཆེ་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་ཏེ་མི་རྗེ་བློན་པོ་གི་ཁ་ཐུག་ལས་ཏེ་འདི་ནང་ལུ་བཀའ་དྲིན་དགའ་ཚོར་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་གསུངས་གནང་ཡི་ཟེར་ཞུ་ནི་ལགས། ད་དྲི་བ་ཅིག་ཨ་ནི་ཞུ་དགོ་པས་ལགས། དང་པ་ར་ལགས། ད་རིས་དངུལ་རྩིས་ལྷན་ཁག་ནང་ལུ་ལགས། ད་ཕྱག་ལཱ་མཛད་པའི་གི་ནམ་དུས་ལུ་ཏེ་འདི་ནང་ལུ་དཀའ་ངལ་སྦོམ་ཤོས་ཅིག་གདོང་ལེན་སྦོམ་ཤོས་ཅིག་ཏེ་དངུལ་འབྲེལ་དང་འབྲེལ་བའི་གི་ཐད་ཁར་ལུ་འབད་རུང་ད་འདི་ཚུ་ཏེ་ང་བཅས་ར་གི་ཕྱག་ལཱ་འདི་ཚུ་མཛད་ནི་འགོ་བཙུགས་པའི་སྒང་ལས་ཏེ་འདི་ནང་ལུ་སྟབས་མ་བདེཝ་སྦོམ་ཤོས་ཅིག་ག་ཅི་འདུག་ལགས། ད་རིས་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི། ལགས་སོ། སློབ་དཔོན་སྐལ་བཟང་། མ་པ་ད་དངུལ་རྩིས་ལྷན་ཁག་ནང་འདི་ཏེ་མ་སྟབས་མ་བདེཝ་འདི་གནམ་མེད་ས་མེད་ལེ་ཤ་ང་ར་གིས་མཇལ་ཞུ་ནི་ལགས། དེ་ནང་དོན་ཉིད་ལས་ཡང་ད་ལྟོ་སྟབས་མ་བདེཝ་སྦོམ་ཅིག་འདི་ཏེ་ང་བཅས་ར་གི་ཀེཤ་ཕོ་ལོ་ཟེར་ཏེ་ང་བཅས་ར་གི་ད་ཏི་རུ་ཨ་ཙི་ཅིག་ད་ལྟོ་ཉུང་ཡོད་མི་འདི་གིས་ཨ་ནི་ཨིན་པས་ཞུ་ནི་ལགས། མ་པ་ད་ཏི་རུ་མེད་ཟེརཝ་ད་ལུ་མ་པ་ར་མེདཔ་མེན་པས། ད་ང་བཅས་ཀྱིས་དཔེ་ཅིག་སྦེ་ཞུ་བ་ཅིན་ང་བཅས་སྒེར་སྡེ་ནང་ཚོང་རྐྱབ་རུང་ང་བཅས་ལས་འཛིན་ནང་ལུ་ཕྱག་ཞུ་སྟེ་འབད་རུང་ཏེ་གོ་སྐབས་ལེ་ཤ་ཤུལ་མ་ཡོད་དེ་ར་འབད་རུང་ད་ལྟོ་སྐམ་ཅིག་རུང་ང་བཅས་ར་ཀེཤ་ཕོ་ལོ་ཟེར་ང་བཅས་ར་གི་དངུལ་འབབ་འདི་མེད་པ་ཅིན་ཏེ་ང་བཅས་ལཱ་འབད་མི་ཚུགས་པས་ལགས། ཨ་ནི་འབད་ནི་འདི་གིས་ད་ལྟོ་ང་བཅས་ཀྱི་དངུལ་རྩིས་ལྷན་ཁག་ནང་ཏེ་ང་ར་ད་མར་འཛུལ་ཏེ་གི་སྦེ་ཡོདཔ་ཅིག་ད་བདུན་ཕྲག་གསུམ་དེ་འགྱོ་དེས་ལགས། བདུན་ཕྲག་གསུམ་འགྱོ་བའི་ནམ་དུས་ལུ་ཏེ་ང་ར་གིས་ཤེས་མི་འདི་ང་ར་གིས་བལྟ་སྦེ་ཞིབ་ཅིག་སྦེ་བལྟཝ་ད་ལུ་ཅིག་ང་བཅས་ཀྱི་ཀེཤ་ཕོ་ལོ་འདི་གནམ་མེད་ས་མེད་ འདུག་ཚུགསཔ་ཅིག་འདུག་ཞུ་ནི་ལགས། དེ་འབད་ནི་དེ་གིས་ཨ་ནི་ཀེཤ་ཕོ་ལོ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་དེ་རེ་སི་སྐབས་ང་བཅས་ར་གི་གོ་ཝར་མེནཊ་བོནཌ་དང་ཏེ་ཊེ་ཟ་རི་བིལསི་དེ་ཚུ་ང་བཅས་ཨོག་ཤཱན་འབད་དེ་གིས་སྦེ་ཏེ་ད་ལྟོ་ཏེ་ཨ་ནི་སྦེ་འབད་དགོ་པས་ཞུ་ནི་ལགས། མ་པ་ཏེ་ཨིན་ནི་འདི་མ་པ་སྔོན་མ་ར་ཨ་ནི་འབད་དེ་ནུག། ཨིན་དེ་ར་འབད་རུང་ཏེ་ང་ར་གིས་ས་ཆ་སྦོམ་ཅིག་ག་ཅི་ལང་ཡི་ཟེར་བ་ཅིན་ཏེ་ང་བཅས་ར་ཀེཤ་ཕོ་ལོ་འབད་ནི་གི་དོན་ལས་ང་བཅས་ཀྱི་མི་འདི་གིས་ཏེ་ང་བཅས་ཀྱི་ཏེ་སྐྱིན་འགྲུལ་ཏེ་ང་བཅས་ར་གི་ཨ་ནི་སྐྱེད་སྦེ་རྩིས་རྐྱབ་པ་ཅིན་ཡོདཔ་ཅིག་ཉིནམ་རེ་རེ་ལུ་ཡོདཔ་ཅིག་ཏེ་ཡོདཔ་ཅིག་འབུམ་51གི་ཨ་ནི་ཅིག་ཏེ་ཕོགཔ་ཨིན་མས། ཨ་ནི་གི་ས་ཆ་སྦོམ་འདི་ར་ང་ར་གིས་འདི་ལང་ཡི་ཞུ་ནི་ལགས། དེ་འབད་ནི་འདི་གིས་ང་ནི་གི་ཏེ་ཀེཤ་ཕོ་ལོ་འདི་ག་དེ་སྦེ་ཨིམ་པུརུབ་འབད་ཚུགས་ནི་སྦེ་ག་ག་དེ་སྦེ་གོང་འཕེལ་བཏང་ཚུགས་ནི་མས་ག་ཨ་ནི་འདི་ཚུ་ང་བཅས་ཀྱིས་ཞིབ་དཔྱད་འབད་བའི་སྒང་ར་ཡོད་ཞུ་ནི་ལགས། ད་འདི་ནང་ལུ་ཐབས་ཤེས་གནས་སྐབས་ཅིག་ག་ཅི་བཟུམ་ཅིག་འདུག་ལགས། ཏེ་ནཱ་བུ་གི་ཁ་ཐུག་ལས་ཏེ་ད་ལྟོ་ནཱ་གིས་གསུངམ་ཨིན་མས་ལགས། ད་ང་བཅས་ར་གི་མ་དངུལ་འདི་མང་ཤོས་ཅིག་ད་ང་བཅས་ར་གི་ཏེ་ཕྱི་ཁ་ལུ་ར་ཏེ་ང་བཅས་ར་ཅ་ཆས་འདི་ཚུ་ནང་འདྲེན་འབད་མ་དངུལ་འདི་ཕྱི་ཁ་ར་ང་བཅས་ཀྱིས་ཟད་འགྲོ་གཏང་དགོ་པས་ལགས། ད་ཨ་ནི་འབདཝ་ད་ལུ་ཐབས་ཤེས་གནས་སྐབས་ཅིག་འདུག་ག་ལགས། ག་དེ་སྦེ། མ་པ་ད་ཏེ་ཆུ་བཟུམ་སྦེ་ཨ་ནི་འདི་ཀེཤ་ཕོ་ལོ་གི་ཨིན་ལགས། ང་བཅས་ནཱ་ང་དངུལ་འབབ་འདི་དངུལ་འབབ་ག་དེ་འོང་ད་མ་པ་ང་བཅས་ཀྱི་ནང་འཁོད་ཀྱི་འོང་འབབ་འོང་ནི་འདུག། ཏེ་འོང་ནི་འབདཝ་ད་ལུ་ད་ང་བཅས་ཨ་རྟག་ར་མི་འོང་མས་པ་ལགས། རེས་སྐབས་མ་འོང་། ཏེ་དཔྱེ་ཅིག་སྦེ་ཞུ་བ་ཅིན་གནམ་དགུན་འབད་བ་ཅིན་ཏེ་ང་བཅས་ར་གི་ནཱ་ཏེ་གློག་མེ་ལས་བརྟེན་པའི་གི་འབབ་ཁུངས་འདི་ཚུ་མི་འོང་མས་སྨོ་ལགས། ཏེ་དེ་འབད་རུང་དབྱིན་ཟླ་དང་པ་དང་གཉིས་པ་གསུམ་པ་ཨ་ནི་འདི་ཚུ་ལུ་ང་བཅས་ཀྱི་ཁྲལ་འབབ་ཀྱི་དུས་ཨིནམ་ལས་ཏེ་ཁྲལ་འདི་ཚུ་འོང་། ཨ་ནི་བཟུམ་འབདཝ་ད་ལུ་མ་པ་ང་བཅས་ཨ་ནི་འདི་ཚུ་ལེགས་ཤོམ་སྦེ་བརྟག་དཔྱད་འབད་དགོཔ་འདུག་ཞུ་ནི་ལགས། ཨ་ནི་ཀེཤ་ཕོ་ལོ་འདི་ཏེ་གནམ་མེད་ས་མེད་ཁག་ཆེ་བའི་ནང་འདི་གིས་སྦེ་ཏེ་ང་ར་གི་ལྷན་ཁག་གི་ཆ་རོགས་འདི་ཚུ་གཅིག་ཁར་བསྟུན་གྲོས་འབད་དེ་གིས་སྦེ་ད་ལྟོ་ང་བཅས་ཨ་ནི་ལེགས་ཤོམ་ཅིག་བཟོ་ནི་གི་ཐབས་ཤེས་ཅིག་འབད་དོ་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ང་བཅས་ར་ཏེ་ད་རིས་ཏེ་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ད་ཁས་བླངས་འབད་མི་གུ་ཅིག་ཞུ་དགོ་པས་ལགས། ད་འདི་ནང་ལུ་ཁས་བླངས་འདི་ག་ཅི་ཨིན་ཟེར་བ་ཅིན་ད་ང་བཅས་ར་གི་ཐེར་འབུམ་15འདི་ལགས། ད་འདི་ང་བཅས་ར་གི་དཔལ་འབྱོར་ཕན་ཐབས་མ་དངུལ་སྦེ་ཏེ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་གཞུང་འདི་དབུ་བརྙེས་ཚརཝ་ཅིག་ར་ད་དུས་ཚོད་ལས་འདི་ཏེ་ཐེར་འབུམ་15འདི་མ་དངུལ་འདི་བསྡུ་སྒྲིག་འབད་དེ་གིས་སྦེ་འདི་ཚུ་མཛད་ནི་ཨིན་ཟེར་ཏེ་ཁས་བླངས་འབད་མི་གུ་ད་རིས་གནས་ཚད་ཅིག་ག་དེ་ག་ལུ་ལྷོད་དེ་ཡོདཔ་ཨིན་ན། འདི་ཚུ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ཨིན་ལགས་ལགས། ཨ་ནི་ང་བཅས་ར་ད་འབྲུག་མངའ་བདག་རྒྱལ་པོ་གིས་ང་བཅས་བདག་རྐྱེན་འདི་ཏེ་དབྱིན་ཟླ་དང་པའི་གི་ཏ་རིག་28ལུ་གནང་ཡི་ཞུ་ནི་ལགས། ཏེ་དེ་ལས་ཏ་རིག་29ལུ་ང་བཅས་ར་གི་ཏེ་འབྲུག་གི་བློན་ཆེན་གྲྭ་ཚེ་རིང་སྟོབས་རྒྱས་དང་གཅིག་ཁར་མཇལ་འཕྲད་གནང་མི་ཏེ་ང་བཅས་ར་གི་ཏེ་རྒྱ་གར་གཞུང་གི་ཕྱི་འབྲེལ་དྲུང་ཆེ་ནཱ་བྱོན་ཏེ་གིས་སྦེ་ཏེ་ང་བཅས་བསྟུན་གྲོས་འདི་ཚུ་འབད་ཡི་ཞུ་ནི་ལགས། དེ་ལས་འདི་མ་ཚད་ང་བཅས་ར་ཏེ་རྒྱ་གར་གཞུང་གི་དབུ་ཁྲིདཔ་ཤྲི་ན་རེན་དྲ་མོ་དི་ཇི་དང་གིས་ཡང་ཏེ་ང་བཅས་བློན་ཆེན་འདི་མར་ནིའུ་ལྡི་ལི་ལུ་ཏེ་བྱོན་དགོ་པའི་ཁོ་ར་གི་ཨིན་བི་ཊེ་ཤཱན་འདི་ཚུ་བཏང་སྟེ་འདུག་ཞུ་ནི་ལགས། འདི་མ་ཚད་དེ་ལས་ད་རིས་ནངས་པ་གནངས་ཚེ་དང་གཅིག་ཁར་ལས་ང་བཅས་ཕྱི་འབྲེལ་བློན་པོ་འདི་ཡང་མར་ལྡི་ལི་བྱོན་ཏེ་གིས་སྦེ་དེ་ལས་ཕྱི་འབྲེལ་གྱི་བློན་པོ་དང་དེ་ལས་ཁོ་ཕྱི་འབྲེལ་དྲུང་ཆེན་དང་དེ་ལས་ང་བཅས་ཇོའིནཊ་སེ་ཀེ་ཊ་རི་ནོརཐ་འདི་ཚུ་ཕྱད་ནི་གི་ཨ་ནི་ལས་རིམ་འདི་ཚུ་སྒྲིག་སྟེ་ཡོད་ཞུ་ནི་ལགས། འདི་མ་ཚད་ང་བཅས་ར་གི་ཏེ་ཨིན་ནི་འདི་མ་པ་ད་ང་བཅས་ར་གི་དཔལ་འབྱོར་ལྷན་ཐབས་ཀྱི་མ་དངུལ་ཟེརཝ་ད་ལུ་ཁག་ཆེ་ཤོས་ཅིག་འདི་ད་ལ་ལུ་ཅིག་གིས་ཐུགས་བསམ་བཞེས་མས་པ་ལགས། ཨ་ནི་ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ང་བཅས་འབྲུག་པའི་ཏི་རུ་ཐེར་འབུམ་15ཡོད་རུང་བཏུབ་པས་ཟེར། ལགས། འདི་མི་བཏུབ་པས་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་འབྲུག་པའི་ཏི་རུ་ཐེར་འབུམ་15འདི་ང་བཅས་ར་གི་རྒྱལ་ཁབ་ནང་བཙུགས་པ་ཅིན་ཨ་ནི་འདི་གིས་སྦེ་ཧེང་སྐལ་ག་ཅི་སྨོ་ཟེར་བ་ཅིན་ད་ཨ་ནི་ཏེ་ང་བཅས་ར་གིས་འདི་གོང་འཕེལ་བཏང་པའི་སྐབས་ལུ་ད་ཨ་ནི་འབད་བའི་སྐབས་ལུ་ཏེ་ག་ར་ད་རུང་མར་ང་བཅས་ར་ཏེ་ནང་འདྲེན་འཐབ་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ལགས། ཏེ་ག་ར་ཏེ་ཨིན་ཌི་ཡན་གྱི་ཏི་རུ་དགོ་པས། ཏེ་ཡུ་ཨེསི་གི་ཌོ་ལར་འདི་ཚུ་དགོ་པས། དེ་འབད་ནི་འདི་གིས་ང་བཅས་ཀྱིས་མི་བཏུབ་པས་ཞུ་ནི་ལགས། ང་བཅས་ར་གིས་ཡང་ཅིན་འབདན་ཏེ་མ་པ་ང་བཅས་ར་རྒྱ་གར་འདི་རྒྱ་གར་གྱི་རྒྱལ་ཁབ་འདི་ང་བཅས་ར་འབྲུག་རྒྱལ་ཁབ་ཀྱི་ཚོང་འབྲེལ་སྦོམ་རྐྱབ་པའི་གི་ཁོང་དང་གཅིག་ཁར་ཡོདཔ་ཅིག་ག་ར་ང་བཅས་ཀྱིས་ཚོང་མར་ལས་ལེན་མས་ལགས། ཡོདཔ་ཅིག་བརྒྱ་ཆ་འབད་བ་ཅིན་ཡོདཔ་ཅིག་བརྒྱ་ཆ་90དེ་ཅིག་མར་ལས་ལེན་པས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་རྒྱ་གར་ཏི་རུ་ཡོད་པ་ཅིན་རྐྱངམ་ཅིག་ང་བཅས་ར་གི་དཔལ་འབྱོར་ལྷོང་ཚུགས་ནི་གི་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་འདི་ཨིན་པས་ཞུ་ནི་ལགས། དེ་འབད་ནི་འདི་གིས་ད་ང་བཅས་ར་ད་མགྱོགས་སུ་སྦེ་ར་ཏེ་ཅིག་ཚུ་བཟུམ་སྦེ་ང་བཅས་རྒྱ་གར་གྱི་གཞུང་གི་དབུ་ཁྲིདཔ་གིས་ང་བཅས་བློན་ཆེན་མར་བྱོན་དགོ་པའི་ཨིན་བི་ཊེ་ཤཱན་ད་ཕེབས་ཏེ་ཡོད། ཨ་ནི་ད་མགྱོགས་སུ་སྦེ་ར་མར་བྱོན་ཞིནམ་ལས་ཨ་ནི་འདི་ཐེར་འབུམ་རེ་ཏེ་འོང་སྦེ་སོང་ཟེར་ང་བཅས་རེ་བ་འདི་བསྐྱེད་དོ་ཞུ་ནི་ལགས། དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ཐེར་འབུམ་15འདི་ང་བཅས་ཀྱི་འཆར་གཞི། འོང་ལགས། ཨ་ནི་ཞུ་དགོ་པས་ལགས། ད་དཔལ་འབྱོར་ཕན་ཐབས་ཀྱི་མ་དངུལ་ད་ང་བཅས་ར་ད་ཐེར་འབུམ་15ཨིན་མས་ལགས། ད་འདི་ག་ཏེ་ག་ཏེ་ལུ་ར་ཏེ་འདི་ནང་ལུ་གཙོ་རིམ་བཟུང་སྟེ་གིས་སྦེ་ཏེ་མཛད་ནི་ཨིན་ན་ཅིག་ལགས། ལགས་སོ་ལགས་སོ། ཨ་ནི་ཡང་ད་ང་བཅས་ཀྱི་ཉིནམ་དང་པའི་ནང་ལུ་ར་ང་བཅས་བློན་ཆེན་གྱིས་སྦེ་ཏེ་གཞུང་གི་བཀའ་རྒྱ་ཅིག་གནང་སྟེ་གིས་སྦེ་ང་བཅས་ཀྱི་EDBబོརཌ་ཀྱི་ཨ་ནི་ཅིག་བཙུགས་ནི་གི་དེ་ལས་ང་བཅས་དཔལ་འབྱོར་ལྷན་ཐབས་ཀྱི་ESBགི་ཀོ་མི་ཊི་ཅིག་ཚོགས་ཆུང་ཅིག་བཟོ་སྟེ་གིས་སྦེ་ཨ་ནི་འདི་ཚུ་ད་ཁོང་དག་པ་ཅིག་ད་ལྟོ་ཕྱག་ལཱ་གནང་དོ་ཞུ་ནི་ལགས། ཏེ་འདི་ཡང་ང་བཅས་ར་གི་ནཱ་མཁས་མཆོག་ཏེ་ད་དངུལ་རྩིས་ལྷན་ཁག་ལས་འབད་བ་ཅིན་ང་བཅས་དངུལ་རྩིས་དྲུང་ཆེན་ཡོད། དེ་ལས་ དེ་ལས་ང་བཅས་ཁྲོམ་མར་ལ་ལུ་ཅིག་སྒེར་ནང་ལས་དེ་ལས་ནཱ་འདི་ཚུ་གིས་སྦེ་ཁོང་གིས་ད་ལྟོ་བལྟ་བའི་སྒང་ཡོད་ཞུ་ནི་ལགས། འདི་ལགས། བལྟ་མི་འདི་མ་པ་ད་ལྟོ་ག་ར་ཏེ་ག་ཏེ་བཏང་ནི་ཨིན་ན་ཟེར་ང་གིས་ཏེ་ཞུ་ཡང་མི་ཚུགས་པས། ཞུ་དགོཔ་ཡང་མིན་འདུག། དེ་འབདཝ་ད་ལུ་ང་བཅས་དམིགས་པ་འདི་ད་ཅི་ཞུ་དོ་བཟུམ་སྦེ་ང་བཅས་ར་གིས་ཨ་ནི་ཏི་རུ་འདི་བཏང་སྟེ་གིས་སྦེ་ཏེ་ད་ལྟོ་འབད་བ་ཅིན་ད་དཔེ་ཅིག་སྦེ་ཞུ་བ་ཅིན་ལགས། ད་ང་བཅས་ཤེས་རབ་ཀོ་ལེཇ་བཟུམ་ཅིག་ལུ་ང་བཅས་ར་སློབ་ཕྲུག་སྟོང་ཕྲག་གཅིག་ཡོད་པ་ཅིན་ལགས། ཏེ་ང་བཅས་གཞུང་གིས་སྦེ་ཁོང་ལུ་ཟླཝ་རེ་རེ་ལུ་1500དེ་ཅིག་སྤྲོད་པ་ཅིན་ཡོདཔ་ཅིག་འབུམ་15དེ་ཅིག་ཨིན་པས་ལགས། ལགས། ཨ་ནི་འབུམ་15འདི་ག་ཏེ་འགྱོ་ནུག་ཟེར་ང་བཅས་ག་ཏེ་འགྱོ་དེ་ག་ང་བཅས་བལྟ་བ་ཅིན་ཨ་ནི་འབུམ་15འདི་ཏེ་ང་བཅས་མར་བསམ་རྫོང་ཁ་ལས་ཕར་ང་བཅས་ཆུམ་ཉོ། ལགས། ཏེ་ང་བཅས་ཀྱི་ཨ་ནི་སྣུམ་འཁོར་འདི་ཚུ་ཉོ། ཤ་ཉོ། ག་ར་ཨ་ནི་སྦེ་འགྱོ་དེས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་གི་རྒྱལ་ཁབ་ནང་ལུ་གོང་འཕེལ་གྱི་དོན་ལུ་ག་ཅི་ར་འབད་རུང་ཏེ་ང་བཅས་ར་གི་སྐུལ་ཕི་ཌིང་ཀོ་ལེཇ་འདི་ཚུ་ལུ་སི་ཊའི་པེན་འགྱོ་མི་འདི་གཞུང་གིས་གནང་མི་འདི་གིས་ཡང་ཨ་ནི་འདི་གིས་ཏེ་ང་བཅས་རྒྱ་གར་གྱི་ཏི་རུ་དགོཔ་གི་ཏེ་གནམ་མེད་ས་མེད་ཐོནམ་མས་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ར་གི་ཏེ་དཔལ་འབྱོར་ལྷན་ཐབས་ཀྱི་ཨ་ནི་མ་དངུལ་ལུ་བརྟེན་ཏེ་གིས་སྦེ་ཨ་ནི་ཨིམ་པོརཊ་སབ་སི་ཊི་ཊུ་ཤཱན་ཟེར་ལགས། ནང་འདྲེན་མར་ཕབ་འགྱོ་ནི་གི་ལགས། ཐབས་ཤེས་འདི་ཚུ་ལགས། སྒྲིག་ནི་གི་དེ་ལས་ཨ་ནི་ཚུ་ལེ་ཤ་ཨ་ནི་ཚུ་ད་ལྟོ་ང་གིས་དཔྱེ་བཟུམ་ཅིག་སྦེ་ཞུ་ཡི་ལགས། དེ་འབདཝ་ད་ལུ་ཨ་ནི་ཚུ་ག་ར་ང་བཅས་ཚོགས་ཆུང་གི་མཁས་མཆོག་འདི་ཚུ་གིས་དེ་ལས་ཁོང་གིས་སྦེ་བསྟུན་གྲོས་ང་བཅས་སྒེར་སྡེ་ནང་ལུ་བསྟུན་གྲོས་རྐྱབ། ང་བཅས་ན་གཞོན་བུ་ཚ་བུམོ་འདི་ཚུ་གི་ལཱ་གཡོག་གོ་སྐབས་འདི་ཚུ་ག་ར་ཁོང་གིས་བསྟུན་གྲོས་འབད་དེ་གིས་སྦེ་ཏེ་ཚོགས་ཆུང་གི་སྙན་ཞུ་འདི་དབྱིན་ཟླ་གསུམ་པའི་གི་ཏེ་དབྱིན་ཚེས་1ལུ་ཏེ་ཁོང་གིས་ང་བཅས་ཕུལ་ནི་ཨིན་ཞུ་ནི་ལགས། ལགས་ལགས་སོ། བཀའ་དྲིན་ཆེ་ལགས། ད་ཅི་ང་བཅས་ར་ད་མི་མང་བུ་ལོན་གྱི་སྐོར་ལས་ཅིག་ཞུ་གེ་ཞུ་ནི་ལགས། ཏེ་ང་བཅས་ར་གི་ཐོ་ཡིག་དང་འཁྲིལ་ཏེ་གིས་འབད་བ་ཅིན་ན་ཧིང་ཏེ་གནམ་ལོ་2023ཏེ་དབྱིན་ཟླ་གསུམ་པ་གི་ཚུན་ཚོད་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་མི་མང་བུ་ལོན་གྱི་ཚད་གཞི་ཅིག་ཞུ་ཏེ་ཞུ་དགོཔ་ཅིག་འབད་བ་ཅིན་ཏེ་ཐེར་འབུམ་267འདུག་ཟེར་ཞུ་ནི་ལགས། དེ་ལས་གཅིག་འདི་ང་བཅས་ར་གི་ཕྱི་དངུལ་གསོག་འཇོག་འདི་མས་ལགས། ང་བཅས་ར་གི་ད་ཕོ་རེན་རི་ཛརབ་ཟེར་ཞུ་ཨིན་མས་ལགས། ད་འདི་འབད་རུང་ཞུ་རུང་ད་ང་བཅས་ར་རྒྱལ་གཞུང་དངུལ་ལས་དབང་འཛིན་གྱི་ད་ཐོ་དང་འཁྲིལ་ཏེ་གིས་འབད་བ་ཅིན་ན་ཧིང་གནམ་ལོ་2023གྱི་ཏེ་དབྱིན་ཟླ་དྲུག་པ་ཚུན་ཚོད་ཀྱི་ཐོ་བཀོད་དང་འཁྲིལ་ཏེ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ང་བཅས་ར་གི་ས་ཡ་ད་ཡུ་ཨེསི་ཌོ་ལར་གུ་ཕབ་སྟེ་གིས་སྦེ་ཏེ་574འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་མང་བུ་ལོན་འདི་ཏེ་ལོ་གཅིག་བ་ལོ་གཅིག་ཡར་སེང་འགྱོ་འབདཝ་ད་ལུ་འདི་ཚུ་སླར་ལོག་ད་ང་བཅས་ར་གིས་ལེགས་ཤོམ་བཟོ་དགོཔ་འདི་ཏེ་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་ད་རེས་གཞུང་བཞི་པ་འདི་ནང་ལུ་ཏེ་བྱོན་འབདཝ་ད་ལུ་འགན་ཁུར་ཅིག་ག་དེ་སྦེ་ཕོག་ཡི་ག། འདི་ང་བཅས་ར་གིས་སླར་ལོག་ལོག་སྟེ་ར་ཏེ་དཔལ་འབྱོར་འདི་ལེགས་ཤོམ་སྦེ་བཟོ་ནི་གི་དོན་ལས་ནཱ་བུའི་ཁ་ཐུག་ལས་འཆར་གཞི་ལས་རིམ་རེ་ག་དེ་སྦེ་བརྩམས་དོ་ག་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ་སློབ་དཔོན་ལགས། མ་པ་ད་ཅི་ནཱ་གིས་ཞུ་དོ་བཟུམ་སྦེ་ར་ད་བུ་ལོན་ད་ལྟོ་ང་ད་རིས་ང་བཅས་མི་མང་གི་བུ་ལོན་ཏེ་ད་ལྟོ་ཚུན་ཚོད་འབདཝ་ད་ག་དེམ་ཅིག་འདུག་ཟེར་བལྟ་བ་ཅིན་ཡོདཔ་ཅིག་ཏེ་ཐེར་འབུམ་267ལས་ཐེར་འབུམ་280དེ་ཅིག་ཡར་སོང་ནུག་ཞུ་ནི་ལགས། ཏེ་འདི་མ་ཚད་ཏེ་ཕྱིའི་བུ་ལོན་འབད་བ་ཅིན་འདི་ཏེ་ཐེར་འབུམ་251དང་ཚག་8ཨིན་མས། ཏེ་ནང་གི་བུ་ལོན་འདི་ང་བཅས་ཌོ་མེསི་ཊིག་འདི་ཏེ་ཐེར་འབུམ་28དང་ཚག་1སྦེ་ཨ་ནི་སྦེ་འདུག་ཞུ་ནི་ལགས། ཏེ་འདི་མ་ཚད་ཏེ་ང་བཅས་ར་གི་ཕྱི་ད་ཅི་ནཱ་གིས་གསུངས་དོ་བཟུམ་སྦེ་ཕྱི་དངུལ་གྱི་གསོག་འཇོག་འདི་ཏེ་འདི་ཡང་ཏེ་ནཱ་གིས་གསུངས་དོ་བཟུམ་ཅིག་ར་ཡོདཔ་ཅིག་596དེ་ཅིག་ཨིན་པས་ཞུ་ནི་ལགས། དེ་འབད་ནི་འདི་གིས་ཨ་ནི་བཟུམ་ཏེ་མང་ཉུང་སུ་ཅིག་ར་ཨིན་པས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ས་ཆ་ས་གོ་སྦོམ་ར་འདུག་ཞུ་ནི་ལགས། ང་བཅས་དངུལ་ཁང་ནང་ལུ་ཏེ་འབྲུག་པའི་ཏི་རུ་མེད་པ་མེན་པས་ཞུ་ནི་ལགས། ཏེ་ཞུ་དོ་བཟུམ་སྦེ་ང་བཅས་ར་ཏེ་ང་བཅས་ར་དངུལ་ཁང་ནང་འབྲུག་པའི་ཏི་རུ་ཡོད་དེ་ར་འབད་རུང་ཨ་ནི་འབྲུག་པའི་ཏི་རུ་འདི་ཏེ་ང་བཅས་ཀྱི་ཏེ་གོང་འཕེལ་གྱི་ལག་ལེན་དོན་ལུ་ག་ཅི་ར་བཏང་སྟེ་འབད་རུང་དེ་གིས་འབད་དེ་རུང་ང་བཅས་ར་གི་ཏེ་ཨིན་ཌི་ཡན་རུ་པི་དགོཔ་སྦེ་ཏེ་ཨ་ནི་སྦེ་ཐོནམ་མས་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ར་ནང་འདྲེན་འཐབ་དགོ་པའི་རྒྱལ་ཁབ་ཅིག་འབད་ནི་འདི་གིས་ཏེ་གནམ་མེད་ས་མེད་ས་གོ་སྦོམ་འདུག་ཞུ་ནི་ལགས། ཨིན་དེ་ར་འབད་རུང་ཏེ་ང་གིས་ཏེ་ད་ལྟོ་ང་བཅས་ཀྱི་ཏེ་མི་སེར་དམངས་གཙོའི་ཚོགས་པ་གི་ཏེ་ང་བཅས་ཨ་ནི་ཁས་བླངས་ནང་ཡང་ཕུལ་ཏེ་ཡོད་ལགས། ཁག་ཆེ་ཤོས་ཅིག་འདི་ང་བཅས་ལྟ་བཤལ། ལགས། ད་ལྟ་བཤལ་ཡོདཔ་ཅིག་ལོ་རེ་རེ་ལུ་ཉུང་ཤོས་ར་འབུམ་གསུམ་གསུམ་ཅིག་འབུམ་གསུམ་དེ་ཅིག་ནཱ་འཁྱིད་ནི་ཟེར། ལགས། ཨ་ནི་ཡང་ཏེ་འཁྱིད་དགོ་པས། ང་བཅས་ར་གི་ང་བཅས་ར་རྒྱལ་ཁབ་ཀྱི་སྐུ་ཚབ་ད་ནིའུ་ཡོག་དང་བྲ་སེལསི་ཨ་ནི་མི་ཚུ་དང་ཤ་ར་ཏེ་བློན་ཆེན་གྱིས་བཀའ་རྒྱ་གནང་སྟེ་གིས་སྦེ་ཁོང་གི་ལྟ་བཤལཔ་འདི་ཚུ་ཏེ་ཁོང་གི་ཏེ་ཨི་ཀོ་ནོ་མིག་སེན་ཊར་ག་དེ་འབད་ནི་ན་ཁོང་འདི་ཚུ་གིས་ཆ་རོགས་འབད་དགོ་པས། ཨ་ནི་འདི་ཚུ་ཡང་ང་བཅས་ཀྱིས་གསོལ་ཏེ་ཡོད་ཞུ་ནི་ལགས། ལྟ་བཤལཔ་འདི་ཚུ་གིས་འོང་སྟེ་གིས་འབད་བ་ཅིན་ང་བཅས་ཕྱི་མ་ས་ཕྱི་དངུལ་འདི་ཚུ་ཡང་མངམ་འོང་ནི་མས་ལགས། གཅིག་འདི་ང་བཅས་བློ་ག་ཅི་གཏད་ནུག་ཟེར་བ་ཅིན་ང་བཅས་སྤུ་ན་གཙང་ཆུ་ལས་འགུལ་གཉིས་པ་འདི་ཏེ་དབྱིན་ཟླ་ དྲུག་པ་བདུན་པ་དེ་ཅིག་ཁར་ཏེ་ཁོང་གིས་ཨ་ནི་ང་འགོ་བཙུགས་ནི་མས་ལགས། ཨ་ནི་གིས་ང་བཅས་ཅིག་ཨ་ནི་ལུ་བློ་གཏད་དོ་ཞུ་ནི་ལགས། ཏེ་གཅིག་འདི་ང་བཅས་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་དཔལ་འབྱོར་ལྷན་ཐབས་ཀྱི་མ་དངུལ་ཏེ་ཐེར་འབུམ་15་འགོ་བཙུགསཔ་དང་འབྲེལ་ཏེ་གིས་སྦེ་ཨ་ནི་གིས་སྦེ་ཏེ་མཱལ་ཊི་པི་ལའི་ཡར་ཨི་ཕེཀཊ་འོང་སྟེ་གིས་སྦེ་ང་བཅས་ཀྱི་ཏེ་དཔལ་འབྱོར་ཨ་ཙི་ལེགས་ཤོམ་འགྱོ་འོང་ཟེར་ཨ་ནི་སྦེ་ཨིན་ལགས་མ་པ། ཏེ་དེ་ལས་གཞན་མི་ཅིག་འདི་ང་བཅས་ཕྱིའི་མ་རྩ་གཞི་བཙུགས་ཟེར་ཕོ་རིན་ཌའི་རེཀཊ་ཨིན་བེསཊ་མེནཊ་ཨ་ནི་ཡང་མ་པ་སྔོན་མ་འབད་བ་ཅིན་འདི་ཏེ་ཐེར་འབུམ། འདི་ཚུ་གུ་ང་དྲི་བ་ལྟ་མ་སོ་སོ་སྦེ་ཞུ་གེ་ལགས་བློན་པོ་ལུ། ལགས་སོ། ད་ལགས་སོ། ཅིག་ད་ལྟོ་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སྒེར་སྡེ་གི་སྐོར་ལས་སྒེར་སྡེ་གོང་འཕེལ་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ད་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་གྱི་གནས་ཚད་ད་འདི་ཚུ་ཡང་ཏེ་ང་བཅས་ཀྱིས་ཡར་སེང་འགྱོ་དགོ་པ་ཅིན་སྒེར་སྡེ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། སྒེར་སྡེ་ནང་ལུ་ཚོང་ལཱ་རྐྱབ་མི་འབད་རུང་འདྲ་སྒེར་སྡེ་གོང་འཕེལ་གཏང་དགོཔ་འདི་ད་དེ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ཀྱི་གནས་ཚད་ཡང་ག་ཏེ་ཅིག་ག་འདི་ཚུ་ཏེ་ཤེས་ཚུགས་ནི་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྒེར་སྡེ་ནང་ལུ་ད་རིས་ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འདི་ནང་ལུ་མ་པ་ཏེ་ང་བཅས་ར་ཁས་བླངས་འདི་ཚུ་ཡང་ལེ་ཤ་ར་འབད་དེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་མ་དངུལ་འདི་ཚུ་ཡང་ག་དེ་སྦེ་གཞི་བཙུགས་གནང་སྟེ་གིས་སྦེ་སྒེར་སྡེ་གོང་འཕེལ་གྱི་ནང་ལུ་ཕྱག་ལཱ་མཛད་ནི་གི་འཆར་གཞི་ཅིག་ག་དེ་སྦེ་ཡོདཔ་ཨིན་ན་ཟེར་མི་ཅིག། ལགས་ལགས་བཀའ་དྲིན་ཆེ་ལགས་སྐལ་བཟང་། མ་པ་ད་སྒེར་སྡེ་འདི་གནམ་མེད་ས་མེད་མེད་ཐབས་མེདཔ་ཅིག་ཨིན་པས་ཞུ་ནི་ལགས། ང་བཅས་ར་རྒྱལ་ཁབ་ཡར་རྒྱས་འགྱོ་དགོ་པ་ཅིན་ད་སྒེར་སྡེ་འདི་གནམ་མེད་ས་མེད་ཁག་ཆེ་ཤོས་སྦེ་ཟེར་མས་ཨིན་པས། ད་ང་བཅས་ར་ད་འཛམ་བུ་གླིང་ནང་ལུ་ཏེ་གནམ་མེད་ས་མེད་རྒྱུ་སྟོབས་ཡོད་མི་གི་རྒྱལ་ཁབ་ཨ་མེ་རི་ཀ་དང་དེ་ལས་ནི་ང་བཅས་ཇ་པཱན་ལོ་ཇར་མ་ནི་འདི་ཚུ་ཏེ་གནམ་མེད་ས་མེད་རྒྱུ་སྟོབས་ཡོད་མི་འགྱོ་མི་འདི་ང་བཅས་གཞུང་གིས་སྦེ་མེན་པར་འབད་ཞིནམ་ལས་མང་ཤོས་ར་ཁོང་སྒེར་སྡེ་གིས་སྦེ་འགྱོཝ་ཨིན་མས་ཞུ་ནི་ལགས། དེ་འབད་ནི་འདི་གིས་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱིས་ཏེ་ཉིནམ་དང་པའི་ཚེ་ར་ང་བཅས་བློན་ཆེན་གྱི་ཁ་ཐུག་ལས་སྦེ་ང་བཅས་ཨི་ཀོ་ནོ་མིག་ཌི་ཝེ་ལོབ་མེནཊ་བོཌ་བཙུགས་ནི་གི་གཞུང་གིས་བཀའ་རྒྱ་ཅིག་གནང་ཡི། དེ་ལས་ང་བཅས་དཔལ་འབྱོར་ལྷན་ཐབས་ཀྱི་མ་དངུལ་ཚོགས་ཆུང་ཅིག་བཙུགས་ནི་གི་སྦེ་བཀའ་རྒྱ་གནང་ཡི། ཏེ་ཊུ་རིསཊ་འདི་ཚུ་ང་བཅས་འབུམ་གསུམ་དེ་ཅིག་འཁྱིད་ནི་གི་བཀའ་རྒྱ་གནང་ཡི། དེ་ལས་ཕོ་རིན་ཌའི་རེཀཊ་ཨིན་བེསཊ་མེནཊ་ཨ་ནི་གི་བཀའ་རྒྱ་བཞི། ཨ་ནི་འདི་ཏེ་ཁག་ཆེ་ཤོས་འདི་ང་བཅས་ར་གི་སྒེར་སྡེ་འདི་ཚུ་ལུ་ཕན་ནི་གི་ཨིན་ཞུ་ནི་ལགས། ཏེ་ད་རིས་ང་ར་བློན་ཆེན་གྱི་ཕྱག་ཞུ་སྟེ་གིས་སྦེ་ང་བཅས་ར་གི་ཏེ་དངུལ་ཁང་གི་བཀོད་ཁྱབ་འགོ་དཔོན་དང་ཨ་ནི་ཚུ་ག་ར་ཕྱད་ཞུ་ནི་ལགས། ཁོང་ཕྱད་དེ་གིས་སྦེ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཏེ་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་ག་ར་འབད་འབདཝ་ད་ལུ་མ་པ་ད་ལྟོ་སྒེར་སྡེ་ཁོང་ཏེ་དངུལ་ཁང་འདི་ཚུ་ཡང་ཡོདཔ་ཅིག་ལཱ་ཁག་ཙམ་ཅིག་འདུག་ལགས། ལཱ་ཁག་ཙམ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་དཔེར་ན་འབད་བ་ཅིན་ད་ལྟོ་ང་བཅས་ཀྱི་ཨ་ནི་སྐྱིན་འགྲུལ་ལེན་མི་འདི་ཚུ་གིས་ཏེ་ཁོ་བུ་ལོན་བཏབ་མ་ཚུགས་པར་ད་ལྟོ་ཤུལ་བཞག་སྟེ་གིས་སྦེ་ཌི་ལེ་སྦེ་བཞག་སྟེ་གིས་སྦེ་ཡོདཔ་ཅིག་ཏེ་ཨེ་ཀའུནཊ་ཧོལ་ཌར་ཡོདཔ་ཅིག་4243 དེ་ཅིག་ལོན་ཌི་ཕར་མེནཊ་ཏེ་ཏི་རུ་ལས་བཅད་པ་ཅིན་ཡོདཔ་ཅིག་ཐེར་འབུམ་47 ལྷགཔ་ཅིག་ཨ་ནི་སྦེ་འདུག་ཟེར་མས་ལགས། ཨ་ནི་འདི་ཚུ་འབད་ནི་འདི་གིས་ད་ང་བཅས་རའི་དངུལ་ཁང་འདི་ཚུ་ཡང་གནམ་མེད་ས་མེད་ཏེ་དཀའ་ངལ་ཡོདཔ་སྦེ་ཨ་ནི་སྦེ་མཇལཝ་མས་ཞུ་ནི་ལགས། ཏེ་འདི་མ་ཚད་ད་རིས་ཅིག་ང་ར་གིས་ད་རུང་ད་རིས་ནཱ་མ་ལྷོདཔ་ལས་སྔོན་མ་ཆུ་ཚོད་ག་འདྲ་ཅིག་ཆུ་ཚོད་གཅིག་གི་སྔོན་མ་ང་བཅས་CSI གུ་རུབ་ཟེར་ང་བཅས་ཚོང་བཟོ་གྲྭ་ཆུང་བ་དང་ཚོང་རྐྱབ་མི་འདི་ཚུ་ཡོདཔ་ཅིག་ཁོང་ལ་ལུ་ཅིག་ཁོང་སྤ་རོ་ལས་འོང་། ལ་ལུ་ཅིག་དབང་འདུས་ལས་འོང་། ཏེ་ཨ་ནི་ལ་ལུ་ཅིག་ཧཱ་ལས་འོང་། ཁོང་འདི་ཚུ་ཅིག་ང་ཕྱད་ལགས། ཨ་ནི་ཕྱད་ད་ཁོང་ཡང་ཡོདཔ་ཅིག་ཏེ་ང་བཅས་འབྲུག་རྒྱལ་ཁབ་ནང་ཏེ་ཁོང་ཨ་ནི་ཆོག་ཐམ་ཡོད་མི་ར་ཡོདཔ་ཅིག་26000 དེ་ཅིག་འདུག་ལགས། འཛམ་གླིང་རྒྱལ་ཁབ་ག་ཏེ་ར་འབད་རུང་CSI ཟེར་ང་བཅས་བཟོ་གྲྭ་ཆུང་བ་དང་ཨ་ནི་ཚོང་རྐྱབ་མི་འདི་གིས་སྦེ་ཁོང་གིས་སྦེ་ཏེ་ཨེན་ཊར་པི་རི་ནར་ཤིབ་དེ་ལས་ཁོང་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་ཏེ་ལཱ་གཡོག་གི་གོ་སྐབས་འདི་ཚུ་བྱིན་མི་གནམ་མེད་ས་མེད་ཁག་ཆེ་བས་ལགས། དེ་འབད་ནི་འདི་གིས་ཨ་ནི་འདི་ཚུ་ནང་ལུ་ཡང་ང་བཅས་ESP གི་ནང་ལས་སྦེ་ཁོང་ལུ་ཆ་རོགས་འབད་ནི་གི་ང་བཅས་ཀྱི་གོ་སྐབས་འདུག་ཞུ་ནི་ལགས། གཅིག་འདི་ང་བཅས་ར་གི་ཏེ་འཆར་གཞི་ལོ་ལྔ་གི་འཆར་གཞི་13པ་ལུ་འབད་བ་ཅིན་ད་ལྟོ་ང་བཅས་རའི་གཞུང་གི་ཁས་བླངས་འདི་ཚུ་མ་ཚུདཔ་ལས་ར་ཡོདཔ་ཅིག་ང་བཅས་ར་གི་ཏེ་ད་ཐེར་འབུམ་512 དེ་ཅིག་ང་བཅས་ཕོ་སུ་གུ་ཨ་ནི་སྦེ་བཀལ་དོ་ཞུ་ནི་ལགས། ད་ལྟོ་ཏི་རུ་འདི་ཚུ་ད་ལྟོ་མ་པ་ཕིསི་ཀལ་ཌེ་ཕི་སིཊ་ཏེ་ལེ་ཤ་ཡོད། ཏེ་འཆར་གཞི་12པ་ནང་འབད་བ་ཅིན་ཏེ་ཐེར་འབུམ་316 དེ་ཅིག་མས་ལགས། ཨ་ནི་འབད་ནི་འདི་གིས་ང་བཅས་ཀྱིས་ཨ་ནི་བཙུགས་པ་ཅིན་ཏེ་ང་བཅས་ཀྱིས་ཏེ་ཨ་ནི་འབད་ནི་གི་ཉེན་གོ་སྐབས་འདུག་ཞུ་ནི་ལགས། ཏེ་ང་བཅས་ཏེ་ཨ་ནི་ང་བཅས་སྒེར་སྡེ་འདི་ཚུ་ང་བཅས་འཆར་གཞི་འདི་ཚུ་སྦོམ་ཡོདཔ་ལས་ཏེ་ང་བཅས་ཀྱིས་ཏེ་ལཱ་ད་ལྟོ་འབད་བ་ཅིན་ང་བཅས་ར་གི་ཏེ་ང་བཅས་བཟོ་སྐྲུན་འབད་མི་འདི་ཚུ་ལཱ་མེད། ཨ་ནི་འབད་ནི་འདི་གིས་ཏེ་ལཱ་འདི་ཚུ་མ་ཐོབ། ཏེ་ང་ར་གིས་མི་ཐོབ་མས་ཞུ་ནི་ལགས། ཏེ་ང་ར་ད་ལྟོ་དངུལ་རྩིས་བློན་པོ་འབད་བའི་ནམ་དུས་ལུ་ཏེ་ང་དང་ངེའི་ཆ་རོགས་དངུལ་རྩིས་ལྷན་ཁག་ནང་ཡོད་མི་ཆ་རོགས་འདི་ཚུ་གིས་ང་བཅས་ཀྱི་སྲིད་བྱུས་ག་ཅི་ར་འབད་རུང་དྭངས་གསལ་གྱི་ཐོག་ལས་consistent and predictable སྲིད་བྱུས་ཅིག་ཏེ་ང་གིས་ཨ་ནི་སྦེ་འབད་ནི་སྦེ་ང་ར་གིས་ཏེ་མ་ཤེས་མ་མཐོང་པ་ཅིན་འདི་ཨིན་མས། ང་ར་ཤེས་ཤེསཔ་མཐོང་མཐོངམ་འདི་ག་ཅི་ར་འབད་དེ་འབད་རུང་ཏེ་consistent and predictable སྲིད་བྱུས་བཟོ་ནི་གི་ཏེ་ང་ཁས་བླངས་ཕུལ་དོ་ཞུ་ནི་ལགས། ཨ་ནི་སྒེར་སྡེ་གི་དོན་ལས་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་སྲིད་བྱུས་སོར་ཏེ་འགྱོ། ང་བཅས་དྭངས་གསལ་མེད། དེ་ལས་ལ་ལུ་ཅིག་ལུ་སོ་སོ་སྦེ་ཨ་ནི་འབད་བ་ཅིན་འདི་ང་བཅས་སྒེར་སྡེ་འདི་ཚུ་ལུ་གནམ་མེད་ས་མེད་གནོདཔ་འབྱུང་དེས་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་ར་དྭངས་གསལ་ཅན་གྱི་ ཏེ་པི་རི་ཌིག་ཊི་བཱལ་ཨེནཌ་ཀོན་སིསི་ཊེནཊ་པོ་ལི་སི་ཕུལ་ནི་གི་ཁས་བླངས་ཕུལ་དོ་ཞུ་ནི་ལགས། ད་ཕྱི་མ་རྩ་གཞི་བཙུགས་ཀྱི་སྐོར་ལས་ཅིག་ཏེ་ད་ཅི་ནཱ་གསུངས་ཏེ་ལགས། ད་ཨ་ནི་འབདཝ་ད་ལུ་དེའི་སྐོར་ལས་ཅིག་ཞུ་དགོ་པས་ལགས། ད་རེས་གཞུང་གི་ཁ་ཐུག་ལས་འདི་ནང་ལུ་ད་ཕྱི་མ་རྩ་གཞི་བཙུགས་འདི་ཏེ་ད་ལྟོ་ཚུན་ཚོད་ཀྱི་གནས་ཚད་ནང་ལུ་འབད་བ་ཅིན་ད་ཐེར་འབུམ་43ལས་ད་ཐེར་འབུམ་500གུ་ཡར་སེང་འབད་དེ་གིས་སྦེ་དེ་སྦེ་གཞི་བཙུགས་གནང་ནི་ཨིན་ཟེར་ཏེ་དེ་སྦེ་བཀོད་དེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ཁྱད་པར་བལྟ་བ་ཅིན་གནམ་མེད་ས་མེད་ད་ཐེར་འབུམ་43ལས་ཐེར་འབུམ་ཏེ་500ཟེར་ཏེ་དེ་སྦེ་བཀོདཔ་ད་ལུ་ཁྱད་པར་སྦོམ་སྦེ་ར་མཐོངམ་མས་ལགས། ད་ཨ་ནི་འབདཝ་ད་ལུ་དེ་ཚུ་ག་དེ་སྦེ་ཟད་ཚུགས་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། མ་པ་ཨིན་ལགས། ང་བཅས་ཨ་ནི་ཏེ་ང་བཅས་ཨ་ནི་ཅིག་བློ་གཏད་མ་ཚུགསཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ཏེ་མ་པ་ཏེ་སྔོན་མ་ང་ར་ཏེ་ཏང་གི་བློན་པོ་སྦེ་ཕྱག་ཞུ་ནི་གོ་སྐབས་ཐོབ་འབདཝ་ད་ལུ་ཕྱི་མ་རྩ་གཞི་བཙུགས་གནམ་མེད་ས་མེད་ཁག་ཆེཝ་སྦེ་ཅིག་ལགས། ཏེ་ད་རེས་ང་བཅས་ར་གི་ཏེ་དང་ཤ་ང་བཅས་ར་གི་ལོ་གསར་ཨིན་ད་དང་ང་བཅས་ར་གི་དང་པའི་གི་ལོ་གསར་ལུ་ཏེ་ང་བཅས་ར་གི་མི་དབང་གི་རྒྱལ་པོའི་སྲས་ཏེ་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་གིས་སྦེ་ང་བཅས་སྤུ་ན་ཁ་ལས་མ་བྱན་ཀུན་འདུས་ལས་སྦེ་ང་བཅས་ར་གི་ཡར་གྱི་ཨ་ནི་ཞུ་ཡི་ལགས། ང་བཅས་དགེ་ལེགས་ཕུག་གི་ཨ་ནི་པྲོ་ཇེཀཊ་གི་དོན་ལས་ལགས། རྒྱལ་པོ་གི་བཀའ་ཤོག་ཞུ་སྟེ་གིས་སྦེ་ཨ་ནི་ཡང་མ་པ་ང་བཅས་ཕྱི་མ་རྩ་གཞི་བཙུགས་ཀྱི་དོན་ལས་ཨིན་པས་ཞུ་ནི་ལགས། དེ་ལུ་བརྟེན་ཏེ་གིས་སྦེ་མ་པ་ད་ལྟོ་ང་བཅས་ཀྱི་ཕྱི་མ་རྩ་གཞི་བཙུགས་ཐེར་འབུམ་500དེ་ཅིག་བཙུགས་ནི་ཟེར་མི་འདི་ང་བཅས་ར་གི་དེ་ནང་གློག་མེ་འདི་ཚུ་ཡོདཔ་ཅིག་མི་སེར་དམངས་ཚོགས་པ་གི་གློག་མེ་ང་བཅས་ཀྱི་གདོང་ལུ་གློག་མེ་སྦོམ་ཤོས་ར་ཡོདཔ་ཅིག་ཏེ་འབྲུག་དང་གཅིག་རྐྱབ་ནི་གི་ཏེ་ང་བཅས་ལྕམ་མཁར་ཆུ་གློག་མེ་ལས་འགུལ་འདི་ཚུ་ཏེ་ཕར་རྡོ་རྗེ་ལུང་འདི་ཚུ་དེ་ལས་ཨ་མ་སྲུང་སྐོར་འདི་ཚུ་ཨ་ནི་ཚུ་ག་ར་ཡོད་ལགས། ཨ་ནི་ཚུ་འབད་བ་ཅིན་ཏེ་ཡོདཔ་ཅིག་ང་གིས་འབད་བ་ཅིན་ཐེར་འབུམ་500གི་འདི་ཡང་མ་ཟདཔ་འོང་ནི་གི་གོ་སྐབས་ཐོབ་མས་ཞུ་ནི་ལགས། ཨིནམ་ད་ལུ་ཏེ་སྔོན་མ་བཟུམ་སྦེ་ར་ཏེ་ང་བཅས་ར་གི་སྲིད་བྱུས་འདི་སྔོན་མ་བཟུམ་སྦེ་ར་བཞག་འབད་བ་ཅིན་ལཱ་ཁག་བཏང་ནི་འོང་ལགས། དེ་འབདཝ་ད་ང་བཅས་ར་གི་ཏེ་ང་བཅས་ར་རྒྱལ་ཁབ་ད་ལྟོ་གནམ་མེད་ས་མེད་ཏེ་དཀའ་ངལ་ཡོད་པའི་ནམ་དུས་ལུ་ཏེ་ང་བཅས་སྲིད་བྱུས་འདི་ཡང་གསོ་སྟེ་གིས་སྦེ་ང་བཅས་ར་གི་ཨིན་བེསི་མེནཊ་ང་བཅས་ཕྱི་མ་རྩ་གཞི་བཙུགས་ཚུ་འབད་དེ་ཨ་ནི་བསྒྱུར་བཅོས་འབད་དེ་གིས་འབད་དགོཔ་འདི་གནམ་མེད་ས་མེད་ཁག་ཆེ་བས་ཞུ་ནི་ལགས། དེ་འབད་ནི་འདི་གིས་ད་ཅི་ཞུ་དོ་བཟུམ་སྦེ་ད་ཐེར་འབུམ་500འདི་ང་བཅས་ཀྱིས་འབད་ཚུགས་ཟེར་ང་བཅས་ཀྱིས་ཨ་ནེ་སྦེ་མནོཝ་མས་ཞུ་ནི་ལགས། ད་འཆར་གཞི་13པ་གི་སྐོར་ལས་ཅིག་ཞུ་དགོ་པས་ལགས། ཏེ་ད་རེས་ང་བཅས་ར་ཏེ་ལོ་ལྔ་ཡི་འཆར་གཞི་ཏེ་13པ་གི་ནང་ལུ་བཟུམ་ཅིག་འབད་བ་ཅིན་ད་མ་དངུལ་འདི་ཚུ་ཏེ་ག་དེ་སྦེ་བསྡུ་སྒྲིག་འབད་དོ་ག། འདི་ཚུ་ག་དེ་སྦེ་མཛད་ནི་གི་ད་གསུང་གྲོས་རེ་གནང་དོ་ག། ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་བཀའ་དྲིན་ཆེ་ལགས། ཨ་ནི་ད་འཆར་གཞི་13པ་གི་དོན་ལས་མ་པ་ད་ལྟོ་ང་བཅས་ཀྱི་ལྷན་ཁག་ལྷན་ཁག་ཏེ་ང་བཅས་ར་གི་ས་གནས་གཞུང་གི་འདི་ཚུ་ག་ར་བསྡུ་སྒྲིག་འབད་དེ་གིས་སྦེ་ད་ནངས་པ་དང་གནངས་ཚེ་ང་བཅས་ར་གི་ལྷན་རྒྱས་གཞུང་ཚོགས་ཀྱི་འཐུས་མི་དང་དེ་ལས་ལྷན་ཁག་གི་དྲུང་ཆེ་དེ་ལས་ང་བཅས་མདོ་ཆེན་ཡོངས་ཁྱབ་མདོ་ཆེན་འདི་ཚུ་ག་ར་ཞལ་འཛོམས་གནང་སྟེ་གིས་སྦེ་ཨ་ནི་འདི་ཚུ་ག་ར་འབད་ནི་གི་འབད་དོ་ཟེར་མས། ལགས། ཏེ་དེ་མ་ཚད་ད་ང་བཅས་སྔོན་མ་བཟུམ་སྦེ་ར་ད་ང་བཅས་ར་གི་ཏེ་མ་རྩ་ཨིན་བེསི་མེནཊ་ཏི་རུ་འདི་ཚུ་འབད་ནི་གི་དོན་ལས་ང་བཅས་ར་གི་ཏེ་ཚོགས་ཆུང་ཅིག་བཟོ་སྟེ་གིས་སྦེ་ཁོང་གིས་འབད་དོ་ཞུ་ནི་ལགས། ལགས། དང་པ་དང་པ་ར་ང་བཅས་ར་ནང་འཁོད་ཀྱི་ཏི་རུ་འདི་ཚུ་ག་དེ་སྦེ་འོང་ནི་མས་ག། དེ་ལས་བརྒྱ་ཆ་འདི་ང་བཅས་ར་གི་ཐེར་འབུམ་100དེ་ཅིག་འདི་ང་བཅས་རྒྱ་གར་གཞུང་གི་མཐུན་ལམ་ཡོད། ང་བཅས་ཀྱིས་ཁོང་ལུ་ཡང་ཨ་ནི་ཞུ་བ་ཕུལ་ཏེ་ཡོད། ཐེར་འབུམ་100དེ་ཅིག་འདི་ང་བཅས་རྒྱ་གར་གཞུང་ལས་སྦེ་ཏེ་ཁོང་གིས་གནང་སྦྱིན་སྦེ་ཏེ་ང་བཅས་ཀྱིས་རེ་བ་བསྐྱེད་དོ་ཞུ་ནི་ལགས། དེ་མ་ཚད་ང་བཅས་ར་གི་ང་བཅས་ར་འབྲུག་རྒྱལ་ཁབ་ལུ་ཆ་རོགས་འབད་མི་གི་ཏེ་ཇ་པཱན་གཞུང་དང་དེ་ལས་གཞན་མི་འདི་ཚུ་ག་ར་ཏེ་དེ་མ་ཚད་སྔོན་མ་བཟུམ་སྦེ་མེན་པར་འབད་ཞིནམ་ལས་ཏེ་ང་བཅས་ལ་ལུ་ཅིག་བའི་ལེ་ཊ་རལ་དེ་ལས་མཱལ་ཊི་ལེ་ཊ་རལ་གྱི་འདི་ཚུ་མ་ཚད་པར་ང་བཅས་ར་གི་སོ་སོ་སྦེ་ཨི་ནོ་ཝེ་ཊིབ་ཕའི་ནེན་སིང་ཟེར་གི་རིན་ཀ་ལའི་མེཊ་ཕཱནཌ་ལོ་ཟེར་མ་འདྲཝ་མ་འདྲཝ་གི་ང་བཅས་ད་ལྟོ་བསྟུན་གྲོས་འབད་དོ་ཞུ་ནི་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ད་རིས་ང་བཅས་ར་ཁྲལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ཁས་བླངས་གསལ་བསྒྲགས་ནང་ཡང་འདི་ནང་ལུ་ཏེ་མི་སེར་དམངས་གཙོ་ཚོགས་པ་གི་ཁས་བླངས་དང་འཁྲིལ་ཏེ་གིས་འབད་འབད་ཞུ་རུང་ད་འདི་ནང་ལུ་ཁྲལ་གྱི་ཐད་ཁར་ལུ་ལྷོདཔ་ད་ད་སྲིད་བྱུས་དང་སྒྲིག་གཞི་འདི་ཚུ་ཡང་བསྐྱར་ཞིབ་འབད་ནི་ཨིན་ཟེར་དེ་སྦེ་བཀོད་དེ་གིས་སྦེ་འདུག་ལགས། ཨིན་རུང་ད་རིས་ཀྱི་གནས་སྟངས་ནང་ལུ་ཅིག་བཟུམ་ཅིག་འབད་བ་ཅིན་ག་ཅི་འདུག་ཟེར་བ་ཅིན་ད་ང་བཅས་ར་གི་ད་འབྱུང་ཉེན་གྱི་ཁྲལ་འདི་མས་ལགས། ད་རིས་འདི་ནང་ལུ་སྔོན་མ་དང་ཕྱདཔ་ད་ད་རིས་ཏེ་མ་འདྲཝ་སྦེ་ར་འདི་ནང་ལུ་ལེ་ཤ་གིས་ར་ཏེ་ཁྲལ་འདི་ཚུ་དེ་སྦེ་སེང་སྟེ་གིས་སྦེ་འདུག་ཟེར་ད་མི་སེར་འདི་ཚུ་གིས་ད་རིས་དེ་སྦེ་སྐད་རྐྱབ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་གུ་ཏེ་ནཱ་གི་ཁ་ཐུག་ལས་ག་ཅི་ཞུ་ནི་ཡོད་ག་ལགས། ལགས། ལགས་བཀའ་དྲིན་ཆེ་ལགས། འབྱུང་ཉེན་གྱི་ཁྲལ་འདི་མ་པ་ད་ལྟོ་ང་བཅས་མི་སེར་དམངས་གཙོ་ཚོགས་པ་གི་སྒང་ལུ་ཚུདཔ་མེན་པས་ཞུ་ནི་ལགས། ནཱ་བུ་གིས་ང་བཅས་ལེགས་ཤོམ་སྦེ་གཟིགས་པ་ཅིན་ཏེ་འབྱུང་ཉེན་གྱི་ཁྲལ་འདི་ཏེ་སྤྱི་ཚོགས་གསུམ་པའི་གི་ཏེ་དབྱིན་ཟླ་11པའི་གི་2022ལུ་ཏེ་ང་སྤྱི་ཚོགས་ཀྱིས་སྦེ་ཐག་བཅད་ནུག་ཞུ་ནི་ལགས། འབྱུང་ཉེན་གྱི་ཁྲལ་འདི་ཏེ་ང་བཅས་ར་གི་ཁྱིམ་དང་དེ་ལས་ང་བཅས་ར་གི་ས་ཏེ་ང་བཅས་ར་གི་ཨ་ནི་ཡོད་མི་འདི་ཚུ་ལུ་ཕོགཔ་ཨིན་པས་ཞུ་ནི་ལགས། དེ་ཏེ་མ་པ་ཁྲིམས་དང་འཁྲིལ་ཏེ་གིས་སྦེ་2023གྱི་ནང་འཁོད་ལུ་འབད་ནི་འདི་བསྟར་སྤྱོད་འབད་ནི་འདི་ད་ལྟོ་ད་ཕོགཔ་ལས་བརྟེན་ཏེ་གིས་སྦེ་ཏེ་མི་སེར་འདི་ཚུ་གིས་ཏེ་མི་སེར་དམངས་གཙོ་ཚོགས་པ་གི་གཞུང་སྐྱོང་གཞུང་གསརཔ་ལྷོདཔ་ཅིག་ར་འདི་རྩ་ལས་ར་མཛདཔ་མེན་འབདཝ་མེན། ཨ་ནི་འདི་ཏེ་སྔོན་མ་ལས་ར་ཏེ་སྤྱི་ཚོགས་གསུམ་པའི་གི་ནང་ལུ་ཆ་འཇོག་འབད་མི་འདི་ཨིན་ཞུ་ནི་ལགས། ང་བཅས་ཀྱིས་ད་ཁྱིམ་ཁྲལ་གསརཔ་རྩ་ལས་ར་མེད། ཨིན་དེ་ར་འབད་རུང་ཏེ་ང་བཅས་ཀྱིས་ཏེ་ཨ་ནི་ཚུ་ག་ར་ཏེ་ང་བཅས་ཀྱིས་བསྐྱར་ཞིབ་ འབད་དེ་གིས་སྦེ་བསྟར་སྤྱོད་འབད་ནི་གི་ཏེ་ཨ་ནི་ཡོད་ཞུ་ནི་ལགས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་ཁྱིམ་གྱི་སྐྱིན་འགྲུལ་ལགས་དེ་ལས་བཟོ་སྐྲུན་གྱི་ལས་སྡེ་གི་ནང་ལས་ཕར་ད་སྐྱིན་འགྲུལ་འདི་ཚུ་ཏེ་ད་རིས་ང་བཅས་ར་དབྱིན་ཟླ་དྲུག་པ་ཚུན་ཚོད་ར་འདི་ནང་ལུ་སྐྱིན་འགྲུལ་འདི་ཚུ་ཏེ་དེ་སྦེ་ར་བཀག་ཆ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། དེ་ལས་ཅིག་ང་བཅས་ར་གི་ད་སྣུམ་འཁོར་འདི་ཚུ་ཨིན་མས་ལགས། ང་བཅས་ར་སྣུམ་འཁོར་ནང་འདྲེན་འབད་ནི་འདི་ཚུ་ཡང་འདི་ནང་ལུ་བཀག་ཆ་འབད་དེ་གིས་སྦེ་ཏེ་ད་རིས་འབད་བའི་སྒང་ལས་ཏེ་འདི་ནང་ལུ་ཏེ་ལོ་ངོ་གཅིག་དང་ཟླཝ་དྲུག་དེ་ཅིག་ཏེ་འགྱོ་བའི་གི་ལོ་རྒྱུས་ཚུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་འདི་ཚུ་ང་བཅས་ར་གི་བཀག་ཆ་འདི་ཚུ་འབད་འབད་ས་ར་བཞག་ནི་ན་ཡང་ཅིན་ནང་འདྲེན་འདི་ཚུ་ཏེ་ལོག་སྟེ་ར་ང་བཅས་ར་གི་སྣུམ་འཁོར་འདི་ཚུ་འབད་རུང་ཏེ་ནང་འདྲེན་འདི་ཚུ་འབད་ཆོགཔ་ཨིན་ན་དེ་གི་དོགས་སེལ་ཅིག་གསུང་གནང་ཞུ་གེ། ལགས་བཀའ་དྲིན་ཆེ་ལགས། ཨ་ནི་འདི་ཚུ་ང་བཅས་ནང་འདྲེན་འཐབ་ན་འབད་ན་མ་པ་ང་བཅས་ནང་འདྲེན་འཐབ་ཁག་ཆེ་བས་ལགས། ཨིན་དེ་ར་འབད་རུང་ད་ཅི་ཞུ་དོ་བཟུམ་སྦེ་ང་བཅས་ཕྱི་དངུལ་གསོག་འཇོག་གི་ཏེ་ཨ་ནི་སི་ཅུ་ཨེ་ཤཱན་ག་དེ་སྦེ་ཡོདཔ་ཨིན་ན་ད་ཨ་ནི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ད་ལྟོ་ང་བཅས་ར་གི་ཕྱི་དངུལ་གསོག་འཇོག་འདི་ཏེ་ཉམས་སུ་ཅིག་སྦེ་འདུག། དེ་འབད་ནི་འདི་གིས་ང་བཅས་ར་གི་ད་སྣུམ་འཁོར་ནང་འདྲེན་བཀག་དམ་ཡོད་མི་འདི་ཏེ་ད་རུང་ཡང་ཡོདཔ་ཅིག་ད་ཟླཝ་དྲུག་དེ་ཅིག་ཏེ་བཞག་དགོ་པས། ང་བཅས་ཀྱིས་ཐག་བཅད་དེ་འབད་དགོཔ་གནམ་མེད་ས་མེད་ཁག་ཆེ་བས་ཞུ་ནི་ལགས། དེ་མ་འབད་བ་ཅིན་ཏེ་ང་བཅས་ར་གི་ཕྱི་དངུལ་ཡོད་མི་འདི་ཚུ་ག་ར་ད་རུང་ཏེ་ཕྱི་ཁར་ཐོན་འགྱོ་ནི་གི་ཏེ་དེ་བཟུམ་སྦེ་ར་ད་ཅི་ནཱ་གིས་ཞུ་དོ་བཟུམ་སྦེ་ང་བཅས་ར་གི་ཏེ་ཁྱིམ་རྐྱབ་ད་གི་སྐྱིན་འགྲུལ་འདི་ཚུ་དེ་ལས་ང་བཅས་ར་གི་ཟ་ཁང་དང་དེ་ལས་ལྟ་བཤལ་གྱི་ཡོད་མི་འདི་ཚུ་ཡང་ད་ལྟོ་དབྱིན་ཟླ་དྲུག་པ་ཚུན་ཚོད་འདུག་ལགས། ལགས། ཏེ་ང་ར་གི་ཏེ་ང་ར་མི་སེར་དམངས་ཚོགས་པ་ཁ་ཐུག་ལས་ཏེ་ང་ར་དངུལ་རྩིས་བློན་པོ་ཁ་ཐུག་ལས་སྦེ་ང་ར་གི་མི་སེར་འདི་ཚུ་ལུ་ག་དེ་སྦེ་ག་ཅི་གསོལ་བཏབ་ནི་སྨོ་ཟེར་བ་ཅིན་ད་ཟླཝ་དྲུག་འདི་ཏེ་ནཱ་བུ་གིས་ཏེ་ཚར་གཅིག་གཟིགས་གནང་། ད་ཟླཝ་དྲུག་གི་ནང་འཁོད་ལུ་ང་བཅས་ཀྱིས་ཏེ་གནམ་མེད་ས་མེད་ས་འགེངས་ཏེ་གིས་སྦེ་ཏེ་ང་བཅས་ཏེ་ཕྱི་ཚུབ་ཅིག་སྦེ་ང་བཅས་འབད་གེ་ཞུ་ནི་ལགས། ད་ལྟོ་ང་བཅས་ར་གི་ཏེ་སྔོན་མ་ཡོད་མི་འདི་ད་ལྟོ་གཞུང་འགོ་ཚུགསཔ་ཅིག་ར་དབུ་བརྙེསཔ་ཅིག་ར་ཏེ་ང་བཅས་ཨ་ནི་འདི་ཚུ་ཏེ་བུ་ལོན་འདི་ཚུ་བཀག་དམ་འདི་ཡང་གུ་ཡངས་བཏང་པ་ཅིན་ཏེ་གནམ་མེད་ས་མེད་དཀའ་ངལ་ཐོན་ནི་གི་ཉེན་ཁ་འདུག། ད་ཟླཝ་དྲུག་གི་ནང་འཁོད་ལུ་ང་བཅས་ས་འགེངས་ཏེ་གིས་སྦེ་ར་ཏེ་ཕྱི་མ་རྩ་ཞིག་གསོ་འདི་ཚུ་ག་ར་འབད་ལྟ་བཤལཔ་འདི་ཚུ་ལེ་ཤ་འབག་འོང་། དེ་ལས་ཨ་ནི་འབད་དེ་གིས་སྦེ་ང་བཅས་ཟླཝ་དྲུག་གི་ནང་འཁོད་ནང་འདི་ང་བཅས་ཏེ་གུ་ཡངས་བཏང་ཚུགས་པའི་གི་ད་ང་བཅས་ཀྱིས་ཨ་ནི་འབད་ནི་ཨིན་ཞུ་ནི་ལགས། ལགས་སོ། ལགས་སོ། ད་གནམ་མེད་ས་མེད་བཀའ་དྲིན་ཆེ། ནཱ་ལུ་ད་དྲི་བ་ཟེར་མི་ར་ད་མཇུག་ཅིག་ད་རིས་ད་ང་བཅས་ར་གི་ད་གཞུང་དབུ་བརྙེས་ཏེ་གིས་སྦེ་ཏེ་བདུན་ཕྲག་གཉིས་ལྷག་ཙམ་ཅིག་འགྱོ་ཡི་མས་ལགས། ད་ནཱ་ལས་ཕར་ཕྱག་ལཱ་མཛད་དགོཔ་ཁས་བླངས་གསལ་བསྒྲགས་འདི་ཚུ་ལེ་ཤ་ར་མཛད་མཛདཔ་ལགས། ད་ཨ་ནི་འབདཝ་ད་ལུ་འདི་ཚུ་གུ་ཏེ་གཞི་བཟུང་སྟེ་གིས་སྦེ་ར་ཕྱག་ལཱ་འདི་ཚུ་ག་དེ་སྦེ་མཛད་ནི་ཨིན་ན་དེ་ལས་དྲི་བ་ནང་མ་ཚུད་མི་རེ་ཡོད་པ་ཅིན་ག་ཅི་ར་གསུང་ནི་རུང་མཇུག་ཅིག་གོ་ལགས་སོ། ལགས་སོ། ལགས་སོ། བཀའ་དྲིན་ཆེ་ལགས། ད་མཇུག་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། མ་པ་ང་ར་གིས་ད་ང་བཅས་ར་གི་ད་ལྟོ་ང་བཅས་ར་གཞུང་ཟེར་བའི་སྐབས་ལུ་ང་བཅས་འགན་འཁྲི་འདི་ང་བཅས་གཞུང་ལུ་ཕོག་པས་ལགས། དེ་འབདཝ་ད་ལུ་ང་བཅས་ར་ད་རིས་ནངས་པ་ང་བཅས་ར་རྒྱལ་ཁབ་ཚུབ་ཆེན་ཅིག་ཡོད་པའི་ནམ་དུས་ལུ་ཏེ་ང་བཅས་ག་ར་འབྲུག་མི་ག་ར་ང་བཅས་ཤེས་ཡོན་ཟེར་ནི་མེད། ཏེ་ང་བཅས་ཀྱི་ལས་སྡེ་ནང་ཕྱག་ལཱ་གནང་མི་ཟེར་མེད། སྒེར་སྡེ་ནང་ཕྱག་ལཱ་གནང་མི་འདི་ཚུ་ང་བཅས་ག་ར་སྤྱི་རུབ་རབ་རུབ་བཏང་སྟེ་གིས་སྦེ་ང་བཅས་ར་གི་དཔལ་འབྱོར་འདི་ཡར་ལྷོང་ནི་གི་ཏེ་རྒྱབ་སྐྱོར་འབད་གནང་ཟེར། ཏེ་འདི་མ་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་འདི་ཏེ་ཡུན་བརྟན་ཏེ་མ་གནས་ནི་གི་ཉེན་ཁ་ཡང་མཐོངམ་མས་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ར་གིས་ཏེ་གནམ་མེད་ས་མེད་ཁག་ཆེཝ་སྦེ་འགྱོཝ་མས་ལགས། ང་ར་གིས་སྦེ་གསོལ་འདེབས་འདི་ཏེ་ལོག་སྟེ་ར་ཞུ་བ་ཅིན་ཏེ་ང་བཅས་མི་སེར་དམངས་ཚོགས་པ་གིས་ཁས་བླངས་འབད་མི་འདི་ཚུ་ཏེ་ང་བཅས་ར་གིས་ག་ར་ཏེ་སྒྲུབ་ནི་གི་ང་བཅས་ཀྱིས་ཨ་ནེ་སྦེ་ར་མཛད་འོང་། ཏེ་ཨིན་དེ་ར་འབད་རུང་ཨ་ནི་ཁག་ཆེ་ཤོས་ཅིག་འདི་ད་ཅི་ཞུ་དོ་བཟུམ་སྦེ་དང་པ་དང་པ་ར་ང་བཅས་དཔལ་འབྱོར་ཡར་ལྷོང་ནི་འདི་ཁག་ཆེ་བས་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ར་གི་དངུལ་རྩིས་ལྷན་ཁག་ཁ་ཐུག་ལས་ང་བཅས་གཞུང་གི་ཁ་ཐུག་ལས་ཏེ་མི་སེར་ག་ར་ལུ་གསོལ་འདེབས་ཕུལ་ཏེ་གིས་སྦེ་ཏེ་རྒྱབ་སྐྱོར་མཛད་གནང་ཟེར། ཏེ་ད་རིས་ཏེ་ང་བཅས་ཀྱིས་ཏེ་ཨ་ནི་ད་ཅི་ཞུ་དོ་བཟུམ་སྦེ་ང་བཅས་གུ་ཡངས་བཏང་མ་ཚུགས་མི་འདི་ཚུ་ལས་ཏེ་ཐུགས་ཀྱིས་བཟོད་པ་བཞེས་གནང་། དེ་འབདཝ་ད་ལུ་ང་བཅས་ར་གི་དམིགས་པ་འདི་ང་བཅས་ར་རྒྱལ་ཁབ་སྒྲིང་སྒྲིང་འཕྲལ་དང་ཕུགས་ཀྱི་མནོ་བསམ་བཏང་སྟེ་གིས་སྦེ་ང་བཅས་ར་གི་ན་གཞོན་བུཚ་དང་བུམོ་འདི་ཚུ་སྒྲིང་སྒྲིང་འགྱོ་ནི་གི་གནས་སྐབས་ལུ་སྦེ་ང་བཅས་ལུ་རྒྱབ་སྐྱོར་མཛད་གནང་ཟེར། ཏེ་ང་བཅས་ར་གིས་འབད་དགོཔ་བཅའ་དགོཔ་གཞན་ཨ་ནི་ང་བཅས་བཟོད་སྲིད་ལགས། ག་ཅི་སྨོ་ཟེར་བ་ཅིན་ང་བཅས་མི་གིས་འབད་ནི་འདི་གིས་ཏེ་ང་བཅས་སྐྱོན་མཐོངམ་མས་སྨོ་ལགས། ཨ་ནི་ཚུ་ག་ཅི་ར་ཡོད་དེ་འབད་རུང་ཏེ་ང་བཅས་འབད་དགོཔ་ཨ་ནི་ཡོད་པ་ཅིན་གསུང་གནང་ཟེར། ཏེ་ང་བཅས་ར་དམིགས་པ་འདི་ང་བཅས་ར་རྒྱལ་ཁབ་སྒྲིང་སྒྲིང་བཟོ་ནི་ཏེ་འཕྲལ་ཕུགས་གཉིས་ཀྱི་དོན་ལུ་བལྟ་སྟེ་གིས་སྦེ་ང་བཅས་ར་འབྲུག་གི་ས་གསུམ་ལུ་ཕྱག་ཞུ་ནི་ང་བཅས་ག་ར་གི་འགན་ཁག་ཨིན། ཏེ་ང་བཅས་ཀྱིས་ད་ཨ་ནི་ཅིག་ནཱ་བུ་གིས་རྒྱབ་སྐྱོར་མཛད་གནང་ཟེར་ང་ར་གསོལ་འདེབས་འདི་ཞུ་དོ་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ལྷན་ཁག་གི་བློན་པོ་ཚུ་དང་གཅིག་ཁར་ལུ་ཏེ་ད་རིས་འགོ་དང་པ་སྦེ་ཏེ་ངོ་སྤྲོད་ཕུལཝ་དང་གཅིག་ཁར་ལུ་དེ་ནང་ལུ་གཙོ་བོ་ར་ཏེ་ལྷན་ཁག་གི་ཁ་ཐུག་ལས་འབད་དེ་འབད་ཞུ་རུང་ཏེ་སྲིད་བྱུས་དང་ལམ་ལུགས་དེ་ལས་ཏེ་འཆར་གཞི་དང་ཏེ་ཁས་བླངས་གསལ་བསྒྲགས་འབད་མི་འདི་ཚུ་གུ་ཏེ་གཞི་བཟུང་སྟེ་གིས་སྦེ་ར་འདི་ཚུ་ཕྱག་ལཱ་ནཱ་ལས་ཕར་ཏེ་ག་དེ་སྦེ་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཏེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ཏེ་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་དང་ལྷག་པར་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་ལུ་དམིགས་ཏེ་རང་ཟླ་དང་པའི་28་སྤྱི་ཟླ་3པའི་སྤྱི་ཚེས་8ལུ་སྒོ་གླིང་དམངས་སྦྱིན་བདག་འབད་དེ་ཁེངས་སྒོ་གླིང་ལྷ་ཁང་ནང་ལུ་གསེར་གཞོང་མདོ་སྔགས་ཀུན་བཟང་ཆོས་གླིང་གྲྭ་ཚང་དམངས་བྱོན་ཏེ་རྒྱལ་བའི་བཀའ་འགྱུར་ཆེནམོ་དེ་ལྷག་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་རིན་ཆེན་དབང་འདུས་དང་གཅིག་ཁར་17649078ནང་ལུ་འབྲེལ་བ་མཛད་གནང་ཟེར་ཨིན་མས། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་2པའི་ཚེས་15ལས་19་སྤྱི་ཟླ་3པའི་སྤྱི་ཚེས་25ལས་29ཚུན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་2པའི་ཚེས་20་སྤྱི་ཚེས་30ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆ་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་བཟུམ་སྦེ་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དེ་ལས་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་ཚུ་གིས་16288104དང་17767781ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་དང་དར་དཀར་ན་དེ་ལས་གྲམ་ཕུག་ལུ་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་3པའི་སྤྱི་ཚེས་25ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་ཟེར་མི་འདི་དཔལ་ལྷ་ས་ལུ་གནས་སྐོར་འཁྱིད་མི་དྲག་ཤོས་ཅིག་ཨིན། དེ་ཡང་རྒན་གཞོན་དབྱེ་བ་ག་ནི་ཡང་མེད་པར་བྱམས་པ་དང་བརྩེ་བ་འདྲ་མཉམ་སྦེ་སྐྱོང་སྟེ་རང་གི་སྤུན་ཆ་བ་ལྷགཔ་བརྩེ་གདུང་གི་ཐོག་ལས་དཔལ་ལྷ་ས་ལས་འགོ་བཙུགས་བྱ་ནག་རི་བོ་རྩེ་ལྔ་ཚུན་བྱིན་ཅན་གྱི་གནས་ཆེན་མང་རབས་ཅིག་ནང་ལས་ཕར་དང་གནས་ཆེན་ཡོད་རིགས་རྣམས་ལུ་གནས་སྐོར་འཁྱིདཔ་ཨིན། ཁྱོད་ཀྱིས་གླ་འཐུས་སྤྲོད་དེ་ང་བཅས་དང་གཅིག་ཁར་འགྱོ་མི་འདི་བློ་ཕམ་ག་ནི་ཡང་བསྐྱེད་མ་དགོ་པར་འགྲོ་འགྲུལ་གྱི་བཱསི་ཚུ་ཡང་གཙང་སྦྲ་དང་ལྡན་པའི་ཁར་ལུ་སྡོད་ནི་གི་ས་གོ་ཚུ་ཡང་ཕོར་སི་ཊར་ཟ་ཁང་ནང་ལུ་ཕུལཝ་ཨིན། ད་ལྟོ་ཚུན་ཚོད་ལན་ཐེངས་20ལྷགཔ་ཅིག་ལྷ་ས་ལུ་གནས་སྐོར་འཁྱིད་པའི་ནང་ལས་སྟབས་མ་བདེཝ་དང་བར་རྐྱེན་ཚུ་ག་ནི་ཡང་མ་བྱུང་པར་ལམ་འགྲུལ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད། དེ་འབད་ནི་འདི་གིས་ང་བཅས་དང་གཅིག་ཁར་གནས་སྐོར་འགྱོ་ནི་གི་ཐུགས་འདོད་ཡོད་མི་མི་ངོམ་ཚུ་གིས་པདྨ་བསྟན་འཛིན་དང་གཅིག་ཁར་འབྲེལ་བ་འཐབ་གནང་། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་མི་སའི་ཇོ་བདག་ཚུ་དང་གཅིག་ཁར་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ཨིན་པའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཅིག་སྤྱི་ཟླ་3པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལས་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་གིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་མ་ཚུགས་པ་ཅིན་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ལུ་ངོས་ལེན་ཡོདཔ་སྦེ་ཆ་བཞག་ནི་ཟེར་ཨིནམ་མ་ཚད་ཤུལ་ལས་འདི་དང་འབྲེལ་བའི་ཉོགས་བཤད་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ངོས་ལེན་མི་འབད་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕེརེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚེ་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཆེ་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་ཚེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་དེ་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་རྡུལ་ཕྲན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་ཤེས་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཆེ་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་ རྩེདམོ་གི་སྐུ་བདག་ཏེ་རུ་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མེད། ནམ་ར་འབད་རུང་ཡོངས་འབྲེལ་ནང་ལུ་མ་ཚུད་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྩོད་དཔོན་ཡོངས་ཁྱབ་བསྐོ་བཞག་གནང་ཡོདཔ་མ་ཚད་ཧཱ་ས་མ་རྒཔོ་གསརཔ་ལུ་ཡང་བདའ་གནང་ཡོདཔ་ཨིན། ད་ལས་ཕར་རྒྱལ་ཁབ་ནང་འཁོད་ཕར་ཚུར་འགྲོ་འགྲུལ་འབད་མི་ཚུ་གིས་རྒྱལ་སྲུང་འཛིན་སྐྱོང་གི་ལམ་ལུགས་ནང་ལུ་ཐོ་བཀོད་འབད་མི་དགོ་ནི་ཨིན་མས། རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མི་ཡར་ལིག་འདི་ཡོངས་གྲགས་འགྱོ་དོ་ཡོད་རུང་རྐང་རྩེད་ཀྱི་སྡེ་ཚན་ཚུ་ཡུན་བརྟན་སྦེ་གནས་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྩོད་དཔོན་ཡོངས་ཁྱབ་བསྐོ་བཞག་གནང་ཡོད་པའི་ཁར་བཙག་འཐུ་གྲུབ་སྟེ་ཡོད་མི་ཧཱ་ས་མ་རྒཔོ་ལུ་ཡང་བདའ་གནང་ཡོདཔ་ཨིན། ཏེ་རྩོད་དཔོན་ཡོངས་ཁྱབ་གསརཔ་འདི་བསོད་ནམས་བཀྲ་ཤིས་ཨིནམ་ད་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་རྩོད་དཔོན་ཡོངས་ཁྱབ་ངོ་ཚབ་སྦེ་ཕྱག་ཞུ་ནུག། དེ་ལས་ས་མ་རྒཔོ་གསརཔ་འདི་སངས་རྒྱས་རྡོ་རྗེ་ཨིནམ་ད་ཁོ་ར་དུས་ཅི་སྤྱི་ཟླ་2པའི་ནང་ལུ་དུས་མིན་བཙག་འཐུ་འགོ་འདྲེན་འཐབ་པའི་སྐབས་རྒཔོ་སྦེ་བཙག་འཐུ་གྲུབ་ཡོདཔ་ཨིན་མས། ཏེ་ཧེ་མ་གི་རྒཔོ་འདི་ཡིག་ཚང་ནང་ལས་དགོངསམ་ཞུ་སྟེ་ཡོདཔ་ཨིན་མས། ཐིམ་ཕུག་གི་རྒྱལ་ཡོངས་སྒོ་ནོར་སྨན་ཁང་ནང་ལུ་ཉིནམ་ཨ་རྟག་ར་ཕི་ལའིན་ཟེར་མི་བྱི་ལི་གི་ནད་གཞི་ཐོབ་མི་སྙན་ཞུ་ཁག་10ལས་15གི་བར་ན་འོང་དོ་ཡོདཔ་ཨིན་མས། ཨིན་རུང་ནད་གཞི་འདི་འགོ་དང་པ་ཐོན་པའི་སྐབས་ལུ་བྱི་ལི་ཤི་མི་གི་ཚད་གཞི་འདི་བརྒྱ་ཆ་99འབད་ས་ལས་ད་རེས་བརྒྱ་ཆ་80དེ་ཅིག་ལུ་མར་ཕབ་སོང་སྟེ་ཡོདཔ་ཨིན་མས། ད་རེས་ཐིམ་ཕུག་ལུ་བྱི་ལི་གི་ནད་གཞི་ཐོན་མི་འདི་ཐེངས་གསུམ་པ་ཨིནམ་ད་ནད་གཞི་འདི་འགོ་དང་པ་ར་ནད་གཞི་ཀོ་བིཌ་ཀྱི་དུས་ཚོད་ཁར་ལུ་སྙན་ཞུ་འབད་དེ་འདུག། ཕི་ལའིན་ཟེར་མི་བྱི་ལི་གི་ནད་གཞི་འདི་ཡང་ཕི་ལའིན་པེན་ལི་ཀོ་པེ་ནི་ཡ་ཟེར་མི་ནད་འབུཔ་ལས་བརྟེན་ཐོབ་དོ་ཡོདཔ་ད་སྒོ་ནོར་དྲུང་འཚོ་ཚུ་གིས་སླབ་མིའི་ནང་ནད་གཞི་འདི་བྱི་ལི་ཚུ་གི་ནང་དུ་འགྱོ་ཚུགསཔ་སྦེ་འབདཝ་ཨིན་ཟེར་བཤད་ཅི། དེ་ཡང་མང་ཤོས་ཅིག་བྱི་ལི་ཕྱུ་གུ་དང་སྨན་ཁབ་མ་རྐྱབ་མི་བྱི་ལི་ཚུ་ལུ་ཐོབ་དོ་ཡོདཔ་ཨིན་མས། ཏེ་ནད་གཞི་འདི་གི་གནས་སྟངས་ཚུ་ཡང་ཐང་ཆད་ནི་དང་སྐྱུག་ནི་དེ་ལས་ཆབ་གསང་བཤལ་ནི་དང་ཟ་ཁམས་བཀག་ནི་དེ་བཟུམ་སྦེ་དྲོད་འབར་རྐྱབ་ནི་དང་གཟུགས་ཀྱི་ལྗིད་ཚད་ཚུ་མར་ཕབ་འགྱོ་ནི་ཚུ་སྟོན་དོ་ཡོདཔ་ཨིན་མས། From the first outbreak till to the third outbreak, the ནད་གཞི་འདི་འགོ་དང་པ་ཐོན་མི་ལས་ཚུར་ཐེངས་གསུམ་པ་ཚུན་ཚོད་ར་བྱི་ལི་ལུ་ཤི་རྐྱེན་བྱུང་མི་གི་ཚད་གཞི་འདི་མར་ཕབ་སོང་སྟེ་ཡོད། དེ་ཡང་དམིགས་བསལ་གྱིས་ར་ཇོ་བདག་ཚུ་གིས་ཁོང་རའི་བྱི་ལི་ཚུ་སྨན་ཁབ་རྐྱབ་པར་འབག་འོང་མི་དང་ཉེན་སྲུང་གི་ཐབས་ལམ་ཚུ་བསྟེན་ནི་འདི་ཨིན་མས། དེ་བཟུམ་སྦེ་མི་ཚུ་གིས་ནད་གཞི་འདི་གི་སྐོར་ལས་ཧ་གོ་མི་འདི་གིས་ཡང་འབདཝ་ལས་ང་བཅས་ལུ་ནད་གཞི་འདི་བཀག་ནི་ནང་ཕན་ཐོགས་ཏེ་ཡོད། ཨིན་རུང་ད་རེས་ནད་གཞི་འདི་མ་པ་ལས་ར་མེདཔ་སྦེ་བཀག་མ་ཚུགས་པར་ཡོད། Control, but we have not been able to control it totally. ད་རུང་མོ་གིས་སླབ་མིའི་ནང་བྱི་ལི་སྦོམ་ཚུ་དང་ཕྱདཔ་ད་ལོ་གཅིག་མ་ལང་མི་བྱི་ལི་ཕྱུ་གུ་ཚུ་ལུ་ནད་གཞི་ཐོབ་ནི་གི་ཉེན་ཁ་འདི་མཐོ་སུ་ཅིག་ཡོདཔ་ཨིན་མས། We don't know whether it's an imported disease or ནད་གཞི་འདི་ཕྱི་ལས་སྦེ་ཐོབ་ཐོབ་ཨིན་ན་མེན་ན་འདི་མི་ཤེས་པས། ནད་གཞི་འདི་ཧེ་མ་ལས་ར་སྡོད་ཡོད་རུང་བརྟག་དཔྱད་མ་འབདཝ་བཟུམ་ཅིག་འདུག། ནད་གཞི་འདི་མགྱོགས་སུ་ཅིག་སྦེ་སྤེལ་དོ་ཡོདཔ་ལས་ང་བཅས་ཀྱིས་ཚད་འཛིན་འབད་མ་ཚུགས་པར་ཡོད། མ་གཞི་ནད་གཞི་འདི་བཀག་ཚུགས་རུང་ཐོབ་པའི་ཤུལ་མ་སྨན་བཅོས་འབད་ནི་འདི་ལཱ་ཁག་ཡོད། ཏེ་ནད་གཞི་འདི་བཀག་ནི་གི་དོན་ལས་བྱི་ལི་ཚུ་སྨན་ཁབ་བཙུགས་དགོཔ་ཨིན། This disease, we need to vaccinate the cats. ད་རུང་མོ་གིས་བཤད་མིའི་ནང་ནད་གཞི་འདི་མི་ལུ་འབུ་ནི་གི་ཉེན་ཁ་མེད་རུང་ནད་འབུཔ་ལས་བརྟེན་ཐོབ་ནི་གི་ཉེན་ཁ་ཡོདཔ་ལས་མི་ཚུ་གིས་གཙང་སྦྲ་བསྟེན་དགོཔ་ཁག་ཆེ་ཟེར་ཨིན་མས། ཏེ་ནད་གཞི་འདི་ཐིམ་ཕུག་དང་སྤ་རོ་དེ་ལས་ཕུན་ཚོགས་གླིང་ལུ་ཐོན་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ཕར་ཚུར་འགྲོ་འགྲུལ་འབད་མི་ཚུ་གིས་ད་ལས་ཕར་རྒྱལ་སྲུང་འཛིན་སྐྱོང་གི་ལམ་ལུགས་ནང་ལུ་ཐོ་བཀོད་འབད་མི་དགོ་ནི་ཨིན་མས། དེ་ཡང་ནང་སྲིད་ལྷན་ཁག་གིས་བཀོད་རྒྱ་ཅིག་གནང་བའི་གི་ཤུལ་མ་ཁྲིམས་སྲུང་འགག་པ་གིས་ཧེ་མ་གི་གཟའ་མིག་དམར་གྱི་ཚེ་རྒྱལ་སྲུང་ལེ་ཤ་ཅིག་ནང་ར་ལམ་ལུགས་འདི་མེདཔ་སྦེ་བཟོ་ནི་ཟེར་བའི་གསལ་བསྒྲགས་འབད་དེ་འདུག། དེ་གིས་སྦེ་མི་ཚུ་གིས་སླབ་མི་ནང་ལུ་ད་ལས་ཕར་རྒྱལ་ཁབ་ནང་འཁོད་ལུ་སྟབས་བདེ་ཏོག་ཏོ་སྦེ་འགྲོ་འགྲུལ་འབད་ཚུགས་ནི་མས་ཟེར་བཤད་ཅི། རྒྱལ་སྲུང་འཛིན་སྐྱོང་གི་ལམ་ལུགས་མེདཔ་སྦེ་བཟོ་མི་རྒྱལ་སྲུང་ཅིག་འདི་རིན་ཆེན་སྡིངས་རྒྱལ་སྲུང་འདི་ཨིན་མས། ཏེ་རྒྱལ་སྲུང་འདི་ཁ་ལས་ཉིན་ལྟར་བཞིན་དུ་ར་ལྷོ་ཕྱོགས་ཁ་ཐུག་ལས་ཐིམ་ཕུག་དང་སྤ་རོ་དེ་ལས་གཞན་མི་རྫོང་ཁག་ཚུ་ནང་འགྱོ་མི་སྣུམ་འཁོར་བརྒྱ་ལས་བཅད་དེ་འགྲོ་འགྲུལ་འབད་དོ་ཡོདཔ་ཨིན་མས། མ་གཞི་རྒྱལ་སྲུང་འཛིན་སྐྱོང་གི་ལམ་ལུགས་འདི་གིས་ཁེ་ཕན་ལེ་ཤ་ཅིག་ར་ཡོད་རུང་ནང་འཁོད་ལུ་འགྲོ་འགྲུལ་འབད་མི་དང་དེ་གི་ནང་ལས་ཡང་ཤེས་ཡོན་དེ་ཅིག་ར་མེད་མི་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཨ་ནི་ལོ་ཀོལ་འགྱོ་མི་འདི་ཚུ་འདི་ལོག་སི་པི་ཨེམ་ཟེརཝ་ད་ཅིག་ཨ་ཙི་ནམ་ཆེ་མས། དེ་འབདཝ་ད་ལུ་འདི་མ་པ་ང་བཅས་ཀྱི་གཞུང་གི་རུལ་དང་འཁྲིལ་བ་ཅིན་འདི་མ་པ་གཞུང་གི་ཡར་ལས་བཀའ་ག་དེ་སྦེ་གནང་ག་ཨ་ནི་དང་འཁྲིལ་སྦེ་འབད་དགོ། དེ་འབདཝ་ད་ལུ་མ་པ་ད་རིས་ནངས་པ་ཨ་ནི་སི་པི་ཨེམ་ཨ་ཙི་ཅིག་ལོ་ཀོལ་འགྱོཝ་ད་ལུ་འབད་མི་དགོཔ་བཟོ་གནང་མི་འདི་མ་པ་ཨ་ནི་ང་བཅས་ཨ་ཙི་ཅིག་སྟབས་བདེ་མས་ཟེར་ཞུ་ནི་ཨིན་ལགས། ང་བཅས་ཡར་མར་འགྱོཝ་ད་ལུ་ལཱ་རེ་འཐོན་ཏེ་ར་ཨ་ནི་ལོ་ཀོལ་འགྱོཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟུམ་སྦེ་ཚོར་མས་ལགས། ད་ཨ་ནི་གནམ་མེད་ས་མེད་ལེགས་ཤོམ་ཨིན་ལགས། ཨ་ནི་བཟུམ་བཟོ་མི་འདི་ལུ་ང་བཅས་ག་ར་ལུ་ང་བཅས་ནང་ཕན་ཚུན་འདི་མི་ཚུ་ག་ར་ཕན་ཐོགས་པས་ཟེར་སླབ་ནི་ཨིན་ལགས། དེ་བཟུམ་སྦེ་གསལ་བསྒྲགས་དང་འཁྲིལཝ་ད་རྒྱལ་སྲུང་འཛིན་སྐྱོང་གི་ལམ་ལུགས་འདི་དར་དཀར་ན་རའི་བྲག་རྒྱལ་སྲུང་དང་གསར་སྤང་ཤེལ་ལྕམ་ཐང་དང་གསེར་གཞོང་རྒྱལ་སྲུང་དེ་ལས་བསམ་གྲུབ་ལྗོངས་མཁར་སྤིན་ཅི་ན་རྒྱལ་སྲུང་དང་བསམ་རྩེ་ཨ་མོ་ཆུ་རྒྱལ་སྲུང་རྩི་རང་ཝག་ལི་ཊར་དང་བཀྲ་ཤིས་སྒང་ལྕགས་ཟམ་དེ་བཟུམ་སྦེ་གཞལམ་སྒང་ཏིང་ཏི་བེ་དང་ཀྲོང་གསར་བྱེ་ཟམ་ཚུ་ནང་ལག་ལེན་མི་འཐབ་ཟེར་ཨིན་མས། ཨིན་རུང་དེད་གཡོགཔ་ལ་ལུ་ཅིག་དང་འཁྲིལ་བ་ཅིན་ལམ་ལུགས་འདི་མེདཔ་སྦེ་བཟོ་མི་དེ་གིས་སྟབས་མ་བདེཝ་ཚུ་ཐོན་ནི་གི་ཉེན་ཁ་འདུག་ཟེར་བཤད་ཅི། ག་བཟུམ་སྦེ་ཊེ་རེ་ཝལ་འབདཝ་མས་པ་ལགས། ཊེག་སི་ནང་འབད་བ་ཅིན་བཱས་ནང་འབད་བ་ཏེ་ད་མི་ག་བཟུམ་སྦེ་ཊེ་རེ་ཝལ་འབདཝ་ད་ལུ་ལ་ལུ་ཨའི་ཌི་ཀཱཌ་མེད་མི་མར་ཨིན་ཌི་ཡ་ལས་ར་འོང་ཚུགས་པས་པ་ལགས། ཨ་ནི་འབདཝ་ད་སི་པི་ཨེམ་ཨེསི་ཧེ་སྦེ་ར་དགའ་ཡི་ཟེར་ཞུ་དོ་ལགས། ང་བཅས་ལའིཀ་ཊེག་སི་ཏ་བཏང་མི་འདི་ཚུ་འདི་ང་བཅས་འདི་ལའིཀ་སི་པི་ཨེམ་ཨེསི་ང་ཡང་ད་ལྟོ་སི་པི་ཨེམ་ཨེསི་ཨ་ནི་འབད་འབད་ར་འོང་ཡི་པ་ལགས། ཕར་ལས་དེ་འབདཝ་ད་ཅེ་ཀིང་མིན་འདུག། ཕར་དགའ་ཡང་མིན་འདུག། ཏེ from my opinion ད་སི་པི་ཨེམ་ཨེསི་འདི་ཧེ་སྦེ་ར་དགའ་ཡི་ཟེར་ཞུ་དོ་ལགས། ཨིན་རུང་ཆུ་ཁ་བུམ་པ་སྒང་གི་རྒྱལ་སྲུང་དང་ས་མཚམས་ཚུ་ནང་ཡོད་པའི་རྒྱལ་སྲུང་ཚུ་ནང་ལས་ཕར་རྒྱལ་སྲུང་འཛིན་སྐྱོང་གི་ལམ་ལུགས་འདི་ལག་ལེན་འཐབ་ནི་ཨིན་མས། རྒྱལ་སྲུང་འཛིན་སྐྱོང་གི་ལམ་ལུགས་འདི་ཡང་ནད་གཞི་ཀོ་བིཌ་19གི་དུས་ཚོད་ཁར་མི་དང་སྣུམ་འཁོར་ཚུ་ཕར་ཚུར་རྒྱུན་འགྲུལ་འཐབ་མི་འདི་འཚོལ་ཞིབ་འབད་ནི་གི་དོན་ལས་འགོ་བཙུགས་ཡོདཔ་ཨིན། ཏེ་ལམ་ལུགས་འདི་ལས་བརྟེན་བྱ་ངན་འབད་མི་དང་རྩིས་ཞིབ་འབད་ནི་དེ་ལས་སྣུམ་འཁོར་ཐུག་རྐྱེན་བྱུང་མི་ཚུ་བདའ་ཟུན་ནི་ནང་ཕན་ཐོགས་ཡོདཔ་སྦེ་མཐོང་མི་དང་བསྟུན་ལམ་ལུགས་འདི་ནད་ཡམས་ཀྱི་ཤུལ་ལས་ཡང་ལག་ལེན་འཐབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་རྣམ་རྒྱལ་སྒྲོལམ་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་གྲོང་གསེབ་གོང་འཕེལ་གྱི་དོན་ལས་སོ་ནམ་ཞིང་ལམ་འདི་ཁག་ཆེ་ཤོས་ཅིག་ཨིན་མས། ཏེ་པདྨ་དགའ་ཚལ་བདེ་ཆེན་གླིང་རྒེད་འོག་ནང་ལུ་སོ་ནམ་ཞིང་ལམ་ཅིག་རྩི་ནག་བཏང་ནི་གི་ལཱ་འདི་ཞག་དུས་ཁ་ལས་ཟླཝ་གཉིས་ཀྱི་ཧེ་མ་མཇུག་བསྡུ་སྟེ་ཡོདཔ་ལས་ས་གནས་ཀྱི་མི་སེར་ཚུ་སེམས་དགའ་སྟེ་འདུག། རྫོང་ཁག་འདི་ནང་ལུ་ཞིང་ལམ་འགོ་དང་པ་རྩི་ནག་བཏང་མི་འདི་མ་ཚ་ལ་ཤིང་ཅོང་རི་གི་ཞིང་ལམ་འདི་ཨིནམ་ད་ལམ་འདི་ཡང་ལོ་10དེ་ཅིག་གི་ཧེ་མ་སེལ་བའི་གི་ཤུལ་མ་ཉམས་བཅོས་ཀྱི་ལཱ་ཚུ་མ་འབདཝ་ཨིན་མས། ཀི་ལོ་མི་ཊར་4འབད་མི་སོ་ནམ་ཞིང་ལམ་འདི་གིས་པད་གླིང་གཡུས་ཚན་དང་སློབ་གྲྭ་དེ་ལས་གསོ་བའི་གཞི་རྟེན་ལྟེ་བ་ཅིག་རྒེད་འོག་ལྟེ་བ་དང་འཐདཔ་ཨིན་མས། ད་རེས་ལམ་འདི་རྩི་ནག་བཏང་སྟེ་ཡོདཔ་ལས་ནདཔ་ཚུ་གསོ་བའི་ལྟེ་བ་ནང་འགྱོ་ཚུགས་པས། སྐྱེལ་ཚུགས་པའི་ཁར་སློབ་ཕྲུག་ཚུ་གིས་ཡང་གཙང་སྦྲ་དང་ལྡན་པའི་མཐའ་འཁོར་ནང་སྡོད་ཚུགས་དོ་ཡོདཔ་ཨིན་མས། ཏེ་ལམ་འདི་རྩི་ནག་བཏང་ནི་གི་དོན་ལས་འགྲོ་སོང་དངུལ་ཀྲམ་ས་ཡ་22ལྷགཔ་ཅིག་བཏང་ནུག། ང་བཅས་ནཱ་ལུ་སྡོད་དེ་ལོ་ཧ་ལམ་ལང་དོ། ད་རེས་ལམ་གྱི་གནས་སྟངས་འདི་ལེགས་ཤོམ་འགྱོ་སྟེ་ཡོདཔ་ལས་སེམས་དགའ་བས། ཏེ་མ་འོངས་པའི་ནང་ལམ་འདི་མེདཔ་ཐལ་བ་ཅིན་གཞུང་གིས་ཉམས་བཅོས་འབད་བའི་རེ་བ་ཡོད། ལས་སློབ་ཁང་ནང་ལས་འབད་རུང་ག་ཅི་ལོ་ད་ཐེའུ་གིས་སྦེ་ག་ནི་ཡང་གནོད་སྐྱོན་མ་རྐྱབ་པར་ཕྱི་ཁར་ཁོང་ར་ཏེ་ཁམས་སངས་ཏོག་ཏོ་སྦེ་དེ་ལས་ཁོང་ར་སེམས་ཚིམ་ཚིམ་ཅིག་འབད་རུང་ཐེའུ་འདི་ཚུ་ག་ནི་ཡང་ཟེར་མ་དགོ་པར་དྲོ་པ་དང་ཕྱི་རུ་ཁོང་ཨ་ནི་གཟུགས་ཁམས་ཀྱི་དོན་ལུ་ད་ཨིང་སྐད་ནང་འབད་བ་ཅིན་པི་ཊི་ཟེར་སླབ་མས་སྨོ་ལགས། ཨ་ནི་གི་དོན་ལུ་འབད་རུང་ཁོང་ད་ལྟོ་སྟབས་བདེ་ཏོག་ཏོ་སྦེ་འདུག་ལགས། ད་རེས་ལམ་འདི་རྩི་ནག་བཏང་སྟེ་ཡོདཔ་ལས་ཐེའུ་དང་འབྲེལ་བའི་དཀའ་ངལ་ཚུ་མེད། མི་ཚུ་དང་འཁྲིལཝ་ད་ཧེ་མ་ལམ་འདི་རྩི་ནག་མ་བཏང་པར་ཡོད་པའི་སྐབས་སྟབས་མ་བདེཝ་ཚུ་ཐོན་ནི་ཡོད་ཟེར་བཤད་ཅི། ལམ་འདི་ཆརཔ་རྐྱབ་པའི་སྐབས་འདམ་ཁོག་ཁོག་དང་ཉིམ་ཤར་བའི་སྐབས་ཐེའུ་ཁོག་ཁོག་སྦེ་ཨིན། ཏེ་ངེའི་ཁྱིམ་གྱི་རྩ་བར་ར་སྣུམ་འཁོར་ཚུ་གྱེས་ད་རྐྱབ་འགྱོ་ནི་ཡོད། དེ་ལས་ག་རི་ང་བཅས་ཆུང་ཀུ་སྦེ་ཏེ་ད་དེ་ལས་ཏེ་སྡུག་ནི་ཡོད་པ་ལུ་དེ་ལས་ང་བཅས་ ག་རི་བཏང་མ་བདེ་ཁག་ཁ་དེ་ལས་འགྲོ་འགྲུལ་སྟབས་མ་བདེ་ཁག་གི་གནས་སྟངས་ཅིག་སྡོད་ཡི་ཟེར་ཞུ་ནི། ཐེའུ་ཚུ་ལོག་མི་ལུ་བརྟེན་ཁྱིམ་ནང་སྡོད་ནི་འདི་ལཱ་ཁག་བཏང་ནི། དེ་བཟུམ་སྦེ་ལམ་ཚུ་འདམ་ཁོག་ཁོག་འབདཝ་ལས་གསོ་བའི་ལྟེ་བ་ཚུ་འགྱོ་ནི་ནང་ཡང་ལཱ་ཁག་བཏང་སྟེ་འདུག། དེ་བཟུམ་སྦེ་ནོར་བུ་སྒང་དང་ཆོས་འཁོར་གླིང་རྒེད་འོག་ནང་ཡང་ཞིང་ལམ་རྩི་ནག་བཏང་ནི་གི་ལཱ་ཚུ་འབད་བའི་བསྒང་ར་འདུག། ཏེ་སོ་ནམ་ཞིང་ལམ་ཚུ་རྩི་ནག་བཏང་ནི་གི་དོན་ལས་དངུལ་ཀྲམ་ས་ཡ་90ལྷགཔ་ཅིག་བགོ་བཀྲམ་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། དབང་འདུས་ཕོ་བྲང་ཕང་ཡུལ་རྒེད་འོག་ནང་ལུ་ཞིང་ཆུ་གི་གཡུར་བ་གསརཔ་ཅིག་བཏོན་པའི་བསྒང་ཡོད་མི་འདི་ཧ་ལམ་མཇུག་བསྡུ་དོ་ཡོདཔ་ལས་མི་ཚུ་གིས་སོ་ནམ་གྱི་ལཱ་རྒྱ་སྦོམ་སྦེ་འབད་ནི་གི་ལཱ་འགོ་ཚུ་སྒྲིག་པའི་བསྒང་ར་ཡོདཔ་ཨིན་མས། ཏེ་རྒེད་འོག་འདི་ནང་ལུ་ཞིང་ཆུ་གི་དཀའ་ངལ་ཐོན་ཏེ་ལོ་ལས་བཅད་དེ་སོང་ཡོདཔ་ལས་གཡུས་ཁ་གི་མི་མང་ཤོས་ཅིག་གིས་ར་ཁོང་ར་གི་ས་གཞི་ཚུ་བཟའ་སྤྱོད་འབད་མ་ཚུགས་པར་བཞག་དགོཔ་ཐོན་ནུག། ཨིན་རུང་ད་རེས་ཞིང་ཆུ་གསརཔ་བཏོན་པའི་བསྒང་ཡོདཔ་ལས་བཟའ་སྤྱོད་མ་འབད་བར་ཡོད་མི་ས་གཞི་ཚུ་ལོག་སྟེ་ར་ལཱ་འབད་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག། བྱང་ས་ནག་གཡུས་ཚན་ནང་ལས་སྐྱེས་ལོ་22ལང་མི་རྟ་མགྲིན་དཔལ་འབྱོར་འདི་ད་རེས་ཤ་མུའི་ལཱ་འབད་ནི་གི་དོན་ལས་ཤ་མུའི་ཁྱིམ་རྐྱབ་པའི་བསྒང་ར་འདུག། དེ་འབདཝ་ལས་ད་ལས་ཕར་གཡུས་ཁ་ལུ་ཞིང་ཆུ་ལྷོདཔ་ཅིག་ར་ཁོ་གིས་ཤ་མུའི་ལཱ་འདི་འགོ་བཙུགས་ནི་ཟེར་ཨིན་མས། ད་རུང་ཁོ་གིས་ད་ལྟོ་ཚུན་ཚོད་ཞིང་ཆུ་ལངམ་སྦེ་མེདཔ་ལས་ལས་འགུལ་འདི་འགོ་བཙུགས་མ་ཚུགས་ཟེར་བཤད་ཅི། ལས་འགུལ་འདི་ཧེ་མ་འཆར་གཞི་ཅིག་འདི་སྡོད་ཡི་ལགས། སྡོད་ནི་འདི་དེ་འབདཝ་ད་ཆུ་མེད་པའི་དཀའ་ངལ་ལས་བརྟེན་འབད་མ་ཚུགས་ལགས། ད་དེ་རེ་བཟུམ་ཅིག་འབད་བ་ཅིན་ད་ཆུ་འོང་ནི་ཟེར་ད་ག་ཡང་ཅ་ལ་ཚུ་ག་ཡང་འབད་འབད་ད་འགྱོ་བ་ར་ལྷོད་ནི་ཟེར་སླབ་ལས་བརྟེན་ང་བཅས་ཨ་ནི་ཤ་མུའི་ལས་འགུལ་འདི་འགོ་བཙུགས་དོ་ལགས། ད་ལྟོ་ང་རའི་འཆར་གཞི་ལས་འབད་བ་ཅིན་སོག་མ་ལས་བཏོན་མི་ཤ་མུ་འདི་དང་ཤིང་ལས་བཙུགས་མི་འདི་ལགས། དེ་དང་གཅིག་ཁར་ཞིང་ཆུའི་ལས་འགུལ་གསརཔ་དེ་གིས་སྦེ་གཡུས་ཁ་ལུ་ས་ཞིང་བཟའ་སྤྱོད་མ་འབད་བར་ལུས་མི་ཚུ་ཡང་ལོག་སྟེ་ར་ལཱ་འབད་ནི་གི་སེམས་ཤུགས་ཐོབ་སྟེ་འདུག། ཏེ་ད་རེས་མི་ལ་ལུ་ཅིག་གིས་ས་ཞིང་ལཱ་མ་འབད་བར་ཡོད་མི་ཚུ་ལོག་སྟེ་ར་ལཱ་འབད་ནི་གི་དོན་ལས་འཕྲུལ་གླང་ཚུ་ཉོ་སྟེ་ཡོདཔ་མ་ཚད་ལ་ལུ་ཅིག་གིས་ཞིང་ནང་ཚལ་མ་གིས་གང་ཡོད་མི་ཚུ་བསལ་དོ་ཡོདཔ་སྦེ་བཤད་ཅི། ད་ལཱ་འབད་དགོ་མནོ་རུང་ད་ཨ་ནི་ཆུ་འདི་མེད་པར་ཏེ་ལཱ་འདི་འབད་མ་ཚུགས། ཏེ་ད་ད་རེས་ནངས་པ་བེ་ཆུ་འདི་འོང་མི་ག་ལས་ང་བཅས་ལཱ་འདི་འབད་ནི་གི་གནམ་མེད་ས་མེད་སྤྲོ་བ་ཡོད་ཟེར་ཞུ་ནི་ལགས། ཏེ་ང་བཅས་སྤུ་གྲ་ནང་ང་མཁོ་སྒྲུབ་འབད་དེ་སྟོང་ཕྲག་འདི་འབད་བ་ཅིན་86མས་ཟེར་ཞུ་ནི་ལགས། ཏེ་ད་བེ་ཆུ་ལྷོདཔ་ཅིག་ལཱ་འདི་འབད་ཤོར་ཤོར་སྦེ་གྲ་སྒྲིག་འབད་ཀྲིག་ཀྲི་སྦེ་ལཱ་འབད་ས་ཡི་ལགས། ཧེ་མ་ར་ང་བཅས་ཀྱིས་ཤིང་འདི་ཚུ་བ་སི་བརྫམ། དེ་ལས་བ་སི་འདི་ཚུ་ར་སྤོ། ད་དེ་རེ་བཟུམ་ཅིག་འབད་བ་ཅིན་ག་ཅི་འབད་དོ་ཟེར་བ་ཅིན་བ་སི་ར་སྤོ་ཚར་སྦེ་ཏེ་རོགས་རྐྱབ་ནི་འགོ་བཙུགས་དོ་ཟེར་ཞུ་དོ་ལགས། ད་ནཱ་ལཱ་འདི་འགོ་བཙུགས་ཏེ་ཆུ་འདི་ནཱ་ཐོན་ནི་གི་གདོང་ཁར་ད་ཧབ་ཏ་གཅིག་ད་ར་ཨིན་ལོ་གཉིས་ར་ཨིན་ལོ་ཟེར་བའི་སྒང་ལས་འདི། ཆུ་འདི་མེད་པ་ལུ་ལོ་ངོ་ཏེ་12 13ཅིག་ཡར་སོངམ་ལས་བརྟེན་ཏེ་གིས་སྦེ་ད་ང་བཅས་མི་སེར་འདི་ཚུ་ཏེ་ཡི་དྭགས་བཀྲེས་སྐོམ་གྱི་སྡུག་བསྔལ་ནང་བཟུམ་སྦེ་ར་སྡོད་ཡི་ཟེར་ཞུ་ནི་ལགས། ཨ་ནི་འབད་འབད་ནི་འདི་གིས་བེ་ཆུ་འདི་ཨིནམ་ནངས་པ་ཐོན་པ་ཅིན་ཏེ་ད་རིས་ལས་ར་ང་བཅས་ཤིང་འདི་ཚུ་གཡོག་བཀོལ་ལཱ་འབད་ནི་གི་གྲ་སྒྲིག་ཡོད་ཟེར་ཞུ་ནི། ནཱ་ཤིང་ཡོད་མི་འདི་ཚུ་བ་སི་བརྡུང་སྟེ་ཏེ་ད་ལྕང་ལ་རྐྱབ་ཆོག་ཆོག་སྦེ་བཟོ་སྟེ་གིས་སྦེ་ཏེ་ད་བཟོ་སྟེ་བཞག་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཏེ་ད་ཡུདཔ་ཅིག་ཟླ་ངོ་དྲུག་དེ་ཅིག་གི་ཧེ་མ་ལས་འཕྲུལ་ཆས་ཏེ་དེ་གི་ཚོང་ལམ་འཐབ་མི་ཚུ་ག་ར་དང་གཅིག་ཁར་འབྲེལ་བ་འཐབ་སྟེ་སྦེ་འབད་འབདཝ་ད་ཏེ་ང་བཅས་ཀྱི་འཕྲུལ་ཆས་ཚུ་ཡང་ཏེ་ད་གོང་ཚད་ཆུང་ཀུ་སྦེ་དེ་ལས་མི་སེར་གྱི་ཁ་ཐུག་ལས་ལག་ལེན་འཐབ་ད་ལུ་ཉེན་ཁ་ཡང་ཆུང་དྲགས། དེ་ལས་ཨམ་སྲུ་གིས་འབད་རུང་འབད་བཏུབ། མི་རྒན་ཤོས་ཀྱིས་འབད་རུང་འབད་བཏུབ། ཏེ་ད་ན་གཞོན་ཚུ་གིས་ཏེ་ནི་རམ་ལགས། ཏེ་ཨ་ནི་བཟུམ་གྱི་འཕྲུལ་ཆས་ནང་ང་ཡང་མཁོ་མངགས་འབད་དེ་སྦེ་ཏེ་ད་རེས་མི་སེར་ཚུ་གི་ཁ་ཐུག་ལས་གཅིག་ཤུལ་གཉིས་ཤུལ་སྦེ་ཏེ་ཁོང་རའི་ཁ་ཐུག་ལས་ད་བེ་ཆུ་འདི་གི་དོན་ལུ་གྲ་སྒྲིག་རྐྱབ་སྟེ་སྦེ་ཉོ་སྒྲུབ་འབད་དེ་སྦེ་ཏེ་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། ཏེ་དམངས་མི་གིས་སླབ་མིའི་ནང་རྩིས་ལོ་2024དང་2025གི་རྒེད་འོག་གི་མ་དངུལ་བརྒྱ་ཆ་80དེ་ཅིག་ནང་འཁོད་ལུ་ཆུ་བཀྲམ་ནི་གི་ལཱ་གི་དོན་ལས་བགོ་བཀྲམ་འབད་ཡི་ཟེར་ཨིན་མས། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མིའི་ནང་ཞིང་ཆུའི་ལས་འགུལ་འདི་ཤུལ་མའི་བདུན་ཕྲག་ནང་བརྟག་དཔྱད་འབད་ནི་གི་དོན་ལས་ཆུ་བཏང་ནི་ཟེར་ཨིན་མས། ཏེ་ཀི་ལོ་མི་ཊར་38ཡོད་མི་བེ་ཆུ་ཞིང་ཆུའི་ལས་འགུལ་འདི་གནམ་གཤིས་མཐུན་འགྱུར་གྱི་འཆར་གཞི་ལས་རིམ་ཅིག་ཨིནམ་ད་ལས་འགུལ་འདི་གི་དོན་ལས་སྔོ་ལྗང་གནམ་གཤིས་མ་དངུལ་གྱིས་དངུལ་ཀྲམ་ས་ཡ་550ལྷགཔ་ཅིག་རྒྱབ་སྐྱོར་འབད་ནུག། ད་རུང་ལས་འགུལ་འདི་གིས་ཕང་ཡུལ་དང་ཀ་གཞི་རྒེད་འོག་གི་ཁྱིམ་གུང་པ་285དེ་ཅིག་ལུ་ཕན་ཐོགས་ཚུགས་ནི་ཨིན་མས། ཨ་ནི་ཞིང་ཚུ་ནང་མ་གཞི་ལོ་ངོ་བཅུ་ཕྲག་གཅིག་གི་ཧེ་མ་ཏེ་ཁོང་ར་ཅ་ལ་ཚུ་མ་བཏུབ་བཏུབ་སྦེ་ར་འབད་དེ་སྡོད་ཡོདཔ་ཨིན་རུང་ཏེ་བར་སྐབས་ཅིག་ལས་ཏེ་ད་ཞིང་ཆུ་མ་ལང་མི་ལས་བརྟེན་ཏེ་གིས་སྦེ་ཏེ་ད་ལཱ་འབད་མ་ཚུགས་པར་ཏེ་ལུས་ཡོད་པའི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཏེ་ད་རེས་འབད་བའི་སྒང་ལས་ཏེ་འདི་ནང་ལཱ་མ་འབད་བར་ལོ་ངོ་ལེ་ཤ་ལུས་མི་ལས་བརྟེན་ཏེ་གིས་སྦེ་ཏེ་ཡུདཔ་ཅིག་འཕྲུལ་གླང་ཆུང་ཀུ་ཚུ་གིས་ཏེ་ད་ཞིང་རྨོ་བ་ལུ་ཡང་ལཱ་ཁག་རྐྱབ་ནི་མས་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཏེ་ནཱ་གཡུས་ཁ་གི་མི་ཚུ་གིས་སླབ་དོ་བཟུམ་འབད་བ་ཅིན་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་གནམ་བྱཱར་ཏེ་ཁོང་ར་གི་ཁྱིམ་ཚང་ཏེ་ད་གཡུས་གཞན་ནང་ལས་ཕར་ཏེ་ད་བྱ་གཞི་ཚུ་ནང་ལས་ཕར་ལཱ་འབད་བའི་གནས་སྐབས་འདི་ནང་ལུ་ཁོང་ར་གི་ཞིང་ཁ་ལུ་ཆུ་མེད་མི་ལས་བརྟེན་ཏེ་གིས་སྦེ་ཏེ་གཞན་ལཱ་འབད་ས་ལྟདམོ་བལྟ་ནི་ཅིག་ལས་བརྒལ་གཞན་གནས་སྐབས་ག་ནི་ཡང་མ་མཐོང་པར་སྡོད་ཅི་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། ཨིན་རུང་དུས་ཅི་གནམ་བྱཱར་འབད་བའི་སྒང་ལས་སྦས་ཆུ་གི་ལས་འགུལ་འདི་འོང་དོ་ཡོདཔ་ལས་བརྟེན་ཏེ་གིས་སྦེ་ཁོང་རའི་མི་སྡེ་ནང་ལས་ཕར་སོ་ནམ་གྱི་ལཱ་འབད་ནི་གི་གནས་སྟངས་འདི་འགྱུར་བ་སྦོམ་སྦེ་ར་འགྱོ་ཚུགས་པའི་གི་རེ་བ་ཡོད་ཟེར་དེ་སྦེ་བཤདཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་ལྕང་ང་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མི་ཡར་ལིག་འདི་ཡོངས་གྲགས་འགྱོ་དོ་ཡོད་རུང་རྐང་རྩེད་ཀྱི་སྡེ་ཚན་ཚུ་ཡུན་བརྟན་སྦེ་གནས་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། དེ་ཡང་ད་རེས་རྐང་རྩེད་སྡེ་ཚན་མང་ཤོས་ཅིག་ར་སྡེ་ཚན་གྱི་ཇོ་བདག་གིས་ཁོ་ར་གི་མ་དངུལ་ནང་ལས་ཟད་འགྲོ་བཏང་སྟེ་འཛིན་སྐྱོང་འཐབ་དོ་ཡོདཔ་ཨིན་མས། ཏེ་ཧེ་མ་གི་ལོ་དག་པ་ཅིག་ནང་ལུ་རྒྱལ་ཁབ་ནང་གི་རྐང་རྩེད་སྡེ་ཚན་ལ་ལུ་ཅིག་མ་དངུལ་གྱི་དཀའ་ངལ་ལུ་བརྟེན་ཏེ་ཆ་མེད་བཏང་དགོཔ་ཐོན་ནུག། ད་ལྟོ་ཚུན་ཚོད་རྒྱལ་ཁབ་ནང་འབྲུག་རྐང་རྩེད་ཚོགས་པ་དང་གཅིག་ཁར་རྐང་རྩེད་སྡེ་ཚན་21་དེ་ཅིག་གིས་ཐོ་བཀོད་འབད་ནུག། ཏེ་རྐང་རྩེད་སྡེ་ཚན་གྱི་ཇོ་བདག་ཚུ་གིས་སླབ་མི་ནང་སྡེ་ཚན་གྱི་དོན་ལས་མ་དངུལ་ཚུ་རྐང་རྩེད་ཀྱི་སློབ་སྟོན་འབད་མི་དང་ལས་སྡེ་ཁག་ཚུ་ལས་རྒྱབ་སྐྱོར་ལེན་དོ་ཡོད་རུང་དེ་བ་ལྷགཔ་ཟད་འགྲོ་གནས་དོ་ཡོདཔ་སྦེ་ཨིན་མས། དེ་གིས་སྦེ་ད་རེས་ནངས་པ་རྐང་རྩེད་སྡེ་ཚན་འཛིན་སྐྱོང་འཐབ་ནི་གི་དོན་ལུ་ཟད་འགྲོ་བདའ་མ་ཟུན་པར་ལཱ་ཁག་བཏངམ་མས་ཟེར་བཤད་ཅི། ཏེ་ན་ཧིང་འགྲན་བསྡུར་ནང་ལས་རྒྱལ་ཁ་ཐོབ་མི་སྤ་རོ་ཨེཕ་སི་གིས་ཟླཝ་རེ་ནང་རྐང་རྩེདཔ་ཚུ་གི་བཟའ་འཐུང་དང་གོ་ལ་དེ་ལས་འཐུས་ཀྱི་དོན་ལས་དངུལ་ཀྲམ་ས་ཡ་གཅིག་ལྷགཔ་རེ་གནསཔ་མས་ཟེར་ཨིན་མས། དེ་དང་གཅིག་ཁར་རྐང་རྩེད་ཀྱི་སློབ་སྟོན་པ་དང་འཛིན་སྐྱོང་པ་མ་བརྩི་བར་རྐང་རྩེདཔ་21་ལུ་ཟླ་རིམ་གྱི་དངུལ་ཕོགས་དངུལ་ཀྲམ་སྟོང་ཕྲག་21་ལས་25་གི་བར་ན་སྤྲོད་དགོ་ཟེར་བཤད་ཅི། ཟད་འགྲོ་འདི་ཚུ་ཡང་རྐང་རྩེད་ཐང་གླ་ཁར་བྱིན་མི་དང་མ་དངུལ་གྱི་རྒྱབ་སྐྱོར་ཐོབ་མི་ཚུ་ལས་བཏང་དོ་ཡོད་རུང་རྐང་རྩེད་ཐང་ལས་བརྟེན་འོང་འབབ་ཐོབ་མི་དེ་གིས་རྐང་རྩེདཔ་དང་སློབ་སྟོན་པ་ཚུ་གི་དངུལ་ཕོགས་ར་བདའ་མི་ཟུན་པས་ཟེར་ཨིན་མས། དེ་བཟུམ་སྦེ་ན་ཧིང་ཨང་གཉིས་པ་ཐོན་མི་ཐིམ་ཕུག་སི་ཊི་ཨེཕ་སི་གིས་ཡང་རྐང་རྩེད་ཕུཊ་སཱལ་གྱི་རྩེད་ཐང་ནང་ལས་མ་དངུལ་ཐོབ་མི་དང་རྐང་རྩེད་ཀྱི་སློབ་སྟོན་འབད་བར་འོང་མི་ཚུ་ལས་འཐུས་བསྡུ་མི་དེ་ལས་རྐང་རྩེད་སྡེ་ཚན་གྱི་ཇར་སི་བཙོང་མི་དང་མ་དངུལ་བསྡུ་ནི་གི་ལས་རིམ་ཚུ་འགོ་འདྲེན་འཐབ་སྟེ་ཟད་འགྲོ་བཏང་དོ་ཡོདཔ་ཨིན་མས། All the senior players are on a monthly payroll. རྐང་རྩེད་ཀྱི་ཉམས་མྱོང་ཡོད་མི་ག་ར་དང་སློབ་སྟོན་པ་དེ་ལས་འཛིན་སྐྱོང་པ་ཚུ་ལུ་ཟླ་རིམ་གྱི་དངུལ་ཕོགས་སྤྲོད་དགོཔ་ལས་རྐང་རྩེད་སྡེ་ཚན་འཛིན་སྐྱོང་འབད་ནི་འདི་ལཱ་ཁག་འདུག། ཏེ་ང་གིས་བལྟ་བ་ཅིན་སྤྱིར་བཏང་གི་རྐང་རྩེད་སྡེ་ཚན་དྲག་ཤོས་ཚུ་འཛིན་སྐྱོང་འབད་ནི་གི་དོན་ལས་ལོ་རེ་ནང་དངུལ་ཀྲམ་ས་ཡ་དགུ་དེ་ཅིག་ཟད་འགྲོ་བཏངམ་མས། About 90 lakhs a year ལགས, to just run the club. དེ་ལས་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་གིས་ཡང་རྐང་རྩེད་སྡེ་ཚན་འཛིན་སྐྱོང་འཐབ་ནི་གི་དོན་ལས་ལས་སྡེ་ཚུ་གིས་རྒྱབ་སྐྱོར་འབད་མི་དང་རྐང་རྩེད་ཀྱི་སློབ་སྟོན་འབད་མི་ནང་ལས་ཐོབ་མི་མ་དངུལ་འདི་ཚུ་ལུ་བཏོན་དོ་ཡོདཔ་ཨིན་མས། ད་རུང་རྐང་རྩེད་སྡེ་ཚན་འདི་གིས་རྐང་རྩེད་སྡེ་ཚན་འཛིན་སྐྱོང་འཐབ་ནི་གི་དོན་ལུ་ལོ་གཅིག་ནང་ལུ་ཟད་འགྲོ་དངུལ་ཀྲམ་ས་ཡ་13་ལྷགཔ་ཅིག་ཟད་འགྲོ་བཏང་དོ་ཟེར་བཤད་ཅི། ཊཱནསི་པོརཊ་ཀྱི་ཨ་ནི་གརཱསི་རུཊ་ཨེ་ཀེ་ཌེ་མི་ཅིག་ཡོད་པས་ལགས། ཏེ་ཨ་ནཱ་ལས་ང་བཅས་ཀྱིས་ཨ་ལུ་འདི་ཚུ་ལས་ཕིསི་ཀོ་ལེཀཊ་འབད་སྦེ་མཱནཐ་ལི་ཨ་ནི་སྦེ་ཨ་ཙི་རེ་ཨིན་ཀམ་ཨ་ནཱ་ལས་འོང་དོ་ལགས། ཏེ་རྐང་རྩེད་འགྲན་བསྡུར་ནང་ལུ་སྡེ་ཚན་གསརཔ་ཅིག་ཨིན་མི་གནམ་ལྷ་ཨེཕ་སི་ཡང་རྒྱབ་སྐྱོར་འབད་མི་ཚུ་མ་ཐོན་པའི་སྐབས་མ་དངུལ་མ་ལང་པའི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་མ་དངུལ་ཁ་སྐོང་ཚུ་རྐང་རྩེད་སྡེ་ཚན་གྱི་འཛིན་སྐྱོང་ཁོ་ར་གི་རང་དབང་གི་མ་དངུལ་ནང་ལས་ཟད་འགྲོ་བཏང་དགོཔ་ཐོན་དོ་ཡོདཔ་སྦེ་བཤད་ཅི། ང་བཅས་ཀྱི་ཅེ་ལེནཇ་ཅིག་འདི་ང་བཅས་ཀྱི་གར་ཝུནཌ་གི་ཡང་ཅེ་ལེནཇ་འདུག། བི་ཀོཛ་ང་བཅས་ཀྱི་ཧོམ་གར་ཝུནཌ་མེན་འདི་གིས། So we have to depend on ཨ་ནི་ནང་ལས་བྷུ་ཊཱན་ཕུཊ་བོལ་ཕེ་ཌེ་རེ་ཤཱན་གྱི་ཏེ་ཨ་ནི་ནང་ལས་སྦེ་ཏེ་ད་ཨེགསི་པེན་ཌི་ཅར་གྱི་ཐད་ཁར་ཐེབས་ད་ལུ་འདི་we almost like 20 to 30 thousand ཨ་ནི་འོང་ལགས་ལེཀ་གི་ནང་ལུ། བི་ཀོཛ་ང་བཅས་ཀྱི་ད་སི་ཊཱཕ་དང་ཏེ་མཱནཐ་ལི་ང་བཅས་ཀྱི་ཨ་ནི་པླེ་ཡརསི་གི་ཨ་ནི་སེ་ལ་རི་འབདཝ་ད་ལུ། ཏེ་ཧེ་མའི་ལོ་རྒྱུས་ཚུ་ནང་ཧའི་ཀོ་ལི་ཊི་ཡུ་ནའི་ཊེཌ་དང་འབྲུག་ལྷ་ཡུལ་ཨེཕ་སི་དེ་ལས་ཧེ་མའི་འགྲན་བསྡུར་ཚུ་ནང་རྒྱལ་ཁ་ཐོབ་མི་ཧི་ཛིན་ཨེཕ་སི་ཚུ་མ་དངུལ་གྱི་དཀའ་ངལ་ལས་བརྟེན་ཆ་མེད་བཏང་དགོཔ་ཐོན་ནུག། དེ་དང་གཅིག་ཁར་འབྲུག་རྐང་རྩེད་ཚོགས་པ་གིས་སླབ་མི་ནང་རྐང་རྩེད་སྡེ་ཚན་ཚུ་ཡུན་བརྟན་སྦེ་བཞག་ནི་གི་དོན་ལས་ཁོང་གིས་ག་དེམ་ཅིག་འབད་ཚུགས་ཚུགས་འབད་དོ་ཟེར་ཨིན་མས། ད་རུང་འབྲུག་རྐང་རྩེད་ཚོགས་པ་གིས་འཛམ་གླིང་ནང་ལུ་རྐང་རྩེད་སྡེ་ཚན་ཚུ་ལུ་མ་དངུལ་གྱི་རྒྱབ་སྐྱོར་འབད་མི་ཚོགས་པ་དག་པ་ཅིག་ར་ཨིན་ཟེར་བཤད་ཅི། ཨིན་རུང་རྐང་རྩེད་སྡེ་ཚན་ལུ་ལོ་ལྟར་མ་དངུལ་གྱི་གྲོགས་རམ་དང་རྐང་རྩེདཔ་ཚུ་འགྲོ་འགྲུལ་གྱི་འཐུས་དེ་བཟུམ་སྦེ་འོང་འབབ་བཟོ་ནི་གི་དོན་ལས་རྐང་རྩེད་ཐང་རྐྱབ་ནི་གི་དོན་ལས་སྐྱེད་མེད་པའི་སྐྱིན་འགྲུལ་བྱིན་དོ་ཟེར་ཨིན་མས། ཏེ་འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་རྐང་རྩེད་འགྲན་བསྡུར་འགོ་འདྲེན་འཐབ་ནི་དང་རྐང་རྩེད་སྡེ་ཚན་ཚུ་ལུ་མ་དངུལ་གྱི་རྒྱབ་སྐྱོར་འབད་ནི་གི་དོན་ལས་ཕི་ཕ་དང་ཨེ་ཨེཕ་སི་ལས་མ་དངུལ་ལངམ་སྦེ་ཐོབ་མ་ཚུགས་རུང་རྐང་རྩེད་སྡེ་ཚན་ཚུ་ལུ་རྒྱབ་སྐྱོར་འབད་ཚུགས་ཚུགསཔ་ཅིག་འབད་དོ་ཟེར་ཨིན་པས། ཨིན་རུང་རྐང་རྩེད་སྡེ་ཚན་ཚུ་ལུ་མ་དངུལ་གྱི་དཀའ་ངལ་ཐོན་མི་འདི་ཡང་རྒྱལ་ཁབ་ནང་སྡེ་ཚན་གྱིས་རྒྱབ་སྐྱོར་འབད་མི་དང་འོང་འབབ་བཟོ་ནི་གི་གོ་སྐབས་མེད་ནི་འདི་གིས་ཨིན་མས་ཟེར་བཤད་ཅི། ཏེ་ན་ཧིང་རྐང་རྩེད་འགྲན་བསྡུར་འགོ་འདྲེན་འཐབ་པའི་སྐབས་ཨང་དང་པ་ཐོན་མི་སྤ་རོ་ཨེཕ་སི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་ས་ཡ་གཉིས་དང་འབུམ་བཞི། ཨང་གཉིས་པ་ཐོན་མི་ཐིམ་ཕུག་སི་ཊི་ཨེཕ་སི་ལུ་གསོལ་རས་དངུལ་ཀྲམ་ས་ཡ་གཅིག་ཐོབ་ཡོདཔ་ཨིན་མས། ཚེ་དབྱངས་མཚོ་རྒྱལ་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2024ལོའི Boxing First World Qualification Tournament ཟེར་མི་མཛོ་ཁལ་འགྲན་བསྡུར་ནང་ལུ་འབྲུག་པའི་མཛོ་ཁལ་བཀྲ་ཤིས་དབང་འདུས་འདི་དུས་ཅི་ཧྥ་རན་སི་གི་ས་གནས་པེ་རིས་ལུ་སྦེ་འགོ་འདྲེན་འཐབ་ནི་ཨིན་མི་Summer Olympics གི་དོན་ལུ་གོ་སྐབས་ཐོབ་མ་ཚུགས་པས། དེ་ཡང་མཛོ་ཁལ་བཀྲ་ཤིས་དབང་འདུས་ཀྱིས་ད་ཚོ་དྲོ་པ་ཨི་ཊ་ལི་ལུ་སྦེ་གྷ་ན་གི་མཛོ་ཁལ་དང་གཅིག་ཁར་དོ་འགྲན་འབད་བའི་སྐབས་ལུ་ཕམ་སོཔ་ཨིན་མས། ཏེ་བཀྲ་ཤིས་དབང་འདུས་ཀྱིས་གཟུགས་ཀྱི་ལྗིད་ཚད་ཀེ་ཇི་51གི་དབྱེ་ཁག་གི་འགྲན་བསྡུར་ནང་ལུ་སྐོར་ཐེངས་གསུམ་ཆ་ར་ནང་ཕམ་ཡོདཔ་ཨིན་མས། དེ་བཟུམ་སྦེ་གཟའ་ལྷགཔ་གི་ཚེ་བཀྲ་ཤིས་འོད་ཟེར་གྱིས་གཟུགས་ཀྱི་ལྗིད་ཚད་ཀེ་ཇི་57གི་དབྱེ་ཁག་ནང་ལུ་ནིའུ་ཛི་ལེནཌ་གི་མཛོ་ཁལ་ཅིག་མི་ལས་ཕམ་སོཔ་ལས་དུས་ཅི་ཧྥ་རན་སི་ལུ་Summer Olympics གི་འགྲན་བསྡུར་ནང་ལུ་འབྲུག་གི་ཧོངས་ལས་མཛོ་ཁལ་ཅིག་མི་མི་འོང་ནི་ཨིན་མས། ཏེ་པེ་རིས་ལུ་ཨོ་ལིམ་པིགསི་གི་མཛོ་ཁལ་འགྲན་བསྡུར་ནང་ལུ་རྒྱལ་སྤྱི་ནང་ལས་མཛོ་ཁལ་ཅིག་མི་49གིས་དོ་འགྲན་འབད་ནི་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་རྩོད་དཔོན་ཡོངས་ཁྱབ་བསྐོ་བཞག་གནང་ཡོདཔ་མ་ཚད་ཧཱ་ས་མ་རྒཔོ་གསརཔ་ལུ་ཡང་དར་གནང་ཡོདཔ་ཨིན། ད་ལས་ཕར་རྒྱལ་ཁབ་ནང་འཁོད་ཕར་ཚུར་འགྲོ་འགྲུལ་འབད་མི་ཚུ་གིས་རྒྱལ་སྲུང་འཛིན་སྐྱོང་གི་ལམ་ལུགས་ནང་ལུ་ཐོ་བཀོད་འབད་མི་དགོ་ནི་ཨིན་མས། རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མི་ཡར་ལིག་འདི་ཡོངས་གྲགས་འགྱོ་དོ་ཡོད་རུང་རྐང་རྩེད་ཀྱི་སྡེ་ཚན་ཚུ་ཡུན་བརྟན་སྦེ་གནས་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུབ་སྟེ་གནམ་བཟང་ནི་བཟུམ་ཅིག་ཡོདཔ་ཨིན་མས། ཏེ་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་དང་པའི་28གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ནི་ལེན་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་བང་མཛོད་བཙུགས་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་རྟེན་འབྲེལ་འབད་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁ་ལུ་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་དེ་ལས་ཀླུ་མཆོད་ནི་དང་ས་བརྐོ་རྡོ་སློག་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་ཕྱི་རུའི་ཆུ་ཚོད་4དང་སྐར་མ་25ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་29གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཉིམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་ཀླུ་མཆོད་ནི་ཕུངམ་རྟེན་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་དེ་ལས་ཕྱི་རུའི་ཆུ་ཚོད་གཉིས་དང་སྐར་མ་1ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་དང་ལྷག་པར་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་ལུ་དམིགས་ཏེ་རང་ཟླ་དང་པའི་28སྤྱི་ཟླ་གསུམ་པའི་སྤྱི་ཚེས་8ལུ་སྒོ་གླིང་དམངས་སྦྱིན་བདག་འབད་དེ་ཁེངས་སྒོ་གླིང་ལྷ་ཁང་ནང་ལུ་གསེར་གཞོང་མདོ་སྔགས་ཀུན་བཟང་ཆོས་གླིང་གྲྭ་ཚང་དམངས་བྱོན་ཏེ་རྒྱལ་བའི་བཀའ་འགྱུར་ཆེནམོ་འདི་ལྷག་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་ཐུགས་སྨོན་གནང་མ་བྱོན་གནང་ཟེར་ཞུ་འབདཝ་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་རིན་ཆེན་དབང་འདུས་དང་གཅིག་ཁར་176498་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་རང་ཟླ་གཉིས་པའི་ཚེས་15ལས་19། སྤྱི་ཟླ་གསུམ་པའི་སྤྱི་ཚེས་25ལས་29ཚུན་རྡོ་རྗེ་སློབ་དཔོན་དབུ་བཞུགས་ཐོག་ཚོགས་གནང་ནི་དང་རང་ཟླ་གཉིས་པའི་ཚེས་20 སྤྱི་ཚེས་30ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་གོང་འཁོད་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་བཟུམ་སྦེ་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དེ་ལས་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་ཚུ་གིས་16288104དང་17767781ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལྷ་དང་དར་དཀར་ན་དེ་ལས་གྲམ་ཕུག་ལུ་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་སྤྱི་ཟླ་གསུམ་པའི་སྤྱི་ཚེས་25ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་གཉིས་དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཨེ་པི་ལྟ་བཤལ་ལས་སྡེ་ཟེར་མི་འདི་དཔལ་ལྷ་ས་ལུ་གནས་སྐོར་འཁྱིད་མི་དྲག་ཤོས་ཅིག་ཨིན། དེ་ཡང་རྒན་གཞོན་དབྱེ་བ་ག་ནི་ཡང་མེད་པར་བྱམས་པ་དང་བརྩེ་བ་འདྲ་མཉམ་སྦེ་སྐྱོང་སྟེ་རང་གི་སྤུན་ཆ་བ་ལྷགཔ་བརྩེ་གདུང་གི་ཐོག་ལས་དཔལ་ལྷ་ས་ལས་འགོ་བཙུགས་བྱ་ནག་རི་བོ་རྩེ་ལྔ་ཚུན་བྱིན་ཅན་གྱི་གནས་ཆེན་མང་རབས་ཅིག་ནང་ལས་ཕར་དང་གནས་ཆེན་ཡོད་རིགས་རྣམས་ལུ་གནས་སྐོར་འཁྱིདཔ་ཨིན། ཁྱོད་ཀྱིས་གླ་འཐུས་སྤྲོད་དེ་ང་བཅས་དང་གཅིག་ཁར་འགྱོ་མི་འདི་བློ་ཕམ་ག་ནི་ཡང་སྐྱེ་མ་དགོ་པར་འགྲོ་འགྲུལ་གྱི་བཱསི་ཚུ་ཡང་གཙང་སྦྲ་དང་ལྡན་པའི་ཁར་ལུ་སྡོད་ནི་གི་ས་གོ་ཚུ་ཡང་ཕོར་སི་ཊར་ཟ་ཁང་ནང་ལུ་ཕུལཝ་ཨིན། ད་ལྟོ་ཚུན་ཚོད་ལན་ཐེངས་20ལྷགཔ་ཅིག་ལྷ་ས་ལུ་གནས་སྐོར་འཁྱིད་པའི་ནང་ལས་སྟབས་མ་བདེཝ་དང་བར་རྐྱེན་ཚུ་ག་ནི་ཡང་མ་བྱུང་པར་ལམ་འགྲུལ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད། དེ་འབད་ནི་འདི་གིས་ང་བཅས་དང་གཅིག་ཁར་གནས་སྐོར་འགྱོ་ནི་གི་ཐུགས་འདུན་ཡོད་མི་མི་ངོམ་ཚུ་གིས་པདྨ་བསྟན་འཛིན་དང་གཅིག་ཁར་འབྲེལ་བ་འཐབ་གནང་། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་ས་ཁོངས་འཆར་གཞི་གསུམ་པའི་ནང་ཚུད་མི་སའི་ཇོ་བདག་ཚུ་དང་གཅིག་ཁར་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ཨིན་པའི་སྐོར་ལས་མི་མང་གྲོས་བསྟུན་ཞལ་འཛོམས་ཅིག་སྤྱི་ཟླ་3པའི་སྤྱི་ཚེས་23གྱི་དྲོ་པ་ཆུ་ཚོད་10ལས་རྫོང་ཁག་ཚོགས་འདུ་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་འབྲེལ་ཡོད་སའི་ཇོ་བདག་ཚུ་གིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་གོང་འཁོད་ཚེས་གྲངས་ལུ་བཅའ་མར་གཏོགས་མ་ཚུགས་པ་ཅིན་སྟོང་ཅན་འདི་ས་གནས་ས་ཁོངས་འཆར་གཞི་གསུམ་པའི་ནང་གྲལ་བཙུགས་འབད་ནི་ལུ་ངོས་ལེན་ཡོདཔ་སྦེ་ཆ་བཞག་ནི་ཟེར་ཨིནམ་མ་ཚད་ཤུལ་ལས་འདི་དང་འབྲེལ་བའི་ཉོག་བཤད་རེ་ཐོན་པ་ཅིན་རྫོང་ཁག་བདག་སྐྱོང་གིས་ངོས་ལེན་མི་འབད་ཟེར་ཨིན་མས། ཨིན་ཊར་ནེཊ་གི་ཐོག་ལས་ག་ཅི་ཡང་འབད་བཏུབ་པས། འདི་སྤྲོ་བ་ཆེ་ཏོག་ཏོ་ཅིག་ཨིན་པས་སྨོ། དེ་འབདཝ་ད་ཨིན་ཊར་ནེཊ་འདི་ལག་ལེན་འཐབ་མ་ཤེས་པ་ཅིན་གནམ་མེད་ས་མེད་ཉེན་ཁ་ཡང་ཡོདཔ་ཨིན། ཝེ། ག་དེ་སྦེ་ལོ། ནམ་ར་འབད་རུང་རང་གི་གསང་ཡིག་འདི་སྒྲིང་སྒྲིང་ཅིག་དགོཔ་ཨིན། དེ་ཡང་གསང་ཡིག་འདི་རང་གིས་རྐྱངམ་ཅིག་མ་གཏོགས་གཞན་གྱིས་མ་ཤེསཔ་སྦེ་འོང་དགོཔ་ཨིན། དེ་གིས་ཁྱོད་རའི་བརྡ་དོན་ཚུ་ཉེན་སྲུང་དང་ལྡནམ་སྦེ་བཞག་ཚུགས། ཝེ། ང་ལུ་ཕྲེནཌ་རི་ཀུ་ཨེསཊ་ཅིག་འོང་ནུག། མི་འདི་ག་ཨིན་ན་སྨོ། ཝའི་པདྨ། དེ་སྦེ་ར་ཨིན། མི་ཆེ་རེ་ཆེ་ཚད་ལེགས་ཤོམ་མེདཔ་བཟུམ་སྦེ་ཡོངས་འབྲེལ་ཐོག་ལས་ཤེས་མི་ཚུ་ཡང་ལེགས་ཤོམ་མི་འོང་མས། ཨ་ནི་མི་ཚུ་ཁྱོད་རའི་བརྡ་དོན་ཚུ་ཨརཝ་རྐུ་ནི་དཔའ་བཅོམ་སྡོད་མི་ཡང་ཨིནམ་འོང་སྨ་རེ། ཝེ། ཨ་ནི་འདི་ངེའི་པར་མས་ཏེ། ག་གིས་བཙུགས་ཡི་ག། ཏེ་ཨ་ནི་པར་བཙུགས་ནིའི་དོན་ལས་ཁྱོད་ཀྱིས་གནང་བ་མ་བྱིན་ཡ། མ་བྱིན་པ་ཡ། གཞན་གྱིས་ཁྱོད་ཀྱི་སྐོར་ལས་ཡོངས་འབྲེལ་ནང་བཙུགས་དགོ་པ་ཅིན་ཧེ་མ་ར་ཁྱོད་ལས་གནང་བ་ལེན་དགོཔ་ཨིན། ཁྱོད་ར་འབད་རུང་གཞན་ལས་གནང་བ་ལེན་དགོ་མས། ཝེ། འདི་ག་ཅི་ཨིན་ན། ཨ་ཙི་ཀུཤ། ཁྱོད་ཀྱིས་ནམ་ར་འབད་རུང་ཅེཊ་དང་ཡོངས་འབྲེལ་གྱི་ཐོག་ལས་སེམས་རྩེ་སྡོད་པའི་སྐབས་ཨེཌསི་ག་ལྷོད་ས་ཨེབ་ནི་མི་འོང་མས། དེ་ཚུ་གུ་ཨེབ་པ་ཅིན་ང་བཅས་ཀྱིས་བལྟ་མ་བཏུབ་པའི་ནང་དོན་དང་བཱའི་རཱསི་རེ་འོང་ག་ར་སླབ་མི་ཤེས། དེ་འབདཝ་ལས་ཁྱོད་ཀྱིས་ནམ་ར་འབད་རུང་དེ་བཟུམ་མའི་ནང་དོན་རེ་མཐོང་པ་ཅིན་དེ་འཕྲོ་ལས་ཁྱོད་རའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་དགོཔ་ཨིན། པ། ཉེན་ཁ་ཆེ་ར་ཆེ་བས་ཏེ། དེ་འབད་བ་ཅིན་ཡོངས་འབྲེལ་ཐོག་ལས་ག་དེ་སྦེ་ཉེན་སྲུང་འབད་སྡོད་ཚུགས་ག། ང་བཟུམ་ཅིག་འབད་བ་ཅིན་ཐ་ན་རྡུལ་ཕྲན་རིམ་ལུགས་དང་ཡོངས་འབྲེལ་གྱི་རྩེདམོ་ཅིག་ཕབ་ལེན་འབད་དགོ་རུང་དེ་བཟུམ་སྦེ་ར་ངེའི་པོརོ་ཕའིལ་འདི་པ་རའི་ཝེཊ་ལུ་བཟོ་དགོ་རུང་ཕམ་དང་བློ་གཏད་ཅན་གྱི་རྒན་ཤོས་ཚུ་ལས་རྒྱབ་སྐྱོར་འཚོལ་ནི་ཡོད། དེ་མ་ཚད་ནམ་ར་འབད་རུང་ང་གིས་ངེའི་བརྡ་དོན་ཚུ་ག་ཐོབ་ས་ཡོངས་འབྲེལ་ཐོག་ལུ་བཙུགས་ནི་མེད། ལྷག་པར་དུ་ང་གིས་ཡོངས་འབྲེལ་ཐོག་ལས་རྩེདམོ་རྩེ་རུང་ང་སྡོད་སའི་ཁང་ཁོངས་ཀྱི་སྐོར་ལས་བཤད་བཅུག་ནི་མེད་པའི་ཁར་ང་གིས་ངོ་ཤེས་མི་ཚུ་དང་གཅིག་ཁར་རྐྱངམ་ཅིག་རྩེ་ནི་ཡོད། ད་རུང་ཡོངས་འབྲེལ་ཐོག་ལུ་ཤེས་མི་ཚུ་གིས་ངོ་མ་སྦེ་ཁྱོད་ཀྱིས་ཟེར་སླབ་པ་ཅིན་དེ་འཕྲོ་ལས་ངེའི་བློ་གཏད་ཅན་གྱི་རྒན་ཤོས་ཚུ་ལུ་སླབ་ནི་ཡོད། ངོ་མ་ཤེས་མི་ཚུ་གིས་ཁྱོད་ར་རྩེདམོ་རྩེ་བའི་སྐབས་རྩེདམོ་གི་སྐུ་དང་ཏི་རུ་བརྗེ་སོར་འབད་དགོ་ཟེར་སླབ་ནི་དང་རྩེདམོ་གི་ཅ་ཆས་ཚུ་རིན་མེད་སྟོང་པ་སྦེ་བྱིན་གེ་ཟེར་སླབ་མི་ཚུ་ལུ་བློ་གཏད་ནི་མི་འོང་། ནམ་ར་འབད་རུང་ཡོངས་འབྲེལ་ནང་ལུ་མ་བཙུགས་པའི་ཧེ་མ་མནོ་བསམ་བཏང་དགོཔ་འདི་གལ་ཆེ། དེ་འབདཝ་ལས་ཆ་རོགས་ཚུ་རེབ་གེམ་ཉེན་སྲུང་འབད། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་རེས་ཀྱི་ལས་རིམ་ནང་ལུ་འབད་བ་ཅིན་ང་བཅས་ར་གཞུང་སྐྱོང་གི་དོན་ལུ་གཞུང་མིན་ལས་ཚོགས་ཚུ་ལུ་དབང་ཆ་སྤྲོད་ནི་ཟེར་བའི་ལས་འགུལ་ལོ་ཕྱེད་དང་བཞི་དེ་ཅིག་གི་དོན་ལུ་ཨིན་མི་གི་ལས་འགུལ་མ་དངུལ་འབད་བ་ཅིན་ས་ཡ་78དེ་ཅིག་གི་རྩིས་ཨིན་པའི་ལས་འགུལ་གྱི་སྐོར་ལས་གྲོས་བསྡུར་ཅིག་འབད་དེ་ཕུལ་ནི་ཨིན་ཟེར་ཞུ་དོ་ལགས། གྲོས་བསྡུར་འདི་འབད་ནི་གི་དོན་ལུ་ད་རེས་ནཱ་ལུ་ང་བཅས་རྒྱང་བསྒྲགས་འཕྲུལ་ཁང་ནང་ལུ་ཌོག་ཊར་རིག་འཛིན་རིག་འཛིན་ལགས། འབྲུག་དྭངས་གསལ་རྩོལ་སྒྲུབ་ནང་ལས་བྱོན་ཏེ་ཡོད་ཟེར་ཞུ་དོ་ལགས། དེ་ལས་ཌོག་ཊར་མི་ནཱག་ཤི་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་ལས་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་དོ་ལགས། ནཱ་གཉིས་ཀྱིས་དུས་ཚོད་བཏོན་ཏེ་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ལགས། ད་ངེའི་དྲི་བ་དང་པ་དེ་ར་འབད་བ་ཅིན་ནཱ་ཌོག་ཊར་རིག་འཛིན་ལུ་ཕུལ་དགོ་པས་ལགས། ད་མི་སྡེ་ལས་ཚོགས་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན། དེ་གི་འགན་ཁུར་འདི་ག་ཅི་བཟུམ་ཅིག་འབག་དགོཔ་ཨིན་ན་ཅིག་སྐོར་ལས་གསུང་གནང་པ་ཅིན་ལགས་ང་བཅས་ལུ། ལགས་སོ་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་མི་སྡེ་ལས་ཚོགས་ཟེར་མི་འདི་ད་གཞུང་མིན་ཚོགས་པ་ཅིག་ཨིན་ལགས། ད་འདི་སྒེར་སྡེ་ཡང་མེན། གཞུང་གི་ཚོགས་པ་ཡང་མེན། ད་གཞུང་མིན་ཚོགས་པ་ཅིག་ལགས། ད་གཞུང་མིན་ཚོགས་པ་འདི་ཡང་ད་མི་སེར་ཚ་གྱང་ཅན་དག་པ་ཅིག་གིས་ཏེ་ད་ཁོང་ར་དང་འདོད་སྦོམ་བསྐྱེད་དེ་གིས་སྦེ་ད་མི་སྡེ་ནང་ལུ་དཀའ་ངལ་ཅིག་བྱུང་སྟེ་ཡོད་པ་ཅིན་དེ་ཨ་ནི་དཀའ་ངལ་འདི་སེལ་དགོ་པས་ཟེར་དེ་ལས་དེ་སྦེ་མི་སྡེ་ལས་ཚོགས་ཅིག་ཚོགས་ཏེ་བཟོ་མི་འདི་ལུ་ཏེ་མི་སྡེ་ལས་ཚོགས་ཟེར་ཞུ་ཡི་ལགས། ད་དཔྱེ་བཟུམ་ཅིག་འབད་བ་ཅིན་ད་ག་ར་གིས་འབྲུག་མཁལ་རྡོག་ལས་ཚོགས་འདི་མཁྱེན་པ་ལགས། ད་བྷུ་ཊཱན་ཀིཌ་ནི་ཕའུན་ཌེ་ཤཱན། ད་འདི་ནང་གཞུང་གིས་རྒྱབ་སྐྱོར་མ་གནང་མེན་པ་ལགས། གཞུང་གིས་རྒྱབ་སྐྱོར་ག་དེ་དྲག་དྲག་གནང་དོ་པ་ལགས། ཨིན་དེ་འབད་རུང་ཏེ་གཞུང་ནང་མི་སྟོབས་མ་ལང་མ་དངུལ་མ་ལང་ནི་འདི་གིས་ད་ལ་ལུ་ཉམས་རྒུད་པ་ཚུ་ལུ་ཏེ་ད་ཁོང་ར་ལུ་ཐོན་ས་མེད་སྨོ་ལགས། དེ་འབདཝ་ད་ལས་ཏེ་ཁོང་གིས་ཨ་ནི་ད་ང་བཅས་གཞུང་ནང་ལས་རྒྱབ་སྐྱོར་གནང་མི་འདི་མི་ལང་མས་པ་ལགས། དེ་འབད་ནི་འདི་གིས་ད་འབྲུག་མཁལ་རྡོག་ལས་ཚོགས་ཀྱིས་ཁོང་གི་མ་དངུལ་ཕར་དང་ཚུར་ལས་འཚོལ། ཚད་འཛོམས་ཏེ་གི་སྦེ་ད་རུང་གཞུང་གིས་ཕུལ་ཏེ་ཨ་ནི་ཕུལ་མ་ཚུགས་མི་འདི་ཏེ་ཁོང་གིས་ཁ་སྐོང་འབད་ལགས། ད་ཨ་ནི་འབད་ནི་འདི་གིས་ད་མི་སྡེ་ལས་ཚོགས་འདི་གཞུང་མིན་ཚོགས་པ་ཨིན། སྒེར་གྱི་མེན། ཏེ་ད་གཞུང་གི་ཕྱག་ལཱ་མཛད་མི་འདི་ལུ་ད་ལྷན་ཐབས་སྦེ་རྒྱབ་སྐྱོར་ཕུལ་ཏེ་གི་སྦེ་དེ་སྦེ་མི་སེར་ལུ་ད་ཞབས་ཏོག་ཕུལ་ཏེ་གི་སྦེ་དེ་སྦེ་ཕྱག་ཞུ་མི་ཅིག་ཨིན་ཟེར་ཞུ་ནི་ལགས། ལགས། ད་ཌོག་ཊར་མི་ནཱག་ཤི་ལུ་དྲི་བ་ཅིག་ཞུ་བ་ཅིན་ལགས། ད་ང་བཅས་ནི་ལས་འགུལ་འདི་གི་སྐོར་ལས་གྲོས་བསྡུར་འབད་ནི་ཨིནམ་ལས་གཞུང་སྐྱོང་གི་དོན་ལུ་གཞུང་མིན་ལས་ཚོགས་ཚུ་ལུ་དབང་ཆ་སྤྲོད་ནི་ཟེརཝ་ད་ལུ་འདི་ལས་འགུལ་འདི་ག་ཅི་བཟུམ་ཅིག་ཨིན་ན་ཅིག་གསུང་གནང་པ་ཅིན་ལགས། ལགས་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་རིས་ང་བཅས་ཀྱི་ལས་འགུལ་འདི་ཏེ་ད་ཏེ་དབང་ཆ་ཟེར་སླབ་སྟེ་འབད་དེ་འབད་རུང་ཏེ་ཁོང་གི་ལྕོགས་གྲུབ་འདི་ཡར་རྒྱས་གཏང་དགོཔ་ཨིན་ཟེར་ཞུ་ནི་ལགས། དབང་ཆ་ཟེར་སླབ་སྟེ་འབད་དེ་མ་སྨོ་ལགས། ལྕོགས་གྲུབ་འདི་ཡར་རྒྱས་གཏང་དགོ་པས་ལགས། ཏེ་ང་བཅས་ཀྱི་གཞུང་མིན་ལས་སྡེ་མང་ཤོས་ར་ད་ལོ་མང་ཉུང་བཟུམ་ད་ཁོང་གིས་ད་ང་བཅས་ཀྱི་ད་ཨ་ནི་བཙུགས་ཏེ་སྦེ་གཞི་བཙུགས་ཏེ་སྦེ་ད་ལཱ་འབད་འབད་ས་ར་ཡོད་ཟེར་ཞུ་ནི། ད་ནཱ་ལས་ཕར་འབད་བའི་སྒང་ལུ་ད་ང་བཅས་ཀྱིས་ད་དེ་བ་ཧེ་མ་བ་དྲག་སྦེ་འབད་དགོ་པས། ཏེ་ལྕོགས་གྲུབ་ཡར་རྒྱས་གཏང་དགོ་པས་འབད་དགོ་པས་མེན་པ་ལགས། ད་རིས་ང་བཅས་ལས་འགུལ་འདི་གི་ཏེ་ད་ཨ་ནི་གི་འཆར་གཞི་འདི་ཏེ་ཨ་ནི་ཨིན་མས་ཞུ་ནི་ལགས། ཏེ་ང་བཅས་ཀྱི་གཞུང་མིན་ལས་སྡེ་ཚུ་ལུ་ལྕོགས་གྲུབ་འདི་ཡར་རྒྱས་བཏང་། ཏེ་ཡར་རྒྱས་བཏང་བའི་སྐབས་སུ་ལུ་ཏེ་རང་རྐྱངམ་ཅིག་མེན་པར་ཞིནམ་ལས་ཏེ་ག་དང་གཅིག་ཁར་ལཱ་འབད་དགོ་པས། ཏེ་ང་བཅས་ར་ད་རིས་ང་བཅས་ད་རིས་ལས་འགུལ་འདི་ནང་ལུ་ཁག་ཆེ་ཤོས་འདི་ཏེ་ང་བཅས་ར་མར་ཚོགས་སྡེ་གི་འཐུས་མི་དང་གཅིག་ཁར་ལཱ་འབད་དགོ་པས། ཏེ་ཁག་ཆེ། ཏེ་སྲིད་བྱུས་འདི་ཚུ་ག་ཅི་འདི་ཨིན་ཏེ་འབད་དེ་འབད་རུང་ཏེ་རུང་ཡང་ང་བཅས་ཚོགས་ཁོངས་ལས་ཡང་ཚོགས་ཆེན་ཨ་ནཱ་ལས་ཕར་སྦེ་བྱོན་ནི་འདི་གིས་ལགས། འོང་ནི་འདི་གིས་ཏེ་ང་བཅས་ཀྱིས་ཨ་ནཱ་ལས་ཁོ་དང་གཅིག་ཁར་ལཱ་འབད་དགོཔ་ནི་ཁག་ཆེ་ལགས། ཏེ་དེ་མེན་ཚེ་ཏེ་དེ་ལས་ང་བཅས་ར་གི་ད་ང་བཅས་ར་གི་སོ་ཤལ་མི་ཌི་ཡ་ང་བཅས་ར་གི་བརྡ་བརྒྱུད་སྨོ་ལགས། བརྡ་བརྒྱུད་འདི་ཚུ་ནང་ལས་ཕར་ཁོང་དང་གཅིག་ཁར་ལཱ་འབད་དགོཔ་ནི་ཁག་ཆེ། ག་ཅི་སྦེ་སླབ་ཟེར་ང་བཅས་ཀྱི་མར་ང་བཅས་ར་གི་མར་རྒེད་འོག་མར་སྤྱི་འོག་ནང་ལས་ཕར་མི་སྡེ་ནང་ལས་ཕར་འབད་ར་ང་བཅས་ར་གི་ཞབས་ཏོག་འདི་མར་ལྷོད་དགོ་པ་ཅིན་ཏེ་ང་བཅས་ར་བརྡ་བརྒྱུད་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་མས། སོ་ཨ་ནི་འབད་ནི་འདི་གིས་ད་རིས་ང་བཅས་ཀྱི་ནང་ལུ་ང་བཅས་ར་གི་གཞུང་མིན་ལས་སྡེ་རྐྱངམ་ཅིག་ལུ་ཡང་ལྕོགས་གྲུབ་ཡར་རྒྱས་མེན་པར་ཞིནམ་ལས་ལགས། ཏེ་ང་བཅས་ར་ཡང་ཚོགས་སྡེ་གི་འཐུས་མི་དང་ཁོང་དང་གཅིག་ཁར་ཏེ་ང་བཅས་ར་གི་ད་ད་རིས་ང་བཅས་ཀྱི་ནང་ལུ་སྤྱིར་བཏང་གི་ང་བཅས་ནང་ལུ་མི་སྡེ་ནང་ལས་དཀའ་ངལ་ག་ཅི་འདུག་ག་གི་སྐོར་ལས་ད་ང་བཅས་ཁོང་ལུ་ཡང་ཞུ་ཚུགསཔ་སྦེ་འབད། ཁོང་གིས་ང་བཅས་ནང་ལས་ཧ་གོཝ་ཅིག་འབད་སྨོ་ལགས། ཏེ་ཨ་ནི་བཟུམ་སྦེ་ར་ཞབས་ཏོག་ག་ཅི་ཡོད་མི་འདི་ང་བཅས་མར་ཁྱེར་ཚུགསཔ་ཅིག་སྦེ་འབད་འབད་ནི་འདི་གིས་ལགས། ཏེ་མ་གཞི་ཨ་ནི་གསུམ་འདི་ཏེ་ང་བཅས་ད་རིས་ང་བཅས་ཨ་ནི་ལས་འགུལ་འདི་གིས་ཏེ་ང་བཅས་ཨ་ནི་གསུམ་ང་བཅས་ཨ་ནི་གཞུང་མིན་ལས་སྡེ་དེ་ལས་ཡང་ཚོགས་སྡེ་གི་འཐུས་མི་དང་ཁོང་དེ་ལས་ང་བཅས་མར་བརྡ་བརྒྱུད་དང་གཅིག་ཁར་ལཱ་འབད་ནི་གི་ད་རིས་གཙོ་བོ་འདི་ཨ་ནི་གུ་གཞི་བཙུགས་ཏེ་སྦེ་ཏེ་ལས་འགུལ་འདི་ལོ་གསུམ་དང་ཕྱེད་ཀ་ལུ་སྦེ་རིང་ལུ་ང་བཅས་ཀྱིས་འབད་དགོཔ་ཨིན་མས་ཟེར་ཞུ་ནི་ལགས། ལགས་ལགས། ད་ནཱ་གིས་གསུང་གནང་པ་ཅིན་ལགས། ད་མི་སྡེ་ལས་ཚོགས་འདི་ཚུ་ཕྱག་ལཱ་གནང་བའི་སྐབས་ལུ་གདོང་ལེན་ག་བཟུམ་ཅིག་ར་བྱུངམ་མས་ལགས། ད་གདོང་ལེན་འདི་ལེ་ཤ་ཅིག་ར་བྱུངམ་མས་ཟེར་ཞུ་ནི་ལགས། ད་གདོང་ལེན་ལེ་ཤ་བྱུང་མི་ནང་ལས་ད་ཁག་ཆེ་ཏོག་ཏོ་དག་པ་ཅིག་ཞུ་བ་ཅིན་ལགས། གཅིག་འདི་ད་གཙོ་བོ་ར་མི་སྡེ་ལས་ཚོགས་ཚུ་གི་འགན་ཁུར་ག་ཅི་ར་འབགཔ་ཨིན་ན། ཁོང་གིས་ལཱ་ག་ཅི་ར་འབདཝ་ཨིན་ན། ཏེ་ད་འདི་ང་བཅས་འཛིན་སྐྱོང་ལྷན་སྡེ་དང་ཁྲིམས་བཟོ་ལྷན་སྡེ་ནང་ཕྱག་ལཱ་གནང་མི་མང་ཤོས་ཅིག་གིས་འདི་མི་མཁྱེན་མས་ཟེར་ཞུ་ནི་ལགས། ལེགས་ཤོམ་སྦེ་མཁྱེན་མ་ཚུགས་པས་ཟེར། ད་འདི་ད་ཚུན་ཚོད་ནང་ང་བཅས་ཧ་གོཝ་ད་ལུ་ད་མང་ཤོས་ཅིག་གིས་ད་མངམ་སྦེ་ད་ཉིནམ་གཅིག་བ་ཉིནམ་གཅིག་ཧ་གོ་ནི་འདི་ཨ་ཙི་ཅིག་ལེགས་ཤོམ་འགྱོ་དོ་ཟེར་ཞུ་ནི་ལགས། ད་དེ་སྦེ་ལེགས་ཤོམ་སྦེ་མ་མཁྱེནམ་ལུ་བརྟེན་ཏེ་གིས་སྦེ་ཏེ་ད་ང་བཅས་མི་སྡེ་ལས་ཚོགས་འདི་ལ་ལུ་གིས་མི་སྡེ་ལས་ཚོགས་དགོཔ་ར་མིན་འདུག་ཟེར། མང་ར་མང་མས་ལོ་ཟེར། ཏེ་དེ་བཟུམ་ལེ་ཤ་ཐོནམ་མས་པ་ལགས། དེ་ལས་ད་མི་སྡེ་ལས་ཚོགས་དང་མཉམ་ལས་ཚོགས་སྡེ་འདི་ཚུ་དང་འདི་ཚུ་ནང་ཡང་ད་དབྱེ་བ་ག་དེ་སྦེ་ཨིན་ན་མ་མཁྱེན་ནི་འདི་གིས་དེ་ལས་ག་གིས་ག་ཅི་འབད་ཨིན་ན་མི་མཁྱེན་མས་པ་ལགས། ད་འདི་བཟུམ་གྱི་ཨ་ནི་དཀའ་ངལ་ཡོད་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་དེ་སྦེ་གི་ད་ན་ཧིང་ད་ད་ལྟོ་ཨ་ཙི་ཅིག་ལས་མ་འགྱོ་སྨོ་ལགས། མི་སྡེ་ལས་ཚོགས་ཀྱི་བཅའ་ཁྲིམས་འདི་ལགས། བཅའ་ཁྲིམས་འདི་ཏེ་ད་འཕྲི་སྣོན་མཛད་དེ་གིས་ཏེ་འདི་འཕྲི་སྣོན་མཛད་མི་འདི་ནང་འདི་གཟིགས་པ་ཅིན་ཏེ་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་མི་སྡེ་ལས་ཚོགས་འདི་ཚུ་ཕྱག་ལཱ་གནངམ་ད་ལུ་འཇམ་ཏོང་ཏོ་བདེ་ཏོག་ཏོ་བདེ་ཏོག་ཏོ་སྦེ་བཟོ་ནི་གི་ཕར་བཞག་མངམ་བསྡམ་ད་བསྡམ་ད་ཡི་པ་ལགས། ད་ཨ་ནི་ལཱ་འབདཝ་ད་ལུ་ཨ་ཙི་སྟབས་མ་བདེ་ཁག་ཁ་ཏེ་ཨ་ཙི་ཅིག་ལཱ་ཁག་སོང་དེས་པ་ལགས། ད་དཔྱེ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ཧེ་མ་འབད་བ་ཅིན་ཏེ་ད་པབ་ལིཀ་བེ་ནི་ཕིཊ་ཨོར་ག་ནའི་ཟེ་ཤཱན་ལགས། མི་སྡེ་ལུ་ཕན་ཐོགས་མི་ཨ་ནི་ཡོད་པ་ལགས། ཐད་ཀར་དུ་མི་སྡེ་དང་ལུ་ཕན་ཐོགས་མི་གི་མི་སྡེ་ལས་ཚོགས་ཚུ་ཏེ་ང་བཅས་ཨ་ནི་བསྟན་རྩའི་མ་དངུལ་ལགས། ལགས། ཨེན་ཌོ་མེནཊ་ཕཱནཌ་ལགས། འདི་མི་དགོ་པ་ལགས། ཏེ་ད་འདི་ད་ས་ཡ་གསུམ་གསུམ་རེ་ཏེ་ ཏེ་ཏི་རུ་ཏེ་ག་ལཱ་མ་བཀལ་བར་ཏེ་བསགས་ཏེ་གི་སྦེ་དེ་སྦེ་བསྟན་རྩའི་མ་དངུལ་བཞག་དགོ་པས། དེ་སྦེ་བཟོ་ཡི་པ་ལགས། ད་དེ་སྦེ་ག་ལས་ཏེ་ད་མི་སྡེ་ལས་ཚོགས་མང་ཤོས་ཅིག་གིས་ར་དེ་སྦེ་འབད་མི་ཚུགས་པ་ལགས། ག་ཅི་ཟེར་མི་སྡེ་ལས་ཚོགས་ཚུ་ལུ་འདི་མ་དངུལ་ལཱ་ཁག་ལཱ་ཁག་མི་སྡེ་ལས་ཚོགས་ཚུ་གིས་འདི་ཕྱི་ཁ་ལས་འཚོལ་ཏེ་འབག་འོངམ་སྦེ་མི་སེར་གྱིས་མི་སེར་ལུ་ཞབས་ཏོག་ཕུལ་བ་ལགས། ད་ཅི་ཏི་རུ་བསྡམ་བཞག་ནི་གི་འདི་བཟུམ་འདི་རྩ་ལས་མེད་པ་ལགས། ཅིག་ཅིག་བཟུམ་སྦེ་ཅིག་ཅིག་སྦེ་ཞུ་བ་ཅིན་དེ་སྦེ་ཨིན་མས་ཟེར་ཞུ་ནི་ལགས། ཨིན་དེ་འབད་རུང་ད་ང་བཅས་གནམ་མེད་ས་མེད་ད་བློ་སྟོབས་སྦོམ་ཐོབ་སྟེ་ཡོད་ཟེར་ཞུ་ནི་ལགས། ད་ལྟོ་གི་གཞུང་གསརཔ་འདི་གིས་ད་མི་སྡེ་ལས་ཚོགས་ཚུ་ལུ་མ་བཏུབ་བཏུབ་སྦེ་ཁོང་གི་ལྕོགས་གྲུབ་འདི་ཡར་འཕེལ་བཏང་ནི། དེ་ལས་མི་སྡེ་ལས་ཚོགས་ཚུ་དང་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཕྱག་ལཱ་གནང་ནི་ཟེར་དེ་སྦེ་ཏེ་གསུང་གནང་གནང་སྟེ་ཡོདཔ་ལུ་བརྟེན་ཏེ་གི་སྦེ་ཏེ་ང་བཅས་འདི་ད་ས་ལང་སྟེ་གི་སྦེ་གནམ་མེད་ས་མེད་སྤྲོ་བ་གི་སྒོ་ལས་སྦེ་སྡོད་ཡོད་ཟེར་ཞུ་ནི་ལགས། གཅིག་འདི་ད་མ་དངུལ་མ་ལང་པའི་གི་དཀའ་ངལ་ཨིན་ལགས། མ་དངུལ་འདི་ད་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལས་མི་སེར་ལས་བསྡུ་ནི་འདི་ཏེ་ལ་ལུ་གིས་བསྡུ་ཚུགས། ལ་ལུ་ལུ་ཞལ་འདེབས་ཐོབ་པས་ལགས། མང་ཤོས་ཀྱིས་མི་ཐོབ་ལགས། ཏེ་ང་བཅས་གཞན་ཨ་ནཱ་རོགས་གཞན་རྒྱལ་ཁབ་ནང་བཟུམ་སྦེ་ཏེ་ད་མི་སྡེ་ལས་ཚོགས་ལུ་རྒྱབ་སྐྱོར་སྦོམ་སྦེ་ཕུལ་མི་མེད་པ་ལགས། ད་ཨ་ནི་འབད་ནི་དེ་གིས་མ་དངུལ་འདི་ག་ར་ཕྱི་ཁ་ལས་འཚོལ་དགོ་ལགས། ཏེ་གཞུང་ལས་འདི་མ་དངུལ་རྒྱབ་སྐྱོར་མ་པ་ལས་ར་མེད་ལགས། ཏེ་ད་ཨ་ནི་གི་དཀའ་ངལ་ཅིག་ཡོད་ཟེར་ཞུ་ནི་ལགས། ཨིན་དེ་འབད་རུང་ད་མི་སྡེ་ལས་ཚོགས་ཚུ་གི་ལྕོགས་གྲུབ་འདི་ཡར་འཕེལ་ལོ་ལྟར་བཞིན་དུ་ཡར་འཕེལ་འགྱོ་བའི་སྒང་ལས་ད་ཁོང་གནས་སྐབས་ཐོབ་སྦེ་ད་ན་ཧིང་དང་གཞེས་ཧིང་ལས་ཕར་དེ་སྦེ་ད་མ་དངུལ་གྱི་དཀའ་ངལ་བྱུང་ཡོད་མི་འདི་ཚུ་ད་ནངས་པ་འབདཝ་ད་ལུ་ཏེ་ད་དཀའ་ངལ་མེད་པར་སྦེ་དེ་སྦེ་འདི་བཟུམ་གྱི་གནས་སྟངས་ལུ་ཡང་ད་གནས་སྟངས་ཡང་ལེགས་ཤོམ་འགྱོཝ་མས་ཟེར་ཞུ་ནི་ལགས། ད་གཅིག་འདི་ད་ད་རུང་ར་ཅིག་ཞུ་བ་ཅིན་ད་གཅིག་འདི་མི་སེར་ཚུ་གིས་ད་མི་སྡེ་ལས་ཚོགས་ཚུ་གི་སྐོར་ལས་གནམ་མེད་ས་མེད་ཅིག་མི་མཁྱེན་མས་ཟེར་ཞུ་ནི་ལགས། ཁོང་གི་ཞབས་ཏོག་འདི་ཚུ་ད་མི་སྡེ་ལུ་ག་དེ་སྦེ་ར་ཕུལ་ཡི་ན། ང་བཅས་རྒྱལ་ཁབ་ལུ་ག་དེ་སྦེ་ཕན་ཐོགས་ཡི་ན། ད་འདི་གི་སྐོར་ལས་ད་ང་བཅས་ཀྱིས་ད་ག་དེ་དྲག་དྲག་མི་སེར་ཚུ་ལུ་ང་བཅས་ཀྱིས་བརྡ་དོན་སྤྲོད་དེ་ར་ཡོད་ཟེར་ཞུ་ནི་ལགས། སྤྲོད་དེ་ཡོདཔ་ལུ་བརྟེན་ཏེ་གི་སྦེ་འདི་ཡང་ད་ཧེ་མ་དང་ཕྱད་པ་ཅིན་འདི་གནམ་མེད་ས་མེད་ལེགས་ཤོམ་འགྱོ་དོ། དེ་ལས་ང་བཅས་མི་སེར་ཚུ་ལས་རྒྱབ་སྐྱོར་ཡང་ལེགས་ཤོམ་སྦེ་ཐོབ་པས་ཟེར་ཞུ་ནི་ལགས། ལགས། ཌོག་ཊར་མི་ནཱཀ་ཤི་ལུ་ལགས། ད་མི་སྡེ་ལས་ཚོགས་འདི་ཚུ་གིས་འབད་བ་ཅིན་འདི་ད་ག་ཅི་ར་འབད་རུང་མི་སྡེ་ནང་ལུ་ཕན་ཐོགས་ནི་གི་དོན་ལུ་ཕྱག་ལཱ་གནང་མི་མས་པ་ལགས། ད་ཨ་ནི་འབདཝ་ད་ལུ་ད་ལས་འགུལ་འདི་གིས་སྦེ་ད་གཞུང་སྐྱོང་དང་དེ་ལས་འདི་ནང་ལས་ཡར་རྒྱས་བཏང་ས་གཞུང་གིས་མ་ལྷོད་ས་གི་ས་གོ་འདི་ཚུ་ཡང་ག་ར་ཡང་ཁོང་གཞུང་སྐྱོང་འདི་ཚུ་ནང་ལུ་གོ་བརྡ་སྤྲོད་ནི་དང་ཚུ་འབད་ནི་མས་པ་ལགས་ཕྱག་ལཱ། ད་ཨ་ནི་བཟུམ་ད་ཧེ་མ་ཡང་འབདཝ་འབད་ས་ར་འདུག་ལགས། ད་ཧེ་མ་འགྱུར་བ་ག་བཟུམ་ར་འབག་འོང་ཡི་ག་ཟེར་ལགས་མི་སྡེ་ནང་ལུ་ལགས་མི་སྡེ་ལས་ཚོགས་ཚུ་གིས་ལགས། ལགས་ལགས། ད་ང་བཅས་ཀྱི་གཞུང་མིན་ལས་སྡེ་གིས་ད་ང་བཅས་ཀྱི་འགྱུར་བ་མ་འབགཔ་འདི་མིན་ནུག་ཟེར་ཞུ་ནི་ལགས། ད་ག་ར་གིས་མཁྱེན་སོང་ལགས། དེ་ལས་ང་བཅས་ཀྱིས་དེ་འབད་བ་ཅིན་ད་ང་བཅས་ད་ང་ར་ནཱ་ཨམ་སྲུ་ཕྱག་རྟགས་ལྕོགས་གྲུབ་ལགས་ཀྱི་ལས་སྡེ་སྨོ་ལགས། རི་ནིའུ་ཁ་ཐུག་ལས་སྦེ་ཞུ་བ་ཅིན་ལགས། ད་འགོ་དང་པ་ར་ང་བཅས་འགོ་བཙུགས་ད་འདི་འབད་ནི་འདི་ཏེ་ད་ང་བཅས་ཀྱི་ནང་གི་རྩུབ་སྤྱོད་ལས་ལོ། དེ་ལས་ང་བཅས་ཀྱི་དཀའ་ངལ་ད་ཁྱིམ་ནང་ན་སྟབས་མ་བདེཝ་ལེ་ཤ་ཐོན་མི་འདི་འབད་ནི་ད་ཕྱི་ཁ་ལུ་སླབ་མ་ཚུགས་པས་སྨོ་ལགས། ཨ་ནི་བཟུམ་སྦེ་བློ་བཙོང་ཟེར་སླབ་སྦེ་འབད་རུང་སླབ་མ་ལོ་སྦེ་ལོ་རྒྱུས་འདི་ཚུ་ད་ད་རིས་ག་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ལགས། སོ་ཏེ་ཨ་ནི་འབད་བའི་སྒང་ལས་ད་ད་རིས་འབདཝ་ད་འབད་ནི་ད་ང་བཅས་ཀྱི་བཅའ་ཁྲིམས་སྦེ་ཐོན་ཏེ་ཡོད་སྨོ་ལགས། དེ་ལས་བཅའ་ཁྲིམས་དང་གཅིག་ཁར་ར་ཏེ་ད་ང་བཅས་ཀྱི་ལས་སྡེ་ང་བཅས་ཀྱི་ཨམ་སྲུ་དང་ཨ་ལུ་ལྷན་ཚོགས་ལོ། དེ་ལས་ང་བཅས་ར་བཟུམ་སྦེ་ད་གཞུང་མིན་ལས་སྡེ་རི་ནིའུ་ཏེ་ཨ་ནི་བཟུམ་སྦེ་ཏེ་ད་ང་བཅས་ཀྱི་ད་ང་བཅས་ཞབས་ཏོག་ད་ག་དེ་དྲག་དྲག་ང་བཅས་ཀྱིས་བཙུགས་བཞག་འབད་མི་འདི་ཏེ་ད་ད་རིས་འབད་ནི་ཏེ་ང་བཅས་ཀྱི་ཡར་ལུ་ང་བཅས་ར་ཡར་ལུ་ད་སྟབས་མ་བདེ་བ་ཁྱིམ་ནང་ན་ལུ་བཟའ་ཚང་ནང་ན་ལུ་སྟབས་མ་བདེ་བ་འོང་མི་འདི་ཚུ་གིས་ཏེ་ང་བཅས་ར་ཡར་ལུ་ཞབས་ཏོག་ལེན་པར་འོང་མི་འདི་ཚུ་གིས་བལྟཝ་ད་ལགས་ཁོང་ར་གིས་ང་བཅས་ར་གི་བརྡ་ཐོ་བལྟཝ་ད་ཡར་ལུ་ད་ཧེ་མ་འབད་བ་ད་ལྟོ་གནམ་མེད་ས་མེད་ལྷག་སྦེ་ར་ཡར་སོང་དེས་པ་ལགས། ཅིག་ནང་བལྟ་བ་ཅིན་ཏེ་ཕར་ཕར་མེད་དེ་ད་སོང་དེས་ཟེར་སླབ་པས་ལགས། ཅིག་ནང་བལྟ་བ་ཅིན་ཨའེ་ང་བཅས་མི་འདི་ཚུ་ད་ཤེས་པས། ད་ཁོང་ར་གི་དབང་ཆ་འདི་ཤེས་པས། ཁོང་ར་ཞབས་ཏོག་ལེན་པར་ཡང་ལེན་ཤེས་པས་ཟེར་སླབ་ནི་ཅིག་གིས་ཏེ་ང་བཅས་ལུ་འདི་དཔའ་ཉམས་ཅིག་འདུག་པ་ལགས། ཏེ་ཨ་ནི་ཚུ་ཁར་ཏེ་ང་བཅས་ར་གིས་འབད་བ་ཅིན་ཏེ་ང་བཅས་ཀྱིས་ལཱ་ལེགས་ཤོམ་འབད་ནུག་མེན་ན་ཟེར་མི་ཅིག་ལགས། ཨ་ནི་ཅིག་ཡོད་ཟེར་ཞུ་ནི་ལགས། ད་ལས་འགུལ་འདི་གི་སྐོར་ལས་སླབ་པ་ཅིན་ད་ལས་འགུལ་འདི་ནང་ལུ་ལས་རིམ་ག་བཟུམ་ར་བརྩམས་ཏེ་ཡོད་ག་ལགས། འཆར་གཞི་ག་བཟུམ་སྦེ་ར་བརྩམས། ལགས་ལགས། ད་ཨ་ནི་ལས་རིམ་འདི་ནང་ལུ་ད་ང་བཅས་ཁག་གསུམ་སྦེ་ཡོད་པས་ལགས། ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ཁག་ཅིག་འདི་འབད་ནི་ཏེ་ང་བཅས་ར་གི་ད་ཡར་ཚོགས་སྡེ་ནང་ལུ་འདི་ཞུ་མི་འཐུས་མི་ད་གཅིག་ཁར་ར་ད་ལཱ་ག་དེ་སྦེ་འབད་ན་གི་ཅིག་ལྕོགས་གྲུབ་ཅིག་སྨོ་ལགས། ཨ་ནི་གུ་ལུ་ང་བཅས་ཀྱིས་ད་ཨ་ནི་ལམ་ག་ལོ་ཐབས་ལམ་བཟུམ་ཅིག་ལགས། ད་འདི་བ་ཧེ་མ་བ་དྲག་སྦེ་ག་དེ་སྦེ་ལཱ་འབད་ཚུགས་མི་ཅིག་མི་ཟེར་མི་ཅིག་གིས། གཉིས་པ་འདི་འབད་བ་ལགས་ང་བཅས་ར་གི་ད་གཞུང་མིན་ལས་སྡེ་ཁོ་ར་ར་ང་བཅས་ར་འབད་རུང་ད་ལྕོགས་གྲུབ་ཡར་རྒྱས་གཏང་དགོ་པས་ལགས། ང་བཅས་ར་འབད་རུང་ཧ་གོ་དགོ་པས། ག་དེ་སྦེ་ལཱ་ག་དེ་སྦེ་འབད་ན། མར་ལས་མར་མི་སྡེ་ནང་ལུ་འགྱོཝ་ད་འབད་ནི་ཁོང་དང་གཅིག་ཁར་ལཱ་ག་དེ་སྦེ་འབད་དགོཔ་ཨིན་ན། ང་བཅས་ར་གི་ཁ་གཅིག་ཁར་གཅིག་ཁར་ལཱ་འབད་བ་ཅིན་ག་དེ་སྦེ་འབད་དགོཔ་ཨིན་ན། ང་བཅས་ར་ཡར་ག་ལས་ཡར་འགོ་དཔོན་དང་ང་བཅས་ར་ཡར་འགོ་དཔོན་གཅིག་ཁར་ང་བཅས་ར་ལཱ་འབད་དགོ་པ་ཅིན་ག་དེ་སྦེ་འབད་དགོཔ་ཨིན་ན། ད་ཨ་ནི་ག་ར་གི་ད་ལྕོགས་གྲུབ་འདི་ང་བཅས་ཡར་རྒྱས་གཏང་དགོ་པའི་གི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། སོ། ལགས་ལགས། ད་ནཱ་འབྲུག་དྭངས་གསལ་རྩོལ་སྒྲུབ་ཀྱི་མདོ་ཆེན་ཅིག་འབདཝ་ད་ལུ་ལགས། ད་ནཱ་ནི་ མི་སྡེ་ལས་ཚོགས་ཨ་ནི་ནང་ལུ་ཕྱག་ལཱ་གནང་བའི་སྐབས་ལུ་མི་སེར་ཚུ་གི་རྒྱབ་སྐྱོར་དང་ངོས་ལེན་ཚུ་ག་དེ་སྦེ་ར་འོངམ་མས་ལགས། ད་འདི་ད་ལྟོ་ཚུན་ཚོད་འདི་ད་ངོས་ལེན་དང་རྒྱབ་སྐྱོར་འདི་ཚུ་འདི་ད་ལོ་གཅིག་བ་ལོ་གཅིག་ཡར་འཕེལ་འགྱོ་དོ་ཟེར་ཞུ་ནི་ལགས། ད་ད་ཅི་ད་གོང་ལས་ཞུ་དོ་བཟུམ་སྦེ་ཧེ་མ་འབད་བ་ཅིན་ཏེ་ཁོང་གིས་འབྲུག་དྭངས་གསལ་རྩེད་རུ་ཟེར་མི་ག་ཅི་ཨིན་ན་ར་མཁྱེན་མ་དོ་ལགས། ཨིན་དེ་འབད་རུང་ཏེ་འདས་པའི་ལོ་དག་པ་ཅིག་ནང་ལུ་ང་བཅས་རྫོང་ཁག་ལེ་ཤ་ཅིག་ནང་ལུ་ད་གཞུང་སྐྱོང་ལེགས་ལྡན་སྤྱིར་བཏང་གི་གཞུང་སྐྱོང་ལེགས་ལྡན་གོང་འཕེལ་བཏང་ནི་གི་དོན་ལུ་དེ་ལས་ངན་ལྷད་འདི་མར་ཕབ་སྟེ་ནི་བཀག་སྡོམ་འབད་ནི་གི་དོན་ལུ་ཏེ་མི་སྡེ་ལས་ཚོགས་ད་མི་སེར་ཚུ་ལུ་ལྕོགས་གྲུབ་མི་སེར་གྱི་ལྕོགས་གྲུབ་འདི་ཡར་འཕེལ་བཏང་དགོ་པས་ལགས། ད་ཁོང་གི་ལྕོགས་གྲུབ་ཡར་འཕེལ་བཏང་ནི་གི་དོན་ལུ་གཞུང་སྐྱོང་ལེགས་ལྡན་ནང་བཅའ་མར་ག་དེ་སྦེ་གཏོགས་ན་འདི་ཚུ་གི་ང་བཅས་ཀྱི་གནས་སྐབས་དང་ཐབས་ལམ་འདི་ཚུ་འདི་ཡང་མི་སྡེ་འགན་འཁྲི་གི་སློབ་སྦྱོང་གི་གུ་ལས་སྦེ་ཏེ་ང་བཅས་རྫོང་ཁག་ལེ་ཤ་ནང་དེ་སྦེ་འབད་ཡི་ཟེར་ཞུ་ནི་ལགས། ཏེ་ད་རེས་འབད་སྒང་ལས་ཏེ་རྫོང་ཁག་བཞི་ལྔ་དེ་ཅིག་ནང་འདི་ཏེ་མི་སེར་འདི་ཚུ་གིས་ད་མི་སྡེ་ཞབས་ཏོག་ཕུལ་མི་འདི་ཚུ་ད་ཞི་གཡོགཔ་ཨིན་ད་སྤྱི་གཡོགཔ་ཨིན་ད་སྒེར་སྡེ་ཨིན་ད་ཏེ་འདི་ཚུ་གིས་ད་སྤུས་ཚད་དང་ལྡན་པའི་གི་ད་ཨ་ནི་ཁོང་གིས་ཕུལ་ནི་ཟེར་མི་འདི་ཐད་རི་བ་རི་ཕུལ་དོ་ག་མི་ཕུལ་དོ་ག་བསྐྱར་ཞིབ་འབད་ནི་དབྱེ་ཞིབ་འབད་ནི་འདི་ཚུ་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས་ཁོང་གིས། ཏེ་ད་ཁོང་ར་འབད་རུང་ར་ད་མི་སེར་ཅིག་འབད་འབདཝ་ལས་རྩ་ཁྲིམས་ཆེན་མོའི་དགོངས་དོན་དང་འཁྲིལ་ཏེ་གིས་སྦེ་ལགས། ད་མི་སེར་ཅིག་འབད་འབྲུག་གི་མི་སེར་ཅིག་འབདཝ་ལས་སྦེ་ཁོང་ར་ལུ་ཡང་འགན་ཁུར་ག་ཅི་སྦེ་ཕོགཔ་ཨིན་ན། ག་དེ་སྦེ་ར་ཕོགཔ་ཨིན་ན། དེ་ལས་ཁོང་ར་ཡང་འགན་འཁྲི་ག་དེ་སྦེ་ལེན་དགོཔ་ཨིན་ན། དེ་ལས་ད་ཞབས་ཏོག་ཕུལ་མི་འདི་ཚུ་ལུ་མི་སྡེ་ཞབས་ཏོག་ཕུལ་མི་འདི་ཚུ་ལུ་ཡང་ད་ཁོང་གིས་ཞབས་ཏོག་ལེགས་ཤོམ་སྦེ་མ་ཕུལ་བ་ཅིན་ད་ཁྱིམ་མི་དང་ཆ་རོགས་ནང་ན་སྦེ་ད་ངོ་ཤེས་དྲིན་ཤེས་ནང་མས་ད་འོང་མས། ད་རང་རྐྱངམ་ཅིག་གདོང་ནགཔོ་བཟོ་སྦེ་ག་ཅི་འབད་ནི་ཟེར་མེན་པར་ད་འགན་འཁྲི་འདི་ག་དེ་སྦེ་བཀལ་ན། འདི་ཚུ་ཡང་ད་ང་བཅས་འདི་བཟུམ་སྦེ་ང་བཅས་སྦྱོང་བརྡར་ཕུལ་དོ་ཟེར་ཞུ་ནི་ལགས། ད་མར་གཡུས་སྒོ་སྤྱི་འོག་ནང་ཚུན་ཚོད་ར་དེ་སྦེ་ཕུལ་དོ་དེ་སྦེ་ཕུལ་ས་ར་ཡོད་ཟེར་ཞུ་ནི་ལགས། དེ་ལས་ད་ང་བཅས་ན་གཞོན་འདི་གནམ་མེད་ས་མེད་ཁག་ཆེ་ལགས། ང་བཅས་གཞུང་སྐྱོང་ལེགས་ལྡན་འདི་ལེགས་ཤོམ་འགྱོ་དགོ་པ་ཅིན་འདི་ནང་དོན་ཉིད་ལས་ང་བཅས་ད་དམངས་གཙོའི་རིང་ལུགས་ལེགས་ཤོམ་འགྱོ་དགོ་པ་ཅིན་ཨ་ཏེ་མི་སྡེ་འབྲེལ་གཏོགས་གནམ་མེད་ས་མེད་ལེགས་ཤོམ་ཨ་ནི་ག་ཅི་ལོ་ཁག་ཆེ་བས་ལགས། དེ་ལས་ང་བཅས་ད་ཨ་ནི་ན་གཞོན་འདི་ཚུ་འདི་ནང་བཅའ་མར་གཏོགས་བཅུག་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ན་གཞོན་འདི་ཚུ་ཡང་ཏེ་ག་དེ་ག་དེ་དྲག་དྲག་བཅའ་མར་གཏོགས་བཅུག་སྟེ་སྦེ་ཁོ་ཏེ་ཁོང་འདི་ཚུ་ལས་སྦྱོང་བརྡར་འདི་ཚུ་ཕུལ། དེ་ལས་ད་རང་རང་སོ་སོ་གི་གཡུས་སྒོ་ཚུ་ནང་ལས་ཕར་ནཱ་ཁྲོམ་སྡེ་ཚུ་ནང་ལས་ཕར་ད་འཆར་གཞི་གི་ལས་སྣ་འདི་ཚུ་བརྩམ་པའི་སྐབས་སུ་ཁོང་གིས་ཁོང་བཅའ་མར་གཏོགས་དགོ་ཟེར་ད་ཏེ་བཅའ་མར་གཏོགསཔ་ད་ག་དེ་སྦེ་བཅའ་མར་གཏོགས་ན། ཏེ་འབྲུག་གི་མི་སེར་ཅིག་འབདཝ་ལས་བརྟེན་ཏེ་གིས་སྦེ་རང་གི་འགན་ཁུར་ངེས་ཏེ་ལེན་ཏེ་གིས་སྦེ་ཚ་གྱང་འབག་སྟེ་གིས་སྦེ་དེ་སྦེ་བཅའ་མར་གཏོགས་དགོ་ཟེར་གྱི་འདི་ཚུ་ཏེ་ག་དེ་དྲག་དྲག་ང་བཅས་ཀྱིས་དེ་སྦེ་བརྡ་དོན་འདི་ཚུ་སྤྲོད་སྦྱོང་བརྡར་འདི་ཚུ་ཕུལ་སྦེ་དེ་སྦེ་འབད་དོ་ཟེར་ཞུ་ནི་ལགས། ཌོག་ཊར་མི་ནཱག་ཤི་ལགས། ད་དྲི་བ་ཅིག་འདི་འབད་བ་ཅིན་ད་ཨ་ནི་ལས་འགུལ་འདི་གནམ་མེད་ས་མེད་སྦོམ་ཅིག་ཨིན་པས་ལགས། མ་དངུལ་ལས་འབོར་ཆེ་ཏོག་ཏོ་སྦེ་ཏེ་ས་ཡ་78དེ་ཅིག་འདུག་སྨོ་ལགས། ད་ཨ་ནི་འདི་ཚུ་ག་དེ་སྦེ་ལག་ལེན་འཐབ་ནི་ཨིན་ན། ཏེ་དེ་ལས་ད་ཨ་ནི་ལས་འགུལ་འདི་མཇུག་བསྡུ་བའི་སྒང་ལས་ད་ལས་འགུལ་འདི་ཨིན་ཡང་དུས་ཡུན་ཧ་ལམ་ལོ་གསུམ་ལྷགཔ་ཅིག་ཨིན་པས་ལགས། གསུམ་དང་ཕྱེད་དེ་ཅིག། ཨ་ནི་འབདཝ་ད་ལུ་གྲུབ་འབྲས་ག་བཟུམ་ར་ང་བཅས་ར་གིས་ཨ་ནི་སྦེ་ཐོབ་ཚུགསཔ་འོང་ག་ཟེར་ལགས། གྲུབ་འབྲས་ལགས་ལགས་སོ། ད་གྲུབ་འབྲས་འདི་ད་ང་བཅས་ར་གིས་ད་ད་ལྟོ་ཚུན་ཚོད་ད་ང་བཅས་ཀྱིས་ནཱ་ལས་ཕར་ག་ཅི་འབད་དགོཔ་ཡོད་ག། ད་ཨ་ནི་ང་བཅས་ད་ལྟོ་ང་བཅས་ར་གིས་ཤེས་ཟེར་ཞུ་ནི་ལགས། ག་ཏེ་ལུ་ད་ལྟོ་ང་བཅས་ཀྱིས་ལཱ་ཏེ་ག་ཏེ་ལུ་ལཱ་འབད་དགོཔ་འདུག་ག་ཨ་ནི་ག་ར་ཤེས་ཟེར་ཞུ་ནི་ལགས། ཟེར་ཨ་ནི་ཤེས་མི་འདི་ད་ཨ་ནི་གུ་གཞི་བཞག་ཞིནམ་ལས་ལགས། ད་ང་བཅས་ར་གིས་ཨ་ནི་བཟུམ་སྦེ་ར་ད་འཆར་གཞི་ཨ་ནི་ད་བརྩམས་ཏེ་ཡོད་ཟེར་ཞུ་ནི། ཏེ་ཨ་ནི་འབདཝ་ད་ད་ང་བཅས་ཀྱིས་ད་རེས་ང་བཅས་ཀྱི་ཁ་ཐུག་ནང་ལས་འདི་ད་ནཱ་ལུ་ཞུ་དགོ་པ་ཅིན་ཏེ་ད་རེས་ང་བཅས་ཀྱི་ཨ་ནི་བཅའ་ཁྲིམས་དང་ང་བཅས་ཀྱི་སྲིད་བྱུས་འདི་ཚུ་ག་ཅི་འབད་རུང་པུ་ར་རོགས་བཀོད་དེ་འདུག་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ཀྱིས་ལག་ལེན་འཐབ་མ་ཤེས་པར་སྡོད་ནུག་པ་ལགས། ད་ཨ་ནི་ལག་ལེན་འཐབ་ཚུགསཔ་ཅིག་བཟོ་དགོ་པའི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཏེ་ང་བཅས་ཨ་ནི་གུ་གཞི་བཞག་ཞིནམ་ལས་ཏེ་ད་རེས་ང་བཅས་ཀྱི་ལྕོགས་གྲུབ་འདི་ད་ཨ་ནི་ལག་ལེན་འཐབ་ཐངས་འདི་ག་དེ་སྦེ་འབད་ནི་ཨིན་ན། སོ་ཏེ་ཨ་ནི་བཟུམ་ཅིག་ད་ང་བཅས་ཀྱི་ལྕོགས་གྲུབ་འདི་ཨ་ནི་བཏང་དགོ་པས་སྦེ་ཨིན་ཟེར་ཞུ་ནི་ལགས། ད་གྲུབ་འབྲས་ཟེར་སླབ་སྟེ་འདི་འབད་དེ་འབད་རུང་ཏེ་ང་བཅས་རའི་ཨམ་སྲུ་དང་ན་གཞོན་དང་དེ་ལས་ང་བཅས་ར་གི་ད་མ་པ་ལས་ར་མར་ཉམས་རྒུད་པ་འདི་ཚུ་ཏེ་མ་པ་ལས་ར་ང་བཅས་ཁོང་ལུ་དབང་རང་དབང་མེད་མི་འདི་ཚུ་ལུ་ཏེ་ག་དེ་དྲག་དྲག་ཁོང་ལུ་ད་ཆ་རོགས་འབད་ཚུགས་ཚུགསཔ་ཅིག་ཞབས་ཏོག་ཁོང་མར་ལུ་བསྐྱལ་ཚུགས་ཚུགསཔ་ཅིག། ཏེ་ཅིག་འདི་ང་བཅས་མཐའ་མཇུག་ལུ་འདི་ག་དང་གཅིག་ཁར་ལཱ་ག་དེ་སྦེ་འབད་རུང་འབད་མཐའ་མཇུག་ལུ་ང་བཅས་ར་གི་ལྕོགས་གྲུབ་ག་དེ་ག་གི་ལྕོགས་གྲུབ་ཡར་རྒྱས་བཏང་ར་བཏང་ག་ཅི་འབད་རུང་འབད་གཙོ་བོ་འདི་ང་བཅས་ར་མ་གི་མི་སེར་འདི་ཟེར་ཞུ་ནི་ལགས། ང་བཅས་ར་མར་ཐད་རི་བ་རི་དགོ་མི་འདི་ང་བཅས་ཀྱི་མི་སེར་ནང་ལས་མར་མང་ཤོས་ར་ཏེ་ཨམ་སྲུ་དང་ཨ་ལོ་དེ་ལས་འབདན་ཏེ་ང་བཅས་ར་གི་ད་དབང་བསྐུར་ལུ་ཐོ་ཕོག་མི་ཏེ་དེ་ལས་ང་བཅས་ད་རུང་དེམ་དེམ་ལེ་ཤ་འདུག་པ་ལགས། ང་བཅས་མར་མི་སྡེ་ནང་ལས་ཕར་ཏེ་ང་བཅས་ཞབས་ཏོག་མར་ལྷོད་མ་ཚུགས་པར་སྡོད་ནུག་ལགས། ང་བཅས་མར་འགྱོ་མ་ཚུགས། ཏེ་ཁོང་འབད་རུང་ཡར་ལྷོད་མ་ཚུགས་པར་འབད་མི་ལེ་ཤ་འདུག། སོ་ད་རེས་ང་བཅས་ཀྱི་ལས་འགུལ་གྱི་ནང་ལས་ཏེ་ང་བཅས་ཀྱི་ཨ་ནི་བཟུམ་གྱི་ལཱ་འདི་ད་ཧེ་མ་བ་དྲག་སྦེ་ཏེ་ཁོང་གུ་མར་ལུ་ཞབས་ཏོག་འདི་ཁོང་ལུ་མར་ལྷོད་དགོཔ་སྦེ་ར་ཏེ་བཟོ་ནི་གི་ཏེ་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ད་ལྟོ་མི་སྡེ་ལས་ཚོགས་54དེ་ཅིག་འདུག་པ་ལགས། ད་ཨ་ནི་འདི་ཚུ་ག་ར་འདི་ནང་ལུ་ལས་འགུལ་འདི་ནང་ལུ་བཅའ་མར་གཏོགས་ནི་ཨིན་ན་ཟེར་ལགས། ཨིན་ལགས་ལགས། ད་ང་བཅས་ཀྱི་ད་རེ་ཞིག་འདི་འབད་ནི་འདི་ཏེ་ང་བཅས་ག་ར་གཅིག་ཁར་ལཱ་འབད་ཚུགས་པ་ཅིན་ཟེར་ཨིན་ལགས། ཨིན་ཏེ་དེ་འབདཝ་ད་ད་རུང་ང་བཅས་ཀྱིས་འདི་ནང་ལུ་ལས་ནང་དོ་ལས་ཏེ་ང་བཅས་ཀྱིས་ད་རུང་བལྟ་དགོ་པས་ལགས། ག་ལུ་འདི་གནམ་མེད་ས་མེད་དགོཔ་འདུག་ག། ཏེ་ད་རུང་ང་བཅས་ཀྱིས་མ་དངུལ་འདི་བལྟ་དགོ་པས་སྨོ་ལགས། མ་དངུལ་ཡོད་ད་འཁྲིལ་ཞིནམ་ལས་ཧེ་མ་ར་ཏེ་ང་བཅས་ཀྱིས་ཨིང་ལིཤ་ནང་འབད་བ་ཅིན་པ་རའི་ཨོ་རི་ཊའིཛ་འབད་དགོ་པས་ཨིན་མས་ལགས། ག་ལུ་དགོཔ་འདུག་ག། ད་ཨ་ནི་ག་ར་བལྟ་སྟེ་ར་འབད་དགོཔ་ཨིན་ཟེར་ཞུ་ནི་ལགས། དེ་འབདཝ་ད་ང་བཅས་ར་གི་ད་རུང་ང་བཅས་ད་ཧིང་སངས་ས་ཨིན་ལགས། ད་ཆ་རོགས་འདི་ག་ལུ་འབད་དགོཔ་སྨོ་སླབ་པ་ཅིན་ཏེ་ང་བཅས་ར་མ་པ་ལས་ཞབས་ཏོག་ཧེ་མ་སོང་མི་ཏེ་ང་བཅས་ལུ་ཞབས་ཏོག་དགོ་སྡོད་མི་ཏེ་ང་བཅས་ར་གི་ད་ལྟོ་ནཱ་ཞབས་ཏོག་ད་ལྟོ་ང་བཅས་ག་ཏེ་ལུ་ཞབས་ཏོག་ག་བཟུམ་ཅིག་དགོ་པས། ག་ལུ་དགོ་པས། ག་དེ་སྦེ་དགོ་པས་ཟེར་མི་འདི་ནང་ལུ་ར་གཞི་བཙུགས་ཏེ་སྦེ་ཨིན་ཟེར་ཞུ་ནི། ཨ་ནི་གི་དོན་ལས་ཏེ་ད་ལྟོ་ང་བཅས་ར་ལྕོགས་གྲུབ་འདི་ཡར་རྒྱས་གཏང་དགོ་མི་འདི་ཏེ་ཨ་ནི་ཟེར་ཞུ་ནི་སྦེ་ཨིན་ལགས། ང་ར་གིས་ཁ་སྐོང་ཆུང་ཀུ་ཅིག་ཞུ་བ་ཅིན་ལགས། ད་ང་བཅས་ཨ་ནི་ལས་འགུལ་འདི་ནང་ལུ་འཆར་གཞི་བརྩམས་ཏེ་ཡོད་མི་ལས་སྣ་འདི་ཚུ་ག་ར་གཞུང་གི་སྲིད་བྱུས་དང་འཁྲིལ་ཏེ་གི་ཨིན་པས་ལགས། ཏེ་ད་གཞུང་གིས་ཟེར་མི་འདི་གུ་ད་ཨ་ཙི་ཅིག་ལྷན་ཐབས་སོང་པས་ལགས། དེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ལས་འགུལ་འདི་མཇུག་བསྡུ་སྒང་ལས་ད་ང་བཅས་དམིགས་པ་འདི་ད་མི་སྡེ་ལས་ཚོགས་ཚུ་གིས་རང་གི་འགན་ཁུར་འདི་ལེགས་ཤོམ་སྦེ་འབག་སྟེ་འབག་སྟེ་འགན་འཁྲི་འདི་ལེགས་ཤོམ་སྦེ་འབག་སྟེ་གི་སྦེ་དེ་ལས་མི་སེར་ལུ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ཚུགསཔ་སྦེ་བཟོ་ནི་དམིགས་ཡུལ་ཅིག་འདི་ལགས། འདི་ཡང་ད་ཧེ་མ་འབད་བ་ཅིན་ཏེ་ད་བརྡ་བརྒྱུད་དང་སྤྱི་ཚོགས་དང་གཅིག་ཁར་ཏེ་མཐུན་འབྲེལ་གྱི་སྒོ་ལས་སྦེ་མཉམ་འབྲེལ་གྱི་སྒོ་ལས་སྦེ་ཏེ་ཕྱག་ལཱ་གནང་མ་ཚུགས་པས་ལགས། ག་ཅི་སྨོ་ཟེར་ན་འདི་ཐབས་ལམ་འདི་ཚུ་ང་བཅས་སྒྲིག་མ་ཚུགས་པས་ལགས། ད་ང་བཅས་ཀྱིས་ཐབས་ལམ་འདི་ཚུ་ཡང་སྔར་བ་དྲག་སྟེ་གི་ལེགས་ཤོམ་སྦེ་སྒྲིག་སྟེ་གི་སྦེ་ད་སྤྱི་ཚོགས་དང་བརྡ་བརྒྱུད་དང་མི་སྡེ་ལས་ཚོགས་ཚུ་ག་ར་བསྟུན་གྲོས་སྦུག་ན་བཙུགས་ཏེ་གི་སྦེ་ཏེ་གཅིག་ཁར་སྦེ་ལགཔ་གཅིག་ཁར་མཐུད་དེ་གི་སྦེ་འདི་ནང་དོན་ཉིད་ལས་ཏེ་ད་ལྟོ་གི་གཞུང་དང་གཅིག་ཁར་ག་དེ་དྲག་དྲག་གཅིག་གིས་གཅིག་ལུ་ཆ་རོགས་འབད་དེ་གི་སྦེ་ཏེ་ང་བཅས་ད་གཞུང་སྐྱོང་ལེགས་ལྡན་སྤྱིར་བཏང་གི་ལེགས་ཤོམ་སྦེ་བཟོ། དེ་ལས་ང་བཅས་དམངས་སྲིད་རིང་ལུགས་འདི་སྒྲིང་སྒྲིང་བཟོ་ནི་གི་དམིགས་ཡུལ་འདི་འདི་ཨིན་ཟེར་ཞུ་ནི་ལགས། ད་འདི་ནང་ལུ་ནཱ་གིས་གསུངས་མི་ང་བཅས་མི་སྡེ་ལས་ཚོགས་52ག་ར་ཏེ་ང་བཅས་ཀྱི་ལས་འགུལ་ཅིག་ནང་ལས་ག་ར་ལུ་ལྷོད་མི་ཚུགས་ལགས། ག་ཅི་ཟེར་མ་དངུལ་གྱིས་མ་ལང་སྟེ། ཨིན་དེ་འབད་རུང་ཏེ་ད་ང་བཅས་ར་ཨི་ཡུ་གི་ཧོངས་ལས་ད་ལས་འགུལ་འདི་ང་བཅས་ཀྱི་རྐྱངམ་ཅིག་མེན་ལགས། ལས་འགུལ་ལྔ་གནང་སྟེ་ཡོད་ལགས། ད་ང་བཅས་འབྲུག་རྒྱལ་ཁབ་ཀྱི་དོན་ལུ་ད་ལས་འགུལ་ལྔ་གི་ཡོངས་བསྡོམས་ད་ང་བཅས་མ་དངུལ་འབད་བ་ཅིན་ཐེར་འབུམ་གསུམ་དང་ས་ཡ་700ལྷགཔ་ཅིག་ཨིན་ལགས། འདི་མ་དངུལ་ལེ་ཤ་ཨིན་ལགས། འདི་ལོ་གསུམ་གྱི་གསུམ་དེ་ཅིག་གི་ནང་འཁོད་ནང་མེན་སྨོ་ལགས། ད་ཨ་ནི་སྒང་འདི་ང་བཅས་ད་འདི་ལས་འགུལ་ད་ལས་འགུལ་ལྔ་ཟེར་ཞུ་ཡི་པ་སྨོ་ལགས། ད་five projects ལགས། ད་ཨ་ནི་གི་ད་ལག་ལེན་འཐབ་མི་འདི་ཚུ་ང་བཅས་ར་ནང་ན་ད་ལྟོ་བློ་སླབ་པའི་སྒང་ཡོད་ལགས། ད་ནང་ན་གསུང་གྲོས་གནང་སྟེ་གི་སྦེ་ག་དེ་དྲག་དྲག་ད་ག་ར་ལུ་ཕན་ཐོགས་ག་དེ་ཅིག་སྦོམ་འབད་ཚུགས་ཚུགས་ག་ར་མི་སྡེ་ལས་ཚོགས་ག་ར་འདི་ནང་དོན་ཉིད་ལས་ཏེ་སྤྱི་ཚོགས་ད་སྤྱི་ཚོགས་ལུ་ཡང་ཏེ་སྤྱི་ཚོགས་ལུ་ཁྱད་ཆོས་ཙང་ཙང་ཡོད། ཨིན་དེ་འབད་རུང་ཏེ་སྤྱི་ཚོགས་ལུ་ཡང་ཏེ་དཀའ་ངལ་ཐོན་པ་ལགས། མ་དངུལ་མེད་པའི་གི་དཀའ་ངལ་འདི་ཚུ་སྨོ་ལགས། ཏེ་ཁོང་གིས་ཡང་ལྕོགས་གྲུབ་ཡར་སེང་གཏང་དགོ། འདི་ནང་ཡང་ཏེ་རང་གི་སྤྱི་ཚོགས་ཨིན། ང་བཅས་རབ་རུབ་སྦེ་འབད་དགོ། ཏེ་ཁོང་གི་དོན་ལུ་ཡང་མ་དངུལ་བཞག་སྟེ་ཡོད་ཟེར་ཞུ་ནི་ལགས། དེ་ལས་ང་བཅས་བརྡ་བརྒྱུད་ད་ག་ར་གིས་ར་ནཱ་ཡང་བརྡ་བརྒྱུད་ནང་ཕྱག་ལཱ་གནང་མི་ནཱ་གིས་མཁྱེན་པ་ལགས། བརྡ་བརྒྱུད་ལུ་རྒྱབ་སྐྱོར་གནམ་མེད་ས་མེད་ཅིག་མི་ཐོབ་པ་ལགས། ད་ལྕོགས་གྲུབ་ཡར་སེང་ཨ་ནི་ཡར་སེང་བཏང་ནི་སྨོ་ལགས། སྦྱོང་བརྡར་ལོ་འདི་ཚུ་གི་ཏེ་འདི་ཚུ་ནང་ཡང་ང་བཅས་མ་དངུལ་བཞག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ག་དེ་དྲག་དྲག་སྤྱིར་བཏང་འདི་ད་འབྲུག་རྒྱལ་ཁབ་ནང་ལུ་ཕན་ཐོགས་པས། ད་ཨ་ནི་མ་དངུལ་ཡོངས་བསྡོམས་ད་ཐེར་འབུམ་གསུམ་དང་ས་ཡ་700ལྷགཔ་ཅིག་ཡོད་མི་འདི་བརྒྱ་ཆ་95 98ལྷགཔ་སྦེ་ར་འདི་ག་ར་ང་བཅས་ནཱ་འབྲུག་རྒྱལ་ཁབ་ཀྱི་ཨ་ནི་དཔལ་འབྱོར་གྱི་ནང་ན་བླུག་བཏང་ལགས། འདི་ག་ར་ནཱ་ཟད་འགྲོ་བཏང་འོང་ཟེར་ཞུ་ནི་ལགས། དེ་སྦེ་ཟད་འགྲོ་བཏངམ་ད་ལུ་ཏེ་ད་ང་བཅས་ར་ག་ར་གིས་མཁྱེན། འབྲུག་རྒྱལ་ཁབ་ནང་ད་རེས་མ་དངུལ་གྱི་དཀའ་ངལ་སྦོམ་ཐོན་ཏེ་ཡོད་སྨོ་ལགས། ད་ཐེར་འབུམ་གསུམ་དང་ས་ཡ་700ལྷགཔ་ཅིག་ཕྱི་རྒྱལ་ཁབ་ལས་ང་བཅས་མི་སྡེ་ལས་ཚོགས་ཚུ་གིས་ཏི་རུ་འཚོལ་ཏེ་གི་སྦེ་ནཱ་འབག་འོང་མི་ག་ལས་སྤྱིར་བཏང་གི་འབྲུག་རྒྱལ་ཁབ་དང་མི་སེར་ག་ར་ལུ་ཕན་སྦོམ་སྦེ་ར་ཐོགས་འོང་ཟེར་ཞུ་ནི་ལགས། ལགས་ལགས། ད་ང་བཅས་དུས་ཚོད་ཚང་སོངམ་ལས་ད་རེས་ནཱ་གཉིས་ཀྱིས་དུས་ཚོད་བཏོན་ཏེ་གི་སྦེ་ང་བཅས་ར་མི་སྡེ་ལས་ཚོགས་འདི་ཚུ་གིས་མི་སྡེ་ནང་ལུ་ཕན་ཐོགས་ནི་གི་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག་ཁ་གསལ་སྦེ་གསུང་པ་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལྷོ་ཕྱོགས་དཔལ་རི་ལུ་གནམ་གྲུའི་ཐོག་ལས་གནས་སྐོར་འཁྱིད་ནི་ཟེར་ཨིན་མས། འདི་ཡང་གསང་སྔགས་ཚོགས་འཁོར་འགོ་དང་པ་གནང་ས་དཔལ་ལྡན་འབྲས་སྤུངས་དང་གྲུབ་ཐོབ་84པ་གི་བྲག་ཕུག་ཨ་ཇན་ཏ་ཨི་ལོ་རའི་བྲག་ཕུག་འཕགས་པ་ཀླུ་སྒྲུབ་ཀྱི་གདན་ས་ལྷོ་ཕྱོགས་དཔལ་རི་དེ་ལས་སངས་རྒྱས་ཀྱི་རིང་བསྲེལ་མ་འདྲཝ་ཚུ་མཇལ་ནི་དང་དེའི་ནང་གསེས་མཚོ་པདྨ་དང་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ནི་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་མཛད་གནང་ཟེར་ཨིན་མས། རང་ཟླ་དང་པའི་ཆོ་འཕྲུལ་ཟླ་བའི་དུས་བཟང་ཁྱད་པར་ཅན་དང་འབྲེལ་སྤྱིར་འཛམ་གླིང་ཞི་བདེ་དང་ལྷག་པར་དཔལ་ལྡན་འབྲུག་པའི་རྒྱལ་བློན་འབངས་གསུམ་ཞི་བདེ་འབྱུང་ཐབས་ལུ་དམིགས་ཏེ་རང་ཟླ་དང་པའི་28སྤྱི་ཟླ་3པའི་སྤྱི་ཚེས་8ལུ་སྒོ་གླིང་དམངས་སྦྱིན་བདག་འབད་དེ་ཁེངས་སྒོ་གླིང་ལྷ་ཁང་ནང་ལུ་གསེར་གཞོང་མདོ་སྔགས་ཀུན་བཟང་ཆོས་གླིང་གྲྭ་ཚང་དམངས་བྱོན་ཏེ་རྒྱལ་བའི་བཀའ་འགྱུར་ཆེནམོ་དེ་ལྷག་གནང་ནི་ཨིནམ་ལས་དད་མོས་ཅན་གྱི་མི་སེར་ག་ར་ཐུགས་སྨོན་གནང་བར་བྱོན་གནང་ཟེར་ཞུ་འབདཝ་ཨིན་མས། ཁ་གསལ་གྱི་དོན་ལུ་འགོ་འདྲེན་པ་རིན་ཆེན་དབང་འདུས་དང་གཅིག་ཁར་17649078ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། རང་ཟླ་དང་པའི་གནམ་གང་ལས་རང་ཟླ་གཉིས་པའི་ཚེས་4 ཚེས་5 སྤྱི་ཟླ་3པའི་སྤྱི་ཚེས་10ལས་14ཚུན་གཞུང་གྲྭ་ཚང་གི་གཙུག་ལག་སློབ་དཔོན་དབུ་བཞུགས་ཐོག་ཁ་གླིང་བསམ་གྲུབ་དགོན་སྤུངས་ལྷ་ཁང་ནང་སྦེ་ལོ་ལྟར་བདེ་ཆེན་ཞིང་སྒྲུབ་ཚོགས་གནང་ནི་ཨིནམ་ལས་དད་ལྡན་གྱི་མི་སེར་ཚུ་གོང་འཁོད་ཚེས་གྲངས་ལུ་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་བདེ་ཆེན་ཞིང་སྒྲུབ་སྦྱིན་བདག་ཚུ་གིས་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ནང་འཁོད་གནམ་གྲུ་འཕུར་འགྲུལ་ས་གོ་དགེ་ལེགས་ཕུག་དང་བུམ་ཐང་དེ་ལས་འོན་ཕོ་ལྷ་ཚུ་གི་དོན་ལུ་ཤོག་འཛིན་ངོ་ཚབ་འབད་ནི་གི་སྤྲོ་བ་ཡོད་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་རང་སོའི་གྲོས་འཆར་ཡི་གུ་ཚུ་སྤྱི་ཟླ་3པའི་སྤྱི་ཚེས་11གི་ནང་འཁོད་གློག་འཕྲིན་ཁ་བྱང་sonam.choden@drukair.com.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་drukair.com.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་འཆར་སྒོ་erecruit.bt.bt ནང་ལུ་སྤྱི་ཟླ་3པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་4འི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་དང་བདག་སྐྱོང་སྡེ་ཚན་དང་གཅིག་ཁར་ཀླད་ཀོར་2343434དང་ཡང་ན་ཐད་ཀར་ཨང་40033ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་མཐོང་གི་ནང་ལུ་ཨིང་སྐད་ལས་རིམ་བཟོ་མི་བཞི་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་རྒྱང་བསྒྲགས་རེ་ཌིའོ་ནང་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ་དེ་ལས་རྒྱང་མཐོང་གི་ནང་ལུ་རྫོང་ཁ་ལས་རིམ་བཟོ་མི་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་10དྲོ་པ་ཆུ་ཚོད་9དང་སྐར་མ་30ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཕྱི་གསལ་འབྲུག་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་། སྐུ་གཟུགས་བཟང་། ཁྱོད་ནི་ཁོ་གི་ཆ་རོགས་ཨིན་ན། ཁོ་ད་ལྟོ་ཨ་ཙི་གནས་སྟངས་སྒྲིང་སྒྲིང་སྦེ་འབདཝ་ད་ཨ་ནི་འབདཝ་ད་ཨ་ཙི་ཅིག་མ་སྤྲོ་བར་བཞག་ན་མི་བཏུབ་ག། ཁོ་ཨ་ཙི་ངལ་གསོ་ཅིག་མི་བཏུབ་ག། ང་བཅས་ནང་ན་འགྱོ་སྦེ་བལྟ་བ་ཁྱད་མེད་ག་ལགས། ནང་ན་འགྱོ་ད་འདི་ཁྱད་མེད། དེ་འབདཝ་ད་ཨ་ཙི་མ་སྤྲོ་བར་བཞག་བཏུབ་གོ་ཤིག། ད་རུང་ཁོ་ལྟ་མ་རྣམ་རྟོག་ལངས་སྦེ་ད་རུང་འཚུབ་དྲགས་འགྱོ་ནི་ཉེན་ཁ་འདུག། ད་ཨ་ནི་འབདཝ་ད་ཨ་ཙི་ངལ་གསོ་བཞག་ན་བཏུབ་གོ་ཤིག། ཡ། ད་ངེ་གི་མི་ཚེ་འདི་ཨ་ནེམ་ཅིག་སྦེ་རྫོགས་ནི་བཟུམ་ཅིག་འདུག། བུ། ང་བཅས་ཕམ་གཉིས་འདི་ཉིནམ་15ཉིནམ་གཅིག་ལོག་གེ་དོ། ཏེ་ག་ཅི་མས་ཟེར་ཏེ་ཡ་ཡི། ཝའི་ཁྱོད་ཕམ་དང་གཅིག་ཁར་བློ་སླབ་ད་ཨ་ཙི་ཅིག་མནོ་བསམ་ལེགས་ཤོམ་སྦེ་བཏང་སྦེ་སླབ་ས་ཝའི། ཝའི་བུ། ང་བཅས་ཕམ་གཉིས་ད་ལྟོ་སྒྲིང་སྒྲིང་སྦེ་ཡོད་པའི་སྐབས་སུ་ལུ་ར་ཁྱོད་ཀྱིས་འགན་ཁུར་ཅིག་འབག་སྦེ་འབད་བ་ཅིན་མི་དྲག་ག། ཨའི། ཨ་པ་དང་ཨའི་གིས་ནམ་ར་འབད་རུང་བློ་འདི་བཟུམ་ར་ཨིན་མས་ཏེ། ང་འདི་ཁྱེད་གཉིས་དང་གཅིག་ཁར་བློ་སླབ་མི་ཚུགས་མས། ཡར་སོང་སྟེ་འབད་དོ། ང་ར་སྡོད་པའི་གི་རིང་ལུ་ང་ར་གི་དྲིན་ཅན་གྱི་ཕམ་གཉིས་ཀྱིས་ག་དེམ་ཅིག་ལེགས་ཤོམ་འབད་རུང་ཁོང་གཉིས་ཀྱིས་སླབ་མི་ཁ་ལུ་མ་ཉན། ཡང་དྲིན་ལན་ཅིག་ལེགས་ཤོམ་སྦེ་འཇལ་མ་ཚུགས། ད་དུས་ཚོད་ཨེམ་ཅིག་ཁར་ང་ར་བློ་འགྱོད་གཞི་ཅིག་ར་མེད། སྐུ་གཟུགས་བཟང་པོ་ཨ་ཏོ་ས། ཝའི་སྐུ་གཟུགས་བཟང་སྐུ་གཟུགས་བཟང་། འོད་ཟེར་མི་སྡོད་སྡོད་ཝའི། ཏེ་ག་ཅི་འོང་ཡི་གོ་རེ། ཁ་ཙ་ཁ་ཉིནམ་འདི་ཅིག་ཁར་ནཱ་གི་ལས་སྡེ་ནང་ལུ་གཡོག་གི་ས་སྟོང་ཅིག་ཡོད་ཟེར་ཁྱབ་བསྒྲགས་ཅིག་འབད་དོ་པ། ཏེ་འདི་ནང་ལུ་ངེའི་ནུ་གཅུང་བཅའ་མར་གཏོགས་ནི་འབད་དོ་ཟེར། ཏེ་ཁྱོད་ནུ་གཅུང་འདི་གརེ་ཇུ་ཨེཊ་ཨིན་ན། ངེའི་ནུ་གཅུང་གརེ་ཇུ་ཨེཊ་ད་ཡི་གོ་རེ། ཏེ་ཁོ་གི་ཡིག་ཆ་འདི་ཚུ་ག་ར་ནཱ་ལུ་ཡོད། ཏོ་ས། ཁྱོད་ར་ཡོད་མེན་ན། ཚ་གྱང་ལང་དགོཔ་མེད་མས། འདུག་པ། ནཱ་ཐོབ་ཚུགསཔ་སྦེ་ང་ཀྲིག་ཀྲི་སྦེ་འོང་། ལགས་སོ། ཏེ་གནམ་མེད་ས་མེད་བཀའ་དྲིན་ཆེ་གོ། ཡ་ཡ་ཝ་ཅིག་འོང་། ང་ར་ལཱ་འབད་བའི་སྐབས་ལུ་ཡང་གཞུང་དང་མི་སེར་ལུ་ཐ་དམ་ཚིག་བསྟེན་ཏེ་གིས་སྦེ་ང་གིས་ལཱ་ཅིག་འབད་མ་ཚུགས། ཨའི་ང་ཝའི། ཨའི་ངེའི་སྐརམ་གིས་ང་ལུ་ག་དེམ་ཅིག་ལེགས་ཤོམ་སྦེ་འབད་རུང་ང་གིས་མོ་ལུ་དགའ་ཏོག་ཏོ་སྦེ་བཞག་མ་ཚུགས། ཨ་རྟག་ར་སྡུག་བསྔལ་ནང་བཞག། ད་ཚེ་ཤུལ་མ་ལོག་གཅིག་ཁར་ཕྱད་དེ་གིས་སྦེ་དགའ་ཏོག་ཏོ་སྦེ་སྡོད་པའི་གི་སྨོན་ལམ་ཅིག་བཏབ་དགོ་པས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the English news with me, Pukem, in the headlines. His Majesty the King grants ta to new Attorney General and Samagap. CPMS lifting registration eases in-country travels. And football clubs in the country struggling to sustain. His Majesty the King granted ta to appoint the new Attorney General and to the newly elected Gup of Sama Gewog in Haa. The new Attorney General is Sonam Tashi, who was serving as the officiating Attorney General. The new Sama Gup, Sangay Dorji, was elected in by-elections held in February this year after the incumbent Gup resigned from the office. The National Veterinary Hospital in Thimphu receives a minimum of 10 to 15 cats infected with feline distemper every day. However, the fatality rate has dropped from 99% during the first outbreak to around 80% this time. This is the third outbreak of feline distemper in the capital. The first case of infection was reported during the COVID-19 pandemic. Feline distemper is a cat disease caused by the feline panleukopenia virus. Veterinary doctors say the disease is highly contagious among the feline species. The disease affects kittens and unvaccinated cats. Lethargy, vomiting, diarrhea, loss of appetite, fever, and weight loss are the common symptoms among infected cats. From the first outbreak to the third outbreak, the mortality rate has decreased, especially because the owner has come forward to vaccinate the cats and they have taken basic precautions to prevent this disease in their own cat pets. It's mainly because of awareness that this has, like, it's helping us to control, but we have not been able to control it totally. She added that kittens under 1 year are at higher risk compared to adult cats. We don't know whether it's an imported disease or not. There might have been this disease from quite a long time. It's just that we might not have been able to detect it. This disease is highly contagious. We have not been able to control it, as well as the awareness among the owners were not much, because this is a disease which can be prevented, but to cure this disease, it's very difficult. So in order to prevent this disease, we need to vaccinate the cats. She added that although feline distemper is not contagious to humans, they have a risk of secondary infection due to bacteria. People are advised to maintain hygiene. The country has confirmed the outbreak in Thimphu, Paro and Phuentsholing. This is Deki Lhazom for BBS News. People travelling within the country will no longer be required to register on the Check Post Management System, CPMS. The police, following directives from the Home Affairs Ministry, issued a notification last Monday announcing that they will do away with this requirement at several interior integrated check posts. This has come as a relief to local travellers, who say travelling will be much more convenient now. The Rinchiding Integrated Check Post is one of the check posts that no longer requires the verification and validation of CPMS. All vehicles travelling from the south towards Thimphu, Paro and other districts have to go through this integrated check post. Every day, hundreds of vehicles pass through this check post located about 5 kilometers from Phuentsholing town. Although the need to register on the CPMS had many benefits, it became a burden for local travellers, especially those with limited educational backgrounds. ཨ་ནི་ལོ་ཀལ་འགྱོ་མི་འདི་ཚུ་འདི་ལོག་ལོག་སི་པི་ཨེམ་ཨེསི་ཡར་དོ་ཅིག་ཨ་ཙི་ཅིག་ནམ་ཆེ་མས། དེ་འབདཝ་ད་ལུ་འདི་མ་པ་ང་བཅས་ཀྱི་གཞུང་གི For local travellers, to do CPMS every time we travel via the Rinchending check post was a burden. But we had to do it and abide by the government's rules and regulations. Now it is so convenient without the CPMS. འབད་མི་དགོཔ་བཟོ་གནང་མི་འདི་མ་པ་ཨ་ནི་ང་བཅས་ད་ཨ་ཙི་ཅིག་སྟབས་བདེ་མས་ཟེར་ཞུ་ནི་ཨིན་ལགས། ང་བཅས་ཡར་མར་འགྱོ་ད་རུང་ལག་རིས་འཐེན་ཏེ་ར་ཨ་ནི། Now that the CPMS at internal check posts has been withdrawn, this is a very good initiative, especially because we have to move around a lot. It is helpful to the residents of Phuentsholing. འདི་མི་ཚུ་ག་ར་ཕན་ཐོགས་པས་ཟེར་སླབ་ནི་ལགས། Similarly, as per the notification, the CPMS registration is being lifted at various internal integrated check posts, including Raidak ICP in Dagana, Shechamthang in Sarpang, Serjong in Sarpang, Pinchina in Samdrup Jongkhar, and Amochu ICP in Samtse, Wakletar in Tsirang, Chazam in Trashigang, Tingtibi in Zhemgang, and Jizam in Trongsa. Some drivers expressed their concerns over the risk of doing away with the CPMS registration. ག་བཟུམ་སྦེ་ཊེ་རེ་ཝལ་འབདཝ་མས་པ་ལགས། ཊེག་སི་ནང་འབད་བ་ཅིན་བཱས་ནང་འབད་བ། For taxi and public transport drivers like us, it is better to have check post management system as all sorts of passengers travel with us. There are chances of some people from the bordering towns traveling with us without their citizenship identity cards. I filled in my details in the CPMS when I came from Thimphu, but there is no checking now. Opinion ད་CPMS འདི་ལྷོདཔ་སྦེ་ར་དགའ་ཡི་ཟེར་ཞུ་དོ་ལགས། However, CPMS at Bumpagang ICP in Chukha and all border ICPs would remain in place. The CPMS was initially introduced during the COVID-19 pandemic to track the movement of vehicles and people through formal points of entry and exit. The system continued even after the pandemic, considering its advantages in tracking criminals and facilitating audits, besides being helpful during accidents. For Kinley Dem in Phuentsholing, Namgay Dem, BBS News. In Wangdue Phodrang, with the new irrigation water supply nearing completion, farmers of Mayu Gewog are gearing up to expand their agricultural activities. The Gewog has been struggling with water shortages for years, forcing most villagers to leave their land fallow. However, efforts are now underway to revive the land. 22-year-old Tandin Penjor is seen constructing a mushroom farm in his village, Jangsana. He plans to start mushroom cultivation as soon as the irrigation water reaches the village. Until now, he has been unable to materialize the project due to water shortage. ནི་ལས་འགུལ་འདི་ཧེ་མ་འཆར་གཞི་ཅིག་འདི་འདུག་ལགས། འདི་ནི་འདི་དེ་འབདཝ་ད་ཆུ་མེད་པའི་དཀའ་ངལ་ལས་བརྟེན། I had planned this mushroom cultivation project for years, but could not start due to lack of water supply. However, I'm starting this project now as the irrigation water will be supplied soon. I am planning to cultivate shiitake and oyster mushrooms. འཆར་གཞི་ལས་འབད་བ་ཅིན་སོག་མ་ལས་བཏོན་མི་ཤ་མུ་འདི་དང་ཤིང་ལས་བཙུགས་མི་འདི་ལགས། Like him, the water project, which is nearing completion, has encouraged other farmers to revive their fallow land. Some have procured power tillers, while some are clearing bushes in the fields. We could not do any work due to lack of irrigation water until now. However, we are excited now as the Beichu irrigation water supply is coming soon. I even bought a power tiller at 86,000 ngultrum. We are ready to start our work as soon as we get the water. ཧེ་མ་ར་ང་བཅས་ཀྱིས་ཤིང་འདི་ཚུ་བ་སི་བརྩམས། དེ་ལས་བ་སི་འདི་ཚུ་ར་སྤོ། We have already completed clearing bushes in our fallow land. We are now working on fencing. We are extremely happy as the water will be supplied soon. དུམ་ཁ་ད་ཧབ་ཏ་གཅིག་ད་ར་ཨིན་ལོ་གཉིས་ར་ཨིན་ལོ་ཟེར་ང་ལས་འདི། ཆུ་འདི་མེད་པ་ལུ་ལོ་ངོ་ཏེ་10 12 13 ཅིག་ཡར་སོངམ་ལས་བརྟེན་ཏེ་གིས་སྦེ་ད་ང་བཅས་མི་སེར་འདི་ཚུ་ We face problems due to lack of irrigation water for more than 13 years. We are ready to carry out agricultural works immediately after the Beichu irrigation water supply reaches the village. We are ready to do the paddy cultivation works. ཏེ་ད་ལྕང་ལཱ་རྐྱབ་ཆོག་ཆོག་སྦེ་བཟོ་སྟེ་གིས་སྦེ་ཏེ་ད་བཟོ་སྟེ་བཞག་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཏེ་ད་ཡུདཔ་ཅིག་ཟླ་ངོ་དྲུག་དེ་ཅིག་གི་ཧེ་མ་ལས་འཕྲུལ་ཆས་ཏེ་དེ་གི་ཚོང་ལམ་འཐབ་མི་ཚུ་ We have consulted with the dealers. We are helping them in getting agriculture machinery which are sold at reasonable prices. Farmers can use the machine as it is convenient. Our people are buying such machines and getting ready to start their work after the Beichu irrigation water supply works complete. ཚུ་གི་ཁ་ཐུག་ལས་གཅིག་ཤུལ་གཉིས་ཤུལ་སྦེ་ཏེ་ཁོང་རའི་ཁ་ཐུག་ལས་ད་བེད་སྤྱོད་འདི་གི་དོན་ལུ་གྲ་སྒྲིག་རྐྱབ་སྟེ་སྦེ་ཉོ་སྒྲུབ་འབད་དེ་སྦེ་ཏེ་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། The Gewog Mangmi said around 80% of Gewog budget in the financial year 2024-2025 is allocated for the internal water distribution works. Officials said the irrigation water will be released from the source next week for testing. The 38-kilometer Beichu irrigation water supply is part of the climate resilient irrigation scheme. The Green Climate Fund is providing more than 550 million ngultrum for the irrigation water supply project. The government, in partnership with the UNDP Bhutan, implemented it. The project is expected to benefit 285 households in Panyu and Gaji Gewogs with a combined land holding of over 1,300 acres. For Changa Dorji in Wangdue Phodrang, Singye Lama, BBS News. Farm roads have played a vital role in rural development. In Pema Gatsel's Dechenling Gewog, the completion of blacktopping a farm road 2 months ahead of schedule has made the residents happy. The farm road, the first to be blacktopped in the district, has been serving the community for nearly a decade without any maintenance. This 4-kilometer farm road connects Peling village, a school and a primary health center to the Gewog center. Thanks to the blacktopping work, patients can get to the health center faster and students can enjoy a clean environment throughout the year. The blacktopping work cost over 22 million ngultrum. We have been living in this remote area for a long time. It is wonderful to see it clean and beautiful now. We are really happy. We hope the government will repair it if it gets damaged in the future. The classrooms are dust-free now. The students can even play outside. It is easier to conduct physical activities outside for the students because of how clean it is. Now there's much less dust, and we hope we're not eating dust with our meals anymore. The residents said when the road wasn't blacktopped, they had a difficult time. When it rains, we have to walk through muddy roads, and when it's sunny, we deal with dusty roads. Vehicles driving nearby my house used to slip, causing a lot of trouble. It was very inconvenient to drive on this road before. Most of the time, stones and potholes would hit the bottom of the vehicle. I used to find it difficult to stay at home due to the dust, and walking to the primary health center was challenging due to the muddy roads. Likewise, the blacktopping of farm roads in the remaining two gewogs of Norbugang and Choekhorling is currently in progress. More than 90 million ngultrum has been allocated for the blacktopping works. For Thinley Dorji in Pema Gatshel, this is Tashi Dekar for BBS News. In sports, although the country's top flight football league, the Bhutan Premier League, is increasingly becoming popular, with some of the top-ranked clubs boasting their own fan base, it is not smooth sailing in terms of sustaining the clubs. Most of the clubs are run out of sheer passion by the owners without any substantial profit. Due to the financial challenges, some of the clubs in the country's top-tier league were also disbanded in the last few years. There are around 20 registered clubs with the Bhutan Football Federation as of now. Football club owners say that their investments in the clubs outperform their returns, relying largely on revenue from coaching classes and corporate donations. Clubs struggle to meet the financial requirement while operating in an ever-changing sport scene. Last season's champion Paro FC said it spends over 1 million ngultrum each month in players' diet, uniforms and allowances. Besides, the club also has to pay a monthly salary of 20,000 to 25,000 ngultrum for the club's 20 players, apart from managers and coaches. Most of these expenses are sourced from renting out their football ground, grants and donations. The club said the revenue they generate from ground fees is not even able to meet players' and coaches' salaries. Likewise, runners-up Thimphu City FC partially meet their expenses through a variety of revenue streams, including renting out their futsal ground, collecting training fees from academies, selling their jerseys, and through fundraising campaigns. All the senior players are on a monthly payroll, as well as we have the coaches, then some of the office bearers like coaches, general manager, team manager, kit manager. So it's quite a huge task to manage a football club. At the average, I think most of the top clubs spend about 90 lakhs a year la, to just run the club. Meanwhile, Transport United FC depends mostly on the donations made by some companies and through its academy. It said it spends more than 13 million ngultrum annually to run the club. ཊཱནསི་པོཊ་གི་ཨ་ནི་གྲཱསི་རུཊ་ཨེ་ཀེ་ཌེ་མི། Transport United has a grassroots level academy. We collect fees from the children, and that is a source of income for us. ཨ་ཙི་རེ་ཨིན་ཀམ་མ་ནཱ་ལས་འོང་དོ་ལགས། Namlha FC, a relatively new team in the league, is also facing financial difficulties when sponsorships fall short, forcing the club president to personally spend to meet expenses. ང་བཅས་ཀྱི་ཅེ་ལེན་ཇེསི་ཅིག་འདི་ང་བཅས་ཀྱི་གྲའུནཌ་གི་ཡང་ཅེ་ལེན་ཇེསི་འདུག། བི་ཀོསི་ང་བཅས་ཀྱི་ཧོམ། One of our challenges is that we don't have a home ground. We have to depend on the Bhutan Football Federation. When it comes to expenditure, we spend about 2 to 3 million ngultrum to pay the staff and players. པླེ་ཡརསི་གི་ཨ་ནི་སེ་ལ་རི་འབདཝ་ད་ལུ། In recent years, a few clubs such as High Quality United and Druk Lhayul FC, including former champions Yezin FC, were disbanded due to financial constraints. Meanwhile, the BFF said it is doing everything in its capacity to ensure sustainability of the clubs. According to the BFF, it is one of the few federations in the world directly providing clubs with monetary support. The federation added that, apart from giving annual club subsidy and travel subsidy, it supports the clubs with coaches' salary, gate collection, and trainings, beside giving clubs soft loan without interest to construct artificial ground so that they can generate revenue. According to the federation, despite receiving limited funding from FIFA and AFC to conduct tournaments and support clubs, it is supporting the clubs in its utmost capacity. The federation said it is challenging as the club's sustainability mainly depends on club sponsors, revenue generating avenues, and broadcast rights, which is very much limited in the country. Last season, league winner Paro FC were awarded a cash prize of 2.4 million ngultrum, while runners-up Thimphu City FC were given 1 million ngultrum. For Tshering Chogyal, this is Kinzang Haden for BBS News. Bhutan's boxer Tashi Wangdi was eliminated from the 2024 Boxing First World Qualification Tournament, the qualifying tournament for the 2024 Summer Olympics. He lost to a boxer from Ghana in the round of 32 match played in Italy this morning. He was eliminated from the 51 kg category after his opponent, a three-time national amateur flyweight champion, took all three rounds. On Tuesday, Bhutan's Tashi Woezo also exited the tournament. This means there will be no boxer representing Bhutan in Paris in 2024. A reminder of the headlines. His Majesty the King grants ta to new Attorney General and Sama Gup. Lifting of CPMS registration eases in-country travels. And football clubs in the country struggling to sustain. In weather forecast from the National Centre for Hydrology and Meteorology, sunny to partly cloudy weather is expected over the country during the next 3 days. Gusty winds are likely over northern parts of the country. That's all we have for you from the newsroom. All our stories are on our website, bbs.bt. We are also on Facebook, Instagram, Threads, X, and YouTube. Thank you for watching. The 6th annual Moenlam Chenmo of Gasa Dzongkhag will commence from 25th till 29th of March 2024, corresponding to the 15th till 19th day of the second month of the Bhutanese calendar. The Moenlam Chenmo will be presided over by the Dorji Lopen of Zhung Dratshang. For more information, please call 16288104 or 17767781. The Bhutan Telecom Limited invites e-tender from eligible bidders for the maintenance of building at Dagapela, Dagana and Damphu. E-tender must be submitted online on the 25th of March 2024 before 12 noon, and it will be opened on the same day at 2:30 PM in Central Region Office, Gelephu. For details, please visit www.tender.bt. The Druk Air Corporation Limited announces vacancies for one associate cargo officer, one technical services assistant, one store associate, one passenger service agent, and one driver. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 21st of March 2024 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The Dzongkhag administration in Trashiyangtse notifies the plot owners of LAP 3 that the third general public consultation meeting regarding the inclusion of Tongchen in LAP 3 is scheduled on 23rd of March 2024 in DT Hall in Trashiyangtse. Therefore, all landowners of LAP 3 are requested to attend on the aforementioned date. Failing to attend will be considered as a vote in favor of the inclusion of Tongchen in LAP 3, and the Dzongkhag administration will not entertain complaints thereof. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Telecom Limited announces vacancies for the various posts. Therefore, the interested candidates may submit their applications online via erecruit.bt.bt within 18th of March 2024 before 4 p.m. For details, please log on to www.bt.bt or contact Human Resources and Administration Section, Corporate Support Service Division at 02343434 or extension at 4033 during office hours. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Drukair Corporation Limited invites expression of interest for the appointment of ticketing agents for Drukair's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 a.m. at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. Kuzuzangpo and welcome to this program. I'm Kinzang Lhaden. In today's program, we will be talking about towards empowering Bhutanese civil society organizations for good governance and inclusive development, a 3.5-year project worth about 78 million ngultrum. To discuss more on this, I'm joined by Dr. Rinzin Rinzin, the Executive Director of Bhutan Transparency Initiative, and Dr. Meenakshi Rai, Program and Services Director from Renew. Thank you for your time, la. Yes. Thank you for having us, la. Yes. To begin with, Dr. Rinzin, could you tell us what is a CSO, civil society organization, and also if you could highlight the roles and mandates of CSOs in general, la? Thank you for the question, la. Good evening to all, la. A CSO is a non-government organization, la, basically formed by a group of concerned and passionate citizens to address certain public issues or problems of wider interest, la. For instance, now I can use BTI as an example, la. To combat corruption, to enhance good governance, there are so many government institutions and organizations already, la. Example, Anti-Corruption Commission of Bhutan, la, and and RAA and so on la. Nevertheless, PTI is there because corruption is on an increase la. And as a citizen, we are concerned. Therefore, to supplement and complement the efforts of other public organizations, especially from the government and constitutional offices, so BTI has been formed so that together we can work together and then combat corruption, you know, reduce corruption and make Bhutan a corruption-free country as much as possible. So this is an example. Yes. So civil society organization is a group that has come together for a common cause and advocate, do advocacy, then also provide services, right la? Right, right. So how does Bhutan Transparency Initiative provide services to people la? Basically, our aim is to ensure that the good governance at all levels of governance is enhanced through the promotion of responsibility, accountability, transparency, and integrity. So our overall aim is to enhance good governance and reduce or, you know, prevent corruption la. Therefore, what we do is we conduct research la. Firstly, we conduct research on corruption. Right now, the most authentic, you know, information, data that you can get on the status or forms and prevalence of corruption in Bhutan is from BTI la. Through our periodic research, which are conducted every 3 years la, like corruption barometer survey. Thus far we have conducted three studies la. Another thing that we do is we also conduct research on the quality of public services provided by various public service providers la. And if there are, you know, good lessons we learn, we share that. And if there are gaps, we provide recommendations and follow up on that. We also contribute to the development of human capacity la, by training citizens, especially in the communities la, by training them on, you know, how to be responsible citizens, be accountable themselves, at the same time also hold, you know, public service providers accountable. So in a gist, these are things that we do la. Yes. Moving on to Doctor Meenakshi la. If you could tell us what is Towards Empowering Bhutanese CSOs for Good Governance and Inclusive Development program all about la? Okay la, thank you for this opportunity la. Yes. This project is very timely, I must say, because of course we are right now launching the 13th Five-Year Plan, and then government has a very big, you know, what you call, expectations now to achieve during this next 5 years. And yes, the social sector is one of the very important component in this five-year plan. So, Towards Empowering Bhutanese CSOs for Good Governance and Inclusive Development is all about, you know, the building capacity of the CSOs ourselves, and then also building and strengthening the partnership with parliamentarians, and then with the media. So it's all about, like, these are the three objectives that we have. And of course, the overall is that the CSOs need to be building their capacity so that we can work very closely with those two very important arms la. So the parliament happens to be the policy makers, the decision makers, and then the media is very important mode of communication that they can reach our messages to the root, the grassroots. So yeah, this project, 3.5 years, like, long project, which is going to start this year, 2024, and going to be ending in 2027. So yes, this is what is it. Yes. Currently in our country, we have about 54 registered CSOs la. So is this project going to involve all of them? It depends. It depends because all of them, as far as possible, we are trying to do that. But then ours is more on the, of course, women agenda, and then about, and working with more of a disadvantaged population. So, because 54 CSOs, there's 42 CSOs and there are 12, what do you call, MBOs. So, well, it depends. And like, we want to work with all of them because gender is cross-cutting, and yes, we look at it la. Yes. But we are hoping, we want to work with all of them. Yes. Yes. But we have what do you call, key stakeholders down there to achieve certain objectives under this project lah. Yes. So, Doctor Rinzin, as you have shared to us what is CSO and how it functions in our society lah, but can you tell us what are some of the common challenges that CSOs faces lah? Yes lah, we face a couple of challenges lah. Number one is, like, dearth of, at least thus far lah, till date, dearth of understanding of what CSOs are and their contributions to nation building, especially by the bureaucracy and legislatures lah. And also, there is also very good, minimal understanding about the roles and responsibilities of CSOs, even among the citizens lah. But it is improving lah. The especially poor understanding among the policy makers and the bureaucrats. You can directly understand by the latest amendment of the CSOA Act lah, whereby instead of trying to facilitate CSOs to be able to function more openly, more, you know, independently, so the laws have been made more stringent. Now that the new government has specifically put into their manifesto to work closely with CSOs and support CSOs build their capacities, we are very optimistic lah. We are looking forward to the government's actions lah. Another thing is about sustainability lah, the big challenge. Most of the CSOs are not able to sustain themselves. We are entirely dependent on funding from, you know, international development partners, because from the state there is no funding at all lah. But most of the CSOs are working really hard towards that, and then, you know, like, now some who have not been able to sustain themselves over the last couple of years, now they are doing pretty well, and I'm optimistic that all CSOs, you know, with the help of the government and the kind of enormous support that we get from development partners, we will be able to sustain ourselves. And when talking about the number of CSOs, it has been increasing over the years lah. And one of the main challenges is budget constraint lah. So do you think if an individual is interested to start a CSO, do you think it is necessary and they should come forward to do it lah? Well, firstly, there are always issues about how many CSOs Bhutan should have. That it's not 54 lah. Right now we have 52 CSOs lah. So 52 CSOs, too many CSOs. Like, there's no magic number for any country lah. CSOs, why CSOs are in existence is because there is a need lah. When there is a need, CSOs will be born lah. When the need is fulfilled, CSOs will exit lah. I always use this example of Bhutan Transparency Initiative. Our main goal is to close our office as soon as possible lah. Right now we are there, and we will be there for quite some time, I guess, because corruption in Bhutan is increasing lah. Our corruption perception index at the international level, as per Transparency International Berlin, is 26 for last year lah. We have dropped one rank lah. But of course, our score is still at 68. Now, our aim is we will do everything possible, you know, working very closely with all, you know, institutions, related institutions to ensure that corruption, Bhutan's CPI ranking goes to at least about fifth or sixth. Once we reach there, our job is done lah. We will exit. BTI will no more exist lah. This is why, like, I mean, there is no fast and rule, you know, like, you cannot say whether a CSO is needed or not. The citizens will decide whether a CSO is needed or when there is a need, a CSO will come. If there is no need, CSOs will not come lah. And then if there is a need, there will also be funds lah, that they will have to justify it and look for funds lah. Last lah, again to Doctor Meenakshi lah. Talking about the big project, how is the project going to enhance the role of CSOs in general, and how is it going to benefit the society and the country lah? Last lah. So continuing from what Doctor Rinzin just shared, our CSOs, the CSOs, we are, of course, a group of people, a group of, you know, people who have a very common concern about that thing. And we are, of course, non-profit institute. And CSOs in Bhutan, per se Bhutan, we are here to work to supplement, to complement the efforts of Royal Government of Bhutan in taking forward the agenda as far as social development is concerned. So, ཨ་ནི་འབདཝ་ད, we have to, we cannot work in isolation, not at all, because we have to be guided, and we have to be guided by our policies. We have, you know, the acts and all that is guiding us. And of course, we have all those policies and acts for what? Ultimately to work with the community people to make sure that we fulfill the, that we translate the, what you call, the idea of gross national happiness la. So this project is, of course, going to be, we are going to be the bridge. So we are saying we are building capacity of civil society organizations so that the capacity is built, so that they will be able to, you know, communicate with the decision makers, and then at the same time take down whatever there is for the people in the community, take it down, and then vice versa. Whatever the problems are there, because CSOs, that is the strength of CSOs la. We can work very closely with the communities. That is the strength that we have. And we always say, we always consider ourselves to be the voice for the voiceless, and we always consider ourselves also a community la. So we are representative of the communities la. So that way, this project is going to, that way, you know, bring the stakeholders, very important stakeholders together, and then, yes, and build our capacity la. So this project is going to help la. It's something that we always look for, and since the time we got established, now this year ReNEW is celebrating its 20th year of existence. Yes. We've been working with communities, yes, we've been working with the stakeholders, yes, you know, starting from parliamentarians to our, the service providers, and community people, the community volunteers and all la. So yes, and this is one of, again, its kind, yes, where it's going to now build our, yes, we can work even, can strengthen, enhance our capacity la. Yes. If I may supplement a bit la. Overall, this project will directly contribute to the fulfillment of Section 3 of Article 9, which mandates the state to promote and protect civil society. And overall, we will also be, you know, contributing a lot to the development of human capital, which will be a, yes, which will be a big asset for the nation. And thirdly, we will be creating ways and means, developing frameworks so that, yes, CSOs are able to collaborate, they have the capacity to collaborate, yes, among themselves as well as with the parliament, the policy makers, the lawmakers, and the media. We will also pump in a certain portion of the fund to develop the capacity of media as well. Yes. So overall, like, the whole country is going to benefit. And then the budget that you mentioned, for this project, we have over 7 million in ngultrum. There are again other four EU projects la, who will also be bringing in. Overall, during the next 3 years, we CSOs together through the five projects, we will be bringing in 3.78 billion ngultrums la, and that money will be pumped into our economy la. Yes. This is, you know, how the overall benefit, you know, this is a big picture, yes, of the EU projects. Yes. Thank you. Yes. So looking at the title of the project, we can understand that it's going to empower Bhutanese civil society organizations for good governance and inclusive development la. So Doctor Meenakshi, if you could also share us some instances where CSOs had kept a huge impact on governance and promoting inclusive development. Yes la. I think there's so many, like, we can share a story of 20 years la, how we started off with CSOs. So one of the challenges that, in continuation again to Doctor Rinzin here, the challenges we face, you know, when we are Because when CSOs come up, they come up with some kind of a very unique objective. Why we come up is because we feel there is a gap in that. Now, to speak for Renew, this was domestic violence, gender-based violence, and that is how it came. Her Majesty Gelun Aji Sangay Chhoring Wangchuck, when she became Goodwill Ambassador in 1999, she toured across the country to actually, with the, you know, carrying the agenda of, to promote sexual reproductive health la, with the officials from Ministry of Health. And during those tour, she realized that to achieve sexual reproductive health, we need to actually, what do you call, we need to empower women and girls themselves, because sexual reproductive health, as far as sexual reproductive health is concerned, it's a women and girls who play a lot of roles. They have a lot of roles. They're the one who become pregnant. They're the one who has to go for, suppose if it's like unsafe abortion, they're the one who has to be taking all those contraceptions, pills and all, la. So build that. So that's how, you know, we started off with that la, with thing. And in order to do that, what was very important social issue that we need to be addressing was domestic violence, gender-based violence, child abuse, child sexual abuse, teenage pregnancy, mental health. These were the social issues that came up, that was very prominent at that time. Yes. And gender inequality la, was the very prominent, what you call, issues that Her Majesty actually saw. And to now, we saw it, and when we had to convince people, it was so difficult for us to convince people that there is gender inequality in our country, there is domestic violence in the country, you know. So we took quite a lot of time to actually break that silence la. So that's the biggest achievement we have. And now, we started at 2004, and Domestic Violence Prevention Act was enacted only 2013. It's after 10 years, almost 10 years. So I feel breaking the silence around domestic violence, coming up with the Domestic Violence Prevention Act, and of course, from the very beginning, I think it's all because of that very conducive environment that we have in Bhutan, because of the gross national happiness concept that was, of course, introduced way back in 1972, and I think that helped. And we were signatory to the international instrument. Then that came, like, the National Commission of Women and Children was then came in. Then CSOs like us came in. So I think that's how, and now you see where we have reached. We have holistic services right now. We have counseling. We have the only shelter right now in the country, of course, Renew, we have one shelter. And we have now a network of volunteers networking across the countries, across the country. And we also have this, what you call, community service centers, which is recently, in 2022 we started, so we have right now 10 community service centers la, supported by UNICEF. Yes. And then, so, you know, so I think we have come a long way. So we feel this is now, it's become a topic la, topic. Now everybody can discuss openly and very inclusive. Why? Because now we also start talking about the SOGIA, much less with any, the LGBTQI people who are also, you know, they were all hidden, like, you know, now they are also out. They want to talk about their problem issues. Yes. And now people living with, people with disabilities. So we are talking about all these issues now. So we feel that this is the very much, I mean, like, it's open. Yes. And I think the achievement that we have. Yes. So, Doctor Rinzee, also when talking about Bhutan Transparency Initiative formed to fight corruption in the country la, what do you think about the support and the topic, overall subject in the community? Where does it stand la? And do people support it la? Well, as I was saying, like, people are not really aware of most of the CSOs la. But we have been working very hard. Now, I've been with the BTI for quite some time la, since actually 2013 itself. So now, because people understand what we are doing, what our mandates are, what our aims and goals are, now there's good support la. In fact, BTI has been doing a lot of work in promoting good governance la, especially when it comes to engaging youth in governance, in decision making, and the communities la, civic engagement la. We have been training so many communities, even Thromdes la, and civil society organizations as well la, in social accountability la. And in fact, I'm happy to report that BTI today is the pioneer organization promoting social accountability and civic engagement in the country la. Nice, yeah. So, Doctor Meenakshi, at the end of this project, can we expect, like, CSOs to be really empowered and connect the community to the policy makers? Yes, la. Definitely la. This is exactly what we are expecting from, you know, from this project. So it's always result based now. Now we all going to working, what do you call, working for the results la. So yes, we're going to make it. Yes. And I think our CSOs in Bhutan are already making lots and lots of difference la. No, because, and then the strength that we see for CSOs in Bhutan is like, we are very focused, we are focused, we have a focused area, like we have the domestic violence, gender-based violence, where BTI has the corruption, Toilet Bhutan has the toilet, you know, disability organizations have a disability. Tarayana has the poverty alleviation. So all the CSOs, if you look at it, our mandates are all like, we have our uniqueness in all this. And if all the strengths come together, nothing like it. The people are also quite worried that, you know, CSOs, there are lots of CSOs now. The more the CSOs, I feel it's gonna work because it's actually voluntary, man. No la, where actually, in fact, we can work very closely with the community. We can help the government to implement the policies and acts that they have enacted. So, ane builder, we feel like in Bhutan especially, of course, people tend to compare CSOs in Bhutan with the CSOs outside, where there's a mushrooming, you know, CSOs, the briefcase CSOs, and then there are lots of problem. But in Bhutan, we are, I think, very much we are guided. We have to have articles of association stating exactly as to what our mandates are, our rules and regulations. That I think we are all guided. We are all at the end of year, every year we are audited by Royal Audit Authority. So that way, I think CSOs, if provided that we get that required, what you call, the support, I think we can do a lot la with the government. And considering the population here, considering the size of the country, I think we can be an example in the world, no, la. Nice. Empowered CSOs, in a nutshell, the main goal of this, one of the main goals of this project. Through the project, we will build the capacity of the CSOs to ensure that in their own organizations that there is good governance, that they are responsible and accountable, that they are able to deliver public services, the quality public services. But then how really empowered the CSOs will be, will also depend entirely on the legislations and the policies. Yes. This is why we are really looking forward to, you know, the new government keeping their promises la. Yes. Last, last, since we're running out of time, I'd like to thank you two for taking your time and reminding us the unwavering commitment of the CSOs working towards the betterment of our society la. Yes. Honor and pleasure la. Thank you. Thank you to all the viewers for watching la. The sixth annual Moenlam Chenmo of Gasa Dzongkhag will commence from 25th till 29th of March 2024, corresponding to the 15th till 19th day of the second month of the Bhutanese calendar. The Moenlam Chenmo will be presided over by the Dorji Lopen of Zhung Dratshang. For more information, please call 16288104 or 17767781. The Bhutan Telecom Limited invites e-tender from eligible bidders for the maintenance of building at Dagapela, Dagana and Damphu. E-tender must be submitted online on the 25th of March 2024 before 12 noon, and it will be opened on the same day at 2:30 PM in Central Region Office, Gelephu. For details, please visit www.tender.bt. The Drukair Corporation Limited announces vacancies for one associate cargo officer, one technical services assistant, one store associate, one passenger service agent, and one driver. Interested Bhutanese candidates who have the required eligibility criteria may apply to HR and Administration Manager, Drukair Corporation Limited, Paro Town, with duly filled Drukair employment application form along with relevant documents within 21st of March 2024 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. Internet is a cool place to be in with many things to watch and do, right? But it can also be dangerous. Huh? we should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The Dzongkhag administration in Trashiyangtse notifies the plot owners of LAP 3 that the third general public consultation meeting regarding the inclusion of Tongchen in LAP 3 is scheduled on 23rd of March 2024 in DT Hall in Trashiyangtse. Therefore, all landowners of LAP 3 are requested to attend on the aforementioned date. Failing to attend will be considered as a vote in favor of the inclusion of Tongchen in LAP 3, and the Dzongkhag administration will not entertain complaints thereof. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Telecom Limited announces vacancies for the various posts. Therefore, the interested candidates may submit their applications online via erecruit.bt.bt within 18th of March 2024 before 4 p.m. For details, please log on to www.bt.bt or contact Human Resources and Administration Section, Corporate Support Service Division at 02343434 or extension at 4033 during office hours. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Drukair Corporation Limited invites expression of interest for the appointment of ticketing agents for Drukair's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 a.m. at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news with me, Pupken. In the headlines. His Majesty the King grants ta to new Attorney General and Samagap. CPMS lifting registration eases in-country travels. And football clubs in the country struggling to sustain. His Majesty the King granted ta to appoint the new Attorney General and to the newly elected Gup of Sama Gewog in Haa. The new Attorney General is Sonam Tashi, who was serving as the officiating Attorney General. The new Sama Gup, Sangay Dorji, was elected in by-elections held in February this year after the incumbent Gup resigned from the office. The National Veterinary Hospital in Thimphu receives a minimum of 10 to 15 cats infected with feline distemper every day. However, the fatality rate has dropped from 99% during the first outbreak to around 80% this time. This is the third outbreak of feline distemper in the capital. The first case of infection was reported during the COVID-19 pandemic. Feline distemper is a cat disease caused by the feline panleukopenia virus. Veterinary doctors say the disease is highly contagious among the feline species. The disease affects kittens and unvaccinated cats. Lethargy, vomiting, diarrhea, loss of appetite, fever, and weight loss are the common symptoms among infected cats. From the first outbreak to the third outbreak, the mortality rate has decreased, especially because the owner has come forward to vaccinate the cats and they have taken basic precautions to prevent this disease in their own cat pets. It's mainly because of awareness that this has, like, it's helping us to control, but we have not been able to control it totally. She added that kittens under 1 year are at higher risk compared to adult cats. We don't know whether it's an imported disease or not. There might have been this disease from quite a long time. It's just that we might not have been able to detect it. This disease is highly contagious. We have not been able to control it, as well as the awareness among the owners were not much, because this is a disease which can be prevented, but to cure this disease, it's very difficult. So in order to prevent this disease, we need to vaccinate the cats. She added that although feline distemper is not contagious to humans, they have a risk of secondary infection due to bacteria. People are advised to maintain hygiene. The country has confirmed the outbreak in Thimphu, Paro and Phuentsholing. This is Deki Lhazom for BBS News. People travelling within the country will no longer be required to register on the Check Post Management System, CPMS. The police, following directives from the Home Affairs Ministry, issued a notification last Monday announcing that they will do away with this requirement at several interior integrated check posts. This has come as a relief to local travellers, who say travelling will be much more convenient now. The Rinchiding Integrated Check Post is one of the check posts that no longer requires the verification and validation of CPMS. All vehicles travelling from the south towards Thimphu, Paro and other districts have to go through this integrated check post. Every day, hundreds of vehicles pass through this check post located about 5 kilometers from Phuentsholing town. Although the need to register on the CPMS had many benefits, it became a burden for local travellers, especially those with limited educational backgrounds. ཨ་ནི་ལོ་ཀལ་འགྱོ་མི་འདི་ཚུ་འདི་ལོག་ལོག་སི་པི་ཨེམ་ཨེསི་ཡར་འགྱོ་ཅི་ཨ་ཙི་ནམ་ཆེ་མས། དེ་འབདཝ་ད་ལུ་འདི་མ་པ་ང་བཅས་ཀྱི་གཞུང་གི For local travellers, to do CPMS every time we travel via the Rinchending check post was a burden. But we had to do it and abide by the government's rules and regulations. Now it is so convenient without the CPMS. འབད་མི་དགོཔ་བཟོ་གནང་མི་འདི་མ་པ་ཨ་ནི་ང་བཅས་ད་ཨ་ཙི་ཅིག་སྟབས་བདེ་མས་ཟེར་ཞུ་ནི་ཨིན་ལགས། ང་བཅས་ཡར་མར་འགྱོ་ད་རུང་ལ་རེ་འཐེན་དེ་རེ་ཨ་ནི། Now that the CPMS at the internal check posts has been withdrawn, this is a very good initiative, especially because we have to move around a lot. It is helpful to the residents of Phuentsholing. འདི་མི་ཚུ་ག་ར་ཕན་ཐོགས་པས་ཟེར་སླབ་ནི་ཨིན་ལགས། Similarly, as per the notification, the CPMS registration is being lifted at various internal integrated check posts, including Raidak ICP in Dagana, Shechamthang in Sarpang, Serjong in Sarpang, Pinchina in Samdrup Jongkhar, and Amochu ICP in Samtse, Waklitar in Tsirang, Chazam in Trashigang, Tingtibi in Zhemgang, and Jizam in Trongsa. Some drivers expressed their concerns over the risk of doing away with the CPMS registration. For taxi and public transport drivers like us, it is better to have check post management system as all sorts of passengers travel with us. There are chances of some people from the bordering towns traveling with us without their citizenship identity cards. I filled in my details in the CPMS when I came from Thimphu, but there is no checking now. Opinion, the CPMS འདི་ཧེབ་སྦེ་ར་དགའ་ཡི་ཟེར་ཞུ་དོ་ལགས། However, CPMS at Bumpagang ICP in Chukha and all border ICPs would remain in place. The CPMS was initially introduced during the COVID-19 pandemic to track the movement of vehicles and people through formal points of entry and exit. The system continued even after the pandemic, considering its advantages in tracking criminals and facilitating audits, besides being helpful during accidents. For Kinley Dem in Phuentsholing, Namgay Dem, BBS News. In Wangdue Phodrang, with the new irrigation water supply nearing completion, farmers of Mayu Gewog are gearing up to expand their agricultural activities. The Gewog has been struggling with water shortages for years, forcing most villagers to leave their land fallow. However, efforts are now underway to revive the land. 22-year-old Tandin Penjor is seen constructing a mushroom farm in his village, Jangsana. He plans to start mushroom cultivation as soon as the irrigation water reaches the village. Until now, he has been unable to materialize the project due to water shortage. ལས་འགུལ་འདི་ཧེ་མ་འཆར་གཞི་ཅིག་འདི་སྡོད་ཡི་ལགས། འདི་ནི་འདི་དེ་འབདཝ་ད་ཆུ་མེད་པའི་དཀའ་ངལ་ལས་བརྟེན། I had planned this mushroom cultivation project for years, but could not start due to lack of water supply. However, I'm starting this project now as the irrigation water will be supplied soon. I am planning to cultivate shiitake and oyster mushrooms. འཆར་གཞི་ལས་འབད་བ་ཅིན་སྲུ་མ་ལས་བཏོན་མི་ཤ་མུ་འདི་དང་ཤིང་ལས་བཙུགས་མི་འདི་ལགས། Like him, the water project, which is nearing completion, has encouraged other farmers to revive their fallow land. Some have procured power tillers, while some are clearing bushes in the fields. We could not do any work due to lack of irrigation water until now. However, we are excited now as the Beichu irrigation water supply is coming soon. I even bought a power tiller at 86,000 ngultrum. We are ready to start our work as soon as we get the water. ཧེ་མ་ར་ང་བཅས་ཀྱིས་ཤིང་འདི་ཚུ་བ་སི་བརྩམས། དེ་ལས་བ་སི་འདི་ཚུ་ར་སྤོ། We have already completed clearing bushes in our fallow land. We are now working on fencing. We are extremely happy as the water will be supplied soon. ད་ཧབ་ཏ་གཅིག་ད་ར་ཨིན་ལོ་གཉིས་ར་ཨིན་ལོ་ཟེར་ང་ལས་འདི། ཆུ་འདི་མེད་པ་ལུ་ལོ་ངོ་ཏེ་12 13 ཅིག་ཡར་སོངམ་ལས་བརྟེན་ཏེ་གིས་སྦེ་ད་ང་བཅས་མི་སེར་འདི་ཚུ་ We faced problems due to lack of irrigation water for more than 13 years. We are ready to carry out agricultural works immediately after the Beichu irrigation water supply reaches the village. We are ready to do the paddy cultivation works. ཏེ་ད་ལྕང་ལཱ་རྐྱབ་ཆོག་ཆོག་སྦེ་བཟོ་སྟེ་གིས་སྦེ་ཏེ་ད་བཟོ་སྟེ་བཞག་ཡི་ཟེར་ཞུ་ནི་ལགས། ཏེ་ང་བཅས་ཀྱིས་ཏེ་ད་ཡུདཔ་ཅིག་ཟླ་ངོ་དྲུག་དེ་ཅིག་གི་ཧེ་མ་ལས་འཕྲུལ་ཆས་ཏེ་དེ་གི་ཚོང་ལམ་འཐབ་མི་ཚུ་ We have consulted with the dealers. We are helping them in getting agriculture machinery which are sold at reasonable prices. Farmers can use the machine as it is convenient. Our people are buying such machines and getting ready to start their work after the Beichu irrigation water supply works complete. ཚུ་གི་ཁ་ཐུག་ལས་གཅིག་ཤུལ་གཉིས་ཤུལ་སྦེ་ཏེ་ཁོང་རའི་ཁ་ཐུག་ལས་ད་བེད་སྤྱོད་འདི་གི་དོན་ལུ་གྲ་སྒྲིག་རྐྱབ་སྟེ་སྦེ་ཉོ་སྒྲུབ་འབད་དེ་སྦེ་ཏེ་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། The Gewog Mangmi said around 80% of Gewog budget in the financial year 2024-2025 is allocated for the internal water distribution works. Officials said the irrigation water will be released from the source next week for testing. The 38-kilometer Beichu irrigation water supply is part of the climate resilient irrigation scheme. The Green Climate Fund is providing more than 550 million ngultrum for the irrigation water supply project. The government, in partnership with the UNDP Bhutan, implemented it. The project is expected to benefit 285 households in Panyu and Gaji Gewogs with a combined land holding of over 1,300 acres. For Changa Dorji in Wangdue Phodrang, Singye Lema, BBS News. Farm roads have played a vital role in rural development. In Pema Gatsel's Dechenling Gewog, the completion of blacktopping of farm road 2 months ahead of schedule has made the residents happy. The farm road, the first to be blacktopped in the district, has been serving the community for nearly a decade without any maintenance. This 4-kilometer farm road connects Peling village, a school and a primary health center to the Gewog center. Thanks to the blacktopping work, patients can get to the health center faster and students can enjoy a clean environment throughout the year. The blacktopping work cost over 22 million ngultrum. We have been living in this remote area for a long time. It is wonderful to see it clean and beautiful now. We are really happy. We hope the government will repair it if it gets damaged in the future. The classrooms are dust-free now. The students can even play outside. It is easier to conduct physical activities outside for the students because of how clean it is. Now there's much less dust, and we hope we're not eating dust with our meals anymore. The residents said when the road wasn't blacktopped, they had a difficult time. When it rains, we have to walk through muddy roads, and when it's sunny, we deal with dusty roads. Vehicles driving nearby my house used to slip, causing a lot of trouble. It was very inconvenient to drive on this road before. Most of the time, stones and potholes would hit the bottom of the vehicle. I used to find it difficult to stay at home due to the dust, and walking to the primary health center was challenging due to the muddy roads. Likewise, the blacktopping of farm roads in the remaining two gewogs of Norbugang and Choekhorling is currently in progress. More than 90 million ngultrum has been allocated for the blacktopping works. For Thinley Dorji in Pema Gatshel, this is Tashi Dekar for BBS News. In sports, although the country's top flight football league, the Bhutan Premier League, is increasingly becoming popular, with some of the top-ranked clubs boasting their own fan base, it is not smooth sailing in terms of sustaining the clubs. Most of the clubs are run out of sheer passion by the owners without any substantial profit. Due to the financial challenges, some of the clubs in the country's top-tier league were also disbanded in the last few years. There are around 20 registered clubs with the Bhutan Football Federation as of now. Football club owners say that their investments in the clubs outperform their returns, relying largely on revenue from coaching classes and corporate donations. Clubs struggle to meet the financial requirement while operating in an ever-changing sport scene. Last season's champion Paro FC said it spends over 1 million ngultrum each month in players' diet, uniforms, and allowances. Besides, the club also has to pay a monthly salary of 20,000 to 25,000 ngultrum for the club's 20 players, apart from managers and coaches. Most of these expenses are sourced from renting out their football ground, grants, and donations. The club said the revenue they generate from ground fees is not even able to meet players' and coaches' salaries. Likewise, runners-up Thimphu City FC partially meet their expenses through a variety of revenue streams, including renting out their futsal ground, collecting training fees from academies, selling their jerseys, and through fundraising campaigns. All the senior players are on a monthly payroll, as well as we have the coaches, then some of the office bearers like coaches, general manager, team manager, kit manager. So it's quite a huge task to manage a football club. At the average, I think most of the top clubs spend about 90 lakhs a year la, to just run the club. Meanwhile, Transport United FC depends mostly on the donations made by some companies and through its academy. It said it spends more than 13 million ngultrum annually to run the club. ཊཱནསི་པོརཊ་གི་ཨ་ནི་གྲཱསི་རུཊ་ཨེ་ཀེ་ཌེ་མི། Transport United has a grassroots level academy. We collect fees from the children, and that is a source of income for us. ཨ་ཙི་རེ་ཨིན་ཀམ་མ་ནཱ་ལས་འོང་དོ་ལགས། Namlha FC, a relatively new team in the league, is also facing financial difficulties when sponsorships fall short, forcing the club president to personally spend to meet expenses. ང་བཅས་ཀྱི་ཅེ་ལེན་ཇེས་ཅིག་འདི་ང་བཅས་ཀྱི་གྲའུནཌ་གི་ཡང་ཅེ་ལེན་ཇེས་འདུག། བི་ཀོས་ང་བཅས་ཀྱི་ཧོམ། One of our challenges is that we don't have a home ground. We have to depend on the Bhutan Football Federation. When it comes to expenditure, we spend about 2 to 3 million ngultrum to pay the staff and players. པླེ་ཡརསི་གི་ཨ་ནི་སེ་ལ་རི་འབདཝ་ད་ལུ། In recent years, a few clubs such as High Quality United and Druk Lhayul FC, including former champions Yezin FC, were disbanded due to financial constraints. Meanwhile, the BFF said it is doing everything in its capacity to ensure sustainability of the clubs. According to the BFF, it is one of the few federations in the world directly providing clubs with monetary support. The federation added that, apart from giving annual club subsidy and travel subsidy, it supports the clubs with coaches' salary, gate collection, and trainings, beside giving clubs soft loan without interest to construct artificial ground so that they can generate revenue. According to the federation, despite receiving limited funding from FIFA and AFC to conduct tournaments and support clubs, it is supporting the clubs in its utmost capacity. The federation said it is challenging as the club's sustainability mainly depends on club sponsors, revenue generating avenues, and broadcast rights, which is very much limited in the country. Last season, league winner Paro FC were awarded a cash prize of 2.4 million ngultrum, while runners-up Thimphu City FC were given 1 million ngultrum. For Tsheyang Tsogyal, this is Kinzang Lhaden for BBS News. Bhutan's boxer Tashi Wangdi was eliminated from the 2024 Boxing First World Qualification Tournament, the qualifying tournament for the 2024 Summer Olympics. He lost to a boxer from Ghana in the round of 32 match played in Italy this morning. He was eliminated from the 51 kg category after his opponent, a three-time national amateur flyweight champion, took all three rounds. On Tuesday, Bhutan's Tashi Woezo also exited the tournament. This means there will be no boxer representing Bhutan in Paris in 2024. A reminder of the headlines. His Majesty the King grants Dha to new Attorney General and summer Gab. Lifting of CPMS registration eases in-country travels. And football clubs in the country struggling to sustain. In weather forecast from the National Centre for Hydrology and Meteorology, sunny to partly cloudy weather is expected over the country during the next 3 days. Gusty winds are likely over northern parts of the country. That's all we have for you from the newsroom. All our stories are on our website, bbs.bt. We are also on Facebook, Instagram, Threads, X, and YouTube. Thank you for watching. The 6th annual Moenlam Chenmo of Gasa Dzongkhag will commence from 25th till 29th of March 2024, corresponding to the 15th till 19th day of the second month of the Bhutanese calendar. The Moenlam Chenmo will be presided over by the Dorji Lopen of Zhung Dratshang. For more information, please call 16288104 or 17767781. The Bhutan Telecom Limited invites e-tender from eligible bidders for the maintenance of building at Dagapela, Dagana and Damphu. E-tender must be submitted online on the 25th of March 2024 before 12 noon, and it will be opened on the same day at 2:30 PM in Central Region Office, Gelephu. For details, please visit www.tender.bt. The Druk Air Corporation Limited announces vacancies for one associate cargo officer, one technical services assistant, one store associate, one passenger service agent, and one driver. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 21st of March 2024 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No! Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The Dzongkhag administration in Trashiyangtse notifies the plot owners of LAP 3 that the third general public consultation meeting regarding the inclusion of Tongchen in LAP 3 is scheduled on 23rd of March 2024 in DT Hall in Trashiyangtse. Therefore, all landowners of LAP 3 are requested to attend on the aforementioned date. Failing to attend will be considered as a vote in favor of the inclusion of Tongchen in LAP 3, and the Dzongkhag administration will not entertain complaints thereof. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Telecom Limited announces vacancies for the various posts. Therefore, the interested candidates may submit their applications online via erecruit.bt.bt within 18th of March 2024 before 4 p.m. For details, please log on to www.bt.bt or contact Human Resources and Administration Section, Corporate Support Service Division at 02343434 or extension at 4033 during office hours. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Drukair Corporation Limited invites expression of interest for the appointment of ticketing agents for Drukair's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 a.m. at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. Kuzuzangpo and welcome to this program. I'm Kinzang Lhaden. In today's program, we will be talking about towards empowering Bhutanese civil society organizations for good governance and inclusive development, a 3.5-year project worth about 78 million ngultrum. To discuss more on this, I'm joined by Dr. Rinzin Rinzin, the Executive Director of Bhutan Transparency Initiative, and Dr. Meenakshi Rai, Program and Services Director from ReNew. Thank you for your time, la. Yes. Thank you for having us, la. Yes. To begin with, Dr. Rinzin, could you tell us what is a CSO, civil society organization, And also, if you could highlight the roles and mandates of CSOs in general, la. Thank you for the question, la. Good evening to all, la. A CSO is a non-government organization, la, basically formed by a group of concerned and passionate citizens to address certain public issues or problems of wider interest, la. For instance, now I can use BTI as an example, la. To combat corruption, to enhance good governance, there are so many government institutions and organizations already, la. Example, Anti-Corruption Commission of Bhutan, la, and RAA and so on, la. Nevertheless, BTI is there because corruption is on an increase, la. And as a citizen, we are concerned. Therefore, to supplement and complement the efforts of other public organizations, especially from the government and constitutional offices, so BTI has been formed so that together we can work together and then combat corruption, you know, reduce corruption and make Bhutan a corruption-free country as much as possible. So this is an example. Yes. So civil society organization is a group that has come together for a common cause and Right. advocate, do advocacy, then also provide services, right, la? Right, right. So how does Bhutan Transparency Initiative provide services to people, la? Basically, our aim is to ensure that the good governance at all levels of governance is enhanced through the promotion of responsibility, accountability, transparency, and integrity. So our overall aim is to enhance good governance and reduce or, you know, prevent corruption, la. Therefore, what we do is we conduct research, la. Firstly, we conduct research on corruption. Right now, the most authentic, you know, information, data that you can get on the status or forms and prevalence of corruption in Bhutan is from BTI, la. Through our periodic research, which are conducted every 3 years, la, like corruption barometer survey. Thus far, we have conducted three studies, la. Another thing that we do is we also conduct research on the quality of public services provided by various public service providers, la. And if there are, you know, good lessons we learn, we share that. And if there are gaps, we provide recommendations and follow up on that. We also contribute to the development of human capacity, la, by training citizens, especially in the communities, la, by training them on, you know, how to be responsible citizens, be accountable themselves, at the same time also hold, you know, public service providers accountable. So in a gist, these are things that we do, la. Yes. Moving on to Doctor Meenakshi, la. If you could tell us what is Towards Empowering Bhutanese CSOs for Good Governance and Inclusive Development program all about, la? Okay, la, thank you for this opportunity, la. Yes. This project is very timely, I must say, because of course we are right now launching the 13th five-year plan, and then government has a very big, you know, what you call, expectations now to achieve during this next 5 years. And yes, the social sector is one of the very important component in this five-year plan. So, Towards Empowering Bhutanese CSOs for Good Governance and Inclusive Development is all about, you know, the building capacity of the CSOs ourselves, and then also building and strengthening the partnership with parliamentarians, and then with the media. So it's all about, like, these are the three objectives that we have. And of course, the overall is that the CSOs need to be building their capacity so that we can work very closely with those two very important arms, la. So the parliament happens to be the policy makers, the decision makers, and then the media is very important mode of communication that they can reach our messages to the root, the grassroots. So yeah, this project, 3.5 years, like, long project, which is going to start this year, 2024, and going to be ending in 2027. So yes, this is what is it. Currently in our country, we have about 54 registered CSOs la. So is this project going to involve all of them? It depends. It depends because all of them, as far as possible, we are trying to do that. But then ours is more on the, of course, women agenda, and then about and working with more of a disadvantaged population. So, because 54 CSOs, there's 42 CSOs and there are 12, what do you call, MBOs. So, well, it depends. And like, and we want to work with all of them because gender is cross-cutting, and yes, we look at it la. Yes. But we are hoping, we want to work with all of them. Nice, nice. But we have, what do you call, key stakeholders down there to achieve certain objectives under this project la. Yes. Yes. So, Doctor Rinzin, as you have shared to us what is CSO and how it functions in our society la, but can you tell us what are some of the common challenges that CSOs faces la? Yes la, we face a couple of challenges la. Number one is, like, dearth of, at least thus far la, till date, dearth of understanding of what CSOs are and their contributions to nation building, especially by the bureaucracy and legislatures la. And also, there is also very good, minimal understanding about the roles and responsibilities of CSOs, even among the citizens la. But it is improving la. The especially poor understanding among the policy makers and the bureaucrats. You can directly understand by the latest amendment of the CSOA Act la, whereby instead of trying to facilitate CSOs to be able to function more openly, more, you know, independently, so the laws have been made more stringent. Now that the new government has specifically put into their manifesto to work closely with CSOs and support CSOs build their capacities, we are very optimistic la. We are looking forward to the government's actions la. The another thing is about sustainability la, the big challenge. Most of the CSOs are not able to sustain themselves la. We are entirely dependent on funding from, you know, international development partners, because from the state there is no funding at all la. But most of the CSOs are working really hard towards that, and then, you know, like, now some who have not been able to sustain themselves over the last couple of years, now they are doing pretty well, and I'm optimistic that all CSOs, you know, with the help of the government and the kind of enormous support that we get from development partners, we will be able to sustain ourselves. And when talking about the number of CSOs, it has been increasing over the years la. And one of the main challenges is budget constraint la. So do you think if an individual is interested to start a CSO, do you think it is necessary and they should come forward to do it la? Well, firstly, there are always issues about how many CSOs Bhutan should have. That it's not 54 la. Right now we have 52 CSOs la. So 52 CSOs, too many CSOs. Like, there's no magic number for any country la. CSOs, why CSOs are in existence is because there is a need la. When there is a need, CSOs will be born la. When the need is fulfilled, CSOs will exit la. I always use this example of at Bhutan Transparency Initiative, our main goal is to close our office as soon as possible la. Right now we are there, and we will be there for quite some time, I guess, because corruption in Bhutan is increasing la. Our corruption perception index at the international level, as per Transparency International Berlin, is 26 for last year la. We have dropped one rank la. But of course, our score is still at 68. Now, our aim is we will do everything possible, you know, working very closely with all, you know, institutions, related institutions to ensure that corruption, Bhutan's CPI ranking goes to at least about fifth or sixth. Once we reach there, our job is done la. We will exit BTA will no more exist la. This is why, like, I mean, there is no fast and rule, you know, like, you cannot say whether a CSO is needed or not. The citizens will decide whether a CSO is needed or, when there is a need, a CSO will come. If there is no need, CSOs will not come la. And then if there is a need, there will also be funds la, that they will have to justify it and look for funds la. Yes. Yes la. Again to Doctor Meenakshi la. Talking about the big project, how is the project going to enhance the role of CSOs in general, and how is it going to benefit the society and the country la? Yes la. So continuing from what Doctor Rinzin just shared, our CSOs, the CSOs, we are, of course, a group of people, a group of, you know, people who have a very common concern about that thing. And we are, of course, non-profit institute, and CSOs in Bhutan, per se Bhutan, we are here to work to supplement, to complement the efforts of Royal Government of Bhutan in taking forward the agenda as far as social development is concerned. So, ཨ་ནི་འབདཝ་ད, we have to, we cannot work in isolation, not at all la, because we have to be guided, and we have to be guided by our policies. We have, you know, the acts and all that is guiding us. And of course, we have all those policies and acts forward, ultimately to work with the community people to make sure that we fulfill the, that we translate the, what you call, the idea of gross national happiness la. So this project is, of course, going to be, we are going to be the bridge. So we are saying we are building capacity of civil society organizations so that the capacity is built, so that they will be able to, you know, communicate with the decision makers, and then at the same time take down whatever there is for the people in the community, take it down, and then vice versa. Whatever the problems are there, because CSOs, that is the strength of CSOs la. We can work very closely with the communities. That is the strength that we have. And we always say, we always consider ourselves to be the voice for the voiceless. And we always consider ourselves also a community la. So we are representative of the communities la. So that way, this project is going to, that way, you know, bring the stakeholders, very important stakeholders together, and then, yes, and build our capacity la. So this project is going to help la. It's something that we always look for, and since the time we got established, now this year ReNEW is celebrating its 20th year of existence. Yes. We've been working with communities, yes, we've been working with the stakeholders, yes, you know, starting from parliamentarians to our stake, to our, the service providers, and community people, the community volunteers and all la. So yes, and this is one of, again, its kind, yes, where it's going to now build our, yes, we can work even, can strengthen, enhance our capacity la. Yes. If I may supplement a bit la. Overall, this project will directly contribute to the fulfillment of Section 3 of Article 9, which mandates the state to promote and protect civil society. And overall, we will also be, you know, contributing a lot to the development of human capital, which will be a, yes, which will be a big asset for the nation. And thirdly, we will be creating ways and means, developing frameworks so that CSOs are able to collaborate, they have the capacity to collaborate, yes, among themselves as well as with the parliament, the policy makers, the lawmakers, and the media. We will also pump in a certain portion of the fund to develop the capacity of media as well. Yes. So overall, like, the whole country is going to benefit. And then the budget that you mentioned for this project, we have over 7 million in ngultrum. There are again other four EU projects la, who will also be bringing in. Overall, during the next 3 years, we CSOs together through the five projects, we will be bringing in 3.78 billion ngultrums la, and that money will be pumped into our economy la. Yes. This is, you know, how the overall benefit, you know, this is a big picture, yes, of the EU projects. Yes. Thank you. Yes. So looking at the title of the project, we can understand that it's going to empower Bhutanese civil society organizations for good governance and inclusive development la. So Doctor Meenakshi, if you could also share us some instances where CSOs had kept a huge impact on governance and promoting inclusive development la. Yes la. I think there's so many, like, we can share story of 20 years la, how we started off with CSOs. So one of the challenges that, in continuation again to Doctor Rinzin here, the challenges we face, you know, when we are, because when CSOs come up, they come up with some kind of a very unique objective. Why we come up is because we feel there is a gap in that. Now, to speak for Renew, this was domestic violence, gender-based violence, and that is how it came. Her Majesty Gelun Aji Sangay Chödrön Wangchuck, when she became Goodwill Ambassador in 1999, she toured across the country to actually, with the, you know, carrying the agenda to promote sexual reproductive health la, with the officials from Ministry of Health. And during those tour, she realized that to achieve sexual reproductive health, we need to actually, what do you call, we need to empower women and girls themselves, because sexual reproductive health, as far as sexual reproductive health is concerned, it's a women and girls who play a lot of roles. They have a lot of roles. They're the one who become pregnant. They're the one who has to go for, suppose if it's like unsafe abortion, they're the one who has to be taking all those contraceptions, pills and all la. So that's how, you know, we started off with that la, with thing. And in order to do that, what was very important social issue that we need to be addressing was domestic violence, gender-based violence, child abuse, child sexual abuse, teenage pregnancy, mental health. These were the social issues that came up, that was very prominent at that time. And gender inequality la was the very prominent, what you call, issues that Her Majesty actually saw. And to now, we saw it, and when we had to convince people, it was so difficult for us to convince people that there is gender inequality in our country, there is domestic violence in the country, you know. So we took quite a lot of time to actually break that silence la. So that's the biggest achievement we have. And now, we started at 2004, and Domestic Violence Prevention Act was enacted only 2013. It's after 10 years, almost 10 years. So I feel breaking the silence around domestic violence, coming up with the Domestic Violence Prevention Act, and of course, from the very beginning, I think it's all because of that very conducive environment that we have in Bhutan, because of the gross national happiness concept that was, of course, introduced way back in 1972. And I think that helped. And we were signatory to the international instruments. Then that came, like, the National Commission of Women and Children was then came in. Then CSOs like us came in. So I think that's how, and now you see where we have reached. We have holistic services right now. We have counseling. We have the only shelter right now in the country, of course, Renew have, we have one shelter. And we have now a network of volunteers networking across the countries, across the country. And we also have this, what you call, community service centers, which is recently, in 2022 we started, so we have right now 10 community service centers la, supported by UNICEF. And then, so, you know, so I think we have come a long way. So we feel this is now, it's become a topic la, topic. Now everybody can discuss openly and very inclusive. Why? Because now we all start talking about the SOGIA, the LGBTQI people who are also, you know, they were all hidden, like, you know, now they are also out. They want to talk about their problem issues. And now people living with, people with disabilities. So we are talking about all these issues now. So we feel that this is the very much, I mean, like, it's open. And I think the achievement that we have. So, Doctor Rinzin, also when talking about Bhutan Transparency Initiative formed to fight corruption in the country la, what do you think about the support and the topic, overall subject in the community? Where does it stand la? And do people support it la? Well, as I was saying, like, people are not really aware of most of the CSOs la. But we have been working very hard. Now, I've been with the BTI for quite some time la, since actually 2013 itself. So now, because people understand what we are doing, what our mandates are, what our aims and goals are, now there's good support la. In fact, BTI has been doing a lot of work in promoting good governance la, especially when it comes to engaging youth in governance, in decision making, and the communities la, civic engagement la. We have been training so many communities, even Thombdes la, and civil society organizations as well la, in social accountability la. And in fact, I'm happy to report that BTI today is the pioneer organization promoting social accountability and civic engagement in the country la. Yes, yes. So, Doctor Meenakshi, at the end of this project, can we expect, like, CSOs to be really empowered and get to connect the community to the policy makers? Yeah, definitely la. This is exactly what we are expecting from, you know, from this project. So it's always result based now. Now we all going to working, what do you call, working for the results la. So yes, we're going to make it. Yes. And I think our CSOs in Bhutan are already making lots and lots of difference la. No, because, and then the strength that we see for CSOs in Bhutan is, like, we are very focused, we are focused, we have a focused area, like, we have the domestic violence, gender-based violence, where BTI has the corruption, Toilet Bhutan has the toilet, you know, disability organizations have a disability. Tarayana has the poverty alleviation. So all the CSOs, if you look at it, our mandates are all, like, we have our uniqueness in all this. And if all the strengths come together, nothing like it. The people are also quite worried that, you know, CSOs, there are lots of CSOs now. The more the CSOs, I feel it's going to work because it's actually voluntary, man. No la, where actually, in fact, we can work very closely with the community. We can help the government to implement the policies and acts that they have enacted. So, ཨ་ནི་འབདཝ་ད, we feel like in Bhutan especially, of course, people tend to compare CSOs in Bhutan with the CSOs outside, where there's a mushrooming, you know, CSOs, the briefcase CSOs, and then there are lots of problem. But in Bhutan, we are, I think, very much we are guided. We have to have articles of association stating exactly as to what our mandates are, our rules and regulations. That I think we are all guided. We are all at the end of year, every year we are audited by Royal Audit Authority. So that way, I think CSOs, if provided that we get that required, what you call, the support, I think we can do a lot la with the government. And considering the population here, considering the size of the country, I think we can be an example in the world, no, la. Yes. Empowered CSOs, in a nutshell, the main goal of this, one of the main goals of this project. Through the project, we will build the capacity of the CSOs to ensure that in their own organizations that there is good governance, that they are responsible and accountable, that they are able to deliver public services, the quality public services. But then how really empowered the CSOs will be will also depend entirely on the legislations and the policies. Yes. This is why we are really looking forward to, you know, the new government keeping their promises la. Yes, yes, yes. Since we're running out of time, I'd like to thank you two for taking your time and reminding us the unwavering commitment of the CSOs working towards the betterment of our society la. Yes. It's honor and pleasure la. Thank you. Yes. Thank you to all the viewers for watching la. The sixth annual Moenlam Chenmo of Gasa Dzongkhag will commence from 25th till 29th of March 2024, corresponding to the 15th till 19th day of the second month of the Bhutanese calendar. The Moenlam Chenmo will be presided over by the Dorji Lopen of Zhung Dratshang. For more information, please call 16288104 or 17767781. The Bhutan Telecom Limited invites e-tender from eligible bidders for the maintenance of building at Dagapela, Dagana and Damphu. E-tender must be submitted online on the 25th of March 2024 before 12 noon, and it will be opened on the same day at 2:30 PM in Central Region Office, Gelephu. For details, please visit www.tender.bt. The Druk Air Corporation Limited announces vacancies for one associate cargo officer, one technical services assistant, one store associate, one passenger service agent, and one driver. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents within 21st of March 2024 before 5 PM. For further information on eligibility criteria, required documents and other important details of the position, please log on to www.drukair.com.bt. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. The Dzongkhag administration in Trashiyangtse notifies the plot owners of LAP 3 that the third general public consultation meeting regarding the inclusion of Tongchen in LAP 3 is scheduled on 23rd of March 2024 in DT Hall in Trashiyangtse. Therefore, all landowners of LAP 3 are requested to attend on the aforementioned date. Failing to attend will be considered as a vote in favor of the inclusion of Tongchen in LAP 3, and the Dzongkhag administration will not entertain complaints thereof. For all your booking needs, flight inquiries, or any other assistance, Druk Air offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Telecom Limited announces vacancies for the various posts. Therefore, the interested candidates may submit their applications online via erecruit.bt.bt within 18th of March 2024 before 4 PM. For details, please log on to www.bt.bt or contact Human Resources and Administration Section, Corporate Support Service Division at 02343434 or extension at 4033 during office hours. Educare Skill is an online learning platform which is available both as a mobile app and a website. Educare Skill presents three animated series, Dr. Carrot, Tales of Four Friends, and Adventures of the Monkey King, delivering both entertainment and valuable lessons. The platform also features animated nursery rhymes with Nono and Daza as lead characters, engaging in fun adventures. Additionally, there are colorful read-aloud stories like Monkey King and Dragon Tales, available in Dzongkha and English, yet designed to help children learn Dzongkha easily. The platform's interactive gamified learning, Cheche, provides opportunities for children to explore foundational concepts such as alphabets, colors, shapes, and many more. Get the Educare Skill membership today for your beloved little ones and make their screen time fun and educational. The Drukair Corporation Limited invites expression of interest for the appointment of ticketing agents for Drukair's domestic sectors, Gelephu, Bumthang and Yongphulla. Interested applicants are requested to submit their applications within 11th of March 2024 to sonam.choden@drukair.com.bt. For details, please log on to www.drukair.com.bt. The Bhutan Broadcasting Service is pleased to announce that the written test for the post of six reporters and four English TV producers will be conducted on 9th of March 2024, and the written test for the post of three radio producers or anchors Dzongkha and two Dzongkha TV producers will be held on 10th of March 2024 from 9:30 AM at the BBS head office in Thimphu. Names of the shortlisted candidates for the written test will be posted on our website, www.bbs.bt. For further details, please contact HR section at 02322600 during office hours. ལགས་སོ་ལགས་ཀ་ཏོ། ལགས་ལགས་བཀའ་དྲིན་ཆེ་ལགས་ཀ་ཏོ། ཨིན་པས་ལགས། ཧན་ཏོང་ཏོ་སྦེ་ཕུལ་ཏེ་ཏེ་ད་ནཱ་ལས་མར་གོ་སྐབས་ཕུལ་བ་ཅིན་མཇུག་ཏག་ཏག་ར་འཐོན་ནི་གི་གོ་སྐབས་ཅིག་ལེན་ནི་མས་མས་ལགས་ཀ་ཏོ། ད་དུས་ཚོད་དང་འཁྲིལ་དགོ་པས། གཞན་འདི་ད་ཅི་ར་འདི་ཁྲ་ལམ་ལམ་འོང་ཡི་ལགས། ཨིན་པས་ཨིན་པས་ལགས། ཨ་ནི་འཐོན་ད་ཡི་ལགས། གསུང་སྐད་འོ་ཏོག་ཏོ་འདུག་ལགས། སེམས་དགའ་ཡི་ཟེར་ཞུ་དོ། ལགས་སོ། ལགས་སོ། སྐུ་གཟུགས་བཟང་པོ་ལགས། ཕོསཊ་དང་པོ་ལགས་ཅིག། ག་ཏེ་ལས་གསུང་དོ་ལགས། ཀེང་ཁ་ནང་ན་རིག་ལས་ཆོས་སྒྲོན་ཞུ་དོ་ལགས། ཡེ་ཤེས་ཆོས་སྒྲོན་ཏེ་ད་ལེགས་ཤོམ་ར་སྡོད་ནུག་སྨོ་ལགས། ད་རེས་སྐབས་ཅིག་ལགས་ཨ་ཅོ་ཧ་ལམ་ཅིག་སྦེ་ནཱ་གསུང་ཡང་ཅིག་ག་ཨིན་ན་སྨོ་ལགས། ད་ལྟོ་ཁྱོད་དང་གཅིག་ཁར་འབྲེལ་བ་འཐབ་མི་འདི་ཟླ་བ་ཚེ་རིང་གིས་ཞུ་དོ་ལགས། ལགས་སོ། ཨ་ཅོ་ད་སོ་ཙམ་སྦེ་ར་ཞུ་ནུག་སྨོ་ལགས། ཡོད་ལགས། ང་ཡང་ལེགས་ཤོམ་སྦེ་ར་ཡོད། ཏེ་ད་ཡེ་ཤེས་ཀྱིས་ཏེ་ད་ད་རེས་གླུ་གཞས་འཐེན་ནི་གི་ལས་རིམ་ནང་བཅའ་མར་གཏོགས་པའི་སེམས་དགའ་ཡི། གླུ་གཞས་ག་ཅི་ར་ཕུལ་ནི་ཡོད་རུང་གོ་སྐབས་འདི་ཁྱོད་ལུ་ཕུལ་དོ་ལགས། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས་ཅིག། ལགས་བཀའ་དྲིན་ཆེ་ལགས། ཧིང་ཏོང་ཏོ་ཕུལ་ཏེ་ཤུལ་ལས་བཅའ་མར་གཏོགས་གནང་ལགས། ལགས་སོ་ལགས། ལགས་སོ་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་ལགས། ཏེ་ད་ནཱ་ལས་མར་གླུ་གཞས་འཐེན་ནི་གི་ལས་རིམ་འདི་ཚུ་ཏེ་རིམ་པ་བཞིན་དུ་སྦེ་ཕུལ་ཏེ་འགྱོ་ཅི་འབད་བ་ཅིན་ད་ཆོས་ཚན་གཉིས་ལུ་བཅའ་ཁྲིམས་དང་རྩ་ཁྲིམས་ཀྱི་ལས་རིམ་ཡོད། འདི་ལས་རིམ་གསན་མི་ཚུ་ལུ་ཐོ་ཕོག་ནི་གི་ཏེ་ད་ཉེན་ཁ་བཟུམ་སྦེ་མཇལཝ་མས། འདི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ད་རེས་ཀྱི་གླུ་གཞས་ཀྱི་འཐེན་ནི་གི་ལས་རིམ་ནང་ལུ་བཅའ་མར་གཏོགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ལྟོ་རྫོགས་མ་ཚུགས་མི་ཚུ་ཏེ་ད་མ་ཉིནམ་ད་རེས་ཆུ་ཚོད་2དང་སྐར་མ་30ལུ་ཞབས་ཁྲ་འཐེན་ནི་གི་ལས་རིམ་འདི་ནང་ཡོད། འདི་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་དང་གཅིག་ཁར་ལུ་ཏེ་ད་ད་རེས་ཀྱི་ལས་རིམ་འདི་གླུ་གཞས་གདམ་ཁ་ལས་འགོ་བཙུགས་ཏེ་གིས་སྦེ་གླུ་གཞས་འཐེན་ནི་གི་ལས་རིམ་ཚུན་ཚོད་ཀྱི་ནང་ལུ་ལས་རིམ་ནང་བཅའ་མར་གཏོགས་མི་འདི་ཚུ་གིས་དགའ་དགའ་སྤྲོ་སྤྲོ་སྦེ་བཅའ་མར་གཏོགས། ལས་རིམ་ཉན་གསན་མི་འདི་ཚུ་གིས་མ་བཏུབ་བཏུབ་སྦེ་ཉན་གསན་ཏེ་འབདཝ་ད་ལུ་ལས་རིམ་འདི་གནམ་མེད་ས་མེད་ཕུན་སུམ་ཚོགས་ཏོག་ཏོ་སྦེ་ཡར་སོ་ཡི་ཟེར་ཞུ་ནི་ལགས། འདི་འབདཝ་ལས་བརྟེན་ཏེ་གིས་སྦེ་ལས་རིམ་ནང་ལུ་བཅའ་མར་གཏོགས་མི་ཡོངས་ལུ་ཏེ་ང་ར་གི་ཧོངས་ལས་ཁ་ཙམ་ཚིག་ཙམ་མེད་པར་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ལུ་ལས་རིམ་གསན་མི་ཡོངས་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད། ཏེ་ལོག་སྟེ་ད་མ་ཕྱི་རུ་ཆུ་ཚོད་6ལས་ད་རུང་ཆུ་ཚོད་9ཚུན་ཚོད་ཀྱི་ནང་ལུ་ལས་རིམ་འདི་ཚུ་ཕུལཝ་ད་ལུ་གཟུགས་བཟང་སྦེ་མཇལ་གེ། འདི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་ད་ཅི་གླུ་གཞས་གདམ་འཐུ་གི་ལས་རིམ་ནང་ལུ་ཏེ་ད་གདམ་འཐུ་རྐྱབ་པའི་གི་གླུ་གཞས་ལ་ལུ་ཅིག་ནཱ་ར་ཡོད་ཟེར་ཞུ་ནི་ལགས། ད་མ་ང་ར་གི་མཉམ་རོགས་ཚེ་རིང་དབང་ཕྱུག་གི་ཁ་ཐུག་ལས་ནཱ་ལས་མར་གླུ་གཞས་གདམ་འཐུ་གི་ལས་རིམ་འདི་ཚུ་ཕུལ་འོང་། ཨ་ནི་ཁར་འཕྲོ་མཐུད་དེ་གིས་སྦེ་ཉན་གསན་གནང་། ད་ལྟོ་བཟུམ་ཅིག་འབད་བ་ཅིན་གླུ་གཞས་གདམ་འཐུ་རྐྱབ་མི་ཚུ་གི་གྲས་ལས་ལམ་གོམ་གཅིག་སྤོ་རོགས་ཟེར་བའི་གི་གླུ་གཞས་ཅིག་ཨིན་པས། ཏེ་ད་གླུ་གཞས་གདམ་འཐུ་རྐྱབ་མི་འདི་འབད་བ་ཅིན་ཏེ་ཧ་ལས་ཨའུ་ཚེ་རིང་ཨིན་པས། ཐུགས་སྤྲོ་བའི་སྒོ་ལས་གསན་གནང་ཟེར་ཞུ་ནི། ག་ཅི་འབད་དེ་